ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་གཞུང་གིས་ད་རེས་རྒྱ་གར་གཞུང་ལས་དངུལ་ཀྲམ་ཐེར་འབུམ་2་ལྷགཔ་ཅིག་ཐོབ་ཡོདཔ་ད་ཏེ་དེ་ཡང་མི་སྡེ་གོང་འཕེལ་ལས་འགུལ་བརྒྱུད་དེ་དངུལ་ཀྲམ་ཐེར་འབུམ་10་བགོ་བཀྲམ་འབད་ནི་སྦེ་ཡོད་མི་དང་འཁྲིལ་ཏེ་ཨིན་མས། ཏེ་ད་ལྟོ་ཚུན་ཚོད་འབྲུག་གཞུང་གིས་རྒྱ་གར་གཞུང་ལས་ལས་འགུལ་འདི་བརྒྱུད་དེ་བསྡོམས་ཀྱིས་དངུལ་ཀྲམ་ཐེར་འབུམ་7་ལྷགཔ་ཅིག་ཐོབ་ནུག། ཏེ་མ་དངུལ་འདི་རྒྱལ་ཁབ་ནང་འཁོད་ལུ་སོ་ནམ་ཞིང་ལམ་གསརཔ་བསལ་ནི་དང་ལེགས་བཅོས་འབད་ནི་དེ་ལས་ལྕགས་ཀྱི་དྲ་མིག་གི་ར་བ་བསྒོར་ནི་དང་ཞིང་ཆུའི་གཡུར་བ་བསལ་ནི་དེ་ལས་མི་སྡེ་གོང་འཕེལ་གྱི་ལས་སྣ་ཚུ་དང་གྲོང་གསེབ་ཚུ་ནང་ལུ་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་ཟ་ཁང་ཚུ་ལུ་སྐྱིན་འགྲུལ་གྱི་སྐྱེད་བརྒྱ་ཆ་4་ཕབ་ཆག་བྱིན་ནི་གི་ལས་རིམ་ནང་ལུ་ཟ་ཁང་284་གིས་ཞུ་ཡིག་བཙུགས་ས་ལས་ཏེ་ད་ལྟོ་ཚུན་ཚོད་ཁ་ཚིག་ཚང་མི་ཁལ་གཅིག་ལྔ་ལས་བརྒལ་མ་ཐོནམ་ཨིན་མས། ཏེ་ཟ་ཁང་གི་ཇོ་བདག་ལ་ལུ་ཅིག་གིས་སླབ་མི་ནང་ཁ་ཚིག་ཚང་དགོ་པའི་གི་ལམ་ལུགས་དེ་ལས་བརྟེན་ཏེ་ད་རེས་ཚོང་ལཱ་ལེགས་ཤོམ་སྦེ་མཇུག་མ་བསྡུ་མི་གི་ཟ་ཁང་ལེ་ཤ་ཅིག་ལུ་ར་རྒྱབ་སྐྱོར་ཐོབ་མ་ཚུགས་པར་ཡོད་ཟེར་བཤད་ཅི། ཏེ་གཞུང་གིས་བཀོད་མི་ནང་ལུ་ལས་རིམ་དེ་གི་དོན་ལུ་མ་དངུལ་ཚད་གཅིག་ལས་བརྒལ་མེདཔ་ལས་ཏེ་རྒྱབ་སྐྱོར་དེ་མ་དངུལ་དགོཔ་ངེས་ཏིག་ཡོད་པའི་གི་ཟ་ཁང་ཚུ་ལུ་རྐྱངམ་ཅིག་བྱིན་འོང་ཟེར་ཨིན་མས། སྐྱེད་ཕབ་ཆག་གི་ལས་རིམ་འདི་གི་དོན་ལུ་དངུལ་ཀྲམ་ས་ཡ་850་བགོ་བཀྲམ་འབད་དེ་ཡོད་ས་ལས་ད་ལྟོ་ཚུན་ཁ་ཚིག་ཚང་མི་ཟ་ཁང་ཚུ་ལུ་དངུལ་ཀྲམ་ས་ཡ་7་ལྷགཔ་ཅིག་བྱིན་ཏེ་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ད་རེས་ཀྱི་ཟླཝ་ཚུན་ཊུ་སི་ཊར་འབད་མི་ཟ་ཁང་ལྔ་དང་ཐི་རི་སི་ཊར་འབད་མི་ཟ་ཁང་16་དེ་ལས་ཕོར་སི་ཊར་འབད་མི་ཟ་ཁང་བཞི་གི་དོན་ལུ་སྐྱེད་ཕབ་ཆག་གི་ཆ་འཇོག་གྲུབ་སྟེ་ཡོད་ཟེར་ཨིན་མས། ཏེ་ཆ་འཇོག་གྲུབ་མི་ཟ་ཁང་15་ཐིམ་ཕུག་ལུ་དང་སྤ་རོ་དང་ཆུ་ཁ་ལུ་བཞི་བཞི་དེ་ལས་དགེ་ལེགས་ཕུག་ལུ་གཉིས་ཡོདཔ་སྦེ་བཀོད་ནུག། ལས་རིམ་དེ་ནང་ཆ་འཇོག་གྲུབ་མི་ཟ་ཁང་ཚུ་གི་དོན་ལུ་གཞུང་གིས་སྐྱིན་འགྲུལ་གྱི་སྐྱེད་བརྒྱ་ཆ་4་བཏབ་ནི་ཨིནམ་ད་བརྒྱ་ཆ་1་དངུལ་འབྲེལ་གཙུག་སྡེ་ཚུ་གིས་རྒྱབ་སྐྱོར་སྦེ་བཞག་ནི་ཨིན་མས། སྐྱེད་ཕབ་ཆག་འདི་ཐོབ་ནི་གི་དོན་ལུ་ཟ་ཁང་ཚུ་གིས་ལྟ་བཤལ་ལས་ཁུངས་ལས་བདེན་དཔྱད་ཀྱི་ཡི་གུ་ཅིག་ལེན་དགོཔ་ཨིནམ་ད་ཟ་ཁང་སྒོ་ཕྱེ་སྟེ་ར་སྡོད་མི་ཅིག་དགོཔ་སྦེ་ཨིན་མས། དེ་དང་གཅིག་ཁར་ཧེ་མ་ལས་སྐྱིན་འགྲུལ་ཚུ་དུས་ཚོད་ཁར་བཏབ་ཡོད་པའི་ཐོ་བཀོད་ཚུ་དགོཔ་ཨིན་མས། ཨིན་རུང་འབྲུག་ཟ་ཁང་མཐུན་ཚོགས་ཀྱིས་ལོ་ལྟར་ཞལ་འཛོམས་ཚོགས་ས་ལུ་ཇོ་བདག་ལ་ལུ་ཅིག་གིས་སླབ་མི་ནང་ཟ་ཁང་ལེ་ཤ་ཅིག་ལུ་ར་སྐྱེད་ཕབ་ཆག་ཐོབ་ནི་གི་དོན་ལུ་ཁ་ཚིག་མ་ཚང་པར་ཡོདཔ་ལས་ཁ་ཚིག་གི་ལམ་ལུགས་ཀྱི་སྐོར་ལས་དྲི་བ་བཀོད་ཡོདཔ་ཨིན། ཧོ་ཊེལ་རྐྱབ་སྦེ་འབདཝ་ད་སྔོན་མ་ང་བཅས་ཀྱིས་TRS་ཟེར་མི་ག་ཅི་མི་ཏེ་སྔོན་མ་ང་བཅས་ལུ་ཊེཀ་ནི་ཀཱལ་ཀི་ལི་ཡ་རེནསི་ཡོད་ཟེར། TCB དེན་TCB གི་ཀི་ལི་ཡ་རེནསི་ཡོད། ཨ་ནི་TCB གི་ཀི་ལི་ཡ་རེནསི་འདི་ག་ཅི་གཞི་མ་བཞག་པར་ཏེ་ད་རེས་ནངས་པ་དོ་རུང་གསརཔ་ཀའི་ཊི་རི་ཡ་རྒྱག་ས་ཅིག་ར་TRS་དགོ་ལོ་སར་ཊི་ཕའིཌ་དགོ་ལོ་ཟེར་ཨ་ནི་བཟུམ་ཐོནམ་ལས་བརྟེན་ཏེ་ད་རེས་ནངས་དོ་ཆེན་དང་ཏེ་ནངས་པ་ལུ་ཞུ་མི་འདི་འདི་ཨིན་ལགས། ཏེ་ང་བཅས་ར་སྔོན་མ་གི་ཏེ་སི་ཊེན་ཌརཌ་ ཨ་ནི་ཊེཀ་ནི་ཀཱལ་ཀི་ལི་ཡ་རེནསི་འདི་ཡོད་པ་ཅིན་ཏེ་དེ་གིས་ང་བཅས་ཀྱི་ལོན་ནང་རྒྱབ་སྐྱོར་ཅིག་འབད་མི་ཚུགས་ག་ཟེར་མི་འདི་ཨ་ནི་ལགས། ཏེ་ང་བཅས་ཀྱིས་མང་ཤོས་ར་མ་དངུལ་ད་ལྟོ་མངམ་བཏང་མ་ཚུགས་འདི་གིས་ཕན་ཐབས་ཡང་གནམ་མེད་ས་མེད་སྦོམ་ཅིག་མ་མཇལ་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ལེན་ཏེ་འབད་ཟེར་ཅི་རུང་ཏེ་ད་ལྟོ་འདི་ཐོབ་ནི་གི་དོན་ལས་དཀའ་ངལ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ད་མ་ང་བཅས་ར་ད་ལྟོ་Department of Tourism ནང་ལས་ཏེ་ང་བཅས་ཀྱིས་ཨེ་སེསི་མེནཊ་འབད་ཏེ་ཨ་ནཱ་ལས་ག་ར་འབད་དགོཔ་བཅའ་དགོཔ་འདི་ཚུ་ག་ར་འབད་དགོ་པས་ལགས། ཏེ་ཨ་ནི་སྦེ་དེ་ལས་ཊུ་རིསཊ་རེ་ཇིས་ཊེ་ཤཱན་སིས་ཊེམ་ནང་ལུ་ང་བཅས་ཐོ་བཀོད་འབད་ཞིནམ་ལས་དེ་ལས་ཨ་ནི་ང་བཅས་ད་རིམ་བཞིན་དུ་ཏེ་འདི་ནང་ལུ་ཏེ་ལག་ལེན་འཐབ་པ་ཅིན་ཙམ་ཅིག་ཏེ་ང་བཅས་ཀྱིས་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལྟ་བཤལ་ལས་ཁུངས་ཀྱི་མདོ་ཆེན་གྱིས་སླབ་མི་ནང་ཟ་ཁང་ལ་ལུ་ཅིག་ལུ་ངོ་སྦྱོར་ག་ར་ཚངམ་སྦེ་ཡོད་དེ་འབད་རུང་ད་རེས་སྒོ་ཕྱེ་སྟེ་མེདཔ་ལས་སྐད་ཕབ་ཆ་གི་ལས་རིམ་དེ་ནང་ཆ་འཇོག་མི་གྲུབ་པས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ལས་རིམ་དེ་གི་དོན་ལུ་མ་དངུལ་ཚད་ཅིག་ལས་བརྒལ་མེདཔ་ལས་རྒྱབ་སྐྱོར་འདི་མ་དངུལ་དགོཔ་ངེས་གཏན་ཡོད་མི་ཟ་ཁང་ཚུ་ལུ་རྐྱངམ་ཅིག་གིས་ཐོབ་ཟེར་ཨིན་མས། དེ་དང་གཅིག་ཁར་ད་རེས་སྒོ་མ་ཕྱེ་བར་ཡོད་མི་ཟ་ཁང་ཚུ་གིས་ཡང་སྐད་ཕབ་ཆ་གི་དོན་ལུ་ཞུ་ཡིག་བཙུགས་ནུག་ཟེར་ཨིན་མས། ཏེ་གཞུང་གིས་ནད་ཡམས་ཀྱི་ཤུལ་ལས་ཞབས་ཏོག་དང་མགྲོན་སྐྱོང་ལས་སྡེ་ལུ་སྐྱིན་འགྲུལ་བཏབ་ནི་གི་ཞག་དུས་ཕར་འགྱངས་འབད་ནི་དང་དུས་ཚོད་དག་པ་ཅིག་སྐྱིན་འགྲུལ་སྤྲོད་མི་དགོཔ་དང་འབྲེལ་བའི་རྒྱབ་སྐྱོར་ལེ་ཤ་ཅིག་ར་འབད་ནུག། རྒྱལ་གཞུང་དངུལ་ལས་དབང་འཛིན་གྱི་ཐོ་དང་འཁྲིལཝ་ད་དང་ཞག་སྤྱི་ཟླ་གསུམ་པ་ཚུན་རྒྱལ་ཁབ་ནང་ཟ་ཁང་ཚུ་གིས་དངུལ་ཀྲམ་ཐེར་འབུམ་24་དང་ས་ཡ་500་ལྷགཔ་ཅིག་སྐྱིན་འགྲུལ་ལེན་ཡོདཔ་སྦེ་བཀོད་ནུག། དེ་གི་ནང་ལས་ཐི་རི་སི་ཊར་འབད་མི་ཟ་ཁང་ཚུ་གིས་སྐྱིན་འགྲུལ་དངུལ་ཀྲམ་ཐེར་འབུམ་17་ལྷགཔ་ཅིག་ལེན་མི་འདི་མཐོ་ཤོས་ཨིན་མས། ཨིན་རུང་མ་དངུལ་དེ་ཚུ་ལས་དངུལ་ཀྲམ་ས་ཡ་400་ལྷགཔ་ཅིག་སྐྱིན་འགྲུལ་ལོག་བཏབ་མ་ཚུགས་པར་ཡོདཔ་ཨིན་མས། དེ་དང་གཅིག་ཁར་ད་རེས་དངུལ་ཀྲམ་ཐེར་འབུམ་9་ལྷགཔ་ཅིག་གི་སྐྱིན་འགྲུལ་འདི་ཕར་འགྱངས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་16་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས། དེ་བཞིན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སོན་ཤིང་གི་མོ་རྩིས་བལྟ་ནི་ཚུ་བཏུབ་ལེགས་ཤོམ་འདུག། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། ཏེ་གནངས་ཚེ་རང་ཟླ་དྲུག་པའི་གི་ཚེས་17་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་དཔལ་ཉི་ཡང་ཕོགཔ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་གཡང་འགུགས་གནང་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལཱ་འབད་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ད་ནཱ་གི་སྒྲིབ་བྱེད་འདི་ཚུ་མཛད་གནང་དགོ་པས་ཟེར་ཞུ་ནི། དེ་བཞིན་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་དང་མནའམ་གཏོང་ལེན་འབད་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་7པའི་སྤྱི་ཚེས་31དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་8པའི་སྤྱི་ཚེས་5དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོའི་འབྲུག་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱི་རྩ་ཁྲིམས་ཆེན་མོའི་རྩ་ཚན་22、21པ་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཆེན་མོའི་དོན་ཚན་194པ་དང་འཁྲིལ་རྒེད་འོག་205ཡི་རྒེད་འོག་ཚོགས་སྡེ་དང་བསམ་གྲུབ་ལྗོངས་མཁར་ཁྲོམ་སྡེའི་གནས་ཡུན་འདི་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་21ལུ་ཚང་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་འབདཝ་ལས་གནས་ཡུན་ཚང་ཞིནམ་ལས་ལོག་བཙག་འཐུ་འགོ་འདྲེན་མ་འཐབ་ཚུན་གྱི་དུས་ཚོད་ནང་འཁོད་ཧེ་མ་ལས་འགོ་འདྲེན་འཐབ་སྲོལ་ཡོད་པའི་རྫོང་ཁག་ཚེས་བཅུ་སྔར་ག་ཨིན་པའི་འགོ་འདྲེན་འཐབ་ཆོགཔ་མ་གཏོགས་གཞན་མི་ངོམ་ཚུ་དང་བཟའ་ཚང་མི་སྡེ་བདག་སྐྱོང་ལས་ཚོགས་དང་ལས་སྡེ་ག་གིས་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ལས་འཛེམ་དགོ། རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་བདག་སྐྱོང་དང་ས་གནས་གཞུང་གི་ལཱ་གཡོག་དེ་ལས་ལས་སྡེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་དུས་ཚོད་ཁར་ཐོབ་ཚུགསཔ་བཟོ་ནི་གི་དོན་ལུ་བརྡ་དོན་འདི་རང་སོའི་མངའ་ཁོངས་ལུ་ཡོད་པའི་མི་སྡེ་དང་ཆོས་ཀྱི་འགོ་ཁྲིདཔ་ཚུ་ལས་བརྒྱུད་དེ་ཁྱབ་སྤེལ་མཛད་གནང་ཟེར་མས། ཚོགས་རྒྱན་གྱི་ཉིནམ་དང་ལས་སྣ་ཚུ་ཡོད་པའི་བཙག་འཐུའི་ལས་འཆར་གཏན་འཁེལ་འདི་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལ་སྒྲིག་མཐུན་བརྡ་འཕྲིན་ཅིག་ཤུལ་ལས་སྤེལ་ནི་ཨིན། དེ་འབདཝ་ལས་སྤྱི་ལོ་2027ས་གནས་གཞུང་གི་བཙག་འཐུ་འདི་དཀའ་ངལ་མེད་པར་རང་མོས་རྣམ་དག་དང་ཁྲིམས་མཐུན་ཐོག་འགོ་འདྲེན་འཐབ་ནི་ལུ་མི་སེར་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ངང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ནོར་འཁྲུལ་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱི་རྩ་ཁྲིམས་ཆེན་མོའི་རྩ་ཚན་22、21པ་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་194པ་དང་འཁྲིལ་རྒེད་འོག་205ཡི་རྒེད་འོག་ཚོགས་སྡེ་དང་བསམ་གྲུབ་ལྗོངས་མཁར་ཁྲོམ་སྡེའི་གནས་ཡུན་འདི་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་21ལུ་ཚང་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་འབདཝ་ལས་གནས་ཡུན་ཚང་ཞིནམ་ལས་ལོག་བཙག་འཐུ་འགོ་འདྲེན་མ་འཐབ་ཚུན་གྱི་དུས་ཚོད་ནང་འཁོད་ཧེ་མ་ལས་འགོ་འདྲེན་འཐབ་སྲོལ་ཡོད་པའི་རྫོང་ཁག་ཚེས་བཅུ་སྔར་ག་ཨིན་པའི་འགོ་འདྲེན་འཐབ་ཆོགཔ་མ་གཏོགས་གཞན་མི་ངོམ་ཚུ་དང་བཟའ་ཚང་མི་སྡེ་བདག་སྐྱོང་ལས་ཚོགས་དང་ལས་སྡེ་ག་གིས་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ལས་འཛེམ་དགོ། རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་བདག་སྐྱོང་དང་ས་གནས་གཞུང་གི་ལཱ་གཡོག་དེ་ལས་ལས་སྡེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་ དུས་ཚོད་ཁར་ཐོབ་ཚུགསཔ་བཟོ་ནི་གི་དོན་ལུ་བརྡ་དོན་འདི་རང་སོའི་མངའ་ཁོངས་ལུ་ཡོད་པའི་མི་སྡེ་དང་ཆོས་ཀྱི་འགོ་ཁྲིདཔ་ཚུ་ལས་བརྒྱུད་དེ་ཁྱབ་སྤེལ་མཛད་གནང་ཟེར་མས། ཚོགས་རྒྱན་གྱི་ཉིནམ་དང་ལས་སྣ་ཚུ་ཡོད་པའི་བཙག་འཐུའི་ལས་འཆར་གཏན་འཁེལ་འདི་འབྲུག་གི་བཙག་འཐུའི་བཅའ་ཁྲིམས་2008་དང་འཁྲིལ་སྒྲིག་མཐུན་བརྡ་འཕྲིན་ཅིག་ཤུལ་ལས་སྤེལ་ནི་ཨིན། དེ་འབདཝ་ལས་སྤྱི་ལོ་2027་ས་གནས་གཞུང་གི་བཙག་འཐུ་འདི་དཀའ་ངལ་མེད་པར་རང་མོས་རྣམ་དག་དང་ཁྲིམས་མཐུན་ཐོག་འགོ་འདྲེན་འཐབ་ནི་ལུ་མི་སེར་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་5་དྲོ་པ་ཆུ་ཚོད་10་ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322་6་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོག་ཅི་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་7་པའི་སྤྱི་ཚེས་31་དྲོ་པའི་ཆུ་ཚོད་9་དང་སྐར་མ་30་ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་8་པའི་སྤྱི་ཚེས་5་དྲོ་པའི་ཆུ་ཚོད་9་དང་སྐར་མ་30་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོལ་འབྲུག་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872་དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་གྱལ་རང་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ང་བཅས་རའི་རྒྱལ་ས་ལྟེ་བ་ཐིམ་ཕུག་རྫོང་ཁག་འདི་གཟི་བརྗིད་ཆེ་བའི་གི་ས་གནས་དང་དེ་ནང་ཡོད་པའི་གི་འབངས་མི་སེར་ཆ་མཉམ་སྐྱིད་ཉམས་སྐྱོང་སྡོད་པའི་དགའ་སྤྲོ་འཆམ་ས། ད་རེས་ནངས་པ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་མཚུངས་དང་འདྲ་མཉམ་སྦེ་གོང་འཕེལ་འགྱོ་དོ་ཡོདཔ་ལས་ལོ་ལྟར་བཞིན་དུ་ཕྱིའི་རྒྱལ་ཁབ་ལས་ལྟ་བཤལ་པའི་མི་ཚུ་འཛོམས་ས་དང་རྫོང་ཁག་ཁལ་གཅིག་གི་མི་སེར་ཚུ་དཔུང་འཛོམས་འབད་སའི་གི་ས་གོ་ངོ་མ་ཅིག་ཨིན་མས། ལགས་སོ། ད་ཐིམ་ཕུག་རྫོང་ཁག་འདི་རྒྱལ་ས་ལྟེ་བ་ཅིག་ཨིནམ་ལས་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་དེ་ནང་ལུ་དཔུང་འཛོམས་འབད་དེ་སྦེ་འོ་བརྒྱལ་ཆེ་བའི་གི་རྫོང་ཁག་ཅིག་ཨིན་མས་ཟེར་ཞུ་ནི། དེ་གིས་མ་ཚད་པར་ཕྱིའི་རྒྱལ་ཁབ་ཀྱི་ལྟ་བཤལ་པའི་མི་འདི་ཚུ་ཡང་དེ་ནང་ལུ་དཔུང་འཛོམས་འབད་བའི་གི་ས་གོ་ངོ་མ་ཅིག་ཨིན་མས་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་ཐིམ་ཕུག་རྫོང་ཁག་ནང་ལུ་རྒེད་འོག་10་ཡོདཔ་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་2008་ལས་བབས་ད་ལྟེ་བའི་རྒེད་འོག་གཉིས་འདི་ས་གོ་དང་མི་སེར་ཚུ་གི་སྟབས་བདེ་ཧིང་དང་འཁྲིལ་ཏེ་སྦེ་སྤུ་ན་ཁ་རྫོང་ཁག་ནང་དར་བའི་གི་ཤུལ་ལས་ད་རེས་ཐིམ་ཕུག་རྫོང་ཁག་ནང་ལུ་རྒེད་འོག་བརྒྱད་དེ་ཅིག་འདུག་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་ནང་ལུ་རྒེད་འོག་བརྒྱད་ཀྱི་གྲས་ལས་ལྕང་རྒེད་འོག་གི་སྐོར་ལས་ཨིན་ཟེར་ཞུ་ནི། ཏེ་ལྕང་རྒེད་འོག་ནང་ད་རེས་སྤྱི་འོག་ལྔ་ཡོདཔ་ཨིན་མས། དེ་ཡང་ཧོན་མཚོ་སྤྱི་འོག་སྟོད་དང་སྨད། འོད་ཟེར་སྤང་སྤྱི་འོག་རམ་ཏོག་ཏོ་དང་སྡེབ་གསེས་སྤྱི་འོག་ཚུ་ཨིན་མས། ཨ་ནི་གཡུས་སྒོ་ཚུ་ནང་ངེས་གཏན་ཚུད་པའི་གི་ཁྱིམ་གུང་300་དེ་ཅིག་དང་སྐྱབས་བཅོལ་བའི་ཁྱིམ་ཚུ་བརྩིས་ཏེ་བསྡོམས་ཀྱིས་400་ལྷགཔ་ཅིག་ཡོདཔ་ད་མི་ལོ་འབད་བ་ཅིན་3000་ལྷགཔ་ཅིག་གི་རྩིས་ཡོདཔ་ཨིན་མས། ཏེ་ལྕང་རྒེད་འོག་འདི་རྒྱལ་ས་ལྟེ་བའི་གི་ཉེ་འདབས་ལུ་འབདཝ་ལས་མང་ཤོས་ར་ཁྲོམ་གྱི་ས་ཁོངས་ནང་ཚུད་དེ་ཡོདཔ་ལས་ཁྲོམ་ས་མེན་པའི་གི་ས་མཚམས་དག་འདི་ལྕང་རྒེད་འོག་གི་ས་ཁོངས་ཚུ་ཨིན་མས། ལྕང་རྒེད་འོག་གི་ས་མཚམས་འདི་མར་སྔགས་པའི་རོང་ཆུ་ཨ་ནི་སྐུ་རྒྱབ་ཐོན་མ་ཆད་ཏེ་མར་ལས་ཡར་ཨ་མ་རམ་ཏོག་ཏོ་གི་སོག་མེལ་ཆུ་ཡོད་ལགས། ཨ་ནི་ཡར་ཆད་རྣམ་སྲས་གླིང་ཡར་ཆད་ཟེར། ཏེ་དེ་བཟུམ་སྦེ་དོ་རུང་ཡར་རྡོ་ལྕགས་ལ་གི་བཅད་དེ་གི་སྦེ་མ་ཆད། དེ་ལས་ཁྲོམ་ནང་གི་ཟུར་ཁ་ལས་ཕར་ཏེ་ཡར་ཁང་ཁུ་ལུ་ཟེར་ས་བཞི་པ་ཟེར་གདོང་ཁོག། དེ་ལས་ཡར་མུ་སྟེགས་ཐང་ལས་ཏེ་ཨ་ནི་བསྟན་པ་བཞེངས་ས་ལས་ཕར་སྦེ་བཅད་དེ་གི་སྦེ་ཏེ་རི་འདི་ཚུ་ག་ར་ཏེ་ནཱ་ལས་འབདན་སེམས་རྟོགས་ཁའི་གུ་ལས་ཕར་སྦེ་ཏ་ལ་ཁ་དགོན་སྡེ་ག་ར་ཏེ་ངེ་གི་ལྕང་རྒེད་འོག་ནང་ཚུད་པས་ཟེར་ཞུ་ནི་སྦེ། ཏེ་གཙོ་གཙོ་ར་རྒེད་འོག་འདི་ཏེ་ཧེ་མ་འབད་བ་ཅིན་གོམ་པ་ཁལ་གཅིག་དགུ་ཚར་གཅིག་ཁྲམ་དེ་བཏང་ནི་སྦེ། ཏེ་དེ་འབདཝ་ད་ང་བཅས་ར་གི་ཞུ་བ་ཕུལ། ཏེ་རུང་ཡང་བླམ་ཞབས་དྲུང་གིས་ཧེ་མ་ལུང་བསྟན་དང་འཁྲིལ་ཏེ་གི་སྦེ་ཝང་ཚོ་ཆེན་བརྒྱད་ཟེར་ཏེ་བླ་མ་གིས་སྦེ་བཏགས་གནང་གནངམ་ཅིག་འབད་ནི་དེ་གིས་ཏེ་ང་བཅས་འདི་དེ་མ་དཔ་ཅིག་སྤུ་ན་སྒྲོམ་ཆེན་རྐྱབ་དགོཔ་འདི་ཚུ་ཁུངས་བཀལ་ཏེ་སྦེ་ཞུ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་རྒེད་འོག་ཚོགས་འདུ་ཆེན་པོ་ནང་ལས་ཏེ་གྲོས་ཆོད་བཏོན་གནང་སྦེ་སྦེ་ཏེ་ང་བཅས་རྒེད་འོག་འདི་རང་འཇགས་ར་ཐོབ་སྟེ་གི་སྦེ་ཏེ་ད་རེས་ང་བཅས་འཆར་གཞི་གོང་འཕེལ་གྱི་ལཱ་འདི་ཚུ་ཏེ་ལ་ལུ་ཅིག་ཚུད་མ་ཚུགས། ལ་ལུ་འདི་ཚུད་ཚུདཔ་འབད་ཟེར་ཞུ་རུང་ར་ལཱ་འབད་མ་ཚུགསཔ་སྦེ་སྦེ་དཀའ་ངལ་དུམ་གྲ་རེ་ཐོན་སྦེ་ལུས་མི་འདི་ཨ་ནི་ཨིན་ཟེར་ཞུ་ནི་སྦེ། ཏེ་དབྱིན་ལོ་2008ལུ་བབ་དང་སྟོད་བོད་རྒེད་འོག་གཉིསཔོ་འདི་སྤུ་ན་ཁ་རྫོང་ཁག་ནང་བསྡབ་ཞིནམ་ལས་ཧེ་མ་བབ་རྒེད་འོག་གི་འོག་ལུ་ཡོད་པའི་སྤྱི་འོག་ལ་ལུ་ནང་ལུ་གྲོང་གསེབ་གོང་འཕེལ་གྱི་འཆར་གཞི་10པའི་ནང་ཚུད་མ་ཚུགསཔ་ལས་སྤྱིར་བཏང་མི་སེར་ལུ་དགོས་མཁོ་ཚུ་ག་ཅི་ར་ཡོདཔ་ཨིན་ན་དེ་དང་བསྟུན་པའི་གི་གཞུང་ལུ་སྙན་ཞུ་འབད་དེ་སྦེ་འཆར་གཞི་དང་ལས་རིམ་བཟོ་བའི་བསྒང་ཨིན་མས། ཏེ་ལྕང་རྒེད་འོག་ནང་ལུ་ཡར་རྒྱས་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་རུང་མི་སེར་ལ་ལུ་འབད་བ་ཅིན་སྡོད་ས་དང་བཟའ་ས་གི་ས་གཞི་མེད་པར་དཀའ་ངལ་ཐོན་སྡོད་མི་ཡོདཔ་ཨིན་མས། ཏེ་འབྲུག་གཞུང་གི་སྲིད་བྱུས་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ཐབས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྫོང་ཁག་20གི་མི་སེར་ས་གཞི་མེད་མི་ལུ་ས་ཡི་སྐྱིད་སྡུག་གནང་དོ་ཡོད་མི་དང་འཁྲིལ་ཏེ་ལྕང་རྒེད་འོག་གི་ས་མེད་མི་མི་སེར་ཚུ་གི་དཀའ་ངལ་ཡང་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། སྦྱིན་བདག་འདི་ཚུ་གིས་ས་འདི་ཚུ་ཡར་ལུ་གཞུང་ལུ་བཙུགས། ཡར་ལུ་བཙོང་རང་གི་བིལ་ཌིང་རྐྱབ་པའི་སྒང་ལས་ཞིང་གི་ལཱ་འདི་ཚུ་འབད་ནི་མེད། དེ་ལས་ཨ་ནི་འབད་ནི་མེད་པའི་སྒང་ལས་ཧེ་མ་ལཱ་འཚོལ་ཏེ་གིས་སྦེ་ལཱ་འབད་སྡོད་མི་གི་མི་འདི་ཚུ་ཏེ་ད་རེས་ནངས་པ་གླ་བཏང་སྦེ་སྦེ་ཏེ་གླ་བཏང་མི་ཏི་རུ་འདི་གིས་ཁོང་ར་ལུ་བཟའ་ནི་མ་ལང་། ཏེ་ཨ་ནི་བཟུམ་མའི་གི་དཀའ་ངལ་ཐོན་སྦེ་སྦེ་འབད་མི་ཏེ་གཙོ་བོ་དག་པ་ཅིག་ཡོད་ཟེར་ཞུ་ནི། ཨིན་དེ་ར་འབད་རུང་ཨ་ནི་ཚུ་གི་སྐོར་ལས་ང་གིས་ནཱ་གནམ་མེད་ས་མེད་ཅིག་ད་རེས་ནངས་པ་ལུ་འདི་ཞུ་དགོ་པས་མིན་ནུག། མེད་མི་འདི་ཏེ་ང་བཅས་ར་ཕར་ཤར་ཕྱོགས་ཁ་ཐུག་ལས་ཚུར་སྦེ་འགོ་བཙུགས་ཏེ་མི་དབང་མངའ་བདག་རིན་པོ་ཆེ་གིས་མི་སེར་མེད་མི་ཚུ་ལུ་ག་ར་འདྲ་མཉམ་བཟོ་ནི་གི་དོན་དག་ལས་ཏེ་ག་ར་ས་ཆ་འདི་ལངམ་སྦེ་ར་གནང་སྟེ་སྦེ་བྱོན་ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ནཱ་ཡོད་ས་ག་ར་ཏེ་བློ་བདེ་པག་པ་སྦེ་ར་ཏེ་ས་ཆ་མེད་མི་མི་སེར་ཉམ་ཆུང་འདི་ཚུ་ཐོ་ག་ར་ང་བཅས་ཀྱིས་ལེན་སྦེ་སྦེ་ཏེ་ཁོང་ཡང་ག་ར་ཐོབ་ཆོག་ཆོག་སྦེ་ར་མནོ་བསམ་ཁོང་ར་གིས་དེ་སྦེ་ར་བཏང་སྦེ་ཡོད། ང་བཅས་ཁ་ཐུག་ལས་འབད་རུང་འདི་ཚུ་ད་དཀའ་ངལ་འདི་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་སེལ་ནི་སྦེ་གསུངས་གནང་ཡང་གནང་ཡི། ཏེ་གསུངས་པ་མ་ཚད་པར་ཕྱག་ལཱ་ཡང་འགོ་བཙུགས་ད་ནུག། དེ་འབདཝ་ལས་བརྟེན་ད་འདི་ཚུ་ཡང་དཀའ་ངལ་སེལ་ཚུགས་འོང་ཟེར་ཏེ་ཞུ་ནི་སྦེ་ཨིན། ག་ཅི་སྨོ་ཟེར་ན་སྤུ་ན་རྫོང་ཁག་དང་ཐིམ་ཕུག་རྫོང་ཁག་གི་བར་ན་ལས་སྟོད་བོད་རྒེད་འོག་ནང་ལས་ཏེ་ཧོང་ཙོ་དང་ཡུལ་སྲོལ་སྤང་སྟེ་ངེའི་རྒེད་འོག་ནང་ལུ་རྩིས་ལེནམ་ད་ལུ་ཏེ་དེ་གི་འཆར་གཞི་འདི་ག་དེ་སྦེ་ཡར་སོངམ་ཨིན་ན་མ་ཤེས། ཏེ་འཆར་གཞི་ཕུད་རྡོག་ཅིག་ར་ཏེ་ང་བཅས་ར་འཆར་གཞི་10པ་ནང་ལུ་ཚུད་ཚུདཔ་ཅིག་མིན་འདུག། ཨིན་དེ་ར་འབད་རུང་ན་ཧིང་ལས་ར་ང་ར་གིས་རྩིས་ལེན་ས་གི་ཉིནམ་ལས་ར་འགོ་བཙུགས་ཏེ་ང་བཅས་ཀྱིས་ཞུ་བ་འདི་ཚུ་ཏེ་ལས་ང་བཅས་ར་འབྲེལ་ཡོད་ཀྱི་ལས་ཁུངས་ལྷན་ཁག་ཚུ་ནང་ག་ར་ལུ་སྙན་ཞུ་ཕུལ་སྦེ་སྦེ་ཏེ་ག་ར་ད་དེ་ཚུ་ཡར་ལས་མར་མཛད་གནང་འོང་མནོ་བའི་གི་ང་བཅས་ར་རེ་བ་ཡོད། ཏེ་མ་པ་ད་ལྟོ་གནམ་མེད་ས་མེད་དཀའ་ངལ་སྦོམ་སྦེ་ཏེ་ཡར་ཐོན་ཏེ་མེད། ཆམ་ཆིམ་ཐོན་མི་འདི་ང་བཅས་རྒེད་འོག་ཁ་ཐུག་ལས་སེལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན། ཏེ་ལྕང་སྒམ་བཀའ་འགྱུར་གྱིས་བཤད་མི་ནང་ལོ་དག་པ་ཅིག་གི་ཧེ་མ་ལས་ར་མི་སྡེ་གི་འགོ་ཁྲིདཔ་དང་མི་སེར་ཚུ་ལུ་རང་དབང་གནང་སྟེ་ཡོད་པའི་ཁར་གནམ་ལོ་2008ལས་དམངས་གཙོ་གི་གཞུང་འགོ་བཙུགས་ཞིནམ་ལས་ཚུར་ལྷག་པར་དུ་མི་སེར་ཚུ་ལུ་དབང་ཚད་ཐེབས་སྦེ་ར་ཐོབ་སྟེ་ཡོདཔ་ལས་ད་རེས་ནངས་པ་རྒེད་འོག་ནང་གི་གྲོང་གསེབ་གོང་འཕེལ་དང་གཞན་གཡུས་སྒོ་གི་དགོས་མཁོ་དང་འཁྲིལ་བའི་འཆར་གཞི་གི་ལཱ་ཚུ་འབདཝ་ལེ་ཤ་གིས་དེས་ཟེར་མས། དབང་ཚད་ཕྱིར་སྤེལ་གྱི་ལམ་ལུགས་འདི་ཡོདཔ་ཅིག་ཧ་ལམ་ཏེ་ང་བཅས་ར་གི་གནམ་ལོ་1080 གྲངས་ཀྱི་ལོ་ལས་ར་ཏེ་ང་བཅས་ར་གི་ཏེ་རྫོང་ཁག་ལུ་ནཱ་རྫོང་ཁག་གི་སྦེ་འབད་བ་ཅིན་གནམ་ལོ་99ལས་ར་ཏེ་ང་བཅས་ར་རྒེད་འོག་ནང་ལུ་ཏེ་རྒེད་འོག་ཡར་རྒྱས་ཚོགས་ཆུང་ཏེ་རྒེད་འོག་རྫོང་ཁག་ཡར་རྒྱས་ཚོགས་ཆུང་ཟེར་ཏེ་བཙུགས་གནང་གཞི་བཙུགས་གནང་སྦེ་སྦེ་ཏེ་རིམ་པ་བཞིན་དུ་སྦེ་དབང་ཚད་མར་གནང་སྟེ་གིས་སྦེ་ལཱ་འདི་ཚུ་ང་བཅས་ར་གི་མི་སེར་གྱིས་རང་གིས་ག་འབད་ཚུགས་མི་འདི་ཏེ་རང་གི་བུང་གུ་དང་བསྟུན་ཏེ་གིས་སྦེ་ཏེ་མ་དངུལ་འདི་ཚུ་གཞུང་ལུ་ཏེ་མར་ལས་འཆར་གཞི་ཕུལ། ཏེ་ཡར་ལས་མར་གཞུང་གིས་གནང་སྦེ་སྦེ་འབད་ནི་འདི་གིས་ཏེ་ང་བཅས་ནཱ་སྟབས་མ་བདེཝ་གནམ་མེད་ས་མེད་ར་ཡང་མེད། དེ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི། ཏེ་ལྕང་རྒེད་འོག་གི་སྤྱི་འོག་ཚུ་ནང་ལས་ཕར་ཡར་རྒྱས་གོང་འཕེལ་འགྱོ་དོ་ཡོདཔ་ཨིན་མས། ཧོན་མཚོ་སྟོད་དང་སྨད་ཀྱི་སྤྱི་འོག་འདི་འབད་བ་ཅིན་ཐིམ་ཕུག་རྫོང་ཁག་ལས་སྣུམ་འཁོར་ནང་དུས་ཡུན་སྐར་མ་40ལྷགཔ་ཅིག་དང་ཡུལ་སྲོལ་སྤང་གི་སྤྱི་འོག་ནང་འབད་བ་ཅིན་དུས་ཡུན་སྐར་མ་30ལྷགཔ་ཅིག་གི་རིང་ལུ་འགྱོ་དགོ་དོ་ཡོདཔ་ཨིན་མས། ཏེ་ཧོན་མཚོ་དང་ཡུལ་སྲོལ་སྤང་གི་སྤྱི་འོག་འདི་དབྱིན་ལོ་2007ཚུན་ཚོད་ར་སྟོད་བོད་རྒེད་འོག་གི་འོག་ལུ་ཨིན་རུང་སྟོད་བོད་རྒེད་འོག་འདི་སྤུ་ན་ཁ་རྫོང་ཁག་ནང་བསྡབ་ཞིནམ་ལས་ལྕང་རྒེད་འོག་ནང་ཚུད་ཡོདཔ་ཨིན་མས། ཏེ་ཧོན་མཚོ་གི་གཡུས་ཚན་ནང་ལས་མི་རྒས་ཤོས་ཚུ་གིས་སླབ་མི་ནང་ཧེ་མ་འབད་བ་ཅིན་ཧོན་མཚོ་གཡུས་ཀྱི་ས་གནས་ནང་ལུ་མི་རློབས་ཡང་གང་མེདཔ་ལས་ཧོན་མཚོ་གི་ས་གནས་འདི་ག་ར་ནགས་ཚལ་སྦེ་ག་ནི་བ་སྐྱིད་ཏོང་ཏོ་གི་ས་གནས་ཅིག་སྦེ་སྡོད་ཅི་ཟེར་མས། ཏེ་ད་རེས་རྒྱལ་ཁབ་ཡར་རྒྱས་ལས་བརྟེན་ཏེ་ཧོན་མཚོ་གི་ས་གནས་ནང་ལུ་མི་རློབས་ཡང་ལོ་གཅིག་བ་ལོ་གཅིག་ཡར་འཕར་འགྱོ་དོ་ཡོདཔ་ལས་འོར་རྒྱས་ཆེ་བའི་གི་ས་གནས་ཅིག་སྦེ་ཐལ་དོ་ཡོདཔ་ཨིན་མས། ཏེ་ལྕང་རྒེད་འོག་ནང་གཡུས་མཐའ་ཟུར་ཟེར་རུང་ཧོན་མཚོ་སྤྱི་འོག་དང་ཡུལ་སྲོལ་སྤང་གི་སྤྱི་འོག་འདི་ཨིནམ་ད་གཡུས་འདི་ནང་ལུ་ཡང་སོ་ནམ་ཞིང་ལམ་དང་གློག་མེ་བརྒྱུད་འཕྲིན་གཞན་མི་སེར་གྱི་སྐྱིད་སྡུག་ཚུ་ཐོབ་སྟེ་ཡོདཔ་ཨིན་མས། ཏེ་ཧོན་མཚོ་དང་ཡུལ་སྲོལ་སྤང་གི་གཡུས་ཚན་འདི་ཐིམ་ཕུག་རྫོང་ཁག་ཉེ་འདབས་ཀྱི་སྤྱི་འོག་ཨིནམ་ལས་རྒྱལ་ས་ལྟེ་བ་དང་འབྲེལ་བ་འཐབ་འཇམ་ནི་དེ་གིས་མི་སེར་ཚུ་ལུ་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཏོ་ཡོདཔ་མ་ཚད། ཏེ་རྫོང་ཁག་གཞན་ཁར་འབད་བ་ཅིན་ཧོན་མཚོ་དང་ཡུལ་སྲོལ་སྤང་གི་སྤྱི་འོག་འདི་ཁྲོམ་སྡེ་བཟུམ་ཅིག་སྦེ་མཐོངམ་ཨིན་མས། ཏེ་གཡུས་ཚན་འདི་ནང་གི་མི་སེར་ཚུ་གིས་འཚོ་བ་སོ་ནམ་གྱི་ལཱ་འདི་གུ་ར་གཙོ་བཏོན་འབདཝ་ཨིན་མས། ཏེ་བྱཱ་འདི་མི་ཚུགས་དོ་ཡོདཔ་ལས་གཞན་ཚོད་བསྲེ་གི་རིགས་འདི་ཚུ་བཙུགས་ཏེ་སྦེ་ལཱ་ཤུགས་བཏོན་ཏེ་འབད་བ་ཅིན་མི་སེར་ཁོང་ར་གི་བཟའ་ཚང་འཚོ་སྐྱོང་དང་མ་འོངས་པའི་མཐའ་དོན་ལུ་གྲུབ་འབྲས་ལེགས་ཤོམ་སྦེ་ར་ཐོན་ཚུགས་པས་ཟེར་ཁོང་མི་སེར་ཚུ་གིས་བཤདཔ་ཨིན་མས། ཏེ་གཞུང་ལས་མི་སེར་གྱི་མཐའ་དོན་ལུ་དམིགས་ཏེ་ཧོན་མཚོ་གི་སྤྱི་འོག་ནང་མི་སྡེ་སློབ་གྲྭ་གཅིག་དང་སོག་ཡུལ་གྲོང་སྡེ་སྨན་ཁང་གི་ཁྱིམ་ཆུང་ཀུ་ཅིག་གཞི་བཙུགས་གནང་ཡོད་མི་ལས་བརྟེན་ཧོན་མཚོ་དང་ཡུལ་སྲིད་སྤང་གི་མི་སེར་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ལོ་ལྟར་མི་རློབས་སྦེ་ཡར་འཕར་ལས་བརྟེན་ལྕང་རྒེད་འོག་གི་མི་སེར་ཚུ་གི་སྐྱིད་སྡུག་སེལ་ཐབས་ལུ་ད་རུང་སློབ་གྲྭ་ཅིག་དགོ་པའི་གི་འཆར་གཞི་ནང་བཙུགས་ཏེ་ཡོདཔ་ལས་དེ་མགྱོགས་པ་ར་ཐོབ་ཚུགས་པའི་གི་རེ་བ་ཡོདཔ་ཨིན་མས། ཏེ་ང་བཅས་ར་གི་མི་སྡེ་སློབ་གྲྭ་ཨིན་རུང་འདྲ་སྒེར་སྡེ་སློབ་གྲྭ་ཨིན་རུང་འདྲ་ག་ར་ཁྲོམ་ནང་ཚུད་སོ་ཡི་ཟེར་ཞུ་ནི། ད་ལྟོ་ཨ་ནི་འབདཝ་ལས་བརྟེན་ཏེ་ཧོན་མཚོ་ལུ་སི་ཀུལ་སློབ་གྲྭ་མི་སྡེ་སློབ་གྲྭ་གཅིག་ཡོད། སློབ་གྲྭ་དེ་ར་ཨིན། ཏེ་དེ་འབདཝ་ལས་བརྟེན་ད་ཨ་ནི་དུས་ཅི་འཆར་གཞི་ནང་བཙུགས་ཏེ་གི་སྦེ་ཡོད། ད་སློབ་གྲྭ་ཅིག་སྦེ་འདི་རྩ་འགེངས་ཏེ་ར་ཐེབས་བཙུགས་དགོ་པའི་གི་ཏེ་ང་རའི་གི་མནོ་བསམ་ཡང་ཨ་ནི་སྦེ་ར་ཡོད། ཏེ་རུང་ར་མི་སེར་ཁ་ཐུག་ལས་འབད་རུང་ཞུ་བ་ཨ་ནི་སྦེ་ར་ཕུལ་ཏེ་ཡོད། ད་དེ་ཤུགས་བཏོན་དགོཔ་ཅིག་ཡོད། གཞན་དེ་ཡོདཔ་ཅིག་ཧ་ལམ་འཆར་གཞི་གི་ལཱ་ལོ་རེ་རེ་ནང་རེ་རེ་འབད་དགོཔ་འདི་མ་པ་ལས་ར་རྒྱལ་ས་ལྟེ་བ་འབད་ནི་འདི་གིས་ཁྲོམ་གྱི་ཉེ་འདབས་འབད་ནི་འདི་གིས་ཁྲོམ་ནང་བཟུམ་སྦེ་ར་ང་བཅས་རྒེད་འོག་ནང་ལུ་ས་འབྲི་ས་བཅུག་ས་ཉོ་ཡི་ཉོ་ཡི་སྦེ་ཁྱིམ་རྐྱབ་མི་གིས་ཏེ་བསམ་ན་རྒྱལ་གྱིས་མ་ཁྱབ་སྦེ་འོང་མི་ག་ལས། ཏེ་ད་ལོ་རེ་རེ་གི་འཆར་གཞི་མེན་ཟེར་ཟླཝ་རེ་རེ་བཞིན་དུ་ནང་ལུ་འཆར་གཞི་འདི་བཟོ་སྟེ་ར་ལཱ་འདི་འབད་དེ་ར་འགྱོ་དགོ་ནི་མས་ཟེར་ཞུ་ནི་ལགས། ཏེ་འབྲུག་གཞུང་གིས་མི་སེར་ཚུ་གཟུགས་ཁམས་སྒྲིང་སྒྲིང་དང་ཡར་རྒྱས་བཟོ་ཐབས་ཀྱི་དོན་ལུ་གཡུས་སྒོ་ཚུ་ནང་ལས་ཕར་སོག་ཡུལ་གྲོང་སྡེ་སྨན་ཁང་ཟེར་བཙུགས་ཏེ་ཡོདཔ་ཨིན་མས། ཏེ་ཧོན་མཚོ་སྤྱི་འོག་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་དང་འབྲེལ་བ་འཐབ་ནི་ལུ་སྣུམ་འཁོར་ནང་དུས་ཡུན་སྐར་མ་40་ལྷགཔ་ཅིག་ལས་བརྒལ་མི་དགོ་དོ་ཡོདཔ་ཨིན་རུང་མི་སེར་ཚུ་གི་དཀའ་ངལ་མགྱོགས་པ་སེལ་ཐབས་ཀྱི་དོན་ལུ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་དང་སྨན་པ་ཚུ་བྱོན་ཏེ་སྦེ་ཨ་ལུ་གི་སྨན་ཁབ་དང་བཟའ་ཚང་འཆར་གཞི་ཁྲག་ཤུགས་ཀྱི་ནད་མེད་དང་HIV་ཨེཌསི་གི་སྐོར་ལས་གོ་བ་བརྡ་སྤྲོད་ཚུ་བྱིན་དོ་ཡོདཔ་ཨིན་མས། ཨ་ནི་ག་ཅི་ལོ་ན་ཐེབས་ད་ཨ་ནི་ཅེཀ་རྐྱབ་སྦེ་སྨན་འདི་ཚུ་བྱིན་ནི་ལགས། ཕར་ཅོག་ར་འཐདཔ་སྦེ་ཕར་ཐིམ་ཕུག་སྨན་ཁང་ལུ་གཞན་ག་ཅི་ནད་གཞི་འབད་རུང་ང་བཅས་ཀྱིས་ཅེཀ་རྐྱབ་སྦེ་ནཱ་ཁྲག་ཤུགས་ཀྱི་འབད་རུང་ཁྲག་ཤུགས་ཀྱི་ཕར་ཞིབ་དཔྱད་འབད་ཁྲག་ཤུགས་ཨིན་ཟེར་ཁོང་ཚུ་གིས་ཏེ་ད་རིམ་བཞིན་ཕར་ཐིམ་ཕུག་འགྱོ་མ་དགོ་པར་ང་བཅས་ཀྱིས་ནཱ་ར་ཅེཀ་རྐྱབ་སྟེ་སྨན་འདི་ཚུ་ནཱ་ར་བྱིན་ནི་ཨིན་མས་ལགས། མི་སེར་ཚུ་དཀའ་ངལ་ཡོད་ཟེར་ལགས་ཕར་འགྱོ་ནི་གི་ཨིན་པས། ཏེ་འདི་མ་གཏོགས་ད་རུང་ང་བཅས་ཀྱིས་གཙང་སྦྲ་ལྟ་ནི་ཡོད་པ་ལགས་ནཱ། མི་འདི་ཚུ་ཧོན་མཚོ་གི་ནང་མི་འདི་ལུ་གཙང་སྦྲ་འདི་ཚུ་ཁྱིམ་ནང་ལས་ཕར་འགྱོ་ཨ་ནི་བཟུམ་སྦེ་ལྟ་ནི་ཡོད། ཏེ་ཧོན་མཚོ་དང་ཡུལ་སྲིད་སྤང་གི་སྤྱི་འོག་འདི་ཐིམ་ཕུག་རྫོང་ཁག་གི་ཉེ་འདབས་ལུ་ཨིནམ་ལས་མི་སེར་ཚུ་གི་དགོས་མཁོ་དང་འཁྲིལ་ཏེ་སྣུམ་འཁོར་ནང་ཡུདཔ་ཐེངས་གཅིག་གི་རིང་ལུ་ཐིམ་ཕུག་ཁྲོམ་ཁ་ལུ་འབྲེལ་བ་འཐབ་ཚུགས་པའི་གཡུས་ཚན་ཨིན་རུང་གཞུང་ལས་མི་སེར་གྱི་དཀའ་ངལ་སེལ་ཐབས་ལུ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་དང་སྨན་པ་ཚུ་གིས་ཧོན་མཚོ་གི་གྲོང་སྡེ་སྨན་ཁང་ནང་ཟླ་རིམ་བཞིན་འགྱོ་སྟེ་སྦེ་གསོ་བའི་སྨན་དཔྱད་བྱིན་མི་དེ་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་པས་ཟེར་མས། ཕན་པ་སྦོམ་འདུག་ལགས། མར་ག་རི་ཁ་ས་བཏང་སྦེ་འགྱོ་མ་དགོ། མི་སེར་འདི་ཚུ་ལུ་ནཱ་ར་ཕན་པ་འདུག་ལགས། སྨན་བཅོས་ངོ་མ་འདི་ཨ་ནི་ཨ་ལུ་ཁབ་རྐྱབ་དེ་ལས་ཨ་ནི་བཀག་ཐབས་ཀྱི་འདི་ཚུ་ཨིན་ལགས། དེ་ལས་ཨ་ནི་སྨན་ཨ་ནི་ན་མི་འདི་ཚུ་ག་ར་བྱིན་མས་ལགས་སྨན་འདི་ཚུ་ཡང་། དེ་ལས་ཨ་ནི་ནད་གཞི་HIV་དེ་ལས་བད་ཀན་འདི་ཚུ་གི་འབདཝ་མས་ལགས། དེ་ལས་ཨ་ནི་ཚད་རིམས་ཀྱི་ནད་འདི་ཚུ་གི་སྐོར་ལས་ཏེ་གཙང་སྦྲ་བསྟེན་དགོ་ཟེར་མས་ཟེར། ང་བཅས་ལུ་ཕན་མས་ལགས། འདི་ར་འདི་ད་ང་ཤུགས་སྦེ་ཏེ་གནམ་མེད་ས་མེད་ལཱ་ཁག་སྦེ་མ་ན་བ་ཅིན་འདི་ཏེ་ནཱ་སྨན་རེ་ནཱ་མར་ཐིམ་ཕུག་འགྱོ་མ་དགོ་པར་ཏེ་སྨན་ནཱ་ལས་རོགས་ནཱ་ལས་ག་ཅི་གི་ར་འབད་རུང་ནཱ་ལས་གནང་སྦེ་གནམ་མེད་ས་མེད་ཕན་མས་ཟེར་ཞུ་ནི་ལགས། ཏེ་མར་ད་ཤུགས་སྦེ་ན་བ་ཅིན་ཏེ་མར་འགྱོ་དགོ་པས་ལགས། ཏེ་འདི་མེན་པ་ཅིན་ཏེ་མར་ལུ་ཏེ་གནམ་མེད་ས་མེད་སྨན་ལཱ་ཁག་འདུག་ལགས། མ་ཐོབ་པར་ཡང་མི་ལེ་ཤ་འབད་འབདཝ་ད་ཏེ་ནཱ་ལུ་ཏེ་ང་བཅས་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ལོ་ཁལ་གཅིག་དེ་ཅིག་ཡར་སོ་ལགས། ང་འདི་ཨ་ནི་ལྟ་བུ་ར་སྨན་བཟའ་སྟེ་ར་ཨིན་ལགས། སྨན་ཞུ་སྟེ་ལགས། བཀའ་དྲིན་ཆེ་ལགས། གཞུང་བཀའ་དྲིན་ཆེ། དེ་ལས་འདི་ཨ་ནི་ང་བཅས་མར་འགྱོ་མ་དགོ་པར་རོགས་གཞུང་གི་ནང་བྱོན་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཡར་རྒྱས་འགྱོཝ་དང་གཅིག་ཁར་རྒེད་འོག་གི་ལཱ་འགན་འབག་མི་ཚུ་ལུ་ཡང་འགན་ཁུར་སྦོམ་སྦེ་ར་ཕོག་དོ་ཡོདཔ་ལས་ཧོན་མཚོའི་ཚོགས་པ་གིས་བཤད་མི་ནང་མི་སེར་ཚུ་གི་མཐའ་དོན་ལུ་དམིགས་ཏེ་ལཱ་འབད་བའི་སྐབས་ལུ་རང་གི་ཕྱི་ནང་གི་ལཱ་འདི་ལུ་ཉིནམ་གཅིག་དུས་ཚོད་བཏོན་ཏེ་སྦེ་འབད་མི་ཚུགས་པས་ཟེར་བཤད་པའི་ཁར་གཡུས་སྒོ་རེ་རེ་བཞིན་བཤལ་ཏེ་འགྱོ་ནི་དང་བརྒྱུད་འཕྲིན་བཏང་སྟེ་སྦེ་འབྲེལ་བ་འཐབ་དགོཔ་འབདཝ་ད་ལུ་ད་རེས་གཞུང་ལས་གནང་མི་དངུལ་ཕོགས་འདི་དུམ་གྲ་ཅིག་ར་འབདཝ་ལས་ཟད་འགྲོ་དང་ཟུར་མ་ལུ་ལཱ་ཁག་བཏངམ་མས་ཟེར་མས། ཏེ་ཚོགས་པ་འདི་མ་པ་འགན་འཁྲི་འདི་སྦོམ་ར་གནང་མས་ལགས་གཞུང་གིས། དེ་འབདཝ་ད་དངུལ་ཕོགས་འདི་ཨ་ཙི་ཅིག་རྩ་ལས་ར་སྟབས་མི་བདེ་བས་ལགས། དངུལ་ཕོགས་འདི་ཨ་ཙི་ཅིག་1400་དེ་ཅིག་གིས་འདི་ང་བཅས་ཀྱིས་ད་བརྒྱུད་འཕྲིན་མོ་བཱའིལ་བཏང་ནི་གི་བའུ་ཅར་གྱི་རིན་གོང་ལུ་མི་ལང་པས་ལགས། ཕར་དང་ཚུར་ག་རི་ཁར་ཅ་དང་ཨ་ནི་ཚུ་འདི་ཏེ་རོགས་དེ་སྦེ་ར་བཞག་སྟེ་ང་བཅས་ཀྱིས་དེ་སྦེ་དཀའ་ངལ་ཡོད། ཏེ་ཚོགས་པ་གི་འགན་ཁུར་འདི་ངོ་མ་ངོ་མ་ར་འདི་མི་སེར་ལུ་དཀའ་ངལ་ག་དེམ་ཅིག་ཡོད་ག་ཨ་ནི་ཚུ་སེལ་མི་གི་འདི་ཨིན་ལགས། ཏེ་དཀའ་ངལ་ཨ་ནི་སྦེ་ཆུ་མེད་པ་ཅིན་ཆུ་དཀའ་ངལ་ཨ་ནི་འདུག། ག་ལམ་མེད་མི་ཅིག་འབད་བ་ཅིན་ག་ལམ་ཨ་ནི་སྦེ་མེད། ཨ་ནི་སྦེ་འདུག་ཟེར་སྦེ་མི་སེར་དང་ག་ར་ང་བཅས་ཀྱིས་ནཱ་སྤྱི་འོག་ལུ་ཏེ་ཚོགས་ཆུང་ཆུང་ཀུ་རེ་ཚོགས། ཏེ་ཨ་ནི་གི་གྲོས་ཆོད་འདི་ཚུ་པུ་ར་བསྒྲིགས། ཏེ་ཕར་རོགས་མར་རྒེད་འོག་ལུ་བཏང་པས་ལགས། རྒེད་འོག་གིས་དེ་སྦེ་མར་རོགས་རྫོང་ཁག་ཡུལ་གྱི་ཚོགས་ཆུང་ནང་བཙུགས། ཏེ་ཨ་ནི་ཚོགས་སྡེ་ཆེན་མོ་ཚུ་ནང་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་ཡུལ་སྲོལ་སྤང་སྤྱི་འོག་གི་མི་སེར་ཚུ་གིས་འབད་རུང་སོ་ནམ་གྱི་ལཱ་ཚོད་བསྲེ་དང་ཤིང་འབྲས་ཨེ་པཱལ་གྱི་ལཱ་འབད་དེ་སྦེ་མི་སེར་ཁོང་ར་གི་འབབ་ཁུངས་འབོར་ཆེ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཏེ་སོ་ནམ་གྱི་ལཱ་འདི་ང་བཅས་ཀེ་བ་འདི་དེ་ལས་ཀོ་པི་འདི་ལ་ཕུག་ཏེ་ཨ་ནི་ཚུ་གནམ་མེད་ས་མེད་ཤུགས་བཏོན་མས་ལགས། ཐོང་འདི་ང་བཅས་ནཱ་ལས་མར་ཏེ་འབག་སྟེ་འབག་སྟེ་མར་ཐིམ་ཕུག་ཁྲོམ་ཁ་ར་ཨིན་ལགས། མར་ཐིམ་ཕུག་ལགས། མར་འབག་འགྱོ་མར་ར་བཙོང་མས་ལགས་ལྟ་བུ་ལགས། ལོ་རེ་ནང་ལུ་ཏེ་གནམ་མེད་ས་མེད་ཨ་ནི་ལེགས་ཤོམ་མི་འོང་མས། སོན་ལེགས་ཤོམ་ཐོབ་འབད་བ་ཅིན་ནི་ཏེ་ཡོདཔ་ཅིག་ལོ་རེ་མར་ནང་ལུ་སྟོང་ཕྲག་80་90་དེ་ཐོབ་པས་ལགས། ས་ཅིག་རྐྱངམ་ཅིག་ར་ལགས། ཨ་ནི་ཀེ་བ་མ་བརྩི་བར་ར་ལགས། འོང་འབབ་འདི་གནམ་མེད་ས་མེད་མི་ཐོབ་ལགས། རེ་སྐབས་འདི་འབུམ་གསུམ་ཨ་ནེམ་རེ་ཐོབ་ལགས་ལོ་རེ་རེ་ནང་། རེ་སྐབས་འདི་དེམ་ཅིག་མི་ཐོབ་ལགས། ཨ་ནི་ཨེ་པཱལ་གནམ་མེད་ས་མེད་ནད་ཕོགཔ་ཨ་ནི་བཟུམ་སྦེ་ལགས། ཏེ་དབང་འདུས་དང་སྤུ་ན་ཁ་གི་གཞུང་ལམ་ཁར་ཡུལ་སྲོལ་སྤང་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་ལས་ཁ་ཡར་ད་ཡུལ་སྲོལ་ལྷ་ཁང་ཚུན་ཀི་ལོ་མི་ཊར་1་དེ་ཅིག་སོ་ནམ་ཞིང་ལམ་བཏོན་ཏེ་ཡོདཔ་ཨིན་མས། དེ་ནང་ལས་ཡང་ཡུལ་སྲོལ་ཕུ་གཡུས་ཚན་ནང་ལུ་སོ་ནམ་ཞིང་ལམ་མེདཔ་ལས་དེ་ཁར་གྱི་མི་སེར་ཚུ་གིས་ཤེས་མི་ནང་མཐུན་རྐྱེན་གཞན་མི་གི་སྐོར་ལས་གཞུང་ལས་གྲོགས་རམ་མ་བཏུབ་བཏུབ་སྦེ་གནང་སྟེ་ཡོདཔ་ལས་ག་ནི་ཞུ་ནི་མེད་ཟེར་ཨིན་མས། ཏེ་སོ་ནམ་ཞིང་ལམ་འདི་ཁྱིམ་གྱི་སྒོ་ཁ་ཚུན་མེད་ནི་དེ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་ཚུ་སྣུམ་འཁོར་གྱི་ལམ་ཁ་ལྷོད་ལྷོད་ལུ་དུས་ཡུན་ལེ་ཤ་འགོར་ལས་ཨ་ནེ་ཅིག་གིས་མ་གཏོགས་དཀའ་ངལ་མེད་ཟེར་བཤདཔ་ཨིན་མས། ཨ་ནི་རྗེས་མཐུན་དང་གློག་མེ་དང་ཨ་ནི་ཚུ་པུ་ར་ལྷོད་ཅི་ལགས། ང་བཅས་ཨ་ནི་ན་ཧིང་ད་ཡོདཔ་ཅིག་ལོ་ལྔ་དེ་ཅིག་འགྱོ་ཡི་ལགས། ཨ་ནི་ལྷོད་དེ་ལགས། དེ་ཚུ་ལུ་དཀའ་ངལ་ག་ནི་ཡང་མེད་ལགས། དེ་ཚུ་ཏེ་པུ་ར་ལྷོད་ཅི་ལགས། ཨ་ནཱ་ལས་ཡར་ད་འདི་ཀི་ལོ་མི་ཊར་2་ལྷགཔ་ཅིག་ཡོད་ལགས། ག་ལམ་མེད་པར། ཏེ་ཨ་ནཱ་ལས་འདི་ང་བཅས་ད་ལམ་ཅིག་ཞུ་དགོ་པས་ཟེར་ང་བཅས་མར་རྒཔོ་ལུ་ཞུ། ཏེ་ཧེ་མ་ནི་འཆར་གཞི་ནང་མ་ཚུད་པས་ཟེར། ཏེ་ད་རེས་ནངས་པ་འཆར་གཞི་ནང་ཅིག་ཚུད་པས་ར་ག་ར་ཅང་ལགས་ཟེར་བ་ཨིན། ཏེ་འཆར་གཞི་ནང་མ་ཚུད་པས། ཏེ་དུས་ཅི་ཨ་ནི་འཆར་གཞི་10་ནང་ལུ་ཏེ་ཁོང་གིས་རྒཔོ་གིས་ཏེ་ཁྱེད་ཡར་འདི་ཏེ་འཆར་གཞི་ནང་མ་ཚུད་པས། ང་བཅས་ནཱ་ལས་ཏེ་བ་ཇེཊ་འོངམ་ནང་ལུ་ཏེ་ཁྱེད་ཡར་ལུ་ཨ་ནི་བ་ཇེཊ་འདི་ཏེ་གཞན་ཁ་ལུ་མ་དངུལ་ལྷག་ནི་ཐོན་པ་ཅིན་ཁྱེད་ཡར་བཏང་གེ་ཟེར་ག་བ་ནི་གསུངས་ཡི་ལགས། ཏེ་དུས་ཅི་ལུ་ཏེ་འཆར་གཞི་10་པའི་ནང་ར་འབད་ཚུགས་པས་ར་གསུངས་གེ་ཟེར་ཨ་ནི་གསུངས་རྒཔོ་གིས་ལགས། ཡུལ་སྲོལ་སྤང་གི་སྤྱི་འོག་ནང་ལུ་སོ་ནམ་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་ཅིག་ཡོདཔ་ད་དེ་གིས་སོ་ནམ་གྱི་ལཱ་ལུ་དགོས་མཁོ་ཆེ་བའི་གི་ཞབས་ཏོག་ཤིང་གི་ལྕམ་སྣ་ཚོགས་དང་གཞན་ལེ་ཤ་ཅིག་ར་བཟོ་སྟེ་སྦེ་ཡུལ་སྲོལ་སྤང་གི་མི་སེར་ཚུ་གིས་མ་ཚད་པར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཕན་ཐོགས་དོ་ཡོདཔ་ཨིན་མས། ནཱ་ལས་ལེན་མི་ལགས། ལེན་ནི་སོན་ཨ་ནི་ག་ར་དེ་ཚུ་ནཱ་ལས་ཧམ་སེ་ཧམ་སེ་ལེན་མི་ལགས། ཏེ་ལྕང་རྒེད་འོག་གི་སྤྱི་འོག་གཅིགཔ་འདི་ཕུན་ཚོགས་གླིང་དང་ཧཱ་སྤ་རོ་འགྱོ་ས་གི་གཞུང་ལམ་ཁར་རམ་ཏོག་ཏོ་ཟེར་ས་ལས་ལུངམ་ཕར་ཁ་མཐོང་མི་ཨ་ནི་གཡུས་འདི་ར་མ་གཡུས་ཚན་འདི་ཨིན་མས། ཏེ་འདི་ནང་གི་མི་སེར་ཚུ་གིས་ཡང་རྒྱལ་ས་ལྟེ་བའི་གི་རྫོང་ཁག་གི་མི་སེར་ཨིན་རུང་སྔོན་དང་ཕུ་ལས་ར་ཕ་ཇོ་བུ་ཇོ་གི་སོ་ནམ་གྱི་ལཱ་བྱ་བྱེད་འདི་གུ་ར་གཙོ་བཏོན་འབད་དོ་ཟེར་བཤད་པའི་ཁར་མི་སེར་རང་མགོ་རང་འདྲོངས་བཟོ་དགོ་པ་ཅིན་རང་གི་ཕ་གཞིས་འདི་གུ་ར་རྩ་འགེངས་ཏེ་སྦེ་ལཱ་འབད་བ་ཅིན་ནང་མི་བཟའ་ཚང་གི་འཚོ་སྐྱོང་ལེགས་ཤོམ་སྦེ་འཐབ་ཚུགསཔ་མ་ཚད་གཞུང་གཡོགཔ་ཚུ་བཟུམ་སྦེ་ཚ་གྱང་ལང་དགོཔ་མིན་འདུག་ཟེར་བཤདཔ་ཨིན་མས། ཏེ་ཨ་ནི་བྱ་བྱེད་འདི་ལུ་ར་གཙོ་བོ་བཏོན་དོ་ལགས་ང་བཅས་ནཱ་གི། ཏེ་བྱ་བྱེད་འདི་འབད་ཚརཝ་ཅིག་ཏེ་དེ་ལས་ཨེ་པཱལ་འདི་ཨིན་མ་འདི་ང་བཅས་ཨ་ནི་གསུམ་འདི་གཙོ་བོ་བཏོན་མི་ལགས། ཡོདཔ་ཅིག་ཅོག་ར་གཅིག་ལགས་ག་ར། ཏེ་ག་ར་10་20 14་15་ཨ་ནི་མ་འདུ་མི་ག་ཡང་མེད་ལགས། ཨ་ནི་རེ་འདུ་ར་འདུ་དོ་ལགས། ད་རང་གི་ཧེ་མ་དང་ད་ཅི་སྦེ་ཏེ་ལོ་ལྟབ་ཡར་སོ་ཡི་ལགས། ཧེ་མ་འབད་བ་ཅིན་ཏེ་ང་བཅས་ར་ག་ཅི་ར་འབད་རུང་ཨ་བ་ཆུ་ཕར་ཁ་ལོག་ལས་སོ་ཅ་ལ་ཅིག་ར་འབག་རུང་སྒལ་ཏོ་འབག་དགོ། ཏེ་ད་འདི་ཏེ་ག་ལམ་འདི་སྒོ་ཁར་ལྷོད། དེ་ལས་ནཱ་ལས་ཕར་ག་ཅི་ར་འབག་རུང་ཏེ་ཤིང་ཏོག་འབད་རུང་ས་ཁར་མ་པ་ལས་ར་མི་ཤོང་། ཨ་ཙི་ཙི་ཚོགསཔ་ཅིག་ཏེ་ང་བཅས་ར་ལྟོཝ་ཅིག་ནཱ་ལས་ག་རི་གོ་ཚོགས་ལས་ཏེ་ཊེག་སི་རི་ཛརབ་རྐྱབ་སྟེ་ལུ་དུ་བ་མེད་པར་བ་ཛར་བཀལ་སྦེ་ཤུལ་ལས་ཏེ་ད་ག་ཅི་ར་འབད་རུང་ཏེ་སྟབས་བདེ་ཏོག་ཏོ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་ར་མ་གཡུས་ཁ་ལས་རྒས་ཤོས་ཅིག་ཨིན་མི་དགའ་སྒྲིབ་རྡོ་རྗེ་དང་མི་སེར་མང་ཤོས་ཅིག་ཧེ་མ་ཁོང་ར་ཆུང་ཚད་མའི་སྒང་ལས་ར་སོ་ནམ་གྱི་ལཱ་འབད་སྡོད་མི་ཅིག་ཨིནམ་ལས་ཧེ་མ་དང་ད་རེས་འབདཝ་ད་སོ་ནམ་གྱི་ལཱ་འབད་ནི་ལུ་གཞུང་ལས་གྲོགས་རམ་གནང་མི་ལས་བརྟེན་ཁྱད་པར་སྦོམ་སྦེ་ར་འགྱུར་ཏེ་ཡོད་ཟེར་བཤདཔ་ཨིན་མས། དང་ཕུ་ང་བཅས་སྐབས་ལུ་དང་ད་རེས་སྐབས་འདི་ཏེ་ད་གནམ་མེད་ས་མེད་གནམ་དང་ནཱ་ལ་ཐེ་ཡར་སོ་ཡི་ཞུ་ནི་ལགས། ད་འདི་ཏེ་ད་གནམ་མེད་ས་མེད་རང་རང་གི་ལཱ་འབད་རང་ས་ནི་མས། གཞུང་ལུ་ག་ནི་འབད་དགོཔ་མིན་ནུག། དོ་ཡང་བཀལ་དགོཔ་མིན་ནུག། འོ་ལ་ཡང་རྐྱབ་པར་འགྱོ་དགོཔ་མིན་ནུག། ག་ནི་འབད་དགོཔ་མིན་ནུག་ལགས། རང་གི་ལཱ་འབད་རང་ས། ཏེ་དེ་ལས་གཞུང་ལས་ད་ལྟོ་སོན་དགོ་པའི་སོན་གནང་སྟེ་གླང་རྨོ་ནི་གི་དང་ཕུ་འབདན་ཏེ་ སོ་ནམ་མི་ལཱ་འབདཝ་ད་གླངམོ་དགོ་པས། གླངམོ་ད་རི་ཁ་ལས་ཁ་མི་ལག་ཆ་ཅིག་དགོ་ལགས། དེ་ནང་བཟོ་ཁ་མི་ལག་ཆ་བྱིན་གླང་སོབ་ཆ་འཐབ་གནམ་མེད་ས་མེད་ལཱ་འབད་དགོ། ད་དེ་སྦེ་འབད་མི་དགོ་པས། ད་གཞུང་བཀའ་དྲིན་ཆེ། ཏེ་ཇ་པཱན་ལས་ཚུར་ཏེ་ཨ་ནི་པོར་ཊལ་འདི་བཏོན་ཞིནམ་ལས་ཏེ་ད་གླང་གསོ་ཡི་ལོ་གླང་ལུ་རྩྭ་བྱིན་མི་ལོ་དྲོ་པ་གླང་འཚོ་འགྱོ་ཡི་ལོ་གླང་རི་ཁ་ལས་བཅོ་བར་འགྱོ་ཡི་ལོ་ཟེར་འབད་མི་དགོ་པ་ལུ་མར་ཁུ་ལི་ཊར་5 དེ་ཅིག་འགྱོ་རུང་དེ་འབདཝ་ཏེ་དེ་ནང་ལུ་སྦེ་ཏེ་རང་གིས་འབད་ཚུགས་པ་ཅིན་ཏེ་ནུབ་མོ་ཡང་མི་ཆ་མི་སྟེར་སྦེ་ཏེ་ལཱ་འབད་ནི་འདུག། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཧེ་མ་དེ་སྦེ་མེན་ལགས། གླང་དོ་གཅིག་འདི་བདའ། ཕོ་རྒས་ཅིག་གིས་གླང་དོ་གཅིག་བདའ། ཨམ་སྲུ་ཅིག་གིས་ལྟོ་ཚང་རེ་བཅམ་སྦེ་ལྟོ་ཚང་བཅམ་བཅམ་ཁུ་ཅིག་སྦེ་ཨ་རི་ཁ་འགྱོ། དེ་བཙུགས། དེ་ལས་བཞེས་སྒོ་ཅིག་བཟའ། ཏེ་གནམ་མེད་ས་མེད་ཀྱི་དཀའ་ཐུབ་ཅིག་དགོ་ལགས། ཏེ་ད་དེ་སྦེ་རྩ་ལས་འབད་མི་དགོ་པས། ཏེ་ད་འདི་ཏེ་ད་དང་ཕུ་དང་ད་ཕྱི་ནི་ད་ང་བཅས་སོ་ནམ་མི་ལཱ་འདི་གནམ་མེད་ས་མེད་མངའ་བདག་རིན་པོ་ཆེ་ཁོང་རའི་ཡབ་སྲས་ཚུ་དང་ཏེ་གཞུང་བཀའ་དྲིན་ཆེ། གནམ་མེད་ས་མེད་ཡར་རྒྱས་ལས་ཡར་རྒྱས་ར་བཟོ་ཡི་ཟེར་ཞུ་ནི་ལགས། ད་ང་བཅས་ཁ་ཐུག་ལས་ཏེ་ད་ཞུ་ནི་ག་ནི་ཡང་མེད། གཞུང་གིས་སྐྱིད་སྡུག་གནམ་མེད་ས་མེད་མཛད་ཅི། ཆུ་མེད་སར་ཆུ་བཏོན། འཐུང་ཆུ་མེད་སར་འཐུང་ཆུ་བཏོན། དེ་ལས་ཞིང་ཆུ་སྤར་ནི་ཡོད་སར་ཞིང་ཆུ་སྤར་ནི་གི་གཡོག་བཏོན། ཏེ་ག་རི་ལམ་ཐམས་ཅད་ཏེ་གཞུང་འདི་སྐྱིད་སྡུག་གཟིགས། ཨ་ནི་སྦེ་གནང་སྦེ་ཏེ་གནམ་མེད་ས་མེད་ཡར་རྒྱས་སྦོམ་བཟོ་ཡི་ཟེར་ཞུ་ནི། ཁྱད་པར་འདི་གནམ་དང་ས་གི་ལེའུ་སྦེ་ར་ཞུ་ཅི་ཨིན་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཏེ་དེ་སྔ་འབྲུག་རྒྱལ་གསུམ་པའི་སྐབས་ཏེ་ཡར་རྒྱས་མ་བཏང་མེད་བཏང་ཡི་ལགས། དེ་འབད་རུང་དོ་ཀེ་འུ་ལག་རྒྱུ་ག་ཅི་གུ་ཅི་སྦེ་ད་དེ་རེ་དཔེ་འཇིགས་མེད་སེང་གེ་འབྲུག་རྒྱལ་བཞི་པའི་སྐབས་ལུ་འདི་ཏེ་གནམ་མེད་ས་མེད་གནམ་དང་ས་ཡི་ཁྱད་པར་སྦེ་ར་གོང་འཕེལ་སྦོམ་ར་ཡར་སོ་ཡི་ཟེར་ཞུ་ནི་ལགས། དང་ཕུ་ག་ནི་མེད་མི་གིས་ད་རེས་ནངས་པ་ཏེ་ཁྱིམ་རྐྱབ་ས་ལས་རྐྱབ། ཏེ་གོངམ་མངའ་བདག་རིན་པོ་ཆེ་གི་སྐུ་དྲིན་ལས་སྦེ་ཏེ་ག་རི་ཉོ་ས་ལས་ཉོ་སྦེ་ཏེ་ཁྱད་པར་འདི་གནམ་དང་ས་སྦེ་ར་སོང་ཡི་ལགས། ཏེ་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་རང་མགོ་རང་ལོག་ཟེར་ཏེ་ཚོང་འབད་རུང་གཞུང་གིས་ཚོང་ལམ་སྟོན་བཞག། ག་ཅི་གུ་ཅི་འབད་རུང་ཏེ་སྟབས་བདེ་ཏོག་ཏོ་སྦེ་མི་སེར་ཧང་བ་ད་འདི་ཏེ་ཁོ་རའི་གི་སྐུ་དང་དྲན་པ་ལས་བསྟུན་ཏེ་སྦེ་ཉམས་དགའ་ཡི་ཟེར་ཞུ་ནི་ལགས། ད་ང་བཅས་མི་སེར་ཁ་ཐུག་ལས་འདི་ཞུ་ནི་ཟེར་རུང་ག་ནི་མེད་ལགས། ད་ནི་བ་གི་དགའཝ་དང་ནི་བ་སྐྱིད་པའི་གི་རྒྱལ་ཁབ་ཏེ་འཛམ་གླིང་ནང་ལུ་ང་བཅས་འབྲུག་རྒྱལ་ཁབ་བཟུམ་འདི་ག་ཏེ་མྱོང་ནུག་མས། ད་རུང་ར་མ་སྤྱི་འོག་ལས་དུམ་གྲ་ཅིག་གི་ས་ཁར་ཡོད་པའི་སྡེབ་སྲིད་སྤྱི་འོག་གི་གཡུས་ཚན་ནང་ལུ་ཡང་ར་མ་སྤྱི་འོག་གི་མི་སེར་ཚུ་བཟུམ་སྦེ་ར་སོ་ནམ་གྱི་ལཱ་འདི་གུ་ར་གཙོ་བཏོན་འབད་དོ་ཡོདཔ་ལས་ཡར་རྒྱས་ཡང་འདྲ་མཉམ་སྦེ་ར་འགྱོ་བའི་སྒང་ཡོདཔ་ཨིན་མས། ཏེ་དེ་ནང་གི་མི་སེར་ཚུ་གིས་སོ་ནམ་གྱི་ལཱ་ལས་བརྟེན་འོང་འབབ་བཟོ་དོ་ཡོདཔ་མ་ཚད་གཡུས་སྒོ་ནང་ལུ་དགོ་པའི་གི་མཐུན་རྐྱེན་ཚུ་ཡང་ཐོབ་སྟེ་ཡོདཔ་ལས་ཁོང་མི་སེར་ཚུ་ལུ་གོང་འཕེལ་སྦོམ་སྦེ་ར་འགྱོ་དོ་ཟེར་བཤདཔ་ཨིན་མས། ནཱ་གི་སྤྱི་འོག་ནང་འབད་བ་ཅིན་ད་ངེ་གི་མི་ཁྱད་མེད་ཀྱི་མ་པ་སོ་ནམ་གྱི་ལཱ་ལས་ར་བརྟེན་ཏེ་འཚོ་བ་དེ་ལས་ར་བརྟེན་འབད་དོ་ཟེར་ཞུ་ནི་ལགས། ཏེ་ཕྱེད་འདི་སོ་ནམ་ཞིང་ལས་ར་བརྟེན་ཕྱེད་འདི་ནུས་མཐོ་ཨེ་པཱལ་གྱི་ལྡུམ་ར་ལས་བརྟེན་ཏེ་ཨ་ནི་སྦེ་ར་སྐྱོང་དོ་ཟེར་ཞུ་ནི་ལགས། ད་ཧེ་མ་བ་ཅིན་འདི་གནམ་མེད་ས་མེད་ཡར་རྒྱས་ཡར་སོ་ཡི་ཟེར་ཞུ་ནི་ལགས། ཏེ་དེ་སྔ་འབདན་ས་མེད་མི་ཏེ་སོ་ནམ་ཞིང་ལམ་མེད་མི་ཡང་ད་གཞུང་གིས་རུང་གྲོགས་རམ་མཛད་བཞིན་དུ་ད་ས་མེད་རྐྱབ་ག་རི་སོ་ནམ་ཞིང་ལམ་མེད་ཟེར་ད་གློག་མེ་ག་ར་ཁྲིག་ཁྲི་ཡོད་ཟེར་ཞུ་ནི་ལགས། ད་ནཱ་སྡེབ་སྲིད་ཚུ་ཁར་བཟུམ་ཅིག་འབད་བ་ཅིན་མི་སེར་ལུ་དཀའ་ངལ་འདི་ད་མ་པ་འདི་གཞན་ག་ནི་མེད་ཟེར་ཞུ་ནི་ལགས། ད་འཐུང་ཆུ་འདི་དུམ་གྲ་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། འཐུང་ཆུ་འདི་ག་ཅི་དཀའ་ངལ་ཡོད་ཟེར་བ་ཅིན་དེ་སྔ་འབདན་ཏེ་རུང་ཆུ་འདི་དཀའ་ལས་མ་གནམ་མེད་ས་མེད་ཅང་ལ་རྐྱབ་བཏུབ་པས་ཟེར་ཞུ་ནི་ལགས། ད་དེ་རེ་ཁེ་ཏེ་གནམ་མེད་ས་མེད་མི་རློབས་མང་སྦེ་ད་ཏེ་རི་ཏེ་ཨ་ཙི་རེ་མི་རེ་མི་རྐྱེན་རེ་བྱུང་འབདཝ་ད་ད་ཆུ་རྐ་འདི་སྐམ་འབདཝ་ད་ཏེ་འཐུང་ཆུ་འདི་ཨ་ཙི་དཀའ་ངལ་ཡོད་ཟེར་ཞུ་ནི་ལགས། ཕམ་དྲིན་ཆེ་ཏེ་ཅང་ལ་ཅིག་རྐྱབ་ཨེ་མ་གི་ལཱ་ཅིག་འབད་ལགས། ཏེ་ཁྱིམ་ཅིག་ཡོད་ཏེ་རེ་རེ་ལེན་ས་སྦེ་ཨ་ནི་སྡོད་ཡི་ལགས། གནམ་མེད་ས་མེད་རྒྱལ་ཁབ་ཡར་ལས་འགྱོ་སྟེ་གནམ་མེད་ས་མེད་ཁྱད་པར་ཡར་སོ་ཡི་ལགས། ད་ཧེ་མ་འབདན་འདི་ཏེ་ཐང་དོན་ལུ་ལག་པས་བརྡུང་དགོ་པས། ཆུ་འོ་བཀལ་དགོ་པས་ལགས། མེ་མིན་ནུག་མར་ཁུ་བཏེག་དགོ་པས། ད་རེས་འབདན་ཏེ་གཞུང་དྲིན་ཆེ་ལགས། བི་ཇི་ལི་ཡོད། ལྟོ་འབད་ག་རའིསི་ཀུ་ཀར་ནང་འབད་ག་ར་འབད་ས་ད་པས་ལགས། གནམ་མེད་ས་མེད་ཏེ་ཡབ་སྲས་གཉིས་བཀའ་དྲིན་ལས་གནམ་མེད་ས་མེད་ཡར་དྲག་ཡར་སོ་ཡི་ལགས། ཏེ་ལྕང་རྒེད་འོག་འདི་ཡར་རྒྱས་ཡོད་པའི་གི་ས་གནས་ཅིག་ཨིན་མས། ཏེ་དེ་དང་བསྟུན་པའི་གི་དཀའ་ངལ་ཡང་ཡོདཔ་ལས་དཔྱེ་འབད་བ་ཅིན་ཁྱིམ་གུང་དང་འཁྲིལ་ཏེ་ལོ་གཅིག་གི་འཆར་གཞི་བཟོ་ཚར་བའི་གི་ཤུལ་ལས་མི་འབྱོར་པ་ཅན་ཚུ་གིས་ལྕང་རྒེད་འོག་ནང་ས་ཉོ་སྡོད་པའི་ཁྱིམ་འདི་ཚུ་གཅིག་ཤུལ་གཉིས་ཤུལ་སྦེ་རྐྱབ་པའི་སྒང་ལས་ག་ཅི་ར་འབད་རུང་ཧེ་མ་བཟོ་ཡོད་པའི་འཆར་གཞི་དང་འཁྲིལ་ཏེ་འབད་མ་ཚུགས་པའི་གི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ཨིན་རུང་ང་བཅས་རའི་འབྲུག་རྒྱལ་ཁབ་འདི་ཡར་རྒྱས་གོང་འཕེལ་འགྱོ་བའི་གི་རྟགས་སྟོན་མི་མས་ཟེར་ཞུ་ནི། ཡར་རྒྱས་མ་འགྱོ་ཟེར་ཞུ་བ་ཏེ་ད་རུང་གཞུང་གིས་མ་བཏུབ་བཏུབ་སྦེ་ནཱ་འཆར་གཞི་གི་ལཱ་ འདི་ཚུ་ཡར་ལས་མར་མ་དངུལ་འདི་ཚུ་ཕྱི་རྒྱལ་ཁབ་ནང་ལས་ཚུར་ང་བཅས་མི་སེར་གྱི་དོན་དག་ལས་ཏེ་འབོར་ཆེ་ཏོག་ཏོ་སྦེ་ར་གནང་སྦེ་སྦེ་ཏེ་ཡར་རྒྱས་ཡར་སོ་ཡི་ཟེར་ཞུ་ནི་སྦེ། ཏེ་རྒྱལ་ས་ལྟེ་བ་སྦེ་ཁྲོམ་གྱི་ཉེ་འདབས་ལུ་སྦེ་ཏེ་ཁྲོམ་ཚོ་ལྟེ་བ་ཨིན་དེ་ར་འབད་རུང་ང་བཅས་རའི་རྫོང་ཁག་20གི་མི་སེར་འདི་ཚུ་འཆམ་ས་ཅིག་དང་སྡོད་ས་ཅིག་རྒྱལ་ས་ལྟེ་བ་ལུ་ཨིནམ་ལས་བརྟེན་ཏེ་ག་ར་ནཱ་ང་བཅས་རྒེད་འོག་ནང་ལུ་དེ་ནང་ནི་ལས་ལྕང་དང་ཀ་བ་འདི་ཁྲོམ་གྱི་ཉེ་འདབས་འབདཝ་ལས་བརྟེན་དེ་ནང་ནི་ལས་སྦོམ་ཤོས་འདི་ར་མ་པ་ལྕང་རྒེད་འོག་ནང་ལུ་ར་མི་འདི་ཚུ་ས་ཉོ་མི་ཨིན་རུང་ཏེ་ག་ར་དེ་ནང་འོངམ་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་གཞུང་གིས་གནང་མི་གི་འཆར་གཞི་གོང་འཕེལ་འདི་སྔོན་མ་གི་ལོ་ལྔའི་འཆར་གཞི་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ཏེ་གོམ་པ་ཡུདཔ་ཅིག་ཧ་ལམ་10་12་བདུན་བདུན་བརྒྱད་བརྒྱད་ལས་བརྒལ་མེད། ད་ད་རེས་ནངས་པ་ལུ་ལོ་གཅིག་ནང་ར་གོམ་པ་ཡུདཔ་ཅིག་ཁས་ལྷགཔ་སྦེ་འོང་སྦེ་འབད་བ་ཅིན་ཏེ་ང་བཅས་ལཱ་འདི་དོ་རུང་འཆར་གཞི་གོང་འཕེལ་གྱི་མ་དངུལ་འདི་ཐོབ། ལཱ་འདི་འགོ་བཙུགས་སྦེ་སྦེ་རང་འཐུང་ཆུ་ཅིག་བཏོན་རནམ་ཅིག་ཏེ་དེ་ནང་ལུ་ཁེབས་འདི་ཐེབས་ཐོན་སྦེ་སྦེ་སྔོན་མ་གོམ་པ་14གི་ཏེ་ཡར་འཆར་གཞི་བཙུགས་བཙུགསཔ་ཨིན་པ་ཅིན་ད་རེས་ཆུ་བཏོན་རནམ་ག་ལས་གོམ་པ་60ལྷགཔ་སྦེ་འོང་པའི་ག་ལས་རྩ་དང་ཕུ་ལས་དཀའ་ངལ་སེལ་མ་ཚུགས་པར་དཀའ་ངལ་ཐོན་འགྱོ་མི་འདི་མ་པ་ཅིག་ཨིན་ཟེར་ཞུ་ནི། ཏེ་ང་བཅས་ར་རྒྱལ་ས་ལྟེ་བ་ལུ་ལོ་ལྟར་བཞིན་དུ་ཡར་རྒྱས་འགྱོ་དང་བསྟུན་ཏེ་སྦེ་ཐིམ་ཕུག་ལྕང་རྒེད་འོག་གི་མི་སེར་འདི་ཚུ་ཡར་རྒྱས་གནམ་མེད་ས་མེད་འགྱོ་དོ་ཡོད་པའི་ཁར་ལུ་ལྷག་པར་དུ་མི་སེར་འདི་ཚུ་གིས་ས་ཉོ་སྟེ་སྦེ་ཁྱིམ་མང་རབས་ཅིག་རྐྱབ་མི་ཐོན་དོ་ཡོདཔ་ལས་ཏེ་མགྱོགས་པ་ར་རྒེད་འོག་འདི་ནང་གི་སྤྱི་འོག་མང་ཤོས་ཅིག་ནང་ལུ་ཐིམ་ཕུག་ཁྲོམ་བཟུམ་སྦེ་འགྱོ་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི། ཏེ་ད་རེས་ཐིམ་ཕུག་ལྕང་རྒེད་འོག་གི་སྐོར་ལས་ལས་རིམ་བཟོ་སྟེ་སྦེ་རྒྱང་བསྒྲགས་ཞུ་མི་འདི་དེ་ཅིག་སྦེ་ཞུ་ཚར་ཡི། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱི་རྩ་ཁྲིམས་ཆེན་མོའི་རྩ་ཚན་22、21པ་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་194པ་དང་འཁྲིལ་རྒེད་འོག་205ཡི་རྒེད་འོག་ཚོགས་སྡེ་དང་བསམ་གྲུབ་ལྗོངས་མཁར་ཁྲོམ་སྡེའི་གནས་ཡུན་འདི་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་21ལུ་ཚང་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་འབདཝ་ལས་གནས་ཡུན་ཚང་ཞིནམ་ལས་ལོག་བཙག་འཐུ་འགོ་འདྲེན་མ་འཐབ་ཚུན་གྱི་དུས་ཚོད་ནང་འཁོད་ཧེ་མ་ལས་འགོ་འདྲེན་འཐབ་སྲོལ་ཡོད་པའི་རྫོང་ཁག་ཚེས་བཅུ་སྔར་ག་ཨིནམ་སྦེ་འགོ་འདྲེན་འཐབ་ཆོགཔ་མ་གཏོགས་གཞན་མི་ངོམ་ཚུ་དང་བཟའ་ཚང་མི་སྡེ་བདག་སྐྱོང་ལས་ཚོགས་དང་ལས་སྡེ་ག་གིས་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ལས་འཛེམ་དགོ། རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་བདག་སྐྱོང་དང་ས་གནས་གཞུང་གི་ལཱ་གཡོག་དེ་ལས་ལས་སྡེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་དུས་ཚོད་ཁར་ཐོབ་ཚུགསཔ་བཟོ་ནི་གི་དོན་ལུ་བརྡ་དོན་འདི་རང་སོའི་མངའ་ཁོངས་ལུ་ཡོད་པའི་མི་སྡེ་དང་ཆོས་ཀྱི་འགོ་ཁྲིདཔ་ཚུ་ལས་བརྒྱུད་དེ་ཁྱབ་སྤེལ་མཛད་གནང་ཟེར་མས། ཚོགས་རྒྱན་གྱི་ཉིནམ་དང་ལས་སྣ་ཚུ་ཡོད་པའི་བཙག་འཐུའི་ལས་འཆར་གཏན་འཁེལ་འདི་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལ་སྒྲིག་མཐུན་བརྡ་འཕྲིན་ཅིག་ཤུལ་ལས་སྤེལ་ནི་ཨིན། དེ་འབདཝ་ལས་སྤྱི་ལོ་2027ས་གནས་གཞུང་གི་བཙག་འཐུ་འདི་དཀའ་ངལ་མེད་པར་རང་མོས་རྣམ་དག་དང་ཁྲིམས་མཐུན་ཐོག་འགོ་འདྲེན་འཐབ་ནི་ལུ་མི་སེར་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་31དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོར་འགྲོ་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལོའི་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872་དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་ཕུལཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872་དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་31་དྲོ་པའི་ཆུ་ཚོད་9་དང་སྐར་མ་30་ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་8་པའི་སྤྱི་ཚེས་5་དྲོ་པའི་ཆུ་ཚོད་9་དང་སྐར་མ་30་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོར་འགྲོ་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱི་རྩ་ཁྲིམས་ཆེན་མོའི་རྩ་ཚན་22་21་པ་དང་འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་194་པ་དང་འཁྲིལ་རྒེད་འོག་205་ཡི་རྒེད་འོག་ཚོགས་སྡེ་དང་བསམ་གྲུབ་ལྗོངས་མཁར་ཁྲོམ་སྡེ་ གནས་ཡུན་འདི་སྤྱི་ལོ་2027 སྤྱི་ཟླ་དང་པའི་སྤྱི་ཚེས་21ལུ་ཚང་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་འབདཝ་ལས་གནས་ཡུན་ཚང་ཞིནམ་ལས་ལོག་བཙག་འཐུ་འགོ་འདྲེན་མ་འཐབ་ཚུན་གྱི་དུས་ཚོད་ནང་འཁོད་ཧེ་མ་ལས་འགོ་འདྲེན་འཐབ་སྲོལ་ཡོད་པའི་རྫོང་ཁག་ཚེས་བཅུ་སྔར་ག་ཨིན་པའི་འགོ་འདྲེན་འཐབ་ཆོགཔ་མ་གཏོགས་གཞན་མི་ངོམ་ཚུ་དང་བཟའ་ཚང་མི་སྡེ་བདག་སྐྱོང་ལས་ཚོགས་དང་ལས་སྡེ་ག་གིས་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ལས་འཛེམ་དགོ། རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་བདག་སྐྱོང་དང་ས་གནས་གཞུང་གི་ལཱ་གཡོག་དེ་ལས་ལས་སྡེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་དུས་ཚོད་ཁར་ཐོབ་ཚུགསཔ་བཟོ་ནི་གི་དོན་ལུ་བརྡ་དོན་འདི་རང་སོའི་མངའ་ཁོངས་ལུ་ཡོད་པའི་མི་སྡེ་དང་ཆོས་ཀྱི་འགོ་ཁྲིདཔ་ཚུ་ལས་བརྒྱུད་དེ་ཁྱབ་སྤེལ་མཛད་གནང་ཟེར་མས། ཚོགས་རྒྱན་གྱི་ཉིནམ་དང་ལས་སྣ་ཚུ་ཡོད་པའི་བཙག་འཐུའི་ལས་འཆར་གཏན་འཁེལ་འདི་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལ་སྒྲིག་མཐུན་བརྡ་འཕྲིན་ཅིག་ཤུལ་ལས་སྤེལ་ནི་ཨིན། དེ་འབདཝ་ལས་སྤྱི་ལོ་2027 ས་གནས་གཞུང་གི་བཙག་འཐུ་འདི་དཀའ་ངལ་མེད་པར་རང་མོས་རྣམ་དག་དང་ཁྲིམས་མཐུན་ཐོག་འགོ་འདྲེན་འཐབ་ནི་ལུ་མི་སེར་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ནོར་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHTམི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེན་མོ་དེ་མགོནམ་ལྕམ་དྲལ་གསུམ་གྱི་ཚོགས་འཁོར་དང་མི་མང་ལུ་སངས་རྒྱས་འོད་དཔག་མེད་ཀྱི་བཀའ་དབང་དང་བཅས་པའི་གྲོལ་གནང་ནུག། ཟ་ཁང་ཚུ་ལུ་སྐྱིན་འགྲུལ་གྱི་སྐྱེད་ཕབ་ཆ་བྱིན་ནིའི་ལས་རིམ་ནང་ལུ་ཟ་ཁང་དག་པ་ཅིག་ལུ་རྒྱབ་སྐྱོར་ཐོབ་ཡོདཔ་ཨིན་རུང་ཏེ་ཁ་ཚ་ཚང་དགོ་པའི་ལམ་ལུགས་དེ་ལུ་བརྟེན་ཟ་ཁང་ལེ་ཤ་ཅིག་ལུ་ར་ཏེ་རྒྱབ་སྐྱོར་ཐོབ་མ་ཚུགས་པར་ཡོད་ཟེར་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེན་མོ་ཐེངས་25པ་དེ་ད་རེས་མགོནམ་ལྕམ་དྲལ་གསུམ་གྱི་ཚོགས་འཁོར་དང་མི་མང་ལུ་སངས་རྒྱས་འོད་དཔག་མེད་ཀྱི་བཀའ་དབང་དང་བཅས་པ་སྤྲོད་གནང་ནུག། ཏེ་ཉིནམ་བརྒྱད་ཀྱི་རིང་སྨོན་ལམ་ཆེན་མོ་ཚོགས་གནང་ས་ལུ་ཧཱ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་ཧཱ་གི་ལོ་ལྟར་སྨོན་ལམ་ཆེན་མོ་དེ་སྐྱབས་རྗེ་རིན་པོ་ཆེ་གི་ལམ་སྟོན་དང་འཁྲིལ་ཏེ་སྤྱི་ལོ་2001ལུ་གཞི་བཙུགས་མཛད་དེ་དུས་ཅི་འབདཝ་ད་མི་ལོ་25འཁོར་ཡོདཔ་ཨིན། ཏེ་སྨོན་ལམ་ཆེན་མོ་དེ་ཡང་ཧེ་མའི་གཟའ་ཕུརཔ་ལུ་ཚོགས་གནང་ནི་འགོ་བཙུགས་ནུག། ལོ་ལྟར་འབྲུག་ཟ་ཁང་མཐུན་ཚོགས་ཀྱི་ཞལ་འཛོམས་ནང་ལུ་ཏེ་ཟ་ཁང་གི་ཇོ་བདག་ཚུ་གིས་མགྲོན་སྐྱོང་གི་ལས་སྡེ་ལུ་ཐོ་ཕོག་མི་སྲིད་བྱུས་ཚུ་གསལ་ཏོག་ཏོ་དང་བརྟན་ཏོག་ཏོ་སྦེ་བཟོ་དགོཔ་འདུག་ཟེར་བཤད་ཅི། ཏེ་ཞལ་འཛོམས་དེ་ནང་ལུ་ཟ་ཁང་གི་ཇོ་བདག་ཚུ་གིས་ཟ་ཁང་གི་དབྱེ་ཁག་དང་ལྟ་ཞིབ་དེ་ལས་ངོ་སྦྱོར་གྱི་ལམ་ལུགས་ཚུ་གི་སྐོར་ལས་ཚ་གྱང་ཡོདཔ་སྦེ་བཤད་ཅི། ཟ་ཁང་གི་ཚོང་འབྲེལ་འཐབ་མི་ཚུ་གི་དོན་ལུ་ཚ་གྱང་སྦོམ་ཤོས་ཅིག་འདི་ས་གནས་དང་འབྱུང་ནི་གི་བཟོ་བཀོད་དེ་ལས་ལྟ་བཤལ་འོང་མི་གི་ཁྱད་པར་ལུ་མ་བལྟ་བར་ད་ལྟོ་ཡོད་པའི་དགོས་མཁོ་ཚུ་ཟ་ཁང་ག་རའི་ནང་ལུ་ལག་ལེན་འཐབ་བཏུབ་མི་བཏུབ་འདི་བལྟ་དགོཔ་འདུག་ཟེར་བཤད་ཅི། དེ་ཡང་དཔེར་ན་བུམ་ཐང་ལུ་ཟ་ཁང་གི་ཇོ་བདག་ཚུ་གིས་སླབ་མི་ནང་ཟ་ཁང་གཏན་འཇགས་ཀྱི་ལཱ་འབད་མི་གྱངས་ཁ་ཁྱད་དེ་ཡོད་མི་འདི་བཞག་ཚུགས་པར་ལཱ་ཁག་འོང་ནི་མས་ཟེར་ཨིན་མས། ཏེ་རྫོང་ཁག་འདི་ནང་ལྟ་བཤལཔ་ཚུ་དུས་ཚོད་དང་འཁྲིལ་ཏེ་འོང་དོ་ཡོད་མི་དེ་གིས་ཨིན་མས། དེ་དང་གཅིག་ཁར་ཟ་ཁང་གོང་འཕེལ་དང་དབྱེ་ཁག་གི་ལམ་སྟོན་ནང་ཡང་ཟ་ཁང་ཚུ་ནང་སི་ཊར་གྱི་དབྱེ་ཁག་དང་འཁྲིལ་ཏེ་ཞག་ཉལ་སའི་ཁང་མིག་10ཡོད་མི་གི་དོན་ལུ་གཏན་འཇགས་ཀྱི་ལཱ་འབད་མི་ཉུང་ཤོས་བདུན་ལས་10གྱི་བར་ན་དགོཔ་སྦེ་ཡོདཔ་ཨིན་མས། ད་རུང་ཁོང་ཟ་ཁང་གི་ཇོ་བདག་ཚུ་གིས་སླབ་མི་ནང་ལྟ་བཤལཔ་མ་འོང་པའི་དུས་ཚོད་ཁར་མགྱོནམ་འོང་མི་དང་འོང་འབབ་དེ་ཅིག་ར་མེདཔ་ལས་ལཱ་འབད་མི་ཚུ་གཏན་འཇགས་སྦེ་བཞག་སྟེ་དངུལ་ཕོགས་སྤྲོད་ནི་དེ་གདོང་ལེན་བྱུངམ་མས་ཟེར་ཨིན་མས། དེ་གིས་སྦེ་ཟ་ཁང་ལ་ལུ་ཅིག་གིས་ས་གནས་ཀྱི་མི་ཚུ་སྦྱོང་བརྡར་གྱི་རྒྱབ་སྐྱོར་ཚུ་འབད་དེ་གནས་སྐབས་ཀྱི་ལཱ་འབད་མི་ཚུ་གླ་ཁར་བཙུགས་དོ་ཡོདཔ་ཨིན་མས། ཨིན་རུང་ཟ་ཁང་ནང་ལཱ་འབད་མི་དེ་ཚུ་གཏན་འཇགས་ཀྱི་ལཱ་འབད་མི་དགོཔ་སྦེ་ཡོད་མི་དང་འཁྲིལ་ཏེ་ངོས་ལེན་འབད་མི་ཚུགས་པས་ཟེར་ཨིན་མས། ལོ་གཅིག་ལུ་ཟླཝ་དྲུག་དེ་ཅིག་ཏེ་ད་ཊུ་རིསཊ་ཨ་ཙི་རེ་འོང་ནི་ཡོད། ཏེ་ད་ཨ་ནི་སྦེ་འབད་འབདཝ་ད་ལུ་ཏེ་ད་ང་བཅས་ར་གཞུང་དང་ང་བཅས་ར་Department of Tourism གི་ཁ་ཐུག་ལས་ཏེ་ད་ང་བཅས་ར་ན་གཞོན་འདི་ཚུ་ང་བཅས་ར་ལཱ་འབད་མི་འདི་ཚུ་ལྟ་བུ་གཏན་འཇགས་སྦེ་པར་མ་ནེནཊ་ལི་སྦེ་བཞག་དགོ་ཟེར། ད་དེ་རེ་འབད་བ་ཅིན་ད་ཨོཕ་སི་ཛན་སྦེ་ཏེ་ད་ང་བཅས་ཁོང་ལུ་ལྟོ་ལོ་སྦེ་ཏེ་ད་དངུལ་ཕོགས་འདི་ཚུ་ཡང་དུས་ཚོད་ཁར་ལུ་སྤྲོད་མ་ཚུགས་པར་ད་ལཱ་ཁག་བཏང་ནི་ཡོད་ཟེར། དེ་བཟུམ་སྦེ་ད་རུང་ཁོང་ཟ་ཁང་གི་ཇོ་བདག་དང་ཟ་ཁང་འཛིན་སྐྱོང་འཐབ་མི་ཚུ་གིས་ཟ་ཁང་བརྟག་ཞིབ་འབད་བའི་སྐབས་འབྲུག་པའི་རང་ལུགས་ཀྱི་བཟོ་བཀོད་ཚུ་ག་དེ་སྦེ་ཆགས་ནི་འབད་དོ་ག་ཟེར་བའི་དྲི་བ་བཀོད་ནུག། དེ་ཡང་དམིགས་བསལ་གྱིས་ཟ་ཁང་རྙིངམ་ལ་ལུ་ཅིག་བཟོ་བཀོད་ཀྱི་ཁྱད་རྣམ་མ་འདྲཝ་སྦེ་ཡོད་མི་ལུ་བརྟེན་གནས་ཚད་དང་མ་འཁྲིལ་བས་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་བརྟག་ཞིབ་འབད་བའི་སྐབས་ལུ་ཟ་ཁང་གི་དབྱེ་བ་དེ་གནས་ཚད་དང་འཁྲིལ་ཏེ་འབད་དགོཔ་སྦེ་ཨིན་མས། ར་ལམ་ལུགས་ཚར་རེ་གསརཔ་འོང་འབདཝ་ད་ཐོ་འདི་ཚར་རེ་ཕོགཔ་མས་ཟེར་ཞུ་ནི་ལགས། ད་སྔོན་མ་འདས་པའི་གི་ཏེ་ནེམ་ག་ཅི་ར་ལོ་ངོ་10དེ་ཅིག་ནང་ཏེ་ང་བཅས་ར་Department of Tourism གིས་ཏེ་ཡོདཔ་ཅིག་ཨེ་སེསི་མེནཊ་ཧམ་པ་ཚར་གསུམ་དེ་ཅིག་ར་བཟོ་ད་ཡི་ཟེར་ཞུ་ནི་ལགས། ད་ད་རེས་ཀྱི་གསརཔ་འདི་འབདཝ་ད་དེ་ནང་ལགས་ཏེ་ང་བཅས་HRA སྦེ་དེ་ནང་ལུ་འབྲེལ་བ་འཐབ་སྟེ་ར་ཡོད། ཨིན་རུང་ར་ང་བཅས་ར་མར་ཏེ་ལག་ལེན་འཐབ་སྦེ་འབད་སྒང་ལས་དེ་ནང་སྟབས་མ་བདེཝ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཨིན་རུང་ར་ང་བཅས་HRAB དང་ཏེ་ད་Department of Tourism ང་བཅས་ཁ་སླབ་ཞིནམ་སྦེ་བསྟུན་གྲོས་འབད་ཞིནམ་སྦེ་ཏེ་མ་རབས་ཅིག་ར་ང་བཅས་ཀྱིས་སྟབས་བདེ་ཏོག་ཏོ་འདི་ཏེ་བཟོ་དོ་ཟེར་ཞུ་ནི་ལགས། ད་རེས་ཀྱི་ཏེ་ཨེ་སེསི་མེནཊ་གསརཔ་དང་འཁྲིལཝ་ད་ལུ་ཏེ་ང་བཅས་ར་ཧོ་ཊེལ་ལས་ཚུ་མང་ཤོས་ར་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ད་ད་ལྟོ་ལཱ་ཁག་བཏང་སྟེ་ཡོད་ས་ཏེ་གནས་སྟངས་ཨ་ནེམ་ཅིག་ཁར་ལུ་དོ་རུང་འགྲོ་སོང་མ་ཧེ་དེ་བཏང་དོ་རུང་འདི་ང་བཅས་ར་གི་རང་རང་སོ་གི་ཟ་ཁང་ནང་ལུ་ཏེ་ལེགས་བཅོས་འབད་དགོཔ་ལཱ་ལེ་ཤ་འབད་དགོཔ་མང་ཤོས་ར་ཨ་ནི་སྦེ་ཐོནམ་ད་ལུ་ཏེ་ང་བཅས་ར་ད་ལྟོ་མང་ཤོས་ར་འདི་ནང་ལུ་ཏེ་ཐོ་སྦོམ་སྦེ་ཕོག་སྟེ་གིས་ཏེ་ཨ་ནི་གིས་ང་བཅས་ཀྱི་ཨེ་སེསི་མེནཊ་ནང་ལས་མཐར་འཁྱོལ་མ་ཚུགས་པར། ད་རུང་ཁོང་ཟ་ཁང་གི་ཇོ་བདག་ཚུ་གིས་ཁོང་རའི་ཟ་ཁང་ཚུ་ནང་སྦྱོང་བརྡར་འབད་མི་ནང་འཁོད་བརྟག་ཞིབ་འབད་མི་ཚུ་ཡོད་རུང་གཞུང་འབྲེལ་གྱི་དབྱེ་ཁག་བཟོ་བའི་སྐབས་ཁོང་གི་བརྟག་ཞིབ་ཚུ་ངོས་ལེན་མིན་འདུག་ཟེར་བཤད་ཅི། ཏེ་ལྟ་བཤལ་ལས་ཁུངས་ཀྱི་འགོ་དཔོན་ཚུ་དང་འཁྲིལ་བ་ཅིན་ཟ་ཁང་དབྱེ་ཁག་གི་ལམ་སྟོན་2024ཅན་མ་འདི་འབྲུག་ཟ་ཁང་མཐུན་ཚོགས་དང་གྲོས་བསྟུན་འབད་དེ་བསྐྱར་ཞིབ་འབད་ཡི་ཟེར་ཨིན་མས། ད་རུང་འགོ་དཔོན་ཚུ་གིས་ཟ་ཁང་གི་ལག་ཁྱེར་གྱི་ལཱ་ཚུ་མཇུག་བསྡུ་བའི་ཤུལ་ལག་ཁྱེར་ཚོགས་ཆུང་གིས་སྟབས་མ་བདེཝ་ལ་ལུ་ཅིག་བསྐྱར་ཞིབ་འབད་དེ་སེལ་ནི་གི་གོ་སྐབས་ཡོད་ཟེར་ཨིན་མས། དེ་གིས་སྦེ་ཟ་ཁང་གི་ཇོ་བདག་ཚུ་ལས་བསམ་འཆར་ཚུ་བསྡུ་ལེན་འབད་དེ་མ་འོངས་པའི་ནང་ལེགས་བཅོས་འབད་ནི་ལུ་ལྷན་ཐབས་འབད་ཚུགས་པའི་ཐབས་ལམ་ཡང་བཏོན་ནི་ཨིན་མས། ཏེ་ཟ་ཁང་གི་དབྱེ་ཁག་ལམ་ལུགས་འདི་ཡང་ཟ་ཁང་ཚུ་གཞི་རྟེན་མཐུན་རྐྱེན་དང་ཞབས་ཏོག་གི་སྤུས་ཚད་འཕྲོད་བསྟེན་དང་ཉེན་སྲུང་དེ་ལས་ལཱ་འབད་མི་ཚུ་གི་དགོས་མཁོ་སྟབས་བདེཝ་སྦེ་བཟོ་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་ཟ་ཁང་ཚུ་ལུ་སྐྱིན་འགྲུལ་གྱི་སྐྱེད་བརྒྱ་ཆ་4ཕབ་ཆག་བྱིན་ནིའི་ལས་རིམ་ནང་ལུ་ཟ་ཁང་284གིས་ཞུ་ཡིག་བཙུགས་ས་ལས་ད་ལྟོ་ཚུན་ཚོད་ཁ་ཚད་ཚང་མི་ཁལ་གཅིག་ལྔ་ལས་བརྒལ་མ་ཐོནམ་ཨིན་མས། ཏེ་ཟ་ཁང་གི་ཇོ་བདག་ལ་ལུ་ཅིག་གིས་སླབ་མི་ནང་ཁ་ཚད་ཚང་དགོ་པའི་ལམ་ལུགས་དེ་ལས་བརྟེན་ད་རེས་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་མི་ཟ་ཁང་ལེ་ཤ་ཅིག་ལུ་ར་ཏེ་རྒྱབ་སྐྱོར་ཐོབ་མ་ཚུགས་པར་ཡོད་ཟེར་བཤད་ཅི། ཏེ་གཞུང་གིས་བཀོད་མི་ནང་ལུ་ལས་རིམ་དེ་གི་དོན་ལུ་མ་དངུལ་ཚད་གཅིག་ལས་བརྒལ་མེདཔ་ལས་ཏེ་རྒྱབ་སྐྱོར་འདི་མ་དངུལ་དགོཔ་ངེས་ཏིག་ཡོད་པའི་གི་ཟ་ཁང་ཚུ་ལུ་རྐྱངམ་ཅིག་བྱིན་འོང་ཟེར་ཨིན་མས། སྐྱེད་ཕབ་ཆག་གི་ལས་རིམ་འདི་གི་དོན་ལུ་དངུལ་ཀྲམ་ས་ཡ་850འགོ་བཀྲམ་འབད་དེ་ཡོད་ས་ལས་ད་ལྟོ་ཚུན་ཁ་ཚད་ཚང་མི་ཟ་ཁང་ཚུ་ལུ་དངུལ་ཀྲམ་ས་ཡ་7ལྷགཔ་ཅིག་བྱིན་ཏེ་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ད་རེས་ཀྱི་ཟླཝ་ཚུན་ཊུ་སི་ཊར་འབད་མི་ཟ་ཁང་ལྔ་དང་ཐི་རི་སི་ཊར་འབད་མི་ཟ་ཁང་16དེ་ལས་ཕོར་སི་ཊར་འབད་མི་ཟ་ཁང་བཞི་གི་དོན་ལུ་སྐྱེད་ཕབ་ཆག་གི་ཆ་འཇོག་གྲུབ་སྟེ་ཡོད་ཟེར་ཨིན་མས། ཏེ་ཆ་འཇོག་གྲུབ་མི་ཟ་ཁང་15ཐིམ་ཕུག་ལུ་དང་སྤ་རོ་དང་ཆུ་ཁ་ལུ་བཞི་བཞི་དེ་ལས་དགེ་ལེགས་ཕུག་ལུ་གཉིས་ཡོདཔ་སྦེ་བཀོད་ནུག། ལས་རིམ་དེ་ནང་ཆ་འཇོག་གྲུབ་མི་ཟ་ཁང་ཚུ་གི་དོན་ལུ་གཞུང་གིས་སྐྱིན་འགྲུལ་གྱི་སྐྱེད་བརྒྱ་ཆ་4བཏབ་ནི་ཨིནམ་ད་བརྒྱ་ཆ་1དངུལ་འབྲེལ་གཙུག་སྡེ་ཚུ་གིས་རྒྱབ་སྐྱོར་སྦེ་བཞག་ནི་ཨིན་མས། སྐྱེད་ཕབ་ཆག་འདི་ཐོབ་ནི་གི་དོན་ལུ་ཟ་ཁང་ཚུ་གིས་ལྟ་བཤལ་ལས་ཁུངས་ལས་བདེན་དཔྱད་ཀྱི་ཡི་གུ་ཅིག་ལེན་དགོཔ་ཨིནམ་ད་ཟ་ཁང་སྒོ་ཕྱེ་སྟེ་ར་སྡོད་མི་ཅིག་དགོཔ་སྦེ་ཨིན་མས། དེ་དང་གཅིག་ཁར་ཧེ་མ་ལས་སྐྱིན་འགྲུལ་ཚུ་དུས་ཚོད་ཁར་བཏབ་ཡོད་པའི་ཐོ་བཀོད་ཚུ་དགོཔ་ཨིན་མས། ཨིན་རུང་འབྲུག་ཟ་ཁང་མཐུན་ཚོགས་ཀྱིས་ལོ་ལྟར་ཞལ་འཛོམས་ཚོགས་ས་ལུ་ཇོ་བདག་ལ་ལུ་ཅིག་གིས་སླབ་མི་ནང་ཟ་ཁང་ལེ་ཤ་ཅིག་ལུ་ར་སྐྱེད་ཕབ་ཆག་ཐོབ་ནི་གི་དོན་ལུ་ཁ་ཚད་མ་ཚང་པར་ཡོདཔ་ལས་ཁ་ཚད་ཀྱི་ལམ་ལུགས་ཀྱི་སྐོར་ལས་དྲི་བ་བཀོད་ཡོདཔ་ཨིན། ཧོ་ཊེལ་རྐྱབ་སྦེ་འབདཝ་ད་སྔོན་མ་ང་བཅས་ཀྱི་TRS ཟེར་མི་ག་ཅི་མི་ཏེ་སྔོན་མ་ང་བཅས་ལུ་ཊེཀ་ནི་ཀལ་ཀི་ལི་ཡ་རེནསི་ཡོད་ཟེར། TCB་དེན་TCB་གི་ཀི་ལི་ཡ་རེནསི་ཡོད། ཨ་ནི་TCB་གི་ཀི་ལི་ཡ་རེནསི་འདི་ག་ཅི་གཞི་མ་བཞག་པར་ཏེ་ད་རེས་ནངས་པ་དོ་རུང་གསརཔ་ཀའི་ཊི་རི་ཡ་རྒྱག་ས་ཅིག་ར་TRS་དགོ་ལོ་སར་ཊི་ཕའིཌ་དགོ་ལོ་ཟེར་ཨ་ནི་བཟུམ་ཐོནམ་ལས་བརྟེན་ཏེ་ད་རེས་ནངས་དོ་ཆེན་དང་ཏེ་ནངས་པ་ལུ་ཞུ་མི་འདི་འདི་ཨིན་ལགས། ཏེ་ང་བཅས་ར་སྔོན་མ་གི་ཏེ་སི་ཊེན་ཌརཌ་ཨ་ནི་ཊེཀ་ནི་ཀལ་ཀི་ལི་ཡ་རེནསི་འདི་ཡོད་པ་ཅིན་ཏེ་དེ་གིས་ང་བཅས་ཀྱི་ལོན་ནང་རྒྱབ་སྐྱོར་ཅིག་འབད་མི་ཚུགས་ག་ཟེར་མི་འདི་ཨ་ནི་ལགས། ཏེ་ང་བཅས་ཀྱིས་མང་ཤོས་ར་མ་དངུལ་ད་ལྟོ་མངམ་བཏབ་མ་ཚུགས་འདི་གིས་ཕན་ཐབས་ཡང་གནམ་མེད་ས་མེད་སྦོམ་ཅིག་མ་མཇལ་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ལེན་ཏེ་འབད་ཟེར་ཅི་རུང་ཏེ་ད་ལྟོ་འདི་ཐོབ་ནི་གི་དོན་ལས་དཀའ་ངལ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ད་མ་ང་བཅས་ར་ད་ལྟོ་Department of Tourism ནང་ལས་ཏེ་ང་བཅས་ཀྱིས་ཨེ་སེསི་མེནཊ་འབད་ཏེ་ཨ་ནཱ་ལས་ག་ར་འབད་དགོཔ་བཅའ་དགོཔ་འདི་ཚུ་ག་ར་འབད་དགོ་པས་ལགས། ཏེ་ཨ་ནི་སྦེ་དེ་ལས་ཊུ་རིསིཊ་རེ་ཇིས་ཊེ་ཤཱན་སིས་ཊེམ་ནང་ལུ་ང་བཅས་ཐོ་བཀོད་འབད་ཞིནམ་ལས་དེ་ལས་ཨ་ནི་ང་བཅས་ད་རིམ་བཞིན་དུ་ཏེ་འདི་ནང་ལུ་ཏེ་ལག་ལེན་འཐབ་པ་ཅིན་རྐྱངམ་ཅིག་ཏེ་ང་བཅས་ཀྱིས་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལྟ་བཤལ་ལས་ཁུངས་ཀྱི་མདོ་ཆེན་གྱིས་སླབ་མི་ནང་ཟ་ཁང་ལ་ལུ་ཅིག་ལུ་ངོ་སྦྱོར་ག་ར་ཚངམ་སྦེ་ཡོད་དེ་འབད་རུང་ད་རེས་སྒོ་ཕྱེ་སྟེ་མེདཔ་ལས་སྐྱེད་ཕབ་ཆག་གི་ལས་རིམ་དེ་ནང་ཆ་འཇོག་མི་གྲུབ་པས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ལས་རིམ་དེ་གི་དོན་ལུ་མ་དངུལ་ཚད་གཅིག་ལས་བརྒལ་མེདཔ་ལས་རྒྱབ་སྐྱོར་འདི་མ་དངུལ་དགོཔ་ངེས་ཏིག་ཡོད་མི་ཟ་ཁང་ཚུ་ལུ་རྐྱངམ་ཅིག་གིས་ཐོབ་ཟེར་ཨིན་མས། དེ་དང་གཅིག་ཁར་ད་རེས་སྒོ་མ་ཕྱེ་བར་ཡོད་མི་ཟ་ཁང་ཚུ་གིས་ཡང་སྐྱེད་ཕབ་ཆག་གི་དོན་ལུ་ཞུ་ཡིག་བཙུགས་ནུག་ཟེར་ཨིན་མས། ཏེ་གཞུང་གིས་ནད་ཡམས་ཀྱི་ཤུལ་ལས་ཞབས་ཏོག་དང་མགྲོན་སྐྱོང་ལས་སྡེ་ལུ་སྐྱིན་འགྲུལ་བཏབ་ནི་གི་ཞག་དུས་ཕར་འགྱངས་འབད་ནི་དང་དུས་ཚོད་དག་པ་ཅིག་སྐྱིན་འགྲུལ་སྤྲོད་མི་དགོཔ་དང་འབྲེལ་བའི་རྒྱབ་སྐྱོར་ལེ་ཤ་ཅིག་ར་འབད་ནུག། རྒྱལ་གཞུང་དངུལ་ལས་དབང་འཛིན་གྱི་ཐོ་དང་འཁྲིལཝ་ད་དང་ཞག་སྤྱི་ཟླ་གསུམ་པ་ཚུན་རྒྱལ་ཁབ་ནང་ཟ་ཁང་ཚུ་གིས་དངུལ་ཀྲམ་ཐེར་འབུམ་24དང་ས་ཡ་500ལྷགཔ་ཅིག་སྐྱིན་འགྲུལ་ལེན་ཡོདཔ་སྦེ་བཀོད་ནུག། དེ་གི་ནང་ལས་ཐི་རི་སི་ཊར་འབད་མི་ཟ་ཁང་ཚུ་གིས་སྐྱིན་འགྲུལ་དངུལ་ཀྲམ་ཐེར་འབུམ་17ལྷགཔ་ཅིག་ལེན་མི་འདི་མཐོ་ཤོས་ཨིན་མས། ཨིན་རུང་མ་དངུལ་དེ་ཚུ་ལས་དངུལ་ཀྲམ་ས་ཡ་400ལྷགཔ་ཅིག་སྐྱིན་འགྲུལ་ལོག་བཏབ་མ་ཚུགས་པར་ཡོདཔ་ཨིན་མས། དེ་དང་གཅིག་ཁར་ད་རེས་དངུལ་ཀྲམ་ཐེར་འབུམ་དགུ་ལྷགཔ་ཅིག་གི་སྐྱིན་འགྲུལ་འདི་ཕར་འགྱངས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་གཞུང་གིས་ད་རེས་རྒྱ་གར་གཞུང་ལས་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་ཐོབ་ཡོདཔ་ད་ཏེ་དེ་ཡང་མི་སྡེ་གོང་འཕེལ་ལས་འགུལ་བརྒྱུད་དེ་དངུལ་ཀྲམ་ཐེར་འབུམ་10བགོ་བཀྲམ་འབད་ནི་སྦེ་ཡོད་མི་དང་འཁྲིལ་ཏེ་ཨིན་མས། ཏེ་ད་ལྟོ་ཚུན་ཚོད་འབྲུག་གཞུང་གིས་རྒྱ་གར་གཞུང་ལས་ལས་འགུལ་འདི་བརྒྱུད་དེ་བསྡོམས་ཀྱིས་དངུལ་ཀྲམ་ཐེར་འབུམ་བདུན་ལྷགཔ་ཅིག་ཐོབ་ནུག། ཏེ་མ་དངུལ་འདི་རྒྱལ་ཁབ་ནང་འཁོད་ལུ་སོ་ནམ་ཞིང་ལམ་གསརཔ་བསལ་ནི་དང་ལེགས་བཅོས་འབད་ནི། ལྕགས་ཀྱི་དྲ་མིག་གི་ར་བ་བསྒོར་ནི་དང་ཏེ་ཞིང་ཆུའི་ཡུར་བ་བསལ་ནི་དང་དེ་ལས་མི་སྡེ་གོང་འཕེལ་གྱི་ལས་སྣ་ཚུ་དང་གྲོང་གསེབ་ཚུ་ནང་ཁག་ཆེ་བའི་གི་གཞི་རྟེན་མཐུན་རྐྱེན་ཚུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཕམ་རྒན་རྒས་མང་ཤོས་ཅིག་ར་ཏེ་གཟུགས་ཀྱི་སྟོབས་ཤུགས་ཉམས་པའི་ཤུལ་ལུ་ལཱ་འབད་མ་ཚུགས་པར་རོགས་ལུ་བརྟེན་ཏེ་ར་སྡོད་དགོ་དོ་ཡོདཔ་མ་ཚད་དུས་ཚོད་ལེ་ཤ་ཅིག་ར་ཏེ་ཁོང་ར་རྐྱངམ་གཅིག་སྦེ་ལུས་དོ་ཡོདཔ་ཨིན་མས། ཏེ་གསོ་བའི་མཁས་མཆོག་ཚུ་གིས་སླབ་མི་ནང་རྒྱུ་མཚན་དེ་ལས་བརྟེན་ཏེ་ཕམ་རྒན་ཤོས་ཚུ་གི་སེམས་ཁམས་དང་འབྲེལ་བའི་གསོ་བའི་ཞབས་ཏོག་ལེན་མི་དེ་ཡར་སེང་འགྱོ་དེས་ཟེར་ཨིན་མས། ཏེ་དེ་གི་ཁ་གསལ་དེ་ཆུ་ཚོད་8་ཀྱི་གནས་ཚུལ་ནང་ལུ་གཟིགས་ཚུགས། ཏེ་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེན་མོ་དེ་མགོནམ་ལྕམ་དྲལ་གསུམ་གྱི་ཚོགས་འཁོར་དང་མི་མང་ལུ་སངས་རྒྱས་འོད་དཔག་མེད་ཀྱི་བཀའ་དབང་དང་བཅས་པ་སྤྲོད་གནང་ནུག། ཟ་ཁང་ཚུ་ལུ་སྐྱིན་འགྲུལ་གྱི་སྐྱེད་ཕབ་ཆག་བྱིན་ནིའི་ལས་རིམ་ནང་ལུ་ཟ་ཁང་དག་པ་ཅིག་ལུ་རྒྱབ་སྐྱོར་ཐོབ་སྟེ་ཡོདཔ་ཨིན་རུང་ཁ་ཙ་ཚང་དགོ་པའི་གི་ལམ་ལུགས་དེ་ལས་བརྟེན་ཏེ་ཟ་ཁང་ལེ་ཤ་ཅིག་ལུ་ར་ཏེ་རྒྱབ་སྐྱོར་ཐོབ་མ་ཚུགས་པར་ཡོད་ཟེར་ཨིན་མས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་16་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་17་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་བའི་ཁར་དཔལ་ཉི་ཡང་ཕོགཔ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་གཡང་འགུགས་གནང་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་ཨིན་རུང་ཟླ་ནག་གི་སྒྲིབ་བཅོས་ཚུ་མཛད་གནང་དགོ་པས་ཟེར་ཞུ་ནི། དེ་གཞན་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་དང་མནའམ་གཏོང་ལེན་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174-6872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་31དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོལ་འབྲུག་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱི་རྩ་ཁྲིམས་ཆེན་མོའི་རྩ་ཚན་22、21པ་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་194པ་དང་འཁྲིལ་རྒེད་འོག་205ཡི་རྒེད་འོག་ཚོགས་སྡེ་དང་བསམ་གྲུབ་ལྗོངས་མཁར་ཁྲོམ་སྡེའི་གནས་ཡུན་འདི་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་21ལུ་ཚང་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་འབདཝ་ལས་གནས་ཡུན་ཚང་ཞིནམ་ལས་ལོག་བཙག་འཐུ་འགོ་འདྲེན་མ་འཐབ་ཚུན་གྱི་དུས་ཚོད་ནང་འཁོད་ཧེ་མ་ལས་འགོ་འདྲེན་འཐབ་སྲོལ་ཡོད་པའི་རྫོང་ཁག་ཚེས་བཅུ་སྔར་ག་ཨིནམ་སྦེ་འགོ་འདྲེན་འཐབ་ཆོགཔ་མ་གཏོགས་གཞན་མི་ངོམ་ཚུ་དང་བཟའ་ཚང་མི་སྡེ་བདག་སྐྱོང་ལས་ཚོགས་དང་ལས་སྡེ་ག་གིས་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ལས་འཛེམ་དགོ། རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་བདག་སྐྱོང་དང་ས་གནས་གཞུང་གི་ལཱ་གཡོག་དེ་ལས་ལས་སྡེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་དུས་ཚོད་ཁར་ཐོབ་ཚུགསཔ་བཟོ་ནི་གི་དོན་ལུ་བརྡ་དོན་འདི་རང་སོའི་མངའ་ཁོངས་ལུ་ཡོད་པའི་མི་སྡེ་དང་ཆོས་ཀྱི་འགོ་ཁྲིདཔ་ཚུ་ལས་བརྒྱུད་དེ་ཁྱབ་སྤེལ་མཛད་གནང་ཟེར་མས། ཚོགས་རྒྱན་གྱི་ཉིནམ་དང་ལས་སྣ་ཚུ་ཡོད་པའི་བཙག་འཐུའི་ལས་འཆར་གཏན་འཁེལ་འདི་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལ་སྒྲིག་མཐུན་བརྡ་འཕྲིན་ཅིག་ཤུལ་ལས་སྤེལ་ནི་ཨིན། དེ་འབདཝ་ལས་སྤྱི་ལོ་2027ས་གནས་གཞུང་གི་བཙག་འཐུ་འདི་དཀའ་ངལ་མེད་པར་རང་མོས་རྣམ་དག་དང་ཁྲིམས་མཐུན་ཐོག་འགོ་འདྲེན་འཐབ་ནི་ལུ་མི་སེར་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ངང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ལེནམ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་གཟིགས་མི་དང་ཏེ་སྙན་གསན་གནང་མི་ག་ར་ལུ་འཕྲལ་གྱི་ལས་རིམ་གྱི་སྡེ་ཚན་ནང་ལས་ཏེ་ང་བཅས་ར་འབྲུག་རྒྱལ་ཁབ་འདི་ད་ཕྱི་གི་མཛེས་རྒྱན་མཐའ་འཁོར་དང་དེ་ལས་ནང་གི་ནང་གཟུགས་བཟུམ་ཅིག་ཏེ་ང་བཅས་ར་གི་ལམ་སྲོལ་འདི་ཨིན་པས། ད་ཨ་ནི་དོན་ཚན་གཉིས་ཀྱི་ཐོག་ལུ་གཞི་བཟུང་སྟེ་གིས་སྦེ་འབད་ཞིནམ་ད་ལས་རིམ་ཕུལ་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ་ཟེར་ཞུཝ་དང་གཅིག་ཁར་ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར་བའི་གི་སྙན་གྲགས་འདི་ཏེ་ཕྱིའི་རྒྱལ་ཁབ་ག་ཏེ་ལུ་ཡང་ཁྱབ་སྟེ་ཡོདཔ་མ་ཚད་ང་བཅས་ར་བཟུམ་ཅིག་ར་འབད་དེ་འབད་ས་ཅིག་རུང་ཏེ་ད་དཔའ་རྔམ་སའི་གི་ཏེ་ཡུལ་ཅིག་འདི་ཨིན་པས་ཟེར་ཞུ་ནི། ད་ལམ་སྲོལ་གྱི་ནང་ལས་ཏེ་ཁག་ཆེ་བའི་གི་ཏེ་ད་གཞི་རྟེན་ཅིག་ག་ཅི་སྨོ་ཟེར་བ་ཅིན་ཁ་སྐད་འདི་ཨིན་པས་ལགས། ང་བཅས་རའི་འབྲུག་རྒྱལ་ཁབ་ཀྱི་ཏེ་ད་ཆུང་ཀུ་ཅིག་ལས་བརྒལ་མེད་དེ་ར་འབད་དེ་འབད་ས་ཅིག་རུང་ཏེ་དེ་ནང་ལས་ཕར་ཏེ་ཁ་སྐད་ལེ་ཤ་ཡོད་པའི་གི་ད་རུང་སྐད་ཡིག་མཁས་མཆོག་འདི་ཚུ་གིས་བཟུམ་ཅིག་འབད་བ་ཅིན་ཏེ་མང་སྐད་མི་སྡེ་ཟེར་ multilingual society ཟེར་ཨིང་སྐད་ནང་ལུ་འབད་བ་ཅིན་དེ་སྦེ་སླབ་ཨིན་པས། ཏེ་ཨ་ནི་གི་རྒྱལ་ཁབ་ཅིག་ཨིན་པས། ཨིན་དེ་འབད་ས་ཅིག་རུང་ད་ཅི་གི་སླབ་པའི་གི་འབྲུག་དང་གཅིག་ཁར་འདྲ་ལགས། མང་པོའི་གི་སྦུག་ལས་སྲས་ཉུང་པོའི་གི་སྦུག་ལས་བཙའ་སྟེ་གིས་སྦེ་འབད་ཞིནམ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་འགོ་ཐོག་དུས་རབས་17པའི་གི་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཏེ་ཆོས་སྲིད་གཉིས་ཀྱི་ཏེ་གཞུང་དབུ་བརྙེས་པའི་གི་སྐབས་ལས་ར་ཏེ་རྫོང་ཁག་འདི་ལུ་ཁ་སྐད་ལེ་ཤ་ཅིག་ར་ཡོད་པའི་གི་གྲས་ལས་གསལ་ཏེ་གིས་སྦེ་འབད་ཞིནམ་ད་ལུ་ཏེ་དེ་ནང་ལུ་གཞུང་འབྲེལ་གྱི་ཁ་སྐད་སྦེ་ལག་ལེན་འཐབ་སྟེ་སྡོད་པའི་གི་ཏེ་ཁ་སྐད་ཅིག་ཨིན་ཟེར་ལགས། དེ་ལས་ཏེ་ད་དབང་ཕྱུག་རྒྱལ་བཙུན་གྱི་ཏེ་རིམ་བྱོན་འདི་དབུ་བརྙེས་ཞིནམ་ལས་ཚུར་ཏེ་མི་དབང་རིམ་བྱོན་འདི་ཚུ་གིས་བཟུམ་ཅིག་ར་འབད་རུང་ཏེ་ད་ཨ་ནི་རྫོང་ཁག་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་རང་དབང་རང་བཙན་སྦེ་བཞག་ནི་དང་ཏེ་དེ་ལས་ང་བཅས་ར་གི་ངོ་རྟགས་ལགས། ཏེ་ཕྱི་གཞན་ཁ་ལུ་ངོམ་བཏུབ་པའི་གི་ཏེ་དམིགས་གཏད་གནང་སྟེ་གིས་སྦེ་འབད་ཞིནམ་ད་ལུ་ཏེ་དེ་ནང་ལུ་ཏེ་རྫོང་ཁག་འདི་ཡར་དྲག་བཏང་ནི་དང་རྫོང་ཁག་འདི་མི་ཉམས་གོང་འཕེལ་བཏང་དགོ་པའི་གི་ཏེ་ད་བཀའ་སློབ་འདི་ཚུ་བཟུམ་ཅིག་ར་འབད་རུང་ལེ་ཤ་ཅིག་ར་གནང་སྟེ་ཡོདཔ་ཨིནམ་ཏེ་མང་ཤོས་ཅིག་གིས་ར་དེ་སྦེ་མཁྱེན་ས་ཨིན་ཟེར་ཞུ་ནི། ཨིན་དེ་ར་འབད་རུང་ད་ང་བཅས་ར་གི་རྒྱལ་ཁབ་ནང་ལུ་ད་དེང་སང་གི་ཏེ་དུས་ཀྱི་འགྱུར་བ་འདི་ཚུ་འགོ་བཙུགས་ཏེ་ང་བཅས་མི་འདི་ཚུ་བཟུམ་ཅིག་ར་འབད་རུང་ཏེ་ད་རྒྱལ་སྤྱི་གི་ཏེ་ད་ལམ་ལུགས་སྲོལ་འདི་ལུ་ཏེ་ལྟ་རྒྱ་མཐོང་རྒྱ་ཚུད་པའི་སྒང་ལས་ཏེ་གཅིག་གིས་སླབ་པའི་བློ་དང་འདྲ་ཡ་ལགས། དང་ཕུ་ཅང་ཤེས་རྩ་བ་ལུ་ད་རེས་སུ་འདྲེ་མ་བསྟེན་ཟེར་སླབ་དོ་བཟུམ་སྦེ་ཕ་གིས་ག་འབད་དེ་སྡོད་མི་འདི་ཏེ་ད་རེས་ནངས་པ་བུ་གི་ལམ་མེནམ་བཟུམ་ཅིག་སྦེ་ཏེ་ཨ་ནི་སྦེ་ཡར་སོངམ་ད་ལུ་ག་ར་གིས་ཝའི་ཚ་གྱང་ལང་། ད་རྫོང་ཁག་འདི་ཏེ་ད་ག་དེམ་ཅིག་གུ་ཐུགཔ་ཨིན་ན་སྨོ་ཟེར་མནོ། ད་ད་ལས་ཕར་ཏེ་རྫོང་ཁག་འདི་ཡར་དྲག་ག་དེ་སྦེ་བཏང་ཚུགས་ག་མནོ་བའི་གི་ཏེ་ཐུགས་ཚ་གྱང་བཞེས་མི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་ད་རྫོང་ཁག་འདི་ཏེ་ཡར་དྲག་བཏང་ནི་གི་ཐབས་ལམ་མེདཔ་མེན་པས། ཐབས་ལམ་འདུག། ཏེ་གཙོ་བོ་ར་ག་ར་གིས་ཏེ་དེ་ལུ་བརྩོན་ཤུགས་ཅིག་བསྐྱེད་དགོ་པའི་གི་ཏེ་འགྲོས་བཟུམ་ཅིག་སྦེ་ང་ར་གིས་དེ་སྦེ་ཚོར་ཡི་ཟེར་ལགས། ད་དོན་ཚན་འདི་གི་ཐོག་ལུ་ལགས་རྫོང་ཁག་འདི་ཡར་དྲག་ག་དེ་སྦེ་བཏང་ན་ཏེ་ད་མ་པ་ཏེ་ང་ར་གི་སྐུ་མགྲོན་འདི་ཏེ་ངོ་སྤྲོད་ཞུ་ལོགས་སུ་སྦེ་ཞུ་དགོཔ་མིན་འདུག། ཨིན་དེ་ར་འབད་དེ་འབད་ས་ཅིག་རུང་ཏེ་ལས་རིམ་གྱི་ཏེ་སྒྲིག་བཀོད་དང་གཅིག་ཁར་འཁྲིལ་ཏེ་གིས་སྦེ་འབད་ཞིནམ་ད་ལུ་ཏེ་ད་ཞུ་དགོཔ་ཅིག་འབད་བ་ཅིན་ཏེ་སློབ་དཔོན་ཀུན་ལེགས་ཚེ་རིང་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ཏེ་ལེགས་སྦྱོར་བ་སྦེ་ཏེ་ཕྱག་ཞུ་མི་ཏེ་ད་སློབ་དཔོན་གྱི་ཏེ་ད་རོགས་བྱང་ཆ་བའི་ཡོན་ཏན་བཟུམ་ཅིག་ར་འབད་རུང་ཁྱད་ཆོས་འདི་དེ་ནང་ཨིན་པས། དེ་ལས་ཏེ་ད་ཐུགས་ཀྱི་ཚ་གྱང་འདི་བཟུམ་ཅིག་ར་འབད་རུང་ཏེ་ང་བཅས་ར་གི་ཏེ་རྒྱལ་ཡོངས་རྫོང་ཁག་འདི་ལུ་ཏེ་ཤ་ཞེན་ཆེ་ཆེ་ཏོག་ཏོ་སྦེ་ར་ཏེ་མཛད་གནང་འབདཝ་ད་ལུ་ད་རེས་ཀྱི་ང་རའི་གི་ལས་རིམ་འདི་ནང་ལུ་སྐུ་མགྲོན་སྦེ་བྱོན་གནང་། ཏེ་ནཱ་ལས་མར་ཏེ་ནཱ་གི་རྫོང་ཁག་ཡར་དྲག་བཏང་ནི་གི་ཐབས་ལམ་འདི་ཚུ་ཏེ་དེ་སྦེ་བཤད་གནང་འབདཝ་ད་ལུ་དེ་གིས་སྐྱིད་ཅིག་རྐྱབ་ཚུགས་མནོ་བའི་གི་རེ་བ་འདི་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་སློབ་དཔོན་གྱིས་རོགས་ད་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་བཟུམ་ཅིག་ར་འབད་རུང་ཏེ་མང་ཤོས་ཅིག་ར་ང་བཅས་ར་ཁ་སྐད་དང་འབྲེལ་བའི་གི་ཐོག་ལུ་ཐུགས་ཀྱི་ཚ་གྱང་དང་ཏེ་དེ་ནང་ལས་ཕར་གྱི་ཐབས་ལམ་འདི་ཚུ་ཏེ་དེ་སྦེ་བཤད་གནངམ་ཨིན་པས་ཟེར་ལགས། ན་ཧིང་ནཱ་སློབ་དཔོན་གྱིས་ཏེ་ད་མི་སྡེ་བརྡ་བརྒྱུད་ཕེསི་བུཀ་ཨིན་པས་སྨོ་ལགས། ཨ་ནི་ནང་ལུ་ཏེ་ད་ག་ཅི་ཅིག་མཐོང་ཅི་ཟེར་བ་ཅིན་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་རྫོང་ཁག་འདི་ཏེ་ད་ཡར་དྲག་འགྱོ་མ་ཚུགས་པའི་གི་དཀའ་ངལ་ཅིག་ག་ཏེ་འདུག་ཟེར་བ་ཅིན་ད་ཐབས་ཤེས་ཡོད་མི་འདི་ཚུ་ལུ་དབང་ཚད་མེད། དབང་ཚད་ཡོད་མི་འདི་ཚུ་ལུ་ཐབས་ཤེས་མེད་ཟེར་མི་གི་ཏེ་ཨ་ནི་ང་རའི་གི་རྣ་བ་ལུ་ནཱ་ཏེ་ར་བབས། སེམས་ཁ་ལུ་བཟུམ་ཅིག་ར་འབད་རུང་ཏེ་ལོག་ཅི་ལོག་ཅི་ར་ཏེ་ད་མཐོང་བསམ་ཐེབས་སྦེ་ར་བཏང་དགོཔ་ཐོན་ཡི་ཟེར་ལགས། ཨ་ནི་སྦེ་འབདཝ་ད་ལུ་ང་ར་གིས་ཏེ་སློབ་དཔོན་ནཱ་ཞུ། ཏེ་ནཱ་ལས་མར་ཐབས་ཤེས་འདི་ཏེ་བཤད་གནངམ་འདྲཝ་ཅིག་འབད་བ་ཅིན་ད་དབང་ཚད་ཡོད་མི་འདི་ཚུ་གིས་ལས་རིམ་གཟིགས་གསན་བཞུགས་མི་འདི་ཚུ་ལུ་བཟུམ་ཅིག་ར་འབད་རུང་ཏེ་ད་ལས་ཕར་གྱི་ལམ་ཅིག་ཏེ་དེ་སྦེ་སྟོན་ཚུགས་པས་མནོ་བའི་གི་དམིགས་གཏད་བསྐྱེད་དེ་གིས་སྦེ་འབད་ཞིནམ་ད་ལུ་དེ་སྦེ་སློབ་དཔོན་ནཱ་ཞུ་ཞུཝ་ཨིན་ཟེར་ལགས། ཏེ་རོགས་ད་སློབ་དཔོན་གྱིས་ཏེ་རྫོང་ཁག་འདི་ཡར་དྲག་བཏང་ཚུགས་ག་ཟེར་བ་ཅིན་བཏང་ཚུགས་ཟེར། ཏེ་དེ་ནང་ལུ་ཐབས་ལམ་འདི་ཚུ་སྟོན་དགོཔ་ཡོད་ཟེར་ཞིནམ་ད་ཐབས་ལམ་འདི་ཚུ་བཟུམ་ཅིག་ར་འབད་རུང་ཏེ་ཡར་དྲག་བཏང་ནི་གི་ཡོདཔ་ཅིག་བཞི་གི་ཐོག་ལུ་སྦེ་དེ་སྦེ་བཀོད་དེ་སྦེ་འདུག། དོན་ཚན་འདི་ཚུ་གི་ཐོག་ལུ་ཏེ་གོ་རིམ་བཞིན་དུ་སྦེ་ནཱ་ལས་མར་བཤད་དེ་གིས་སྦེ་ཞུ་གེ་ཟེར་ལགས། ལགས་སོ་ལགས། ད་རྫོང་ཁག་ཡར་དྲག་བཏང་ཚུགས་ག་ཟེར་བ་ཅིན་ཏེ་སློབ་དཔོན་གྱིས་བཟུམ་ཅིག་འབད་བ་ཅིན་ཏེ་ཐད་རི་བ་རི་ར་བཏང་ཚུགས་ཟེར་བ་ཞལ་གྱིས་བཞེས་གནངམ་ཨིན་པས། ཏེ་དེ་ནང་ལུ་དང་པམ་འདི་བཟུམ་ཅིག་འབད་བ་ཅིན་དོན་ཚན་འདི་ལགས། ཏེ་རྫོང་ཁག་འདི་ལེགས་ཤོམ་བཟོ་དགོཔ་འདུག་ཟེར། ད་ལེགས་ཤོམ་ག་དེ་སྦེ་བཟོ་ནི་ཅིག་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན། ལགས། དང་པ་ར་ད་རྫོང་ཁག་ག་ར་གི་ཨ་ནི་མེན་པ་ལགས། ད་ཡར་དྲག་གི་ཐད་ཁར་ཨ་ནི་སྦེ་སྤྱི་ཁྱབ་སྦེ་འབད་བ་ཅིན་གནམ་མེད་ས་མེད་ང་བཅས་རྫོང་ཁག་འདི་རྒྱལ་ཁབ་མཐའ་དབུས་མེད་པའི་ནང་ལུ་ཕར་གནམ་མེད་ས་མེད་དར་ཁྱབ་འགྱོ་སྟེ་གི་སྦེ་འདུག། ཨིན་རུང་ནཱ་ཐད་སྦེ་བལྟ་བ་ཅིན་ད་གྱངས་ཁ་གི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་སྦོམ་སྦེ་ཁྱབ་འགྱོ་སྟེ་འབད་ས་ཅིག་རུང་ཕར་ནང་ཁོངས་ནང་གི་སྤུས་ཚད་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་ཙི་ཚར་གཅིག་བ་ཚར་གཅིག་ཐབས་ཆག་སུ་སྦེ་ཨ་ནི་སྦེ་འགྱོ་སྦེ་ཚ་གྱང་ཅན་གྱི་གཞི་ཅིག་ལུ་ཨ་ནི་སྦེ་འགྱོ་སོ་ནུག་པ་ལགས། ད་ཨ་ནི་འབད་ནི་འདི་གིས་ཨ་ནི་ཚུ་ཡར་དྲག་བཏང་ཚུགས་ག་ཟེར་འབད་བ་ཅིན་ད་འདི་ཡར་དྲག་བཏང་ཚུགས་ག་མི་ཚུགས་འདི་བཏང་ནི་འདི་བཏང་ཚུགས་ལགས། དེ་འབདཝ་ད་བཏང་ཚུགས་ཟེར་སླབ་ཙམ་ཅིག་གིས་བཏང་མི་ཚུགས་པས། བཏང་ནི་གི་ཐབས་ཤེས་འདི་དགོ་པས་སྨོ་ལགས། ཏེ་དཔེ་ང་བཅས་ར་ཨ་ནི་ནད་གཞི་བཟུམ་ཅིག་མེན་པ་ལགས། ད་ནད་གཞི་འདི་ཏེ་དང་པ་ར་ན་མི་འདི་ལུ་དྲི་དཔྱད་འདི་དྲུང་འཚོ་མཁས་མཆོག་ཅིག་གིས་ར་འབད་དགོ་པས། ཏེ་དེ་ལས་ན་ཚ་འདི་ག་དེ་སྦེ་ཨིན་ན་ན་ཐངས་ག་དེ་སྦེ་ཨིན་ན་གི་སྐོར་ལས་ཀྱི་ལོ་རྒྱུས་འདི་ནདཔ་འདི་ལུ་ར་སླབ་བཅུག་དགོ་པས་ལགས། ཏེ་དེ་ལས་ནདཔ་འདི་གིས་སླབ་མི་གི་ན་ཚ་འདི་གི་སྐོར་ལས་དྲུང་འཚོ་འདི་གིས་ལེགས་ཤོམ་སྦེ་ཉན་ལེགས་ཤོམ་སྦེ་ཧ་གོ་ཞིནམ་ལས་ཏེ་དེ་ལས་དྲུང་འཚོ་འདི་གིས་སྨན་འདི་སྨན་ལེགས་ཤོམ་སྨན་བཅོས་ལེགས་ཤོམ་འདི་དྲུང་འཚོ་འདི་གིས་གནང་དགོ་པས། ཏེ་དྲུང་འཚོ་འདི་གིས་གནང་ཞིནམ་ལས་ཏེ་དེ་ལས་ནདཔ་འདི་གིས་དྲུང་འཚོ་གི་བསླབ་བྱ་བསླབ་སྟོན་དང་འཁྲིལ་ཞིནམ་ལས་སྨན་འདི་ཚུ་ཟ་སྨན་བཅོས་འདི་ཚུ་འབད་འབད་བ་ཅིན་ནད་མ་དྲག་པའི་དཔེ་མི་སྲིད་པས། ཏེ་ནི་ད་ཅོག་ར་གཅིག་སྦེ་ད་ང་གིས་ཏེ་ག་ཅི་ལོ་དབང་ཚད་ཡོད་མི་ལུ་ག་ཅི་ལོ་ཐབས་ཤེས། ཐབས་ཤེས་མེད་ཟེར། ཐབས་ཤེས་ཡོད་མི་ལུ་དབང་ཚད་མེད་ཟེར་མི་འདི་མ་པ་གཙོ་བོ་ད་ང་ལུ་གནམ་མེད་ས་མེད་ཐབས་ཤེས་ཡོད་དབང་ཚད་མིན་འདུག་ཟེར་སླབ་པའི་ལོ་རྒྱུས་འདི་མེན་ལགས། ད་ཐབས་ཤེས་ཡོད་མི་གཞན་འོང་ཟེར་ང་གིས་འབད་བ་ཅིན་ཨ་ནི་སྦེ་ཨིན་ལགས། ཏེ་ཐབས་ཤེས་ཟེར་སླབ་རུང་དང་པ་ར་གཙོ་བོ་ར་ཕར་དཀའ་ངལ་འདི་ར་བདའ་མ་ཟུན་པ་ཅིན་ཏེ་ཐབས་ཤེས་སྟོན་དང་མ་སྟོན་འདི་འདི་བྱེད་ར་ཁུངས་ར་མིན་འདུག་པ་ནི་སྨོ་ཤིག་ལགས། ཏེ་དཀའ་ངལ་འདི་བདའ་ཟུན་དགོ་པས། ད་ཨ་ནི་ཚུ་རུང་ད་རིས་ནངས་པ་གི་ལམ་ལུགས་དང་འཁྲིལ་སླབ་སྲོལ་འདི་རུང་དེ་སྔ་ལས་ཕམ་རྒན་ཤོས་ཚུ་གིས་ར་གསུངས་བཞག་ནུག། ཏེ་ལགས། ཇོ་མི་ལུ་དྲིས་ཐག་རང་གིས་བཅད་ཟེར་མི་ཅིག་ཅིག་དེ་སྦེ་དཔྱེ་གཏམ་ཏེ་ད་རིས་ནངས་པ་གི་མི་འདི་ཚུ་གིས་ཏེ་ད་ཨ་ལུ་ཟེར་མེན། ད་ང་བཅས་ར་རྒན་ཤོས་ཨིན་རུང་ག་དེ་སྦེ་ཨིན་རུང་གཙོ་བོ་ར་ད་རུང་ཕྱི་པའི་ལྟ་བ་ལུ་གནམ་མེད་ས་མེད་ཤུགས་ཐལ། ཕྱི་པའི་ཡོན་ཏན་གནམ་མེད་ས་མེད་མཁས་ཤོས་ཚུ་གིས་ཏེ་དཔྱེ་གཏམ་སླབ་ཅི། ཏེ་ཁོང་གནམ་མེད་ས་མེད་ཉམས་ཚད་ཨིན་ལགས། ཨ་ནི་མི་འདི་གནམ་མེད་ས་མེད་མི་རྒན་རྒས་ཅིག་མི་ནགཔ་ཅིག་ཉམས་ཚད་དྲགས་ཅིག་ཚིག་ཚ་དྲགས་ཅིག་སྦེ་མཐོང་སྦེ་ཨ་ནི་སྦེ་ཅིག་ཨིན་རུང་ད་རུང་དེ་སྔ་གི་ཨ་ནི་དཔྱེ་གཏམ་ཇོ་མི་ལུ་དྲིས་ཐག་རང་གིས་བཅད་ཟེར་མི་འདི་ཚིག་ནང་དེ་སྦེ་ཉན་པ་ཅིན་ཞིབ་འཚོལ་འབད་ཟེར་སླབ་མས་པ་ཏེ་ལགས། ཐུགས་བདེན་མས། སྨོ་ཤིག་ལགས། དྲི་ནི་འདི་ཏེ་གཞན་མི་ལུ་ལེ་ཤ་ལུ་དྲི་དགོ་ཟེར་མས་པ་ཏེ་ལགས། ཏེ་དེ་ལས་ཐག་འདི་ཏེ་རང་གིས་བཅད་ཟེར་ཞིབ་འཚོལ་ཟེར་མི་འདི་ར་བཅུད་བསྡུ་བ་ཅིན་ཨ་ནི་སྦེ་ཨིན་མས་པ་ཏེ་སྨོ་ཤིག་ལགས། དཀའ་ངལ་ཅིག་དགོ་པས། དཀའ་ངལ་གྱི་སྐོར་ལས་ཏེ་དེ་ལས་ཏེ་ཕར་ཚུར་དྲི་དགོ་པས་ཏེ་སྨོ་ཤིག་ལགས། ད་ནད་གཞི་བཟུམ་སྦེ་ད་ཅི་ང་ནད་གཞི་གི་སྐོར་ལས་ཞུ་དོ་བཟུམ་སྦེ་ར་ཏེ་ཨ་ནི་སྦེ་ཏེ་དྲི་ཞིནམ་ལས་ཏེ་དེ་ལས་ག་ཅི་ལོ་དཀའ་ངལ་ཐོན་མི་འདི་ཚུ་ལུ་དྲི་དགོ་པས་ཏེ་ལགས། དཀའ་ངལ་ག་ཅི་ཡོདཔ་ཨིན་ན་གུ་ཅི་ཡོདཔ་ཨིན་ན། དཀའ་ངལ་འདི་ག་ཏེ་ལས་ཐོནམ་ཨིན་ན། དེ་ལས་ཨ་ནི་དཀའ་ངལ་འདི་གི་སེལ་ཐབས་འདི་ཏེ་དེ་ལས་ད་ཅི་ནད་པའི་གི་ནད་གཞི་སེལ་ཐབས་ཀྱི་ཏེ་སྨན་དང་སྨན་བཅོས་བཟུམ་སྦེ་ཏེ་ཨ་ནི་སེལ་ཐབས་འདི་ཏེ་དེ་ལས་ཐབས་ཤེས་འདི་དང་འཁྲིལ་ཞིནམ་ལས་ཏེ་དེ་ལས་དཀའ་ངལ་ཡོད་མི་ཚུ་གིས་ཏེ་ཨ་ནི་ཐབས་ཤེས་འདི་ལག་ལེན་འཐབ་སྦེ་འབད་བ་ཅིན་ཏེ་དཀའ་ངལ་སེལ་ཚུགས་པས། ཅོག་ར་གཅིག་སྦེ་ཏེ་ང་བཅས་རྫོང་ཁག་གི་ཏེ་ང་གིས་འབད་བ་ཅིན་གཙོ་བོ་གཙོ་བོ་ར་ཏེ་ཞིབ་འཚོལ་འབད་དགོཔ་འདུག་ཟེར་ཨིན་ལགས། དཀའ་ངལ་འདི་ག་ཅི་ཨིན་ན། རྒྱུ་རྐྱེན་ག་ཅི་ལས་བརྟེན་ཏེ་ཐོནམ་ཨིན་ན། ད་འདི་དཀའ་ངལ་ཡོད་མི་འདི་ནཱ་ཐོན་ཚར་མི་དཀའ་ངལ་འདི་སེལ་སྡོད་པ་མི་བཏུབ་པར་དཀའ་ངལ་འདི་གི་འབྱུང་ཁུངས་འདི་སོརསི་འདི་ཨིན་མས་སྨོ་ལགས། ཨ་ནི་འབྱུང་ཁུངས་འདི་ག་ཏེ་ལས་ཨིན་ན་ཨ་ནི་སོན་འདི་ར་མེདཔ་བཟོ་ད་པ་ཅིན་འབྲས་བུ་འདི་འབྱུང་དགོཔ་མིན་འདུག་པ། ཏེ་ཨ་ནི་འབད་ནི་འདི་གིས་གཙོ་བོ་ཞིབ་འཚོལ་ལུ་རག་ལས་པས་ཟེར། ད་ང་བཅས་ར་བཟུམ་ཅིག་ཏེ་ཞིབ་འཚོལ་འབད་སྡོད་པ་ལུ་ལཱ་འབད་ལྟོ་ཟ་དགོ་སྨོ་ལགས། ཏེ་ང་རའི་གི་ལཱ་འདི་སོ་སོ་འབད་ད་ལཱ་འདི་བཞག་སྦེ་ཞིབ་འཚོལ་འབད་སྡོད་པ་ཅིན་གཞན་ཁ་ལུ་ཞིབ་འཚོལ་འབད་མ་ཤེས། རྫོང་ཁའི་ཐོག་ལུ་ཞིབ་འཚོལ་འབད་སྡོད་པ་ཅིན་ཏི་རུ་བྱིན་མི་ག་ཡང་མི་འོང་ལགས། ཏེ་ཨ་ནི་འབད་ནི་འདི་གིས་ད་ཨམ་སྲུ་དང་ཨ་ལུ་དང་ང་ར་དང་བཟའ་ཚང་ག་ར་ལྟོཝ་འབད་ལུས་ནི་གི་ཉེན་ཁ་འདུག། དེ་འབད་ནི་འདི་གིས་ཏེ་གནམ་མེད་ས་མེད་ཞིབ་འཚོལ་འབད་ལོང་མིན་འདུག། ཨིན་རུང་ད་ང་ར་ཨ་ནི་ས་གོ་ཨ་ནི་ནང་ལུ་ཏེ་ལཱ་འབད་བའི་གི་ལོ་གི་གྱངས་ཁ་འདི་མང་ར་མང་ནི་འདི་གིས་ཏེ་ལཱ་འབད་བའི་ཉམས་མྱོང་དང་འཁྲིལ་ཨ་ཙི་རེ་ཨ་ཙི་རེ་ཏེ་ཧ་གོ་སྟེ་ཞིབ་འཚོལ་འབད་འབདཝ་འདི་མེན་ལགས། ཕྲང་སྟེ་ར་ཞུ་དགོ་པས། ཏེ་འབདཝ་ད་ལཱ་འབད་བའི་ཉམས་མྱོང་དང་འཁྲིལ་སྦེ་ཏེ་ཧ་གོ་མི་གི་སྐོར་ལས་ཏེ་ད་རིས་ལོ་རྒྱུས་ཅིག་ནཱ་ལས་མར་སྦེ་ང་བཅས་ད་གྲོས་བསྡུར་འབད་གེ་ཟེར་མནོ་སྦེ་ཨ་ནི་སྦེ་ཨིན་ལགས། ལགས་ལགས། མ་པ་ནཱ་གིས་འདི་ཞིབ་འཚོལ་འདི་འབད་འབདཝ་མེན། ཨིན་དེ་ར་འབད་དེ་འབད་ས་ཅིག་རུང་ཡང་དེ་ནང་ལུ་ཏེ་ད་བསླབ་བྱ་ཐ་ཐོབ་པའི་ལོ་ངོ་མང་ཉུང་ཙམ་ཅིག་གི་ཉམས་མྱོང་ཅིག་ཡོད་པའི་ནི་འདི་གིས་ཨིན་ཟེར། རུང་ཕྱི་གི་ཏེ་ད་མཁས་མཆོག་འདི་ཚུ་གིས་ག་དེ་སྦེ་སླབ་མས་ཟེར་བ་ཅིན་ང་བཅས་ར་སློབ་དཔོན་ནང་ལས་སློབ་དཔོན་སྦོམ་ཤོས་འདི་ར་ཏེ་ཉམས་མྱོང་འདི་ཨིན་ཟེར། ཏེ་ཨ་ནི་སྦེ་འབདཝ་ད་ལུ་ད་ཐེ་ཚོམ་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ཞིབ་འཚོལ་མ་འབད་དེ་ར་འབད་དེ་མས་ཟེར་ཅི་རུང་ད་ཅི་ཞུ་དོ་བཟུམ་སྦེ་ད་རྫོང་ཁག་འདི་ལེགས་ཤོམ་བཟོ་དགོཔ་འདུག་ཟེར་ཨིན་པས་པ་སྨོ་ལགས། ཏེ་ནཱ་གིས་བཀོད་གནང་མི་གི་དང་པམ་འདི་ནང་ལུ་བཟུམ་ཅིག་འབད་བ་ཅིན་ཏེ་དེ་གི་བཟོ་ནི་གི་དོན་ལུ་ཏེ་ཐོ་རེ་ནཱ་ལས་མར་ད་དེ་ནང་ལུ་ག་ཅི་ག་ཅི་བཟོ་དགོཔ་ཨིན་ན་ཏེ་དག་པ་ཅིག་འདུག། དང་པམ་འདི་བཟུམ་ཅིག་འབད་བ་ཅིན་དེ་ལས་ཁོ་མེདཔ་ད་ཏེ་དགུ་གསུམ་དགུ་ཐོམ་སི་སི་འདི་ཚུ་ཏེ་བཏོན་བཏང་དགོཔ་སྦེ་ཨིན་ཟེར་ཨིན་པས། ཨ་ནི་གི་རྒྱས་བཤད་ཅིག། ད་ཨ་ནི་རྫོང་ཁག་ལེགས་ཤོམ་བཟོ་དགོ་མི་ང་ར་གིས་ད་ཅི་ཞུ་དོ་བཟུམ་སྦེ་ཞིབ་འཚོལ་མ་འབད་ཉམས་མྱོང་དང་ཞིབ་འཇུག་ཆམ་ཆིམ་རེ་འབདཝ་དང་འཁྲིལ་སྦེ་འབདཝ་ད་ལུ་ང་གིས་འབད་བ་ཅིན་རྫོང་ཁག་འདི་ག་ར་གིས་ཏེ་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་དང་པ་དང་པ་ར་རྫོང་ཁག་འདི་ཁོ་ར་ར་ལེགས་ཤོམ་བཟོ་དགོཔ་འདུག་ཟེར། ད་རྫོང་ཁག་འདི་ཧེ་མ་ལས་ར་འདུག་སྨོ་ལགས། ཏེ་ཨིན་རུང་ང་བཅས་ད་ལག་ལེན་འཐབ་མི་འདི་ཧེ་མ་འབད་བ་ཅིན་རུང་རྫོང་ཁག་ནང་ནུབ་ཕྱོགས་ཁ་ཐུག་ལུ་ལྷག་པར་དུ་ཐེ་ཐིམ་གཉིས་ནང་སྡོད་མི་ཚུ་གིས་ལག་ལེན་འཐབ་པའི་གི་ཁ་སྐད་གཙོ་བོ་འདི་ཁོང་ཨིན་མས། གཞན་མི་མ་པ་ནུབ་ཕྱོགས་རྫོང་ཁག་གི་ནང་ལུ་ཕར་སྡོད་མི་གི་ནུབ་ཕྱོགས་ཀྱི་ལུང་ཕྱོགས་ནང་སྡོད་མི་ག་ར་གིས་ལག་ལེན་འཐབ་ཨིན་མས། ཨིན་དེ་འབད་ས་ཅིག་རུང་ར་དེ་ཕར་སྒྲ་དག་ཏོག་ཏོ་སྦེ་སླབ་དགོ། དེ་ལས་དེ་བཟུམ་སྦེ་དེ་ཚུ་ནཱ་ཡིག་ཐོག་ལུ་བཀོད་སྦེ་འབད་ཡི་ག་ལས་ཏེ་དེ་ནང་ལུ་ད་རུང་སྐད་ཡིག་གི་ལམ་ལུགས་ལེ་ཤ་འདུག། ཨ་ནི་ཚུ་དང་འཁྲིལ་ཏེ་གིས་སྦེ་ཏེ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་བཞེས་སྒོ་འདི་ག་ར་གིས་ཏེ་ཟ་དགོ་མནོ་སི་སི་ལེགས་ཤོམ་སྦེ་ཟ་ཚུགསཔ། གཟུགས་ལུ་མ་གནོདཔ་སྦེ་ཨ་ནི་སྦེ་ཟ་དགོ་པ་ཅིན་བཞེས་སྒོ་འདི་ར་ཏེ་ཚ་ཚོ་སྒྲིག་ཏོག་ཏོ་སྦེ་རྫས་སྦྱོར་འདི་ཚུ་ཚང་ཏོག་ཏོ་སྦེ་ལེགས་ཤོམ་སྦེ་ཟ་དགོ་པས། ཅོག་ར་གཅིག་སྦེ་ར་ཏེ་ཨ་ནི་རྫོང་ཁག་འདི་ར་ལེགས་ཤོམ་བཟོ་དགོ་པས་ཟེར་ཨིན་ལགས། ད་ག་དེ་སྦེ་བཟོ་དགོཔ་འདུག་ཟེར་བ་ཅིན་དང་པ་ར་ང་བཅས་ར་གི་རྫོང་ཁག་འདི་ཧེ་མ་ག་ཡོད་དོ་བཟུམ་སྦེ་ཧེ་མ་ག་ཡོད་མི་འདི་ར་ལག་ལེན་འཐབ་སྡོད་པ་ཅིན་མི་བཏུབ་པས། ཏེ་ཧེ་མ་གི་འདི་ལེགས་ཤོམ་མིན་འདུག་ཟེར་འདི་མེན། ཨིན་རུང་ང་བཅས་ར་ག་ཅི་ར་འབད་རུང་ཏེ་མི་རྟག་པའི་རང་བཞིན་འབད་ནི་འདི་གིས་དུས་དང་འཁྲིལ་ཅིག་འཁྲིལ་ཅིག་ཏེ་འགྱུར་འགྱུར་འགྱོ་དགོ་པས། ཏེ་འགྱུརཝ་ད་ལུ་ཏེ་དུས་འགྱུར་བའི་རིམ་པ་དང་འཁྲིལ་ཏེ་གིས་སྦེ་ཏེ་རང་གི་ལཱ་འདི་ཚུ་ཡང་འགྱུར་འགྱུར་འགྱོ་མ་ཚུགས་པ་ཅིན་ཏེ་དེ་ལས་རོགས་ཡར་བསམ་སྟེ་གྱེན་གོ་ལྷོདཔ་ད་རང་མར་དང་ཤུལ་རྒྱབ་མར་ལུས་ནི་གི་ཉེན་ཁ་འདུག་སྨོ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་རྫོང་ཁག་གི་ང་བཅས་ར་གི་ཏེ་ནང་དོན་འདི་ཚུ་ནང་ལུ་ཕྲང་སྟེ་ར་ཞུ་དགོ་པས། ད་ལ་ལུ་ཅིག་ཏེ་ད་ཧེ་མ་ང་བཅས་ཀྱིས་རོགས་རྫོང་ཁག་གི་ཁ་སྐད་འདི་ཡི་གུ་གི་ཐོག་ལུ་ཕབ་ནི་སྦེ་བཟོ་བའི་སྐབས་ལུ་ཏེ་རྒྱབ་འདི་ག་ཅི་ལུ་བརྟེན་ནུག་ཟེར་བ་ཅིན་བོད་ཀྱི་བརྡ་སྤྲོད་ཀྱི་གཞུང་ལུ་བརྟེན་ནུག་ལགས། ཏེ་དེ་ཡང་དེ་སྦེ་ར་བརྟེན་དགོ་པས། ཏེ་གཞི་བརྟེན་ས་ཅིག་མེད་པ་ཅིན་ལཱ་ག་ཅི་འབད་རུང་འགོ་བཙུགས་མི་ཚུགས་པས། ད་ཨ་ནི་སྦེ་བརྟེན་སྦེ་འབདཝ་ད་ལུ་ཏེ་དེ་སྒང་ལུ་ང་བཅས་རྫོང་ཁག་གི་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་ཨ་ནི་བོད་ཀྱི་བརྡ་སྤྲོད་ཀྱི་གཞུང་གུ་བརྟེན་སྦེ་འབདཝ་ད་ལུ་ཏེ་ཨ་ནི་ཁ་ལུ་ཕྲད་རྣམ་དབྱེ་དེ་ལས་རྗེས་འཇུག་གི་མཐའ་མ་ལུ་ཕྲད་ཀྱི་ཐོབ་ཐང་འདི་ཚུ་ཡོདཔ་ཅིག་ཧ་ལམ་ཅིག་ཡང་བོད་ཀྱི་དང་ཏེ་འདྲ་སུ་ཙམ་ཅིག་སྦེ་ར་ཨ་ནི་སྦེ་བཞག་སྟེ་འདུག་པ་ལགས། ཏེ་ད་ལྟོ་ང་བཅས་ཀྱིས་ད་དེ་ནང་ལུ་ལག་ལེན་འཐབ་སྟེ་ང་ར་ཧེ་མ་ཏེ་བཤད་གྲྭ་ནང་སྡོད་དེ་སྦེ་བོད་ཀྱི་བརྡ་སྤྲོད་ཀྱི་གཞུང་ཅིག་ཏེ་སུམ་རྟགས་ལ་སོགས་པའི་གི་བོད་ཀྱི་བརྡ་སྤྲོད་ཀྱི་གཞུང་ཅིག་ང་གིས་ལྷབ་ཅི། ད་ལྟོ་ལཱ་འདི་ཏེ་རྫོང་ཁག་གི་སློབ་སྟོན་པ་ཅིག་སྦེ་འབད་ནི་འདི་གིས་རྫོང་ཁག་གི་བརྡ་གཞུང་འདི་ཚུ་ཡང་ང་གིས་ཏེ་ཁག་མ་འདྲཝ་ལེ་ཤ་ཅིག་ར་ང་གིས་ལྷབ་སྦེ་བལྟ་ཡི། དེ་ལས་ལག་ལེན་ཡང་འཐབ་ཅི། སློབ་སྟོན་ཡང་འབད་ཡི། ཏེ་ཨ་ནི་སྦེ་འབདཝ་ད་ལུ་ཏེ་ལ་ལུ་ཅིག་ཡར་བོད་ཀྱི་བརྡ་སྤྲོད་ཀྱི་གཞུང་ནང་ཡོད་དོ་བཟུམ་སྦེ་ང་བཅས་ཀྱི་རྫོང་ཁག་གི་བརྡ་གཞུང་ནང་ཡང་ཚུད་དེ་འདུག། ད་དེ་འབདཝ་ད་ལུ་ནཱ་ང་བཅས་རྫོང་ཁག་གི་ཏེ་ལག་ལེན་འཐབ་སྦེ་འབདཝ་ད་ལུ་དེ་ནང་ལུ་མཁོ་ཅིག་འདུག་ག་ཟེརཝ་ད་ལུ་དེ་ནང་ལུ་མཁོ་ཅིག་ག་ནི་ཡང་མ་མཐོང་། ཏེ་དེ་ལས་དེ་གིས་རྫོང་ཁག་ལག་ལེན་འཐབ་མི་འདི་ཚུ་ལུ་ཕན་པ་འདུག་ག་ཟེརཝ་ད་ཕན་པ་འདི་མ་མཐོང་། གནོད་པ་འདུག་ག་ཟེརཝ་ད་གནོད་པ་འདི་ང་གིས་མཐོང་མཐོངམ་མས་ལགས། ད་ཨ་ནི་འབདཝ་ད་ད་ཨ་ནི་ཕན་པ་མེད་གནོད་པ་ཡོད་མི་གི་རིགས་འདི་ཏེ་ཨ་ཙི་རེ་ཕར་བཏོན་བཏང་སྦེ་སྟབས་བདེ་ཏོག་ཏོ་བཟོ་ཚུགས་པ་ཅིན་ཟེར། ང་གིས་དཔེ་ཅིག་ཞུ་བ་ཅིན་ང་བཅས་ཨ་ནི་བརྡ་སྦྱོར་གྱི་ལམ་ལུགས་ནང་ལུ་ང་བཅས་སློབ་གྲྭ་མང་ཡོདཔ་ཅིག་ཏེ་སློབ་རིམ་གསུམ་པ་བཞི་པ་ལྔ་པ་ནང་ལས་ར་ཏེ་ལྷབ་ཡར་ཡོདཔ་ཅིག་མཐོ་རིམ་ཤེས་ཚད་མཐར་འཁྱོལ་རུང་ཏེ་ཨ་ནི་ར་ལྷབ་སྡོདཔ་མས་ལགས་སྨོ། འབྲེལ་སྒྲ་ལོ་བྱེད་སྒྲ་ལོ་ལྷག་བཅས་ལོ་ཟེར་མི་འདི་ཚུ། ཏེ་ཨ་ནི་ཚུ་ནང་ལས་ཕར་འབྲེལ་སྒྲ་གི་ཕྲད་འདི་ཀྱི་གི་གུ་འི་ཡི་ཟེར་ལྔ་ཨ་ནི་སྦེ་ལག་ལེན་འཐབ་ནི་ཡོད་ཟེར། དེ་ལས་འདི་ཚུ་ཏེ་ག་ཚུད་གུ་ཚུད་སྦེ་ལག་ལེན་འཐབ་འཐབ་མི་ཆོག། ཏེ་ཕྲད་རང་དབང་ཅན་དང་གཞན་དབང་ཅན་ཟེར་ཡོད་ཟེར། རྗེས་འཇུག་དང་འཁྲིལ་འཇུག་དགོ་ཟེར། ཀྱི་འདི་འབད་བ་ཅིན་རྗེས་འཇུག་ད་པ་ས་ཡི་མཐའ་མ་འཇུག་དགོ་ཟེར། ག་གི་གུ་གི་འདི་འབད་བ་ཅིན་ཏེ་ག་དང་ང་དང་མཐའ་མེད་ཀྱི་ཨ་དང་མཐའ་མེད་ཀྱི་མཐའ་མ་ལུ་འཇུག་དགོ་ཟེར། ག་ཡ་ད་བྱ་ག་གི་གུ་གི་འདི་འབད་བ་ཅིན་ན་མ་ར་ལ་གི་མཐའ་མ་འཇུག་དགོ་ཟེར། ཨ་ནི་བཟུམ་མའི་གི་ཐོབ་ཐང་བཟོ་བཞག་སྟེ་སྦེ་འདུག། དེ་རུང་བོད་ཀྱི་བརྡ་སྤྲོད་ཀྱི་གཞུང་ནང་དེ་སྦེ་འདུག། དེ་སྦེ་བཙུགས་དགོ་པའི་ཁུངས་ཡོདཔ་འོང་སྨོ་ལགས། ད་ང་བཅས་རྫོང་ཁ་ནང་ཏེ་ང་གིས་བལྟ་སྦེ་འབདཝ་ད་ཁ་ལས་སླབ་ད་ཀྱི་ཟེར་མི་འདི་སླབ་ར་མི་སླབ་པས་ལགས། ཏེ་གི་ཟེར་མི་ཅིག་སླབ་ནི་འདུག། དེ་འབདཝ་ད་ག་ཡ་ད་བྱ་ག་གི་གུ་གི་དང་ག་གི་གུ་གི་གཉིས་ཀྱི་སྒྲ་འདི་ཅོག་ར་གཅིག་པས། ཏེ་བསྡོམས་ཀྱིས་ཀྱི་གི་གུ་ཨ་ནི་གསུམ་བསྡོམས་ད་ལུ་ཏེ་སྒྲ་འདི་ལག་ལེན་འཐབ་ད་ལུ་ངག་ཐོག་ལུ་ཕུད་རྡོག་གཅིག་ལས་བརྒལ་མི་སླབ་པས། ཏེ་ཡི་གུ་ནང་བྲིཝ་ད་སོ་སོ་སྦེ་བྲིཝ་མས། ད་ཡི་གུ་ནང་སོ་སོ་སྦེ་བྲི་མི་འདི་གིས་དེ་ནང་ལུ་ཁྱད་པར་ཅིག་བཟོ་དགོཔ་སྦེ་འདུག་ག་ཟེར་བ་ཅིན་དེ་ནང་ལུ་ཁྱད་པར་ག་ནི་ཡང་མི་བཟོ། གཙོ་བོ་ར་སྐད་ཡིག་ཟེར་མི་བརྡ་སྤྲོད་ནི་མས་པ། བརྡ་སྤྲོད་ནི་ནང་ལུ་འདི་ཏེ་ཨ་ནི་གསུམ་གྱི་ཚབ་སྦེ་ག་གི་གུ་གི་ཟེར་མི་འདི་བྲིས་སྦེ་ལག་ལེན་འཐབ་འཐབ་པ་ཅིན་ ཁ་ལས་དེ་ར་སླབ་མས། ཡི་གུ་ནང་ཡང་དེ་ར་བྲིས་སྦེ་སྦེ་རྗེས་འཇུག་དེ་གི་མཐའ་མ་འཇུག་ཆོག་དེ་གི་མཐའ་མ་དེ་འཇུག་མི་ཆོག་ཟེར་མེདཔ་བཟོ་བ་ཅིན་ལྷབ་མི་དང་ལག་ལེན་འཐབ་མི་དེ་ཚུ་མགུ་རྙོག་དྲ་ཕར་སེལ་བཏངམ་མས། ཏེ་དེ་ལས་བརྡ་འདི་སྤྲོད་ཚུགས་པར་ཁོ་གིས་གོ་ཆོད་པ་ག་ཟེར་བ་ཅིན་ཏེ་ལཱ་གི་གོ་འདི་པི་ཙི་སྦེ་ར་ཆོད་པས། ཏེ་ཨ་ནི་བཟུམ་འདི་ཚུ་བསྡུ་དགོཔ་འདུག། ཅོག་ར་གཅིག་སྦེ་ལྷ་གཅིག་གི་གྲས་ཏ་འགྲེང་བུ་ཏེ་ལོ། ས་ཏ་བཏགས་སྟ་ཏ་འགྲེང་བུ་ཏེ་ལོ། དེ་ལས་ད་འགྲེང་བུ་དེ་ལོ་ཟེར་ཨ་ནི་སྦེ་བཟོ་བཞག། དེ་ཚུ་ཡང་རྗེས་འཇུག་གི་མཐའ་མ་ལུ་ཏེ་ན་ར་ལ་ས་གི་མཐའ་མ་ལུ་ཏ་འགྲེང་བུ་ཏེ་ཐོབ་ལོ། ག་ང་བ་མ་འ་དང་མཐའ་མེད་ཀྱི་མཐའ་མ་ལུ་ས་ཏ་བཏགས་སྟ་ཏ་འགྲེང་བུ་ཏེ་ཐོབ་ལོ། ད་གི་མཐའ་མ་ད་འགྲེང་བུ་ཏེ་ཐོབ་ལོ་ཟེར། ཏེ་ཨ་ནི་སྦེ་བཟོ་བཞག་སྟེ་འདུག། ཨ་ནི་གི་ལག་ལེན་འཐབ་མི་ལུ་ད་ཅི་གི་ཅོག་ར་གཅིག་སྦེ་ར་མགུ་རྙོག་སི་སི་འདུག། མང་ཤོས་ཅིག་གིས་ཏེ་ཨ་ནི་ར་འཛོལཝ་མས། ཏེ་ད་ངོ་མ་སྦེ་ཕར་དེ་དབྱེ་བ་ཕྱེ་སྟེ་གི་སྦེ་འབད་མི་དེ་གིས་ཁྱད་པར་སོ་སོ་ཅིག་བཟོཝ་མས་ག་ཟེར་བ་ཅིན་ཁྱད་པར་ག་ནི་ཡང་མི་བཟོ། ཁ་ལས་སླབ་ད་ཏ་འགྲེང་བུ་ཏེ་མི་སླབ་པས། ས་ཏ་བཏགས་སྟ་ཏ་འགྲེང་བུ་ཏེ་མི་སླབ་པས། ད་འགྲེང་བུ་ཏེ་མི་སླབ་པས། ཁ་ལས་འདི་འདི་ཟེར་མི་འདི་ར་མས་ལགས། ལྟོ་ཟ་སྟེ་ད་རིས་ང་གཡུས་ཁར་སོང་སྟེ་ཨའི་དང་ཨ་པ་དང་གཅིག་ཁར་ཕྱད་པས་སེམས་དགའ་ཡི་ཟེར། གཡུས་ཁར་སོང་ཟེར་ཡི་གུ་དང་འཁྲིལ་བ་ཅིན་ཏེ་རྗེས་འཇུག་ང་གི་མཐའ་མ་ས་ཏ་བཏགས་སྟ་ཏ་འགྲེང་བུ་ཏེ་ཟེར་འབྲི་དགོ་པས། ཁ་ལས་སླབ་པ་ཅིན་ཁ་ལས་སླབ་ད་ག་ཅི་ལོ་གཡུས་ཁར་སོང་སྟེ་ཨའི་དང་ཨ་པ་དང་ཕྱད་དེ་སེམས་དགའ་ཡི་ཟེར་སླབ་མི་ག་ཡང་མེད་ལགས། གཡུས་ཁར་སོང་སྟེ་ཟེར་ར་ག་ར་གིས་ཨ་ནི་ར་སླབ་འོང་། ཏེ་ཨ་ནི་ཚུ་ཏེ་ལོ་ཏ་འགྲེང་བུ་ཏེ་ལོ་དེ་ལས་ད་འགྲེང་བུ་ཏེ་ལོ་ཟེར་མི་མང་ག་ར་བསྡོམས་འ་འུ་ད་ད་གི་གུ་དི་ཟེར་མི་འདི་ལག་ལེན་འཐབ་ད་པ་ཅིན་ལྷ་ཅིག་གི་རྫོང་ཁ་གི་ལྷ་ཅིག་འདི་འ་འུ་ད་གི་གུ་དི་ཟེར་མི་འདི་ཨིན་ཟེར་བཟོ་བཞག་ད་པ་ཅིན་ཏེ་ཨ་ནི་གི་ལག་ལེན་འཐབ་ད་ལུ་ག་ར་ལུ་འཇམ་ཏོང་ཏོ་སྟབས་བདེ་ཏོག་ཏོ། ཏེ་བརྡ་སྤྲོད་ནི་ནང་ལུ་སྟབས་བདེ་ཏོག་ཏོ། དེ་ལས་ཁ་ལས་སླབ་ནི་གི་ངག་ཤེས་གུ་ལུ་དེ་གི་ཐོག་ག་ནི་ཡང་མ་ཆགས་པས། ཨ་ནི་བཟུམ་ཏེ་ང་གིས་དེ་དཔེ་བཟུམ་ཅིག་སྦེ་ཞུ་ཡི། ཏེ་ད་ཨ་ནི་བཟུམ་གཞན་དང་གཞན་ལེ་ཤ་ར་འདུག། དེ་ལས་ད་ཨ་ནི་བཟུམ་ཕྲད་ཀྱི་རྐྱངམ་ཅིག་མེན་པ་ཅིན་ད་ང་བཅས་ཨ་ནི་རུང་ཏེ་བོད་ཀྱི་ནང་འབད་བ་ཅིན་ཏེ་ད་དུས་གསུམ་གྱི་རྣམ་གཞག་སྨོ་ལགས། བྱ་བྱེད་ལས་གསུམ་ལོ་ཟེར་དངོས་པོ་བདག་གཞན་ལོ་དུས་གསུམ་གྱི་རྣམ་གཞག་ཟེར་ཨ་ནི་སྦེ་འབད་བའི་སྒང་ལས་ཏེ་ཡི་གུ་གི་དུས་གསུམ་དང་སྐུལ་ཚིག་ལ་སོགས་པའི་གི་ཡི་གུ་གི་དེབ་འདི་ཚུ་ཡང་སོ་སོ་སྦེ་འོང་ནི་ཡོད། དཔེར་ན་ཨིང་ལིཤ་ནང་བཟུམ་སྦེ་ར་ཨིང་ལིཤ་གི་ཏེ་རུང་ཨ་ནི་ཊེནསི་ present, past, future tense འདི་ཚུ་གི་ག་ཅི་ལོ་དེ་ལས་ཨིམ་པེ་རེ་ཊིབ་ཨ་ནི་ཚུ་གི་ཡི་གུ་གི་དེབ་སོ་སོ་སྦེ་འོང་ནི་འདུག་པ། ཏེ་སྨོ་ཤིག་ལགས། དཔེ་འབད་བ་ཅིན་ད་འགྱོ་ནི་ཟེར་བ་ཅིན་གོ་ཟེར། འགྱོ་དོ་ཟེར་བ་ཅིན་གོ་ཨིང་ཟེར། འགྱོ་ཚར་ཡི་ཟེར་བ་ཅིན་གོན་ཟེར། ཡང་ཅིན་ཝེནཊ་ཟེར། ཨ་ནི་བཟུམ་སྦེ་ལག་ལེན་འཐབ་ནི་འདུག་པ། ཏེ་དེ་བཟུམ་སྦེ་ར་ཏེ་ཡི་གུ་གི་དེབ་ཡང་སོ་སོ་ཨིང་ལིཤ་ནང་གི་འདི། ཏེ་ཁ་ལས་སླབ་པའི་སྒྲ་ཡང་སོ་སོ་སྦེ་ཐོན་འགྱོ། སྒྲ་གིས་ར་ཁྱད་པར་ཕྱེ་ཚུགས་པ། ད་ཨ་ནི་ཅོག་ར་གཅིག་འབད་རུང་བོད་ཀྱི་བརྡ་སྤྲོད་ཀྱི་གཞུང་ནང་འབད་དེ་འབད་ཟེར་རུང་ཏེ་བོད་ཀྱི་ནང་འབད་བ་ཅིན་ཨ་ནི་དུས་གསུམ་གྱི་ཡི་གུ་གི་དེབ་ཏེ་ད་འདས་ལ་འཕུལ་དང་ཡང་འཇུག་ཡོད་ལོ། ད་ལྟ་བ་ལ་གཉིས་ཀ་མེད་ལོ། མ་འོངས་འཕུལ་ཡང་འཇུག་མེད་ལོ་ཟེར། སྐུལ་ཚིག་འཕུལ་མེད་ཡང་འཇུག་ཡོད་ལོ་ཟེར་ཏེ་ཨ་ནི་བཟུམ་མའི་གི་རྣམ་གཞག་འདུག་པ་ལགས། ད་ཨ་ནི་དེ་ཅོག་ར་གཅིག་སྦེ་ང་བཅས་ཀྱི་རྫོང་ཁ་ནང་ལག་ལེན་འཐབ་སྟེ་གི་སྦེ་འདུག། ད་དེ་ང་ར་གིས་ཏེ་ཨ་ནི་དབྱེ་བ་ཅིག་དཔྱད་བལྟ་སྦེ་འབདཝ་ད་ལུ་ར་བོད་ཀྱི་ནང་འདི་ཏེ་དེ་རུང་དགོ་པའི་ཁུངས་མེད་པ་ཅིན་བཙུགས་ར་མི་བཙུགས་སྨོ་ལགས། ད་ང་བཅས་རུང་ཆོས་སྐད་འདི་ཕར་གཏོར་བཞག་སྦེ་ང་བཅས་རྫོང་ཁ་ནང་ཐད་རི་བ་རི་སྦེ་ནཱ་འོང་སྦེ་སྦེ་ཏེ་ནཱ་གི་ལག་ལེན་འཐབ་ས་ལུ་ང་གིས་དེ་ཅིག་བལྟ་སྦེ་འབདཝ་ད་ལུ་ཨ་ནི་ཁ་ལུ་དཔེ་འབད་བ་ཅིན་བའོ་ས་ཀ་བཏགས་སྒ་ག་ར་བཏགས་གྲ་གྲ་ཞབས་ཀྱུ་གྲུ་བ་གྲུབ་ཟེར། དུས་མ་འོངས་པ་འདི་ཨ་ནི་སྦེ་བྲི་དགོ་ཟེར། དེ་ལས་དུས་ད་ལྟ་བ་འདི་འབད་བ་ཅིན་ས་ཀ་བཏགས་སྒ་ག་ར་བཏགས་གྲ་གྲ་ཞབས་ཀྱུ་གྲུ་བ་གྲུབ་ཟེར་བྲི་དགོ་ཟེར། དུས་འདས་པ་འདི་འབད་བ་ཅིན་བའོ་ས་ཀ་བཏགས་སྒ་ག་ར་བཏགས་གྲ་གྲ་ཞབས་ཀྱུ་གྲུ་བ་ས་གྲུབས་ཟེར་བྲི་དགོ་ཟེར། སྐུལ་ཚིག་ལུ་འབད་བ་ཅིན་ས་ཀ་བཏགས་སྐ་ག་ར་བཏགས་གྲ་གྲ་ཞབས་ཀྱུ་གྲུ་བ་ས་གྲུབས་ཟེར་བྲི་དགོ་ཟེར། ཨ་ནི་ཡི་གུ་གི་དེབ་མ་འདྲཝ་བཞི་འདུག་ལགས། ད་དེ་ག་ཅི་ལོ་ཁ་ལས་ཀྱི་སླབ་པའི་གི་སྒྲ་འདི་ལུ་བལྟ་སྟེ་འབད་བ་ཅིན་ཁ་ལས་སླབ་ད་དེ་གི་སྒྲ་མ་འདྲཝ་ག་ནི་ཡང་མིན་ནུག། ཨ་ནི་ཡི་གུ་གི་དེབ་མ་འདྲཝ་བཞི་ཡོད་མི་དེ་གི་སྒྲ་འདི་ཅོག་ར་གཅིག་སྦེ་ཐོནམ་མས་ལགས། ཏེ་ད་ཡི་གུ་མ་འདྲཝ་སྦེ་འོང་དགོ་མི་འདི་ཨ་ནི་དུས་སྟོན་ནི་གི་དོན་ལུ་ཨིན་ཟེར་སླབ་མས། ཏེ་ད་དུས་སྟོན་ནི་གི་དོན་ལུ་ད་ཡི་གུ་གི་ཐོག་ལུ་བྲིས་སྦེ་ལྷག་པ་ཅིན་ཨིན་མས། ཏེ་ང་བཅས་ལག་ལེན་འདི་མང་ཤོས་ར་ཏེ་ངག་ཐོག་ལུ་སྦེ་ཁ་ལས་སླབ་སྟེ་གི་སྦེ་འཐབ་དགོ་པས། ཁ་ལས་སླབ་པའི་སྒྲ་ནང་ལུ་ཨ་ནི་ཡི་གུ་མ་འདྲཝ་ཡོད་མི་འདི་གིས་ཁྱད་པར་ག་ནི་ཡང་བཟོ་མི་ཚུགས་པས། དུས་མ་པ་ལས་མི་སྟོན་མས་ལགས། དུས་འདས་པ་མ་འོངས་པ་ད་ལྟ་བ་སྐུལ་ཚིག་ག་ནི་གི་ཁྱད་པར་ཡང་བཟོ་མི་ཚུགས་པས། ད་དུས་འདི་སྟོན་དགོ་པ་ཅིན་འདི་དེ་ནང་ལུ་ཚིག་གྲོགས་ཟེར་ཏེ་ཆོས་སྐད་མི་རྫོང་ཁ་ནང་ཚིག་གི་ཆ་རོགས་ཨིན་མས་ལགས། ཏེ་ཆ་རོགས་འདི་ཆ་རོགས་དགོཔ་ད་ཆ་རོགས་འཚོལ་དགོ་པ་ཏེ་སྨོ་ལགས། ཏེ་ཚིག་གི་ཆ་རོགས་མ་འོངས་པ་གི་དུས་སྟོན་དགོ་པ་ཅིན་ཏེ་ནི་འོང་གེ་ཟེར་སྒྲུབ་ནི་ཟེར་སྒྲུབ་འོང་ཟེར་སྒྲུབ་གེ་ཟེར། ཏེ་ད་ལྟ་བ་གི་དུས་སྟོན་དགོ་པ་ཅིན་ཏེ་སྒྲུབ་དོ་ཟེར་སྒྲུབ་དེ་ཟེར་སྨོ། དེ་ལས་ག་ཅི་ལོ་ཨ་ནི་བཟུམ་སྦེ་ད་ལྟ་བ་གི་ཚིག་གྲོགས་དགོ་པས། འདས་པའི་དུས་སྟོན་དགོཔ་འདྲཝ་ཅིག་འབད་བ་ཅིན་ཏེ་སྒྲུབ་ཅི་ཟེར་སྒྲུབ་ནུག་ཟེར་ཨ་ནི་བཟུམ་སྦེ་ཏེ་འདས་པའི་གི་ཚིག་གྲོགས་འདི་ཚུ་དགོ་པས། ཚིག་གྲོགས་འདི་ཚུ་ལུ་མ་ལྟོས་པར་ཏེ་ཚིག་ཁོ་བྱ་ཚིག་ཁོ་ར་གིས་དུས་སྟོན་མི་ཚུགས་པས། ཏེ་བྱ་ཚིག་གི་ཚིག་གྲོགས་ལུ་མ་ལྟོས་པར་ཏེ་བྱ་ཚིག་འདི་ཁོ་ར་གིས་དུས་སྟོན་མ་ཚུགས་པ་ཅིན་དེ་ནང་ལུ་ཡི་གུ་གི་དེབ་མ་འདྲཝ་བཟོ་མི་དེ་གིས་ལྷབ་མི་འདི་ཚུ་མགུ་འཐོམ་སི་སི་བཟོ་ཚུགསཔ་ཅིག་ར་ཨིན་མས་པ་ཏེ། ཏེ་ཨ་ནི་འབད་ནི་འདི་ང་གིས་འབད་བ་ཅིན་ཏེ་ཨ་ནི་ཚུ་འདི་དུས་གསུམ་དང་སྐུལ་ཚིག་གི་ཡི་གུ་གི་དེབ་སོ་སོ་མེད་པར་གཅིག་གུ་ར་ཆ་འཇོག་འབད་བཞག། ཏེ་དུས་འདི་ཏེ་རུང་བྱ་ཚིག་གི་ཚིག་གྲོགས་ནི་འོང་གེ་ལོ་དོ་ཏེ་དཔེ་མེད་པས་ལོ་ཅི་ཡིན་ནུག་ལོ་ཟེར་མི་ཚུ་གིས་བཏོན་ཏེ་གི་སྦེ་འགྱོ་ནི་མས། ཏེ་ཨ་ནི་བཟུམ་སྦེ་བཟོ་ད་པ་ཅིན་ཏེ་དེ་གིས་ལྷབ་མི་འདི་ཚུ་ལུ་ལྷབ་འཇམ་ཏོང་ཏོ་ལྷབ་ངོ་བདེ་ཏོག་ཏོ་འཇམ་ཏོང་ཏོ་དང་བདེ་ཏོག་ཏོ་ཡོདཔ་ད་ར་ལྷབ་མི་ཐོན་འོང་མས། ཏེ་ལག་ལེན་འཐབ་མི་ཐོན་འོང་མས་ཏེ་སྨོ་ཤ། ཏེ་ལཱ་ཁག་བཅུག་སུ་ཅིག་བཟོ་བཞགཔ་ད་ར་ཏེ་དེ་ལས་ཏེ་ལ་ལུ་ཅིག་གིས་འདི་འབད་དེ་ར་མེད། ད་ལ་ལུ་གིས་འབད་ཏེ་དེ་ལས་སུན་འབྱིན་ད་སྨོ་ཤ་ལགས། དེ་ལས་ཅོག་ར་གཅིག་སྦེ་དོ་རུང་ཡང་ཨ་ནི་བཟུམ་གྱི་ཡི་གུ་གི་དེབ་དུས་གསུམ་གྱི་ཡི་གུ་གི་དེབ་དཔེར་ན་ལུ་ཟ་ནི་ལུ་འབད་བ་ཅིན་བའུ་ཟ་འ་ཟ་ཟེར། དུས་མ་འོངས་པ་དང་ད་ལྟ་བ་ལུ་བའུ་ཟ་འ་ཟ་ཟེར། འདས་པ་ལུ་འབད་བ་ཅིན་ཟ་རྐྱང་པ་གི་ཟ་ཟེར། དེ་བཟུམ་སྦེ་བྱོན་ཟེར་མི་འདི་ཚུ་ང་བཅས་ཨ་ནི་ད་དུས་སྟོན་རེ་འབད་འབད་ཏེ་རུང་ཨ་ནི་ད་ག་ཅི་ལོ་ད་འཛུལ་སྒོ་འདི་ཚུ་བཟོ་སྦེ་འབདཝ་ད་ལུ་ཨ་ནི་གུ་ལུ་ཕར་བྱོན་པ་ལེགས་སོ་འདི་ཚུ་བྲིཝ་ད་ལུ་ལ་ལུ་གིས་བ་ཡ་ད་བྱ་ཨིན་ཟེར། ལ་ལུ་གིས་འའུ་བ་ཡ་ད་བྱ་ཨིན་ཟེར། ཏེ་མ་འོངས་པ་དང་ད་ལྟ་བ་ལུ་སྔོན་འཇུག་འ་བཙུགས་དགོ་ཟེར། དེ་ལས་འདས་པ་ལུ་འབད་བ་ཅིན་སྔོན་འཇུག་མེད་བ་ཡ་ད་བྱ་ཨིན་ཟེར། དེ་ལས་རྟ་གུ་ཞོན་ནི་བཟུམ་ཅིག་འབད་རུང་ཏེ་ཞ་ན་རོ་ཞོ་ན་ཞོན་ཟེར་བྲིས་མི་ཅིག། དེ་ལས་ཏེ་དུས་དང་འཁྲིལ་སྔོན་འཇུག་བ་བཙུགས་ཏེ་གི་སྦེ་བཞོན་ཟེར་བྲིས་མི། ཏེ་ཨ་ནི་བཟུམ་གྱི་ཁྱད་པར་བཟོ་སྟེ་དེ་གིས་སྟབས་མ་བདེཝ་ག་ཅི་བཟོཝ་མས་ཟེར་བ་ཅིན་ལག་ལེན་འཐབ་མི་ཚུ་གནམ་མེད་ས་མེད་མགུ་འཐོམ་སི་སི་བཟོ། ད་རུང་ལྷབ་མི་འདི་ཕར་སྦེ་ར་བཞག་ལགས། ད་ང་བཅས་ཤེས་རུང་མ་ཤེས་རུང་ཏེ་ད་རྫོང་ཁ་སློབ་དཔོན་ཅིག་ཨིན་ཟེར། ང་ར་ལས་འགོ་བཟུང་ང་དང་འདྲ་བའི་གི་རྫོང་ཁ་གི་སློབ་དཔོན་གཞན་དང་གཞན་ཚུ་ཨ་ནི་སྦེ་ར་མགུ་འཐོམ་སྟེ་ཡོད། ང་ཐད་རི་བ་རི་སྦེ་ཞུ་ཡི། ཏེ་ཨ་ནི་སྦེ་ཡོད། དེ་འབདཝ་ད་ད་དེ་གིས་ཕན་པ་ག་ཅི་འདུག་ཟེར་བ་ཅིན་ཕན་པ་མིན་འདུག་ལགས། ད་གནོད་པ་འདི་ག་ཅི་འོངམ་མས་ཟེར་བ་ཅིན་ད་དཔེར་ན་ལུ་ཟ་ལོ་བྱོན་ལོ་ཞོན་ལོ་ཟེར་མི་འདི་ཚུ་འབད་བ་ཅིན་ང་བཅས་རྫོང་ཁ་ཉ་ཅ་སླབ་མི་གི་རུང་ཡུལ་སྐད་རྫོང་ཁ་གི་ངག་གཤིས་དང་འཁྲིལཝ་འདྲཝ་ཅིག་འབད་བ་ཅིན་ཨ་ནི་སྔོན་འཇུག་ཡོད་མི་གི་སྒྲ་འདི་ཐོན་ནི་ར་མེད་ལགས། ཟ་ཟེར་མི་ནང་ལུ་ཨ་ནི་མ་འོངས་པ་སྦེ་ཟ་ནི་ཨིན་རུང་ཟ་ཟེར་མི་གི་ཨ་ནི་སྒྲ་མར་ཕབ་མི་འདི་ཌི་བོའིསཌ། ཟ་ཟེར་མི་སླབ་པ་ལགས། ཟ་ཟེར་ར་སླབ། ཟ་བའི་སྒང་ཨིན་རུང་ཟ་ཟེར་མི་སླབ། ཟ་དོ་ཟེར། ཏེ་འདས་པ་ཨིན་རུང་ཟ་ཚར་ཚརཝ་ཨིན་རུང་ཟ་ཟེར་མི་སླབ། ཟ་ཟེར་ར། ཅོག་ར་གཅིག་སྦེ་དེ་ལས་བྱོན་ཟེར་མི་འདི་ཚུ་མ་འོངས་པ་གི་བྱོན་ནི་ཨིན་རུང་བྱོན་ཟེརཝ་མ་གཏོགས་བྱོན་ནི་ཟེརཝ་མ་གཏོགས་འབྱོན་ནི་ཟེར་སླབ་ར་མེད་ལགས། ད་ལྟ་བ་གི་ཨིན་རུང་ཏེ་ད་བྱོན་དོ་ཟེརཝ་མ་གཏོགས་འབྱོན་དོ་ཟེར་སླབ་ར་མེད་ལགས། སྔོན་འཇུག་ཡོད་མི་གི་སྒྲ་འདི་ཐོན་ར་མི་ཐོན། ཏེ་འདས་པ་གི་འདི་ལུས། དེ་ལས་དེ་དང་ཅོག་ར་གཅིག་སྦེ་ད་རྟ་གུ་ཞོན་ནི་བཟུམ་ཅིག་ཨིན་ཏེ་འབད་ས་ཅིག་རུང་རྟ་གུ་ཞོན་ནི་འབད་རུང་ཞོན་ནི་ཟེརཝ་མ་གཏོགས་བཞོན་ནི་ཟེར་སླབ་ར་མེད་ལགས། ཞོན་མི་སྒང་འབད་རུང་ཞོན་དོ་ཟེརཝ་མ་གཏོགས་ཞོན་དོ་ཞོན་དེས་ཟེརཝ་མ་གཏོགས་བཞོན་དོ་བཞོན་དེས་ཟེར་སླབ་ར་མེད་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་གིས་ཧེང་སྐལ་གནོད་པ་ཅིག་ག་ཅི་འདུག། དང་པ་ར་ལྷབ་མི་མགུ་འཐོམ་སི་སི་ཡི་གུ་གི་དེབ་མ་འདྲཝ་མ་འདྲཝ་བཟོ་ལྷབ་མི་མགུ་འཐོམ་སི་སི་བཟོ། གཉིས་པ་ལུ་ངག་གཤིས་མ་དགཔ་བཟོཝ་མས་ལགས། ད་ཨ་ཕི་ནཱ་ཡི་གུ་འདི་ཨ་ནི་སྦེ་འོངམ་མས། ང་ལས་ང་བཅས་ཀྱི་ཏེ་ངག་གཤིས་ནང་ལུ་འདི་དུས་གསུམ་ཆ་ར་ནང་ལུ་ཟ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 ེར་མི་འདི་ར་ཨིན། ཟ་ནི་ཟ་དོ་ཟ་ཟ་ཟ་ཡི་ཟ་ཡི། བྱོན་ནི་བྱོན་དོ་བྱོན་ནུག་བྱོན་ཡི་ཟེར་སྨོ་ཤིག་ལགས། དེ་ལས་ཞོན་ནུག་ཞོན་དེས་ཞོན་དོ་ཡང་ཅིན་ཞོན་ཡི་ཟེར། ཨ་ནི་སྦེ་སླབ་སྡོད་མི་འདི་ཨའི་ཁར་ཡི་གུ་གི་དེབ་སྔོན་འཇུག་འདི་བཀལ་ཡི་ང་ལས་དེ་ལས་སྒྲ་ཡར་སོང་ཡི། ཌི་བོའིསཌ། བཞོན་ཟེར་བཞོན་ནི་ཟེར་བཞོན་དོ་ཟེར། དེ་ལས་འབྱོན་ནི་ཟེར་འབྱོན་དོ་ཟེར། ཟ་ནི་ཟེར་ཟ་དོ་ཟེར། ཏེ་ཨ་ནི་བཟུམ་སྦེ་སླབ་དགོཔ་ཐལ་ཏེ་གི་སྦེ་དེ་གི་གནོད་པ་འདི་ལྷབ་མི་ལཱ་ཁག་བཏང་མི་གི་གནོད་པ། ངག་གཤིས་གུ་ལུ་ཐོ་རྐྱབ་པའི་གི་གནོད་པ། ངག་གཤིས་མ་དགཔ་བཟོ་བའི་གི་གནོད་པ། ཏེ་ཨ་ནི་བཟུམ་སྦེ་འདུག་ལགས། ཏེ་ཨ་ནི་བཟུམ་འདི་ཚུ་ང་ར་གིས་འབད་བ་ཅིན་རྫོང་ཁ་བཅོ་ཁ་རྐྱབ་དགོ་པས་ཟེར་མི་ཚུ་མཁོ་མེདཔ་གཞི་མེདཔ་སྟབས་མ་བདེ་ཁག་བཟོ་མི་འདི་ཚུ་ཕར་བཏོན། དེ་ལས་ད་བཏོན་དགོཔ་ཙང་ཙ་ར་ཨིན་ན་ཟེར་བ་ཅིན་ཏེ་ལ་ལུ་ཅིག་འདི་ཏེ་ལཱ་ཁག་ཡོད་རུང་ཨ་ཙི་དེ་གིས་ཕན་ཐོགས་ཡོད་མི་ཨིན་པ་ཅིན་སྐད་ཡིག་ཟེར་མི་འདི་གཙོ་བོ་ར་བརྡ་སྤྲོད་ནི་མས་པ། བརྡ་སྤྲོད་ནི་ནང་ལུ་ཁོ་གིས་མཁས་པ་བཟོ་སྟེ་གི་སྦེ་ཨིན་པ་ཅིན་ཨ་ནི་བཟུམ་མའི་གི་ཁྱད་རྣམ་འདི་ཚུ་ཡོད་པ་ཅིན་འདི་ཚུ་ཚུར་ང་བཅས་ཀྱིས་བཙུགས་ཞིནམ་ལས་དང་བླངས་འབད་དགོ་པས། ལགས། ཨ་ནི་ཁྱད་རྣམ་ད་ཡོད་པའི་འདི་ཚུ་གུ་མ་འགྱོ་བའི་གི་ཧེ་མ་ད་གཙོ་བོ་ར་ད་དཔེར་ན་ད་རྗེས་འཇུག་དང་བསྟུན་ཏེ་གི་སྦེ་ཏེ་ད་འགྱོ་དགོ་པའི་གི་ཕྲད་འདི་ཚུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཁ་ལས་ཐོནམ་ད་ཏེ་བརྗོད་སྒྲ་ད་ཕྱི་ལས་ཀྱི་མི་ཐོན་པས། ཏེ་དེ་གུ་བཞག་པ་གིས་བཏུབ་པས་ཟེར། དེ་ལས་ཅིག་འདི་བཟུམ་ཅིག་འབད་བ་ཅིན་ད་དུས་གསུམ་གྱི་རྣམ་གཞག་འདི་གི་ཐོག་ལས་སྦེ་གསུངས་གནང་སྟེ་ཏེ་ད་དེ་ཚུ་ག་ཏེ་མ་ཟེར་གུ་ཏེ་སྦེ་ར་ཨིན་རུང་ཕར་གྱི་བརྡ་བརྒྱུད་ཀྱི་ལམ་ལུགས་དང་བསྟུན་ཏེ་ཨིན་ས་ཅིག་རུང་ད་ལྟོ་རང་གི་ཁ་སྐད་ཀྱི་ལག་ལེན་ནང་ལུ་ལྷོད་པའི་སྒང་ལས་ཏེ་གཅིག་གིས་སླབ་པའི་ལུགས་དང་ཏེ་ཡོད་པ་ཉུང་ཉུང་ཨིན་པས་ཟེར། ད་རྒྱལ་སྤྱི་གི་འགྲོ་ལུགས་ནང་ལུ་རུང་ཏེ་ཁ་སྐད་འདི་ནང་ལུ་བརྡ་བརྒྱུད་ཀྱི་ལམ་ལུགས་བཟུམ་ཅིག་འབད་བ་ཅིན་ཏེ་གཞི་བཞག་སའི་གི་ཚད་ལྡན་གྱི་ཏེ་རུང་འདུག་པ། ང་བཅས་ར་གི་རྫོང་ཁ་འདི་བཟུམ་ཅིག་འབད་བ་ཅིན་ཏེ་ད་ཅི་ད་ནཱ་གི་ནང་ལས་གསལ་གནང་དོ་བཟུམ་སྦེ་ཏེ་ཆོས་སྐད་ལུ་གཞི་བཞག་སྟེ་གི་སྦེ་འབད་ཞིནམ་ད་བོད་ཀྱི་བརྡ་སྤྲོད་པའི་གི་གཞུང་འདི་ཚུ་ལུ་དེ་སྦེ་བཞག་དོ་ཨིན་པས། ད་ག་དེམ་ཅིག་སྦེ་ང་བཅས་ཀྱིས་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཚ་གྱང་ཅིག་ག་ཅི་ལངམ་མས་ཟེར་ད་ཅི་ང་ཞུ་དོ་བཟུམ་སྦེ་ད་རུང་རྒྱལ་སྤྱི་གི་འགྲོ་ལུགས་བཟུམ་ཅིག་ར་འབད་དེ་འབད་ས་ཅིག་རུང་ཏེ་དེ་ནང་ལུ་ཚད་ལྡན་གྱི་ཏེ་ཕར་གཞི་བཞག་གི་ཨ་ནི་ཅིག་བཞག་དགོ་པས། ཏེ་ ཕར་གྱི་ཚད་ལྡན་གྱི་གཞི་བཞག་འདི་ད་ལྟོ་ང་བཅས་རྫོང་ཁ་བཟུམ་ཅིག་འབད་བ་ཅིན་བོད་ཀྱི་བརྡ་སྤྲོད་པའི་གཞུང་ཨིན་པས། དེ་ལས་བརྒལ་བ་སྦེ་ཨ་ཚུགས་འདྲཝ་ཅིག་འབད་བ་ཅིན་རོགས་ཀྱིས་ད་འབྲུགཔ་འདི་ཚུ་གིས་ཏེ་ད་ཨ་ནི་སྦེ་འབྱུང་ཁུངས་མེད་པའི་གི་ལཱ་འབདཝ་མས་ཟེར་བའི་གི་ད་བློ་རེ་སླབ་མི་ཐོན་པ་ཅིན་དེ་ལན་ཅིག་ག་ཅི་ཡོད་གོ་ལགས། གནམ་མེད་ས་མེད་ལེགས་ཤོམ་ཨིན་མས་ལགས། ཨ་ནི་ང་ཚ་གྱང་ལང་སྟེ་ར་ཡོད་ལགས། ཁ་ཙ་ཁ་ཉིནམ་ཅིག་ཁར་ཡང་མི་སྡེ་བརྡ་བརྒྱུད་ནང་ལུ་འབད་རུང་ཨ་ནི་བཟུམ་མའི་གི་ལོ་རྒྱུས་ཅིག་ཐོན་ཏེ་ལགས། རོགས་ང་བཅས་རོགས་ཡང་བོད་ཀྱི་མི་ཁུངས་ཅིག་འོང་ནི་མས། ཏེ་རོགས་ཁོ་གིས་ང་བཅས་འབྲུགཔ་ལུ་ཡི་གུ་མེད་ཟེར། ང་བཅས་འབྲུགཔ་ལུ་ཁ་སྐད་མེད་ཟེར། ཏེ་ཨ་ནི་བཟུམ་སྦེ་སླབ་མི་ཐོན་ཏེ་ལགས། ཏེ་ཨ་ནི་ཚུ་ལེགས་ཤོམ་ཨིན་མས་ལགས། ང་གིས་འབད་བ་ཅིན་ང་བཅས་ར་ལུ་དྲན་གསོ་ཨིན་མས་པ་ཏེ་ལགས། ང་གིས་འབད་བ་ཅིན་ཨ་ནི་ཏེ་རོགས་ཨ་ནི་སླབ་མི་གསུང་མི་འདི་ལུ་བཀའ་དྲིན་དགའ་ཚོར་བསམ་དགོ་པས་ལགས། ང་བཅས་སེམས་ཨིན་དེ་པ་ལགས། ཏེ་ང་བཅས་ཀྱི་བརྡ་སྦྱོར་གྱི་གཞི་བཞག་ས་འདི་ཏེ་བོད་ཀྱི་བརྡ་སྤྲོད་ཀྱི་གཞུང་ཨིན་མས། དེ་འབདཝ་ད་ལུ་གཞི་དེ་གུ་བཞགཔ་ཙམ་གྱིས་ཨིན་ཅི་མིན་ཅི་རོགས་བོད་ཀྱི་འདི་ག་ཨིན་པས་འབད་སྡོད་པ་ཅིན་ཏེ་རྫོང་ཁ་དང་ཏེ་བོད་ཁ་གཉིས་ལུ་ཁྱད་པར་ག་ནི་མེད་འགྱོ་ནི་མས་པ་ལགས། ཏེ་དེ་རུང་བོད་ཀྱི་བཟུམ་ཅིག་འབད་དེ་འབད་ཟེར་རུང་དཔེར་ན་ལུ་ཏེ་ཡི་གུ་བཟུམ་ཅིག་འབད་བ་ཅིན་དེ་རུང་མར་རྒྱ་གར་གྱི་ཡི་གུ་ལས་སྦེ་བཏུས་བཏུསཔ་ཨིན་མས། ཏེ་དེ་བཟུམ་སྦེ་ཏེ་བོད་ཀྱི་རྒྱ་གར་གྱི་ཅོག་ར་ཅིག་སྦེ་བཟོ་བཞག་དགོ་ཟེར་བ་ཅིན་དེ་སྦེ་བཞག་སྟེ་འགྱོ་ཡང་མི་བཏུབ། བཞག་ཡང་མ་བཞག་པས་སྨོ་ལགས། ཅོག་ར་ཅིག་སྦེ་ཏེ་ང་བཅས་ར་གི་གཞི་བཞག་ས་འདི་དེ་རུང་ཧེ་མ་ལས་དེ་རུང་ཡང་ཐུ་མི་མཁན་པོ་སམ་བྷོ་ཊ་གིས་ཏེ་རྒྱ་གར་ནང་ལས་དཔེ་བླངས་ཏེ་གིས་སྦེ་དེ་རུང་ཡི་གུ་དེ་ལས་བརྡ་སྦྱོར་དེ་ཚུ་ཨ་ནི་སྦེ་བརྩམས་བཞག་སྦེ་འབད་ནི་དེ་གིས་ཏེ་ང་བཅས་སླབ་དོ་ཚུ་ཅིག་དེ་གུ་གཞི་བཞག་སྦེ་བཟོཝ་ད་ལུ་སྟབས་འདི་བདེ་ཏོག་ཏོ་སྦེ་ཡར་སོ་ནུག། ཏེ་ཨིན་རུང་རང་གི་ངོ་རྟགས་འདི་ང་བཅས་ཏེ་འབྲུགཔ་ཨིན་ཟེར་སྟོན་དགོ་པ་ཅིན་ང་བཅས་ར་གི་ངོ་རྟགས་འདི་ར་སོ་སོ་སྦེ་སྟོན་དགོ་པས། ཏེ་ཨ་ནི་འབདཝ་ད་ལུ་ངེའི་ཁ་ཐུག་ལས་འབད་བ་ཅིན་ཨ་ནི་འདི་ག་དེ་དྲག་དྲག་ཡར་གྱི་འདི་ཅོག་ར་གཅིགཔ་སྦེ་མེན། མ་གཞི་ནཱ་ཡར་གྱི་འདི་དང་ང་བཅས་ར་གི་མ་འདྲཝ་སྦེ་ཡོད་ཡོད། ཨ་ནི་ཡོད་མི་འདི་སོ་སོ་ཕྱེ་དགོ་ཟེར་ཨིན་ལགས། ལགས་ལགས། ཏེ་ཅོག་ར་གཅིགཔ་སྦེ་བཞག་ད་པ་ཅིན་དང་པ་སྐྱེ་ས་སྐྱེ་འོང་ལགས། ལགས། ཏེ་དེ་ལས་འདི་ཁྱེད་ཀྱི་མེན་མས་ང་བཅས་ཀྱི་ཨིན་མས་ཟེར་སླབ་མི་ལེ་ཤ་ཐོན་འོང་ལགས། ཏེ་ང་བཅས་ར་གི་འདི་ང་བཅས་ར་སྦེ་ར་བདག་དབང་བཟུང་སྦེ་བཞག་ནི་འདི་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། ཏེ་ཨ་ནི་ག་དེ་དྲག་དྲག་ཚུ་སོ་སོ་ཕྱེ་ཚུགས་ཕྱེ་དགོཔ་ཁག་ཆེཝ་སྦེ་ང་རའི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་ཨིན། རྒྱང་བསྒྲགས་ཁྲིད་ཀྱི་ལས་རིམ་ནང་ལུ་ཏེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ལེགས་སྦྱོར་བ་སློབ་དཔོན་ཀུན་ལེགས་ཚེ་རིང་ཞུ་ཞིནམ་ལས་ཏེ་ད་སློབ་དཔོན་གྱིས་ཏེ་ང་བཅས་ར་གི་རྫོང་ཁ་འདི་ཡར་དྲག་གཏང་ནི་གི་དོན་ལུ་ཏེ་ཐབས་ལམ་དག་པ་ཅིག་གི་དོན་མི་འདི་ཚུ་ད་ལྟོ་ནཱ་ལས་མར་ཞུ་བའི་བསྒང་ར་ཡོད་ཟེར་ཞུ་ནི། ཏེ་ད་ལྟོ་གནས་ཚུལ་གྱི་བམ་ཅིག་ལེན་ཞིནམ་ལས་ཏེ་ཐོ་རེ་གནས་ཚུལ་གྱི་ཏེ་ད་ཤུལ་ལས་འབད་བ་ཅིན་འཕྲོ་མཐུད་དེ་སྦེ་ར་དོན་ཚན་འདི་གི་ཐོག་ལུ་ཏེ་ད་གཟིགས་ཚུགས་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱི་རྩ་ཁྲིམས་ཆེན་མོའི་རྩ་ཚན་22 21པ་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་194པ་དང་འཁྲིལ་རྒེད་འོག་205ཡི་རྒེད་འོག་ཚོགས་སྡེ་དང་བསམ་གྲུབ་ལྗོངས་མཁར་ཁྲོམ་སྡེའི་གནས་ཡུན་འདི་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་21ལུ་ཚང་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་འབདཝ་ལས་གནས་ཡུན་ཚང་ཞིནམ་ལས་ལོག་བཙག་འཐུ་འགོ་འདྲེན་མ་འཐབ་ཚུན་གྱི་དུས་ཚོད་ནང་འཁོད་ཧེ་མ་ལས་འགོ་འདྲེན་འཐབ་སྲོལ་ཡོད་པའི་རྫོང་ཁག་ཚེས་བཅུ་སྔར་ག་ཨིནམ་སྦེ་འགོ་འདྲེན་འཐབ་ཆོགཔ་མ་གཏོགས་གཞན་མི་ངོམ་ཚུ་དང་བཟའ་ཚང་མི་སྡེ་བདག་སྐྱོང་ལས་ཚོགས་དང་ལས་སྡེ་ག་གིས་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ལས་འཛེམ་དགོ། རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་བདག་སྐྱོང་དང་ས་གནས་གཞུང་གི་ལཱ་གཡོག་དེ་ལས་ལས་སྡེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་དུས་ཚོད་ཁར་ཐོབ་ཚུགསཔ་བཟོ་ནི་གི་དོན་ལུ་བརྡ་དོན་འདི་རང་སོའི་མངའ་ཁོངས་ལུ་ཡོད་པའི་མི་སྡེ་དང་ཆོས་ཀྱི་འགོ་ཁྲིདཔ་ཚུ་ལས་བརྒྱུད་དེ་ཁྱབ་སྤེལ་མཛད་གནང་ཟེར་མས། ཚོགས་རྒྱན་གྱི་ཉིནམ་དང་ལས་སྣ་ཚུ་ཡོད་པའི་བཙག་འཐུའི་ལས་འཆར་གཏན་འཁེལ་འདི་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལ་སྒྲིག་མཐུན་བརྡ་འཕྲིན་ཅིག་ཤུལ་ལས་སྤེལ་ནི་ཨིན། དེ་འབདཝ་ལས་སྤྱི་ལོ་2027ས་གནས་གཞུང་གི་བཙག་འཐུ་འདི་དཀའ་ངལ་མེད་པར་རང་མོས་རྣམ་དག་དང་ཁྲིམས་མཐུན་ཐོག་འགོ་འདྲེན་འཐབ་ནི་ལུ་མི་སེར་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322་600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་31དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོལ་འབྲུག་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1 དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུ་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1 དང་2 གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174-6872དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་31དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོལ་འབྲུག་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱི་རྩ་ཁྲིམས་ཆེན་མོའི་རྩ་ཚན་22、21པ་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་194པ་དང་འཁྲིལ་རྒེད་འོག་205ཡི་རྒེད་འོག་ཚོགས་སྡེ་དང་བསམ་གྲུབ་ལྗོངས་མཁར་ཁྲོམ་སྡེའི་གནས་ཡུན་འདི་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་21ལུ་ཚང་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་འབདཝ་ལས་གནས་ཡུན་ཚང་ཞིནམ་ལས་ལོག་བཙག་འཐུ་འགོ་འདྲེན་མ་འཐབ་ཚུན་གྱི་དུས་ཚོད་ནང་འཁོད་ཧེ་མ་ལས་འགོ་འདྲེན་འཐབ་སྲོལ་ཡོད་པའི་རྫོང་ཁག་ཚེས་བཅུ་སྔར་ག་ཨིནམ་སྦེ་འགོ་འདྲེན་འཐབ་ཆོགཔ་མ་གཏོགས་གཞན་མི་ངོམ་ཚུ་དང་བཟའ་ཚང་མི་སྡེ་བདག་སྐྱོང་ལས་ཚོགས་དང་ལས་སྡེ་ག་གིས་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ལས་འཛེམ་དགོ། རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་བདག་སྐྱོང་དང་ས་གནས་གཞུང་གི་ལཱ་གཡོག་དེ་ལས་ལས་སྡེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་དུས་ཚོད་ཁར་ཐོབ་ཚུགསཔ་བཟོ་ནི་གི་དོན་ལུ་བརྡ་དོན་འདི་རང་སོའི་མངའ་ཁོངས་ལུ་ཡོད་པའི་མི་སྡེ་དང་ཆོས་ཀྱི་འགོ་ཁྲིདཔ་ཚུ་ལས་བརྒྱུད་དེ་ཁྱབ་སྤེལ་མཛད་གནང་ཟེར་མས། ཚོགས་རྒྱན་གྱི་ཉིནམ་དང་ལས་སྣ་ཚུ་ཡོད་པའི་བཙག་འཐུའི་ལས་འཆར་གཏན་འཁེལ་འདི་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལ་སྒྲིག་མཐུན་བརྡ་འཕྲིན་ཅིག་ཤུལ་ལས་སྤེལ་ནི་ཨིན། དེ་འབདཝ་ལས་སྤྱི་ལོ་2027ས་གནས་གཞུང་གི་བཙག་འཐུ་འདི་དཀའ་ངལ་མེད་པར་རང་མོས་རྣམ་དག་དང་ཁྲིམས་མཐུན་ཐོག་འགོ་འདྲེན་འཐབ་ནི་ལུ་མི་སེར་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ངང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ནོར་འཁྲུལ་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་ དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་དབང་མོ་གིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེན་མོ་དེ་མགོནམ་ལྕམ་དྲལ་གསུམ་གྱི་ཚོགས་པ་དང་མི་མང་ལུ་སངས་རྒྱས་འོད་དཔག་མེད་ཀྱི་བསྐང་བ་དང་བཅས་པའི་གྲོལ་གནང་ནུག། ཟ་ཁང་ཚུ་ལུ་སྐྱིན་འགྲུལ་གྱི་སྐྱེད་ཕབ་ཆ་བྱིན་ནིའི་ལས་རིམ་ནང་ལུ་ཟ་ཁང་དག་པ་ཅིག་ལུ་རྒྱབ་སྐྱོར་ཐོབ་ཡོདཔ་ཨིན་རུང་ཁ་ཚ་ཚང་དགོ་པའི་ལམ་ལུགས་དེ་ལས་བརྟེན་ཟ་ཁང་ལེ་ཤ་ཅིག་ལུ་ར་རྒྱབ་སྐྱོར་ཐོབ་མ་ཚུགས་པར་ཡོད་ཟེར་ཨིན་མས། བཟའ་ཚང་སྐྱོང་ནི་དང་རང་མགོ་རང་འདྲོངས་སྦེ་སྡོད་ནིའི་དོན་ལུ་གླ་འཁོར་བཏང་མི་དེ་གིས་དེད་གཡོགཔ་ཨམ་སྲུ་ཚུ་ལུ་ཕན་ཐོགས་དོ་ཡོདཔ་ཨིན་རུང་ཏེ་ཁོང་ཆ་ཁྱབ་ལུ་ཉེན་ཁ་དང་གདོང་ལེན་ཡང་ཏེ་ལེ་ཤ་ཅིག་ར་བྱུང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེན་མོ་ཐེངས་25པ་དེ་ད་རེས་མགོནམ་ལྕམ་དྲལ་གསུམ་གྱི་ཚོགས་འཁོར་དང་མི་མང་ལུ་སངས་རྒྱས་འོད་དཔག་མེད་ཀྱི་བསྐང་བ་དང་བཅས་པའི་གྲོལ་གནང་ནུག། ཏེ་ཉིནམ་བརྒྱད་ཀྱི་རིང་ལུ་སྨོན་ལམ་ཆེན་མོ་ཚོགས་གནང་ས་ལུ་ཧཱ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་ཧཱ་གི་ལོ་ལྟར་སྨོན་ལམ་ཆེན་མོ་དེ་སྐྱབས་རྗེ་རིན་པོ་ཆེ་གི་ལམ་སྟོན་དང་འཁྲིལ་ཏེ་སྤྱི་ལོ་2001ལུ་གཞི་བཙུགས་མཛད་དེ་ཏེ་དུས་ཅི་འབདཝ་ད་མི་ལོ་25འཁོར་ཡོདཔ་ཨིན། ཏེ་སྨོན་ལམ་ཆེན་མོ་དེ་ཡང་ཧེ་མའི་གཟའ་ཕུརཔ་ལུ་ཚོགས་གནང་ནི་འགོ་བཙུགས་ནུག། ལོ་ལྟར་འབྲུག་ཟ་ཁང་མཐུན་ཚོགས་ཀྱི་ཞལ་འཛོམས་ནང་ལུ་ཟ་ཁང་གི་ཇོ་བདག་ཚུ་གིས་མགྲོན་སྐྱོང་གི་ལས་སྡེ་ཚུ་ལུ་ཐོ་ཕོག་མི་གི་སྲིད་བྱུས་ཚུ་གསལ་ཏོག་ཏོ་དང་ཏེ་བརྟན་ཏོག་ཏོ་སྦེ་བཟོ་དགོཔ་འདུག་ཟེར་བཤད་ཅི། ཏེ་ཞལ་འཛོམས་དེ་ནང་ཟ་ཁང་གི་ཇོ་བདག་ཚུ་གིས་ཟ་ཁང་གི་དབྱེ་ཁག་དང་ལྟ་ཞིབ་དེ་ལས་ངོ་སྦྱོར་གྱི་ལམ་ལུགས་ཚུ་གི་སྐོར་ལས་ཚ་གྱང་ཡོདཔ་སྦེ་བཤད་ཅི། ཟ་ཁང་གི་ཚོང་འབྲེལ་འཐབ་མི་ཚུ་གི་དོན་ལུ་ཚ་གྱང་སྦོམ་ཤོས་ཅིག་འདི་ས་གནས་དང་རྒྱུ་དངོས་ཀྱི་བཟོ་བཀོད་དེ་ལས་ལྟ་བཤལ་འོང་མི་གི་ཁྱད་པར་ལུ་མ་བལྟ་བར་ད་ལྟོ་ཡོད་པའི་དགོས་མཁོ་ཚུ་ཟ་ཁང་ག་རའི་ནང་ལུ་ལག་ལེན་འཐབ་བཏུབ་མི་བཏུབ་འདི་བལྟ་དགོཔ་འདུག་ཟེར་བཤད་ཅི། དེ་ཡང་དཔེར་ན་བུམ་ཐང་ལུ་ཟ་ཁང་གི་ཇོ་བདག་ཚུ་གིས་སླབ་མི་ནང་ཟ་ཁང་གཏན་འཇགས་ཀྱི་ལཱ་འབད་མི་གྱངས་ཁ་ཁེལ་ཏེ་ཡོད་མི་འདི་བཞག་ཚུགས་པར་ལཱ་ཁག་འོང་ནི་མས་ཟེར་ཨིན་མས། ཏེ་རྫོང་ཁག་འདི་ནང་ལྟ་བཤལཔ་ཚུ་དུས་ཚོད་དང་འཁྲིལ་ཏེ་འོང་དོ་ཡོད་མི་དེ་གིས་ཨིན་མས། དེ་དང་གཅིག་ཁར་ཟ་ཁང་གོང་འཕེལ་དང་དབྱེ་ཁག་གི་ལམ་སྟོན་ནང་ཡང་ཟ་ཁང་ཚུ་ནང་སི་ཊར་གྱི་དབྱེ་ཁག་དང་འཁྲིལ་ཏེ་ཞག་ཉལ་སའི་ཁང་མིག་10ཡོད་མི་གི་དོན་ལུ་གཏན་འཇགས་ཀྱི་ལཱ་འབད་མི་ཉུང་ཤོས་བདུན་ལས་10གྱི་བར་ན་དགོཔ་སྦེ་ཡོདཔ་ཨིན་མས། ད་རུང་ཁོང་ཟ་ཁང་གི་ཇོ་བདག་ཚུ་གིས་སླབ་མི་ནང་ལྟ་བཤལཔ་མ་འོང་པའི་དུས་ཚོད་ཁར་མགྱོནམ་འོང་མི་དང་འོང་འབབ་དེ་ཅིག་ར་མེདཔ་ལས་ལཱ་འབད་མི་ཚུ་གཏན་འཇགས་སྦེ་བཞག་སྟེ་དངུལ་ཕོགས་སྤྲོད་ནི་དེ་གདོང་ལེན་བྱུངམ་མས་ཟེར་ཨིན་མས། དེ་གིས་སྦེ་ཟ་ཁང་ལ་ལུ་ཅིག་གིས་ས་གནས་ཀྱི་མི་ཚུ་སྦྱོང་བརྡར་གྱི་རྒྱབ་སྐྱོར་ཚུ་འབད་དེ་གནས་སྐབས་ཀྱི་ལཱ་འབད་མི་ཚུ་གླ་ཁར་བཙུགས་དོ་ཡོདཔ་ཨིན་མས། ཨིན་རུང་ཟ་ཁང་ནང་ལཱ་འབད་མི་དེ་ཚུ་གཏན་འཇགས་ཀྱི་ལཱ་འབད་མི་དགོཔ་སྦེ་ཡོད་མི་དང་འཁྲིལ་ཏེ་ངོས་ལེན་འབད་མི་ཚུགས་པས་ཟེར་ཨིན་མས། ལོ་གཅིག་ལུ་ཟླཝ་དྲུག་དེ་ཅིག་ཏེ་ད་ཊུ་རིསཊ་ཨ་ཙི་རེ་འོང་ནི་ཡོད། ཏེ་ད་ཨ་ནི་སྦེ་འབད་འབདཝ་ད་ལུ་ཏེ་ད་ང་བཅས་ར་གཞུང་དང་ང་བཅས་ར་Department of Tourism གི་ཁ་ཐུག་ལས་ཏེ་ད་ང་བཅས་ར་ན་གཞོན་འདི་ཚུ་ང་བཅས་ར་ལཱ་འབད་མི་འདི་ཚུ་ལྟ་བུ་གཏན་འཇགས་སྦེ་པར་མ་ནེནཊ་ལི་སྦེ་བཞག་དགོ་ཟེར། ད་དེ་རེ་འབད་བ་ཅིན་ད་ཨོཕ་སི་ཛན་སྦེ་ཏེ་ད་ང་བཅས་ཁོང་ལུ་ལྟོ་ལུ་སྦེ་ཏེ་ད་དངུལ་ཕོགས་འདི་ཚུ་ཡང་དུས་ཚོད་ཁར་ལུ་སྤྲོད་མ་ཚུགས་པར་ད་ལཱ་ཁག་བཏང་ནི་ཡོད་ཟེར། དེ་བཟུམ་སྦེ་ད་རུང་ཁོང་ཟ་ཁང་གི་ཇོ་བདག་དང་ཟ་ཁང་འཛིན་སྐྱོང་འཐབ་མི་ཚུ་གིས་ཟ་ཁང་བརྟག་ཞིབ་འབད་བའི་སྐབས་འབྲུག་པའི་རང་ལུགས་ཀྱི་བཟོ་བཀོད་ཚུ་ག་དེ་སྦེ་ཆགས་ནི་འབད་དོ་ག་ཟེར་བའི་དྲི་བ་བཀོད་ནུག། དེ་ཡང་དམིགས་བསལ་གྱིས་ཟ་ཁང་རྙིངམ་ལ་ལུ་ཅིག་བཟོ་བཀོད་ཀྱི་ཁྱད་རྣམ་མ་འདྲཝ་སྦེ་ཡོད་མི་ལུ་བརྟེན་གནས་ཚད་དང་མ་འཁྲིལ་བས་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་བརྟག་ཞིབ་འབད་བའི་སྐབས་ལུ་ཟ་ཁང་གི་དབྱེ་བ་དེ་གནས་ཚད་དང་འཁྲིལ་ཏེ་འབད་དགོཔ་སྦེ་ཨིན་མས། ལམ་ལུགས་ཚར་རེ་གསརཔ་འོང་འབདཝ་ད་ཐོ་འདི་ཚར་རེ་ཕོགཔ་མས་ཟེར་ཞུ་ནི་ལགས། ད་སྔོན་མ་འདས་པའི་གི་ཏེ་ནེམ་ག་ཅི་ར་ལོ་ངོ་10དེ་ཅིག་ནང་ཏེ་ང་བཅས་ར་Department of Tourism གིས་ཏེ་ཡོདཔ་ཅིག་ཨེ་སེསི་མེནཊ་ཧམ་པ་ཚར་གསུམ་དེ་ཅིག་ར་བཟོ་ད་ཡི་ཟེར་ཞུ་ནི་ལགས། ད་ད་རེས་ཀྱི་གསརཔ་འདི་འབདཝ་ད་ ལྡན་ལགས། ཏེ་ང་བཅས་HRA་སྦེ་དེ་ནང་ལུ་འབྲེལ་བ་འཐབ་སྟེ་ར་ཡོད། ཨིན་རུང་ར་ང་བཅས་ར་མར་ཏེ་ལག་ལེན་འཐབ་སྦེ་འབད་སྒང་ལས་དེ་ནང་སྟབས་མ་བདེཝ་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཨིན་རུང་ར་ང་བཅས་HRAB་དང་ཏེ་ད་Department of Tourism་ང་བཅས་ཁ་སླབ་ཞིནམ་སྦེ་བསྟུན་གྲོས་འབད་ཞིནམ་སྦེ་ཏེ་མང་རབས་ཅིག་ར་ང་བཅས་ཀྱིས་སྟབས་བདེ་ཏོག་ཏོ་འདི་ཏེ་བཟོ་དོ་ཟེར་ཞུ་ནི་ལགས། ད་རེས་ཀྱི་ཏེ་ཨེ་སེསི་མེནཊ་གསརཔ་དང་འཁྲིལཝ་ད་ལུ་ཏེ་ང་བཅས་ར་ཧོ་ཊེལ་ལས་ཚུ་མང་ཤོས་ར་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ད་ད་ལྟོ་ལཱ་ཁག་བཏང་སྟེ་ཡོད་ས་ཏེ་གནས་སྟངས་ཨ་ནེམ་ཅིག་ཁར་ལུ་དོ་རུང་འགྲོ་སོང་མ་ལྷོད་དེ་བཏང་དོ་རུང་འདི་ང་བཅས་ར་གི་རང་རང་སོའི་གི་ཟ་ཁང་ནང་ལུ་ཏེ་ལེགས་བཅོས་འབད་དགོཔ་ལཱ་ལེ་ཤ་འབད་དགོཔ་མང་ཤོས་ར་ཨ་ནི་སྦེ་ཐོནམ་ད་ལུ་ཏེ་ང་བཅས་ར་ད་ལྟོ་མང་ཤོས་ར་འདི་ནང་ལུ་ཏེ་ཐོ་སྦོམ་སྦེ་ཕོག་སྟེ་གིས་ཏེ་ཨ་ནི་གིས་ང་བཅས་ཀྱི་ཨེ་སེསི་མེནཊ་ནང་ལས་མཐར་འཁྱོལ་མ་ཚུགས་པར། ད་རུང་ཁོང་ཟ་ཁང་གི་ཇོ་བདག་ཚུ་གིས་ཁོང་རའི་ཟ་ཁང་ཚུ་ནང་སྦྱོང་བརྡར་འབད་མི་ནང་འཁོད་བརྟག་ཞིབ་འབད་མི་ཚུ་ཡོད་རུང་གཞུང་འབྲེལ་གྱི་དབྱེ་ཁག་བཟོ་བའི་སྐབས་ཁོང་གི་བརྟག་ཞིབ་ཚུ་ངོས་ལེན་མིན་འདུག་ཟེར་བཤད་ཅི། ཏེ་ལྟ་བཤལ་ལས་ཁུངས་ཀྱི་འགོ་དཔོན་ཚུ་དང་འཁྲིལ་བ་ཅིན་ཟ་ཁང་དབྱེ་ཁག་གི་ལམ་སྟོན་2024ཅན་མ་འདི་འབྲུག་ཟ་ཁང་མཐུན་ཚོགས་དང་གྲོས་བསྟུན་འབད་དེ་བསྐྱར་ཞིབ་འབད་ཡི་ཟེར་ཨིན་མས། ད་རུང་འགོ་དཔོན་ཚུ་གིས་ཟ་ཁང་གི་ལག་ཁྱེར་གྱི་ལཱ་ཚུ་མཇུག་བསྡུ་བའི་ཤུལ་ལག་ཁྱེར་ཚོགས་ཆུང་གིས་སྟབས་མ་བདེཝ་ལ་ལུ་ཅིག་བསྐྱར་ཞིབ་འབད་དེ་སེལ་ནི་གི་གོ་སྐབས་ཡོད་ཟེར་ཨིན་མས། དེ་གིས་སྦེ་ཟ་ཁང་གི་ཇོ་བདག་ཚུ་ལས་བསམ་འཆར་ཚུ་བསྡུ་ལེན་འབད་དེ་མ་འོངས་པའི་ནང་ལེགས་བཅོས་འབད་ནི་ལུ་ལྷན་ཐབས་འབད་ཚུགས་པའི་ཐབས་ལམ་ཡང་བཏོན་ནི་ཨིན་མས། ཏེ་ཟ་ཁང་གི་དབྱེ་ཁག་ལམ་ལུགས་འདི་ཡང་ཟ་ཁང་ཚུ་གཞི་རྟེན་མཐུན་རྐྱེན་དང་ཞབས་ཏོག་གི་སྤུས་ཚད་འཕྲོད་བསྟེན་དང་ཉེན་སྲུང་དེ་ལས་ལཱ་འབད་མི་ཚུ་གི་དགོས་མཁོ་སྟབས་བདེཝ་སྦེ་བཟོ་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་ཟ་ཁང་ཚུ་ལུ་སྐྱིན་འགྲུལ་གྱི་སྐྱེད་བརྒྱ་ཆ་4ཕབ་ཆག་བྱིན་ནི་གི་ལས་རིམ་ནང་ལུ་ཟ་ཁང་284གིས་ཞུ་ཡིག་བཙུགས་ས་ལས་ཏེ་ད་ལྟོ་ཚུན་ཚོད་ཁ་ཚད་ཚང་མི་25ལས་བརྒལ་མ་ཐོནམ་ཨིན་མས། ཏེ་ཟ་ཁང་གི་ཇོ་བདག་ལ་ལུ་ཅིག་གིས་སླབ་མི་ནང་ཁ་ཚད་ཚང་དགོ་པའི་གི་ལམ་ལུགས་དེ་ལས་བརྟེན་ད་རེས་ཚོང་ལཱ་ལེགས་ཤོམ་སྦེ་བཙུགས་མ་བཏུབ་མི་ཟ་ཁང་ལེ་ཤ་ཅིག་ལུ་ར་ཏེ་རྒྱབ་སྐྱོར་ཚུ་མ་ཐོབ་པར་ལུས་ཡི་ཟེར་བཤད་ཅི། ཏེ་གཞུང་གིས་བཀོད་མི་ནང་ལུ་ལས་རིམ་དེ་གི་དོན་ལུ་མ་དངུལ་ཚད་གཅིག་ལས་བརྒལ་མེདཔ་ལས་རྒྱབ་སྐྱོར་དེ་མ་དངུལ་དགོཔ་ངེས་ཏེ་ཡོད་མི་གི་ཟ་ཁང་ཚུ་ལུ་རྐྱངམ་ཅིག་བྱིན་འོང་ཟེར་ཨིན་མས། སྐྱེད་ཕབ་ཆག་གི་ལས་རིམ་དེ་གི་དོན་ལུ་དངུལ་ཀྲམ་ས་ཡ་850བགོ་བཀྲམ་འབད་དེ་ཡོད་ས་ལས་ད་ལྟོ་ཚུན་ཁ་ཚད་ཚང་མི་ཟ་ཁང་ཚུ་ལུ་དངུལ་ཀྲམ་ས་ཡ་7ལྷགཔ་ཅིག་བྱིན་ཏེ་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ད་རེས་ཀྱི་ཟླཝ་ཚུན་ཊུ་སི་ཊར་འབད་མི་ཟ་ཁང་ལྔ་དང་ཐི་རི་སི་ཊར་འབད་མི་ཟ་ཁང་16དེ་ལས་ཕོར་སི་ཊར་འབད་མི་ཟ་ཁང་བཞི་གི་དོན་ལུ་སྐྱེད་ཕབ་ཆག་གི་ཆ་འཇོག་གྲུབ་སྟེ་ཡོད་ཟེར་ཨིན་མས། ཏེ་ཆ་འཇོག་གྲུབ་མི་ཟ་ཁང་15ཐིམ་ཕུག་ལུ་དང་སྤ་རོ་དང་ཆུ་ཁ་ལུ་བཞི་བཞི་དེ་ལས་དགེ་ལེགས་ཕུག་ལུ་གཉིས་ཡོདཔ་སྦེ་བཀོད་ནུག། ལས་རིམ་དེ་ནང་ཆ་འཇོག་གྲུབ་མི་ཟ་ཁང་ཚུ་གི་དོན་ལུ་གཞུང་གིས་སྐྱིན་འགྲུལ་གྱི་སྐྱེད་བརྒྱ་ཆ་4བཏབ་ནི་ཨིནམ་ད་བརྒྱ་ཆ་1དངུལ་འབྲེལ་གཙུག་སྡེ་ཚུ་གིས་རྒྱབ་སྐྱོར་སྦེ་བཞག་ནི་ཨིན་མས། སྐྱེད་ཕབ་ཆག་འདི་ཐོབ་ནི་གི་དོན་ལུ་ཟ་ཁང་ཚུ་གིས་ལྟ་བཤལ་ལས་ཁུངས་ལས་བདེན་དཔྱད་ཀྱི་ཡི་གུ་ཅིག་ལེན་དགོཔ་ཨིནམ་ད་ཟ་ཁང་སྒོ་ཕྱེ་སྟེ་ར་སྡོད་མི་ཅིག་དགོཔ་སྦེ་ཨིན་མས། དེ་དང་གཅིག་ཁར་ཧེ་མ་ལས་སྐྱིན་འགྲུལ་ཚུ་དུས་ཚོད་ཁར་བཏབ་ཡོད་པའི་ཐོ་བཀོད་ཚུ་དགོཔ་ཨིན་མས། ཨིན་རུང་འབྲུག་ཟ་ཁང་མཐུན་ཚོགས་ཀྱིས་ལོ་ལྟར་ཞལ་འཛོམས་ཚོགས་ས་ལུ་ཇོ་བདག་ལ་ལུ་ཅིག་གིས་སླབ་མི་ནང་ཟ་ཁང་ལེ་ཤ་ཅིག་ལུ་ར་སྐྱེད་ཕབ་ཆག་ཐོབ་ནི་གི་དོན་ལུ་ཁྱད་ཚད་མ་ཚང་པར་ཡོདཔ་ལས་ཁྱད་ཚད་ཀྱི་ལམ་ལུགས་ཀྱི་སྐོར་ལས་དྲི་བ་བཀོད་ཡོདཔ་ཨིན། ཧོ་ཊེལ་རྐྱབ་སྦེ་འབདཝ་ད་སྔོན་མ་ང་བཅས་ཀྱི་TRS་ཟེར་མི་ག་ཅི་མི་ཏེ་སྔོན་མ་ང་བཅས་ལུ་ཊེཀ་ནི་ཀཱལ་ཀི་ལི་རེནསི་ཡོད་ཟེར། TCB, then TCB་གི་ཀི་ལི་རེནསི་ཡོད། ཨ་ནི་TCB་གི་ཀི་ལི་རེནསི་འདི་ག་ཅི་གཞི་མ་བཞག་པར་ཏེ་ད་རེས་ནངས་པ་དོ་རུང་གསརཔ་ཀའི་ཊི་རི་ཡ་རྒྱག་ས་ཅིག་ར་TRS་དགོ་ལོ་སར་ཊི་ཕའིཌ་དགོ་ལོ་ཟེར་ཨ་ནི་བཟུམ་ཐོནམ་ལས་བརྟེན་ཏེ་ད་རེས་ནཱ་མདོ་ཆེན་དང་ཏེ་ནཱ་འབོ་ལོ་ཞུ་མི་འདི་འདི་ཨིན་ལགས། ཏེ་ང་བཅས་ར་སྔོན་མ་གི་ཏེ་སི་ཊེན་ཌརཌ་ཨ་ནི་ཊེཀ་ནི་ཀཱལ་ཀི་ལི་རེནསི་འདི་ཡོད་པ་ཅིན་ཏེ་དེ་གིས་ང་བཅས་ཀྱི་ལོན་ནང་རྒྱབ་སྐྱོར་ཅིག་འབད་མི་ཚུགས་ག་ཟེར་མི་འདི་ཨ་ནི་ཨིན་ལགས། ཏེ་ང་བཅས་ཀྱིས་མང་ཤོས་ར་མ་དངུལ་ད་ལྟོ་མངམ་བཏབ་མ་ཚུགས་འདི་གིས་ཕན་ཐབས་ཡང་གནམ་མེད་ས་མེད་སྦོམ་ཅིག་མ་མཇལ་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ལེན་ཏེ་འབད་ཟེར་ཅི་རུང་ཏེ་ད་ལྟོ་འདི་ཐོབ་ནི་གི་དོན་ལས་དཀའ་ངལ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་ད་མ་ང་བཅས་ར་ད་ལྟོ་Department of Tourism་ནང་ལས་ཏེ་ང་བཅས་ཀྱིས་ཨེ་སེསི་མེནཊ་འབད་ཏེ་ཨ་ནཱ་ལས་ག་ར་འབད་དགོཔ་བཅའ་དགོཔ་འདི་ཚུ་ག་ར་འབད་དགོ་པས་ལགས། ཏེ་ཨ་ནི་སྦེ་དེ་ལས་Tourist Registration System་ནང་ལུ་ང་བཅས་ཐོ་བཀོད་འབད་ཞིནམ་ལས་དེ་ལས་ཨ་ནི་ང་བཅས་ད་རིམ་བཞིན་དུ་ཏེ་འདི་ནང་ལུ་ཏེ་ལག་ལེན་འཐབ་པ་ཅིན་རྐྱངམ་ཅིག་ཏེ་ང་བཅས་ཀྱིས་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལྟ་བཤལ་ལས་ཁུངས་ཀྱི་མདོ་ཆེན་གྱིས་སླབ་མི་ནང་ཟ་ཁང་ལ་ལུ་ཅིག་ལུ་ངོ་སྦྱོར་ག་ར་ཚངམ་སྦེ་ཡོད་དེ་འབད་རུང་ད་རེས་སྒོ་ཕྱེ་སྟེ་མེདཔ་ལས་སྐྱེད་ཕབ་ཆག་གི་ལས་རིམ་དེ་ནང་ཆ་འཇོག་མི་གྲུབ་པས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ལས་རིམ་དེ་གི་དོན་ལུ་མ་དངུལ་ཚད་གཅིག་ལས་བརྒལ་མེདཔ་ལས་རྒྱབ་སྐྱོར་འདི་མ་དངུལ་དགོཔ་ངེས་ཏིག་ཡོད་མི་ཟ་ཁང་ཚུ་ལུ་རྐྱངམ་ཅིག་གིས་ཐོབ་ཟེར་ཨིན་མས། དེ་དང་གཅིག་ཁར་ད་རེས་སྒོ་མ་ཕྱེ་བར་ཡོད་མི་ཟ་ཁང་ཚུ་གིས་ཡང་སྐྱེད་ཕབ་ཆག་གི་དོན་ལུ་ཞུ་ཡིག་བཙུགས་ནུག་ཟེར་ཨིན་མས། ཏེ་གཞུང་གིས་ནད་ཡམས་ཀྱི་ཤུལ་ལས་ཞབས་ཏོག་དང་མགྲོན་སྐྱོང་ལས་སྡེ་ལུ་སྐྱིན་འགྲུལ་བཏབ་ནི་གི་ཞག་དུས་ཕར་འགྱངས་འབད་ནི་དང་དུས་ཚོད་དག་པ་ཅིག་སྐྱིན་འགྲུལ་སྤྲོད་མི་དགོཔ་དང་འབྲེལ་བའི་རྒྱབ་སྐྱོར་ལེ་ཤ་ཅིག་ར་འབད་ནུག། རྒྱལ་གཞུང་དངུལ་ལས་དབང་འཛིན་གྱི་ཐོ་དང་འཁྲིལཝ་ད་དང་ཞག་སྤྱི་ཟླ་གསུམ་པ་ཚུན་རྒྱལ་ཁབ་ནང་ཟ་ཁང་ཚུ་གིས་དངུལ་ཀྲམ་ཐེར་འབུམ་24་དང་ས་ཡ་500་ལྷགཔ་ཅིག་སྐྱིན་འགྲུལ་ལེན་ཡོདཔ་སྦེ་བཀོད་ནུག། དེ་གི་ནང་ལས་ཐི་རི་སི་ཊར་འབད་མི་ཟ་ཁང་ཚུ་གིས་སྐྱིན་འགྲུལ་དངུལ་ཀྲམ་ཐེར་འབུམ་17་ལྷགཔ་ཅིག་ལེན་མི་འདི་མཐོ་ཤོས་ཨིན་མས། ཨིན་རུང་མ་དངུལ་དེ་ཚུ་ལས་དངུལ་ཀྲམ་ས་ཡ་400་ལྷགཔ་ཅིག་སྐྱིན་འགྲུལ་ལོག་བཏབ་མ་ཚུགས་པར་ཡོདཔ་ཨིན་མས། དེ་དང་གཅིག་ཁར་ད་རེས་དངུལ་ཀྲམ་ཐེར་འབུམ་9་ལྷགཔ་ཅིག་གི་སྐྱིན་འགྲུལ་འདི་ཕར་འགྱངས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་གཞུང་གིས་ད་རེས་རྒྱ་གར་གཞུང་ལས་དངུལ་ཀྲམ་ཐེར་འབུམ་2་ལྷགཔ་ཅིག་ཐོབ་ཡོདཔ་ད་ཏེ་དེ་ཡང་མི་སྡེ་གོང་འཕེལ་ལས་འགུལ་བརྒྱུད་དེ་དངུལ་ཀྲམ་ཐེར་འབུམ་10་བགོ་བཀྲམ་འབད་ནི་སྦེ་ཡོད་མི་དང་འཁྲིལ་ཏེ་ཨིན་མས། ཏེ་ད་ལྟོ་ཚུན་ཚོད་འབྲུག་གཞུང་གིས་རྒྱ་གར་གཞུང་ལས་ལས་འགུལ་དེ་བརྒྱུད་དེ་བསྡོམས་ཀྱིས་དངུལ་ཀྲམ་ཐེར་འབུམ་7་ལྷགཔ་ཅིག་ཐོབ་ནུག། ཏེ་མ་དངུལ་འདི་རྒྱལ་ཁབ་ནང་འཁོད་ལུ་སོ་ནམ་ཞིང་ལམ་གསརཔ་བསལ་ནི་དང་ལེགས་བཅོས་འབད་ནི། ལྕགས་ཀྱི་དྲ་མིག་གི་ར་བ་བསྒོར་ནི་དང་ཏེ་ཞིང་ཆུའི་ཡུར་བ་བསལ་ནི། དེ་ལས་མི་སྡེ་གོང་འཕེལ་གྱི་ལས་སྣ་ཚུ་དང་གྲོང་གསེབ་ཚུ་ནང་ཁག་ཆེ་བའི་གི་གཞི་རྟེན་མཐུན་རྐྱེན་ཚུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཕམ་རྒན་རྒས་མང་ཤོས་ཅིག་ར་ཏེ་གཟུགས་ཀྱི་སྟོབས་ཤུགས་ཉམས་པའི་ཤུལ་ལུ་ལཱ་འབད་མ་ཚུགས་པར་རོགས་ལུ་བརྟེན་ཏེ་སྡོད་དགོ་དོ་ཡོདཔ་མ་ཚད་ཏེ་དུས་ཚོད་ལེ་ཤ་ཅིག་ར་ཁོང་ར་རྐྱངམ་གཅིག་སྦེ་ལུས་དོ་ཡོདཔ་ཨིན་མས། ཏེ་གསོ་བའི་མཁས་མཆོག་ཚུ་གིས་སླབ་མི་ནང་རྒྱུ་མཚན་འདི་ལས་བརྟེན་ཏེ་ཕམ་རྒན་ཤོས་ཚུ་གི་སེམས་ཁམས་དང་འབྲེལ་བའི་གསོ་བའི་ཞབས་ཏོག་ལེན་མི་འདི་ཡར་སེང་འགྱོ་དེས་ཟེར་ཨིན་མས། འབྲུག་ལུ་ཕམ་རྒན་རྒས་ལེ་ཤ་ཅིག་གིས་ར་ལོ་ན་རྒས་པའི་དུས་ཚོད་འདི་མ་ཎི་རེ་བགྱང་སྦེ་ཁོང་རའི་བུ་གཞི་དང་ཚ་བོ་ཚམ་ཚུ་དང་གཅིག་ཁར་དགའ་ཏོག་ཏོ་སྦེ་སྡོད་པའི་རེ་བ་བསྐྱེད་དོ་ཡོདཔ་ཨིན། ཨིན་རུང་ད་རེས་གནས་སྟངས་འདི་ཁོང་ར་གིས་མནོ་དོ་བཟུམ་སྦེ་འགྱོ་མི་བཏུབ་དོ་ཡོདཔ་ཨིན་མས། དེ་ཡང་གཟུགས་ཀྱི་སྟོབས་ཤུགས་ཉམས་ནི་དང་བུ་གཞི་ཚུ་ས་གོ་གཞན་ཁར་འགྱོ་དགོཔ་ཐོན་པའི་ཤུལ་ལུ་ཁོང་ར་རྐྱངམ་གཅིག་སྦེ་སྡོད་དགོཔ་ཐོན་དོ་ཡོདཔ་ལས་སེམས་ཁམས་དང་འབྲེལ་བའི་དཀའ་ངལ་ཚུ་བྱུང་དོ་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ལས་སེམས་ཁམས་མཁས་མཆོག་ཚུ་གིས་སླབ་མི་ནང་ད་རེས་ནངས་པ་ཟླཝ་རེ་ལུ་སེམས་ཁམས་དང་འབྲེལ་བའི་དཀའ་ངལ་བྱུང་མི་རྒན་རྒས་བཞི་དང་ལྔ་གི་བར་ན་འོང་དོ་ཡོདཔ་སྦེ་བཤད་ཅི། ཕམ་རྒན་རྒས་ཚུ་གི་རྒྱུད་ལུ་སེམས་ཁམས་ཀྱི་སྟབས་མ་བདེཝ་ཚུ་གི་གྲས་ལས་མང་ཤོས་ར་སེམས་ལས་བརྗེད་ནི་དང་འབྲེལ་བའི་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ད་སེམས་ཁམས་ནང་སེམས་འཚབ་འཚུབ་འབད་ནི་ཅིག་རེ་སྐབས་སེམས་ཆ་ལ་ཆོ་ལོ་འཐེན་ནི་འདུག་ལགས། ཨ་ནི་ང་བཅས་ཌི་ལུ་ཞཱན་ཟེར་སླབ་མས་པ་ལགས། ཨ་ནི་རང་གི་སྤུན་ཆ་ཚུ་གིས་རང་ལུ་གནོདཔ་བཀལ་ནི་མས་བསད་ནི་མས་ཟེར་ཨ་ནི་འདྲོག་བྱེལ་འཐབ་སྦེ་ཨ་ནཱ་ལས་བརྟེན་ཏེ་སྟབས་མ་བདེཝ་འབྱུང་ནི་སྨོ་ལགས། དེ་མ་ཚད་ཁོང་ཚུ་གིས་དེ་ལས་ཆ་ཆ་སྐབས་བློ་འབད་རུང་ག་ནོ་གུ་ནོ་ལགས། འབད་བཞག་འབད་རུང་ག་ནོ་གུ་ནོ་བསྟན་སྦེ་ཨིན་མི་ཁོང་ར་བཟའ་ཚང་ཚུ་གནམ་མེད་ས་མེད་ངོ་ཚ་སི་སི་མི་སྦུག་ལུ་བཟོ་ནི་དེ་གིས་སྟབས་མ་བདེཝ་ཨ་ནི་ཌི་མེན་ཤི་ཡ་ལས་བརྟེན་ཏེ་སྟབས་མ་བདེཝ་ཨ་ནི་འདུག་ལགས། ད་རུང་ཁོ་གིས་སླབ་མི་ནང་རྒན་ཤོས་ཚུ་གི་རྒྱུད་ལུ་སེམས་ཁམས་དང་འབྲེལ་བའི་དཀའ་ངལ་གཞན་ཚུ་ཡང་བྱུང་དོ་ཡོདཔ་མ་ཚད་ཆང་དང་འབྲེལ་བའི་གཟུགས་ཁམས་ལུ་སྟབས་མ་བདེཝ་ཚུ་ཡང་ཡོདཔ་སྦེ་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ལོ་ན་རྒས་པའི་དུས་ཚོད་ལུ་མི་སྡེ་ནང་འབྲེལ་གཏོགས་འབད་མ་ཚུགས་པར་རང་རྐྱངམ་གཅིག་སྦེ་ལུས་མི་ལུ་བརྟེན་སེམས་ཁམས་དང་འབྲེལ་བའི་དཀའ་ངལ་འབྱུང་ནིའི་ཉེན་ཁ་ཡོདཔ་སྦེ་བཀོད་ནུག། མི་སྡེ་ལས་ཚོགས་ཅིག་ཨིན་མི་རྒྱལ་འཛིན་རྒན་ཤོས་ཚོགས་པ་གིས་སླབ་མི་ནང་བཟའ་ཚང་སྐྱོང་ཐངས་ལུ་འགྱུར་བ་འགྱོ་མི་དང་གནས་སྤོ་འགྱོ་མི་ཡར་སེང་འགྱོཝ་ལས་བརྟེན་རྒན་ཤོས་དག་པ་ཅིག་ཁོང་ར་རྐྱངམ་གཅིག་སྦེ་ལུས་དོ་ཡོདཔ་སྦེ་བཤད་ཅི། ད་ད་རེས་དེང་སང་ཨིན་མས་དུས་རབས་21་པའི་ནང་ལུ་འབདཝ་ད་ལུ་ད་ང་བཅས་ར་བུཚ་དང་བུམོ་ཡོད་དེ་བཟུམ་འབད་དེ་འབད་རུང་ར་གཉེན་ཉེཝ་ཡོད་དེ་འབད་རུང་ར་ཏེ་རང་ས་ད་བསྟུན་པའི་གི་ལཱ་འབད་དགོ་པས། འོང་འབབ་བཟོ་དགོ་པས། ཏེ་ཨ་ནི་བཟུམ་འབདཝ་ད་ལུ་ད་ནདཔ་གི་སྦོ་ལོགས་ཁར་སྡོད་ཏེ་དེ་བཟུམ་སྦེ་སྨན་བཅོས་རེ་འབད་རྒྱབ་སྐྱོར་རེ་འབད་ནི་འདི་ཡང་ཏེ་གནམ་མེད་ས་མེད་ལཱ་ཁག་འདུག། ད་རུང་ཚོགས་པ་དང་འཁྲིལཝ་ད་རྒན་ཤོས་ཚུ་ལུ་སེམས་ཁམས་ཀྱི་དཀའ་ངལ་མ་འབྱུང་ནིའི་དོན་ལུ་གཙོ་བོ་ར་ནང་མི་བཟའ་ཚང་དང་གཅིག་ཁར་འབྲེལ་བ་དང་འདུ་ཤེས་བསྐྱེད་དགོཔ་ཁག་ཆེ་བས་ཟེར་བཤད་ཅི། དེ་དང་གཅིག་ཁར་མི་སྡེ་ནང་རྒྱབ་སྐྱོར་གྱི་ལམ་ལུགས་སྒྲིང་སྒྲིང་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་མི་རྒན་རྒས་བརྒྱ་ཆ་40་དེ་ཅིག་ལུ་མ་དངུལ་དང་གསོ་བ་དེ་ལས་མི་སྡེ་ལས་རྒྱབ་སྐྱོར་མེད་པའི་གདོང་ལེན་བྱུང་དོ་ཡོདཔ་སྦེ་བཀོད་ནུག། དེ་འབདཝ་ལས་ད་རེས་མི་སྡེ་ཚོགས་པ་ཚུ་དང་གསོ་བའི་ལཱ་འབད་མི་ཚུ་གིས་གྲོགས་རམ་གྱི་ལཱ་ཚུ་རྒྱ་སྐྱེད་འབད་དོ་ཡོདཔ་ཨིན་མས། ཏེ་ད་རེས་རྒྱལ་འཛིན་རྒན་ཤོས་ཚོགས་པ་གི་ལྟེ་བ་འདི་ནང་རྒན་ཤོས་ཚུ་ལུ་བུ་གཞི་གི་ཆ་བཞག་བསྐྱེད་དོ་བཟུམ་སྦེ་ར་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཧོམ་ཀོ་མུ་ནི་ཊི་བེསི་ཟེརཝ་ད་ལུ་ཅིག་ཚོར་སྣང་ཅིག་ག་ཅི་བྱུངམ་སྨོ་ཟེར་བ་ཅིན་ང་བཅས་ཀྱིས་ཁོང་ལུ་གུས་ཞབས་ཀྱི་ཐོག་ཁར་ཅིག་བྱུངམ་མས། དེ་ལས་ཞབས་ཏོག་འདི་ཕུལཝ་ད་ལུ་ཁོང་ཏེ་ཁྱིམ་ནང་ལུ་སྦེ་ཕུལཝ་ད་ལུ་ཁོང་ར་ལུ་དགའ་ཏོག་ཏོ་སྐྱིད་ཏོང་ཏོའི་ཐོག་སྦེ་ང་བཅས་ཀྱིས་ཞབས་ཏོག་འདི་འཇམ་ཏོག་ཏོ་སྦེ་ཕུལ་ཚུགས་པས་པ། ང་བཅས་ནཱ་ད་ལྟོ་སྨན་ཁང་གི་ཁ་ཐུག་ལས་ཞབས་ཏོག་འབད་བ་ཅིན་ལགས་རྒན་ཤོས་ཚུ་ལུ་པ་རའི་ཡོ་རི་ཊིས་སླབ་སྦེ་ཁོང་ཧེ་མ་ཐོབ་སྦེ་ལགས་ག་ཅི་ར་འབད་རུང་ད་ཨེ་པོའིནཊ་མེནཊ་འབད་རུང་ཊོ་ཀེན་འབད་རུང་ཧེ་མ་ཐོབ་ཞབས་ཏོག་འབད་རུང་ཧེ་མ་ཐོབ་ནི་གི་ཁོང་ ཀྱི་ནེམ་ཅིག་མཐོང་སྟེ་གིས་སྦེ་ཏེ་ང་བཅས་ཀྱིས་ཨ་ནི་གིས་སྦེ་ཏེ་ང་བཅས་རའི་རི་ནིའུ་གི་ཞབས་ཏོག་འདི་ཏེ་ང་བཅས་ར་ཨམ་སྲུ་བུ་ཚུ་དེ་ཚུ་ལུ་ཞབས་ཏོག་ག་ཅི་བཟུམ་ར་ཕུལ་དོ་ཡོདཔ་ཨིན་ན་ཏེ་ཨ་ནི་ཞབས་ཏོག་འདི་གི་རྒྱབ་སྐྱོར་ཡང་ཁོང་གིས་ཕན་ཐོགས་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ཅིག་འདི་ཁོང་ལུ་དེ་བཟུམ་མའི་གི་སྦྱོང་བརྡར་བྱིན་དགོ་མི་རྒྱུ་མཚན་འདི་དེ་ཨིན་ཟེར་ཞུ་ནི་སྦེ་ཨིན། ང་ཕམ་ཨ་ལུ་གི་བུ་གཞི་དང་གཅིག་ཁར་ཕམ་ཡ་བྲལ་གྱི་ཨམ་སྲུ་ཅིག་ཨིན་ལགས། ཏེ་ང་ར་ཊེག་སི་བཏང་སྦེ་སྡོད་ཡོད་པས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ལུ་དང་གཅིག་ཁར་ལུ་ཏེ་ང་ར་ཕམ་གཉིས་ཀྱི་འགན་ཁུར་འབག་དགོཔ་སྦེ་འབདཝ་ད་ལུ་ཨ་ཙི་སྟབས་མ་བདེཝ་འདི་ཐོནམ་མས། ཏེ་ཨིན་དེ་ར་འབད་རུང་ཏེ་ད་ད་རེས་ནཱ་ལུ་ང་བཅས་ལུ་ཏེ་ཉིནམ་གསུམ་གྱི་རིང་ལུ་སྦྱོང་བརྡར་ཅིག་གནང་སྦེ་འབདཝ་ད་ལུ་ཏེ་ཨ་ནཱ་ལུ་ཏེ་ད་ང་གིས་ཡོན་ཏན་གསརཔ་ལེ་ཤ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ཡོན་ཏན་གསརཔ་ལེ་ཤ་ར་ཐོབ་སྦེ་འབདཝ་ད་ལུ་ད་ནཱ་ལས་ཕར་ད་ང་གིས་ད་ད་ལྟོ་ཚུན་ཚོད་འབད་མི་འདི་ཐལཝ་སྦེ་བཞག་རུང་ད་ནཱ་ལས་ཕར་ད་ང་གིས་ཨ་ལུ་ལུ་ད་དུས་ཚོད་ག་དེ་སྦེ་བྱིན་དགོཔ་ཨིན་ན། ཏེ་ད་ང་ར་གིས་ལཱ་འབདཝ་ད་ཏེ་ད་ཨ་ནི་ཊའི་མིང་འདི་ཚུ་དུས་ཚོད་འདི་ཚུ་བགོ་བཤའ་རྐྱབ་སྦེ་བྱིན་ནི་གི་སྐོར་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་སྦེ་ཨིན་ལགས། ང་གླ་འཁོར་བཏང་མི་ཅིག་ཨིན། ཏེ་ང་སིང་གཱལ་པེ་རེནཊ་ཨིན། ཏེ་ནཱ་སྦྱོང་བརྡར་ནང་ཉིནམ་གསུམ་བཅའ་མར་གཏོགས་ཏེ་ཏེ་ང་ཊའིམ་འདི་ཚུ་ག་དེ་སྦེ་མེ་ནེཇ་འབད་ནི་ཨིན་ན་ཏེ་རོགས་མི་འདི་ཚུ་གིས་བཙོག་ཁ་རེ་སླབ་ཐོནམ་སྦེ་འོང་པ་ཅིན་ག་ཏེ་ལུ་ཨིན་ཕོརམ་འབད་དགོཔ་ཨིན་ན་ཨ་ནི་ཚུ་ཧ་གོ་ཡི་ཟེར་ཞུ་ནི་ལགས། ཏེ་ལས་སྡེ་གི་ཁོངས་ལས་སྤྱིར་བཏང་གི་རྒྱབ་སྐྱོར་འབདཝ་དང་གཅིག་ཁར་ད་རེས་གླ་འཁོར་དེད་གཡོགཔ་ཨམ་སྲུ་ཚུ་ལུ་གདོང་ལེན་ག་ཅི་ར་བྱུང་དོ་ག་དང་རྒྱབ་སྐྱོར་ག་ཅི་ར་འབད་དགོཔ་ཡོད་ག་གི་སྐོར་ལས་དམིགས་བསལ་གྱི་བརྟག་ཞིབ་ཅིག་ཡང་འགོ་འདྲེན་འཐབ་དོ་ཟེར་བཤད་ཅི། ཀེ་སེས་ཀྱི་ཐད་ཁར་ཡོདཔ་ད་ལུ་འདི་ང་བཅས་ཀྱིས་597 ཀེ་སེས་འདི་ཚུ་རི་སིབ་འབད་ཡི། དེམ་ཅིག་ཨ་ནི་རི་སིབ་འབད་ཡི། དེ་ལས་ཨ་ནི་ཀེ་སེས་ཀྱི་ཐད་ཁར་ཡོདཔ་ད་ལུ་ཝན་ཐིང་འདི་ག་ཅི་འདུག་སླབ་པ་ཅིན་གཙོ་བོ་ར་སེག་ཤུ་ཨལ་ཨེ་བིའུསི་ཨིན་མས་གཅིག་འདི། དེ་ལས་སོ་སོ་འདི་ཨི་ཀོ་ནོ་མིཀ་ཨེ་བིའུསི། དེ་ལས་ཕི་ཟི་ཀལ་ཨེ་བིའུསི། དེ་ལས་སེག་ཤུ་ཨལ་ཧེ་རེསི་མེནཊ་སྨོ་ཝརཀ་པི་ལེསི་ནང་ལུ་ཨ་ནི་བཟུམ་གྱི་འོང་ནི་ཡང་འདུག། དེ་ལས་ཨ་ནཱ་ལུ་ག་ག་ཨིན་ཀླུཌ་འབད་འོང་སླབ་པ་ཅིན་ག་ག་ར་ཚུདཔ་མས་སླབ་པ་ཅིན་ཝུ་མེན་ཊེག་སི་ཌ་རའི་ཝར་འདི་ཚུ་ཡང་ཚུདཔ་མས། ཏེ་ཟླ་མཇུག་གི་སྙན་ཞུ་ཚུ་ནང་འབྲུག་གླ་འཁོར་ཚོགས་པ་གིས་ཨམ་སྲུ་གླ་འཁོར་དེད་གཡོགཔ་ཚུ་ལུ་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལུ་མོ་བཏབ་ལས་འགུལ་བརྒྱུད་དེ་སྣུམ་འཁོར་ཚུ་ནང་པར་ཆས་བཙུགས་ནི་གི་ཐབས་ལམ་ཚུ་བཏོན་དོ་ཡོད་པའི་སྐོར་ལས་བཀོད་དེ་ཡོདཔ་ཨིན་མས། དེ་བཟུམ་སྦེ་གློ་བུར་གྱི་སྟབས་མ་བདེཝ་རེ་ཐོན་པའི་སྐབས་འཐུས་མི་ཚུ་གིས་གཅིག་གིས་གཅིག་ལུ་གྲོགས་རམ་འབད་བར་ལྷོད་ཚུགས་ནི་གི་དོན་ལུ་སྡེ་ཚན་བཟོ་ནིའི་འཆར་གཞི་ཡང་བརྩམས་ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་གནས་ཚད་ཁར་ཉམས་རྒུདཔ་བྱུང་མི་ཚུ་གིས་དུས་ཡུན་ཆུ་ཚོད་24འི་རིང་གྲོགས་རམ་གྱི་དོན་ལུ་བརྒྱུད་འཕྲིན་ཨང་1098ལུ་ཡང་འབྲེལ་བ་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལོ་ལྟར་ཧཱ་རྫོང་ཁག་གི་སྨོན་ལམ་ཆེན་མོ་འདི་མགོནམ་ལྕམ་དྲལ་གསུམ་གྱི་ཚོགས་འཁོར་དང་མི་མང་ལུ་སངས་རྒྱས་འོད་དཔག་མེད་ཀྱི་བསྐང་བ་དང་བཅས་པ་སྤྲོད་གནང་ནུག། ཟ་ཁང་ཚུ་ལུ་སྐྱིན་འགྲུལ་གྱི་སྐྱེད་ཕབ་ཆག་བྱིན་ནིའི་ལས་རིམ་ནང་ལུ་ཟ་ཁང་དག་པ་ཅིག་ལུ་རྒྱབ་སྐྱོར་ཐོབ་ཡོདཔ་ཨིན་རུང་ཏེ་ཁྱད་ཚད་ཚང་དགོ་པའི་གི་ལམ་ལུགས་དེ་ལས་བརྟེན་ཟ་ཁང་ལེ་ཤ་ཅིག་ལུ་ར་ཏེ་རྒྱབ་སྐྱོར་ཐོབ་མ་ཚུགས་པར་ཡོད་ཟེར་ཨིན་མས། བཟའ་ཚང་སྐྱོང་ནི་དང་རང་མགོ་རང་འདྲོངས་སྦེ་སྡོད་ནིའི་དོན་ལུ་གླ་འཁོར་བཏང་མི་དེ་གིས་དེད་གཡོགཔ་ཨམ་སྲུ་ཚུ་ལུ་ཕན་ཐོགས་དོ་ཡོདཔ་ཨིན་རུང་ཁོང་ཆ་ཁྱབ་ལུ་ཉེན་ཁ་དང་གདོང་ལེན་ཡང་ཏེ་ལེ་ཤ་ར་བྱུང་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཁ་ཐུག་ལུ་ཧྲན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་སྐྱེམས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱི་རྩ་ཁྲིམས་ཆེན་མོའི་རྩ་ཚན་22、21པ་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་194པ་དང་འཁྲིལ་རྒེད་འོག་205ཡི་རྒེད་འོག་ཚོགས་སྡེ་དང་བསམ་གྲུབ་ལྗོངས་མཁར་ཁྲོམ་སྡེའི་གནས་ཡུན་འདི་སྤྱི་ལོ་2027 སྤྱི་ཟླ་དང་པའི་སྤྱི་ཚེས་21ལུ་ཚང་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་འབདཝ་ལས་གནས་ཡུན་ཚང་ཞིནམ་ལས་ལོག་བཙག་འཐུ་འགོ་འདྲེན་མ་འཐབ་ཚུན་གྱི་དུས་ཚོད་ནང་འཁོད་ཧེ་མ་ལས་འགོ་འདྲེན་འཐབ་སྲོལ་ཡོད་པའི་རྫོང་ཁག་ཚེས་བཅུ་སྔར་ག་ཨིནམ་སྦེ་འགོ་འདྲེན་འཐབ་ཆོགཔ་མ་གཏོགས་གཞན་མི་ངོམ་ཚུ་དང་བཟའ་ཚང་མི་སྡེ་བདག་སྐྱོང་ལས་ཚོགས་དང་ལས་སྡེ་ག་གིས་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ལས་འཛེམ་དགོ། རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་བདག་སྐྱོང་དང་ས་གནས་གཞུང་གི་ལཱ་གཡོག་དེ་ལས་ལས་སྡེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་དུས་ཚོད་ཁར་ཐོབ་ཚུགསཔ་བཟོ་ནི་གི་དོན་ལུ་བརྡ་དོན་འདི་རང་སོའི་མངའ་ཁོངས་ལུ་ཡོད་པའི་མི་སྡེ་དང་ ཁྱེད་ཀྱི་འགོ་ཁྲིདཔ་ཚུ་ལས་བརྒྱུད་དེ་ཁྱབ་སྤེལ་མཛད་གནང་ཟེར་མས། གཙོ་འགན་གྱི་ཉིནམ་དང་ལས་སྣ་ཚུ་ཡོད་པའི་བཙག་འཐུའི་ལས་འཆར་གཏན་འཁེལ་འདི་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལ་སྒྲིག་མཐུན་བརྡ་འཕྲིན་ཅིག་ཤུལ་ལས་སྤེལ་ནི་ཨིན། དེ་འབདཝ་ལས་སྤྱི་ལོ་2027ས་གནས་གཞུང་གི་བཙག་འཐུ་འདི་དཀའ་ངལ་མེད་པར་རང་མོས་རྣམ་དག་དང་ཁྲིམས་མཐུན་ཐོག་འགོ་འདྲེན་འཐབ་ནི་ལུ་མི་སེར་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ནང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ནོར་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་31དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོར་འབྲུག་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1 དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50%དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174།6872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་ད་ཅི་ཏེ་གནས་ཚུལ་གྱི་བམ་མ་ལོན་མི་གི་ཧེ་མ་བཟུམ་ཅིག་འབད་བ་ཅིན་ད་རྫོང་ཁ་འདི་ཏེ་ཡར་དྲག་གཏང་ནི་གི་དོན་ལུ་དེ་ནང་ལུ་ཏེ་ད་རྫོང་ཁ་འདི་ལེགས་ཤོམ་བཟོ་དགོཔ་འདུག་ཟེར། ལེགས་ཤོམ་བཟོ་དགོཔ་གི་ནང་ལུ་དོན་ཚན་དང་པ་འདི་བཟུམ་ཅིག་འབད་བ་ཅིན་ཏེ་ཁུ་མེདཔ་ལགས། ང་བཅས་ར་གི་རྫོང་ཁ་གི་བརྡ་བརྒྱུད་ནང་ལུ་དེ་ལུ་མགུ་འཐོམ་སི་སི་འདི་ཚུ་ཏེ་བཏང་དགོཔ་གི་སྐོར་ལས་ཏེ་མ་བཏུབ་བཏུབ་སྦེ་ར་བཤད་གནང་ཡི། ད་རྫོང་ཁ་ལེགས་ཤོམ་བཟོ་དགོ་ཟེརཝ་ད་ལུ་ག་དེ་སྦེ་བཟོ་ནི་ཨིན་ཟེར་ག་དེ་སྦེ་བཟོ་ནི་ཨིན་ན་ཟེརཝ་ད་ལུ་དེ་ནང་ལུ་གཅིག་འདི་ག་ཅི་འདུག་ཟེར་བ་ཅིན་ཏེ་ཁོ་ཡོད་པའི་གི་ཁྱད་རྣམ་ཚུ་ར་ཁུངས་དག་ཏོག་ཏོ་སྦེ་སྟོན་དགོཔ་གལ་ཆེ་ཟེར་འདུག་ལགས། ཨ་ནི་ཁོ་ཡོད་པའི་གི་ད་ཁྱད་རྣམ་ར་ཁུངས་དག་ཏོག་ཏོ་སྦེ་སྟོན་དགོཔ་འདི་ཚུ་ག་ཅི་ར་ཨིན་ན་ཨ་ནི་ཅིག། ལགས་སོ། བཀའ་དྲིན་ཆེ། ད་དེ་རུང་ང་གིས་སྦེ་གསརཔ་བཟོ་བཟོཝ་མེན་ལགས། ད་ལ་ལུ་ཅིག་ང་གིས་ཨ་ནི་མི་སྡེ་བརྡ་བརྒྱུད་ནང་ལུ་ཕར་ཨ་ཙི་རེ་ཨ་ནི་བཟུམ་མའི་གི་ཏེ་ཕར་རུང་ཧེ་མ་གི་ཡིག་ཆ་འདི་ཚུ་ལོང་ཕམ་རྒན་ཤོས་ཚུ་ལུ་དྲིས། ཏེ་ཧེ་མ་གི་ཨ་ནི་སྦེ་ཨིན་མས། ད་ལྟོ་ཨ་ནི་སྦེ་ཨིན་མས་ཟེར་ཨ་ནི་བཟུམ་མའི་གི་ལོ་རྒྱུས་རེ་སླབ་ཁུངས་རེ་བཀལ་སྦེ་འབདཝ་ད་ལ་ལུ་ཅིག་དགོངསམ་ཡང་ཁྲེལཝ་མས་ལགས། ད་ག་ར་ཁོ་གིས་བཟོ་དེས་ཟེར། ཏེ་ང་ཉལ་ཚུན་ཚོད་བཟོ་ཚུགས་པའི་གི་ང་ལུ་ལྕོགས་གྲུབ་ཡང་མེད་ནུས་པ་ཡང་མེད་ལགས། ཏེ་ཨ་ནི་འབད་ནི་འདི་གིས་ང་གིས་ཏེ་རྒྱབ་ཅིག་རུང་ཏེ་ཧེ་མ་གི་ཏེ་མཁས་པ་དེ་ལས་ཧེ་མ་གི་ཡིག་ཆ་འདི་ཚུ་གུ་བརྟེན་ཏེ་ར་ང་གིས་ཨ་ནི་སྦེ་ར་འབད་དོ། ད་ཨ་ནི་འབདཝ་ད་ཏེ་ཚུར་བཙུགས་དགོཔ་འདི་ག་ཅི་འདུག་ཟེར་བ་ཅིན་དཔེར་ན་ལུ་ང་བཅས་ཀྱི་རྫོང་ཁ་འདི་རུང་ཨ་ནི་ད་ཅི་ཡང་གོང་ལུ་ཞུ་དོ་བཟུམ་སྦེ་ར་ཨ་ནི་དྲུང་འཚོ་མཁས་མཆོག་གིས་མེན་པར་ཁྲིད་རེ་སྐབས་ཚོང་རྐྱབ་མི་གི་ཉེསཔ་ལྟ་ཅིག་འབད་དོ་བཟུམ་སྦེ་འབདཝ་མས་པ་ལགས། རྫོང་ཁ་ནང་ལུ་ལ་ལུ་རྫོང་ཁ་གི་སྐོར་ལས་ཁུངས་ག་ནི་ཡང་མ་ཆོད་མི་ཏེ་རུང་གོ་ས་གོ་གནས་ཡོད་པའི་སྦེ་ང་ལས་ཏེ་ཨ་ནི་ཚུ་གིས་གནམ་མེད་ས་མེད་ཐག་བཅད་གསུངས་མི་འདུག་པ་ལགས། ལ་ལུ་ཅིག། གོ་ས་གོ་གནས་འདི་ལ་ལུ་ཡོད་ལགས། ཏེ་ཨ་ནི་ཚུ་གིས་ག་དེ་སྦེ་གསུངས་མས་ཟེར་བ་ཅིན་ཏེ་རྫོང་ཁ་འདི་ཨ་ནི་ཨེགསི་པི་རེ་སིབ་མིན་འདུག་ཟེར། གནམ་མེད་ས་མེད་ཕར་གསལ་ཏོག་ཏོ་སྦེ་བརྡ་འཕྲོད་ཚུགསཔ་ག་ནི་ཡང་མིན་འདུག་ཟེར། ཨ་ནི་བཟུམ་སྦེ་གསུངས་མི་འདུག་པ་ལགས། ཏེ་དེ་མེདཔ་མེན་མ་ཤེས་ན་རང་གིས་མ་ཤེསཔ་ཅིག་རང་གིས་མ་མཐོངམ་ཅིག་མེདཔ་སྦེ་འགྱོ་མི་བཏུབ་པས་ཏེ་སྨོ་ལགས། ཐུགས་བདེན། ཏེ་ལ་ཡི་རྒྱབ་ཁ་ལུ་གཡུས་ཡོད། ཏེ་ལ་གིས་བཅད་དེ་གིས་སྦེ་རང་གིས་མ་མཐོང་པ་ཅིན་དེ་ནང་གཡུས་མེད་ཟེར་ཏེ་འགྱོ་མི་བཏུབ་པས་ཏེ་སྨོ་ལགས། ངོ་མ་འདི་ལ་ཡི་རྒྱབ་ཁ་ལུ་གཡུས་ཡོདཔ་ཏེ་སྨོ་ལགས། ཏེ་ཨ་ནི་བཟུམ་སྦེ་ར་ཨིན་མས། ཏེ་ད་ང་བཅས་ཀྱིས་ཏེ་ལག་ལེན་འཐབ་སྟེ་ནཱ་ལཱ་འབད་བལྟ་སྦེ་འབདཝ་ད་ལུ་ཐ་ན་ལུ་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ལགས། ལྟ་བུ་ར་ང་བཅས་ར་གིས་ལག་ལེན་འཐབ་སྡོད་མི་ཨིན་མས། ཨིན་རུང་ང་བཅས་ར་གིས་ཨ་ནི་སྦེ་ཨིན་མས་སྨ་རེ། དེ་གི་བར་ན་ལུ་ཁྱད་པར་ཨ་ནི་བཟུམ་ཅིག་འདུག་སྨ་རེ་ཟེར་མི་འདི་ར་ང་བཅས་ར་གི་སེམས་ཁར་མ་དྲནམ་སྦེ་སྡོད་དོ་སྦེ་རུང་རྫོང་ཁ་ནང་ཁ་སྐད་ནང་ཡོད་པའི་གི་ཁྱད་རྣམ་ཕི་ཅརསི་ཨ་ནི་བཟུམ་སྦེ་འདུག་ལགས། དཔེ་འབད་བ་ཅིན་ང་བཅས་ཨིན་ཟེར་མི་ཅིག་དང་ཨིན་མས་ཟེར་མི་ཅིག་སླབ་ནི་འདུག་ལགས། ཏེ་ང་བཅས་སྣང་བ་མེད་པར་ཨིན་ཨིན་མས་ཟེར་ག་གིས་སླབ་ཨིན་ལགས་སླབ་ནི། དེ་གི་བར་ན་ཁྱད་པར་འདུག་ཟེར་མི་འདི་ང་བཅས་ཀྱིས་ཏེ་དེ་ནང་ལཱ་འབད་ལོ་ལེ་ཤ་འགྱོཝ་ད་ལས་ཀྱི་མ་ཚོར་བས་ལགས། ཏེ་ད་ལུ་ཨིན་ཟེར་མི་འདི་འབད་བ་ཅིན་ཏེ་ཕྱི་གླིངཔ་ནང་འབད་བ་ཅིན་པི་རི་ཨེག་ཛིསི་ཊེནསི་ཟེར། ཧེ་མ་ལས་ཡོད་མི་ཅིག། ཧེ་མ་ལས་ཨིནམ་ཤེས་མི་ཅིག་འབད་བ་ཅིན་ཨིན་ཟེར། ད་མོ་ཁྱོད་ཀྱི་བུམོ་ཨིན་ན་ཟེར་བ་ཅིན་ཨིན་ཟེར། ང་ར་གི་བུམོ་ཨིན། ང་ར་གིས་ཧེ་མ་ལས་ཤེས་པས་ཏེ་སྨོ། ཐུགས་བདེན། ཏེ་དེ་ལས་ག་ཅི་ལོ། ད་ཧེ་མ་ལས་མ་ཤེས་པར་ད་ལྟོ་ཧང་སྟོང་མོ་ཤེས་ཤེསཔ་ཅིག་ཨིན་པ་ཅིན་ཁ་ཙ་མཐོང་མི་འདི་མོ་ཨིན་མས་ག་ཟེརཝ་ད་ལུ་ཨིན་མས་ཟེར་སླབ་པ་ཅིན་ཏེ་ཧེ་མ་ལས་ཨ་ནི་ཁ་ཙ་མཐོང་མི་འདི་དེ་ཧེ་མ་ལས་ཤེས་ཤེསཔ་མེན་མས། ད་ལྟོ་འཕྲལ་ལུ་ཨིནམ་ཤེས་ཤེསཔ་ཨ་ནི་ཨིན་ཟེར་མི་འདི་དང་ཨིན་མས་ཟེར་མི་འདི་གིས་ཏེ་ཨ་ནི་བཟུམ་གྱི་བརྡ་སྤྲོད་ཀྱི་ཁྱད་པར་ཨ་ནི་བཟུམ་སྦེ་སྟོན་ནི་འདུག། དེ་ལས་འདི་དང་ཅོག་ར་གཅིག་སྦེ་ར་ཏེ་ར་ག་ཅི་ལོ། ཡོད་དང་འདུག་ཟེར་ཏེ་ལགས། ལྟ་བུ་ར་ང་བཅས་ལག་ལེན་འཐབ་ནི་སྨོ་ཤིག་ལགས། ཐུགས་བདེན། ཁྱོད་ནཱ་ཏི་རུ་ཡོད་ག་ཟེརཝ་ད་ང་ཡོད་ཟེར་སླབ་འོང་། ཏེ་ཡོད་ཟེར་སླབ་པ་ཅིན་ང་ནཱ་སློང་མ་བཏབ་ལས་ར་ང་རའི་གི་ནཱ་སྙིང་ཁུང་ནང་ལུ་ཏི་རུ་ཡོདཔ་ང་ཧེ་མ་ལས་ཤེས་དོ་ཡོདཔ་མས་སྨོ་ཤིག་ལགས། ཡོད་ཡོད་ཏི་རུ་ངེ་ནཱ་ཡོད། ཁྱོད་ར་ག་དགོ་ཟེར་ནི་ར་ཨིན་ཟེར། ཏེ་ཁྱོད་ནཱ་ཏི་རུ་ཡོད་ག་ཟེརཝ་ད་ལུ་ཕྲང་ཕྲང་ར་ཡོད་ཟེར་མ་སླབ་པར་ཏེ་ནཱ་ཧེམ་ཅིག་ནང་ལགཔ་བཙུགས། སྙིང་ཁུང་འདི་སྟོན། ཏེ་སྙིང་ཁུང་འདི་ཁ་ཕྱེ་བལྟ་ཞིནམ་ལས་འདུག་འདུག་ཟེར་སླབ་པ་ཅིན་ཧེ་མ་ལས་ཡོདཔ་མ་ཤེས་པར་ད་ལྟོ་རྐྱངམ་ཅིག་ཡོདཔ་ཤེས་ཤེས་པའི་གི་ཁྱད་པར་ཡོད་དང་འདུག་ཟེར་མི་འདི་ཚུ་མ་པ་ཨིན་ནི་འདི་རིགས་གཅིག་ཨིན་མས། ཨིན་རུང་ཨ་ནི་བཟུམ་གྱི་ཁྱད་པར་སྟོན་ནི་འདུག། དེ་ལས་དེ་དང་ཅོག་ར་གཅིག་སྦེ་ཏེ་ར་མཐོང་ཅི་ལོ་མཐོང་ནུག་ལོ་ཟེར་མི་འདི་ཚུ་ཨིན་མས། ད་མཐོང་ཅི་ཟེར་བ་ཅིན་རང་གིས་ར་མཐོང་མཐོང་མི་གི་ལོ་རྒྱུས་ཨིན་མས། ཏེ་མཐོང་ནུག་ཟེར་བ་ཅིན་མཐོང་མི་འདི་རང་མེན་མ་ཤེས་ན་གཞན་མི་ཅིག་གིས་སྦེ་མཐོང་མཐོང་མི་གི་ལོ་རྒྱུས་སྦེ་སླབ་པ་ཅིན་ གང་ཟག་དང་པ་དང་འདི་ག་ཨིན། ཏེ་ཨ་ནི་བཟུམ་གྱི་ཁྱད་པར་འདི་ཚུ་ཏེ་ཕྱེ་དགོཔ་ལེ་ཤ་འདུག། ཏེ་མ་པ་ཕར་རྫོང་ཁ་གི་བརྡ་གཞུང་ནང་ལུ་རུང་ཀློང་བཏབ་ད་ལུ་ལ་ལུ་ཅིག་ཕར་ལུ་ཏེ་ཁྱད་པར་ཕྱེ་འདུག། ཨིན་དེ་འབད་ས་ཅིག་རུང་ང་བཅས་ར་གི་སློབ་གྲྭ་གི་ཏེ་རྩ་གཞུང་ནང་ལུ་ཕར་ཏེ་ད་སློབ་སྟོན་འབདཝ་ད་རུང་སློབ་དཔོན་འདི་ཚུ་གིས་ཟུར་ཐེབས་སྦེ་ཡང་ཅིན་སྟོན་གནང་དོ་འོང་ག་ཡང་མི་ཤེས། ཏེ་འབདཝ་ད་རྩ་གཞུང་ནང་ལུ་ཕར་འདི་ད་ལྟོ་ཡོད་ག་མེད་ག་ཏེ་ང་གིས་ཆ་མཉམ་ཞིབ་དཔྱད་འབད་འབདཝ་མེད་པར་ཞུ་མི་ཤེས་པས། ཏེ་ཧེ་མ་འདི་ང་གིས་མ་མཐོང་ལགས་ཨ་ནི་བཟུམ། དེ་ལས་དེ་གིས་མ་ཚད་པར་ད་རུང་ད་ང་བཅས་ར་ཏེ་ ཁ་སྐད་ཟེར་བའི་སྒང་ལས་རྫོང་ཁ་རྐྱངམ་ཅིག་གིས་མིན་འདུག། རོགས་ཕྱི་གླིང་པའི་ནང་ཡང་དེ་སྦེ་ར་འདུག་ལགས། ཅོག་ར་གཅིག་སྦེ་ར་ཨིན་ན་ཟེར་བ་ཅིན་འདི་མེན་མས། ཁྱད་པར་འདུག། ཕྱི་གླིང་པའི་ནང་ལུ་ཡང་ལ་ལུ་ཅིག་ཡི་གུ་ནང་ག་ཡོད་དོ་བཟུམ་སྦེ་སྒྲ་ཐོན་འོང་མས། ལ་ལུ་ཅིག་རོགས་ཡི་གུ་ནང་ལུ་ག་ཡོད་དོ་བཟུམ་སྦེ་མེན་པར་ཞིན་ན་ཡི་གུ་ནང་ལུ་སོ་སོ་ཅིག། དེ་འབདཝ་ད་ལུ་ཁ་ལས་སླབ་པའི་སྒྲ་འདི་སོ་སོ་ཅིག་སྦེ། ཏེ་ཡི་གུ་ལ་ལུ་ཅིག་གིས་སྒྲ་སྟོན་དགོ། ལ་ལུ་ཅིག་གིས་ཏེ་སྒྲ་འདི་ཏེ་མ་སྟོནམ་སྦེ་བཞག་དགོ། ཨ་ནི་བཟུམ་སྦེ་ད་ཕྱི་གླིང་པའི་ནང་དཔེར་ན་ལུ་གི་ཅུ་གི་མིང་འདི་ཁོང་གིས་ཏེ་ཡི་གུ་འདི་ཀེ་གུ་ལས་འགོ་བཙུགསཔ་མས། ཏེ་དེ་འབདཝ་ད་ཁ་ལས་སླབ་ད་ལུ་ཀེ་འདི་ཕར་བཏོག་བཞག་ཞིན་ན་སྦེ་ན་ཡོད་ཟེར། དེ་ལས་ཏེ་ཨོ་ནེསི་ཟེར་མི་འདི་ཚུ་ཡི་གུ་འདི་ཕར་ཨེཆ་གུ་ལས་འགོ་བཙུགསཔ་མས། དེ་འབདཝ་ད་ཁ་ལས་སླབ་ད་ལུ་ཨེཆ་གི་སྒྲ་ཐོན་ནི་མིན་ནུག། ཏེ་ཧོ་ནེསི་ཟེར་མི་ལུ་འབད་རུང་ཨོ་ནེསི་ཟེར། ཨ་ནི་བཟུམ་སྦེ་དེ་ལས་ཨའི་ལེནཌ་ལོ་ཨའི་རོན་ལོ་ཟེར་ཏེ་ཨ་ནི་བཟུམ་སྦེ་ཕྱི་གླིང་པའི་ནང་ཡང་ལེ་ཤ་འདུག་ལགས། དེ་ལས་དེ་བཟུམ་སྦེ་ལ་ལུ་ཅིག་མར་ཡི་གུ་མཇུག་ལས་ཀྱི་ཡི་གུ་གི་སྒྲ་མ་ཐོན་མི་དཔེ་འབད་བ་ཅིན་རོགས་ཕྱི་གླིང་པའི་ཨིང་ལིཤ་གི་ཡི་གུ་ཨར་འདི་མང་ཤོས་ཅིག་ར་ད་ཁ་མ་དག་མི་ཚུ་གིས་འདི་ཏེ་ང་བཅས་བཟུམ་འབད་བ་ཅིན་འདི་ཏེ་ཕར་ནིར་ལོ་དེ་ལས་ཡུ་ཨར་ལོ་ཟེར་ག་ར་ཨ་ནི་བཟུམ་སྦེ་སླབ་སྦེ་འབད་བྱུང་རུང་ཕྱི་གླིང་པའི་ཁ་ཕར་སྒྲ་དག་ཏོག་ཏོ་སྦེ་སླབ་མི་འདི་ཚུ་གིས་ཨར་གྱི་སྒྲ་འདི་གནམ་མེད་ས་མེད་ཐོན་ནི་ར་མིན་ནུག། དེ་ལས་དེ་བཟུམ་སྦེ་ཡི་གུ་ཊི་གི་སྒྲ་འདི་ཚུ་ཡང་མང་ཤོས་ཅིག་ནང་ར་ཐོན་ནི་མེད་པས། ཨ་ནི་སྦེ་སླབ་ནི་འདུག། ཏེ་ཅོག་ར་གཅིག་སྦེ་ང་བཅས་ར་གི་རྫོང་ཁ་ནང་ལུ་ཡང་ཏེ་དཔེར་ན་ལུ་ཡི་གུ་རྗེས་འཇུག་ག་ལོ་དེ་ལས་རྗེས་འཇུག་ར་ལོ་རྗེས་འཇུག་ས་ལོ་དེ་ལས་རྗེས་འཇུག་ད་ལོ་ཟེར་མི་ཚུ་སྒྲ་གནམ་མེད་ས་མེད་སྟོན་ནི་མིན་ནུག་པ། དེ་ལུ་མང་ཤོས་ཅིག་སྒྲ་མེད་པ་སྦེ་སླབ་དགོ་པས། ཏེ་ཨ་ནི་ཚུ་ཡང་རོགས་རྫོང་ཁ་གི་བརྡ་གཞུང་ནང་རྫོང་ཁ་གི་བརྡ་གཞུང་བརྩམ་མི་འདི་རོགས་ནཱ་སྔ་ལོགཔ་མེན་མས་ལགས། བརྡ་གཞུང་བརྩམ་གནང་མི་འདི་རོགས་མར་མཚན་ཐོ་འདི་ཚུ་བལྟ་འབདཝ་ད་མང་ཤོས་ཅིག་རོགས་ཕར་བུམ་ཐང་དེ་ལས་ཤར་ཕྱོགསཔ་འདི་ཚུ་ཨིན་མས། ཁོང་གིས་རོགས་ཁོང་ར་གི་ཁ་སྐད་གུ་ཕྱོགས་བཟུང་སྟེ་གིས་སྦེ་རྫོང་ཁ་གི་བརྡ་གཞུང་ནང་མ་བཙུགས་པས་ལགས། ཁོང་གིས་རོགས་ཞིབ་འཚོལ་ལེགས་ཤོམ་སྦེ་གནང་སྦེ་སྦེ་ཞིབ་འཇུག་ལེགས་ཤོམ་སྦེ་གནང་སྦེ་སྦེ་བཙུགས་ནུག། ཏེ་ཨ་ནི་བཟུམ་འདི་ཚུ་ག་ར་ཕར་བརྡ་གཞུང་ནང་ཚུད་དེ་འདུག། ཏེ་ཨིན་རུང་ང་བཅས་ནཱ་ལག་ལེན་འཐབ་ད་ལུ་དཔེར་ན་ལུ་ཚ་གི་གུ་ཚི་ག་ཚིག་ཟེར་ཝརཌ་ཚིག་ཟེར་ཡོད་མི་འདི་ཚུ་ད་རེས་ནངས་པ་མི་མང་ཤོས་ཅིག་གིས་ར་ཚིག་དང་ཚིག་ཟེར་ར་སླབ་ཨིན་སྨོ་ཤིག་ལགས། ཚ་ན་རོ་ཚོ་ག་ས་ཚོགས་ཟེར་ཡོད་མི་འདི་ཚུ་མང་ཤོས་ཀྱིས་ར་ཚོགས་དང་ཚོགས་ཚོགས་སྡེ་ཚོགས་འདུ་ཚོགས་པ་ཚིག་ལོ་དེ་ལས་ཏེ་ག་ཅི་ལོ་སྟག་ལོ་ཟེར་ཏེ་ད་ཨ་ནི་སྦེ་བཙག་འཐུ་ལོ་ཟེར་ཨ་ནི་བཟུམ་སྦེ་སླབ་སྦེ་སྦེ་འགྱོཝ་མས། དེ་འབདཝ་ད་རོགས་ཕར་རྫོང་ཁ་གི་བརྡ་གཞུང་དང་འཁྲིལ་བ་ཅིན་ལགས། ང་རྫོང་ཁ་རྐྱབ་མི་ཅིག་འབད་ནི་འདི་ང་རའི་གི་གཡུས་ཁ་གི་ཁ་སྐད་ཀྱི་ཕྱོགས་བཟུང་སྟེ་སླབ་མེན་པར་རྫོང་ཁ་བརྡ་གཞུང་ནང་འདུག་ལགས། ཏེ་ཨ་ཕར་རྫོང་ཁ་གི་བརྡ་གཞུང་དང་འཁྲིལ་བ་རྫོང་ཁ་གྲ་མར་ཨིན་མས། ཏེ་ཕྱི་གླིངཔ་ནང་སླབ་པ་ཅིན་སྨོ་ལགས། ཕར་གྲ་མར་དང་འཁྲིལ་བ་ཅིན་ཏེ་ཨ་ནི་ཚུ་སྒྲ་སྟོན་ནི་མིན་ནུག་ལགས། ཏེ་རྗེས་འཇུག་ག་ཡོད་མི་འདི་ཚུ་རྟགས་ཚིག་ཟེར་མེན་པར་ཞིན་ན་གཙོ་བོ་ར་བཞག་ཟེར་མེན་པར་ག་ར་ས་ཨ་ནི་སྦེ་ཡོད་མི་ཆ་ཁྱབ་འདི་ག་ཅི་ལོ་འ་གི་སྒྲ་དང་བཅསཔ་སྦེ་སླབ་དགོ་ཟེར་ཨ་ནི་སྦེ་འདུག་ལགས། དཔེར་ན་བཞག་ཟེར་མེན་པར་བཞག་ཟེར་མེན་པར་ཞིན་ན་བཞག་ཟེར། དེ་ལས་ཏེ་ད་སེམས་ཆགས་ཟེར་མེན་སེམས་ཆགས་ཟེར། ཏེ་ཨ་ནི་བཟུམ་སྦེ་ཏེ་སླབ་དགོ་པའི་གི་རིགས། ཏེ་ལ་ལུ་ཅིག་སྔོན་འཇུག་ཡར་འདྲེན་འབད་དེ་གིས་སྦེ་ལྷག་དགོ། ཡི་གུ་ནང་ག་ཡོད་དོ། ཡི་གུ་ནང་ལུ་རྒྱ་མཚོ་ཟེར་ཡོད་མི་འདི་ཚུ་ཁ་ལས་སླབ་ད་ལུ་རྒྱ་མཚོ་ཟེར། ཡི་གུ་ནང་ལུ་ཡ་མཚན་ཟེར་ཡོད་མི་འདི་ཚུ་ཁ་ལས་སླབ་ད་ལུ་ཡ་མཚན་ཟེར་སླབ་དགོ། ལ་ལུ་ཅིག་མར་ལས་ཀྱི་མིང་མཐའ་མེད་རུང་ཡོད་དོ་བཟུམ་སྦེ་ལྷག་དགོ་པའི་གི་ཡི་གུ་དཔེ་འབད་བ་ཅིན་ཏེ་རྗེས་འཇུག་ཟེར་ཡི་གུ་ནང་ཡོད་མི་འདི་ཚུ་རྗེས་འཇུག་ཟེར། སྐུ་མདུན་ཟེར་ཡོད་མི་འདི་ཚུ་སྐུ་མདུན་ཟེར། དེ་ལས་སྐུ་མཆེད་ཟེར་ཡོད་མི་འདི་ཚུ་སྐུ་མཆེད་ཟེར། རྟ་མགོ་ཟེར་ཡོད་མི་འདི་ཚུ་རྟ་མགོ་ཟེར། ཨ་ནི་བཟུམ་སྦེ་ལྷག་དགོཔ་ག་ར་ཕར་བརྡ་གཞུང་ནང་ཚུད་དེ་འདུག། ཨིན་རུང་ད་ཨ་ནི་འདི་ཚུ་ཏེ་ང་བཅས་ཕར་ལེགས་ཤོམ་སྦེ་ར་ཁུངས་ཕྱེ། དེ་ལས་སྟོན་མི་གིས་སྟོན་ལྷབ་མི་གིས་ལྷབ་སྦེ་སྦེ་འབད་མ་ཚུགས་པའི་གི་སྐྱོན་འདི་ཏེ་ནཱ་ལག་ལེན་འཐབ་པའི་སྐབས་ལུ་ག་ར་ཡི་གུ་ནང་ག་ཡོད་དོ་བཟུམ་སྦེ་མི་གི་མིང་ལ་ལུ་ཅིག་རྒྱ་མཚོ་ཟེར་ཡ་ཆུ་ཟེར་མ་ཆུ་ཟེར་ཏེ་ཡ་མཚན་ཟེར་ཨ་ནི་བཟུམ་སྦེ་སླབ་འགྱོ་མི་འདི་ཚུ་ག་ར་ཨ་ནི་ཚུ་གི་སྐྱོན་ཨིན་མས་ཟེར་མནོཝ་མས་ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་བཙུགས་དགོཔ་འདུག་ཟེར། ད་ལྟོ་ནཱ་གིས་གསུངས་མི་འདི་གིས་ཆོས་ཉན་ད་འབདཝ་ད་ལུ་ད་ཅིག་གིས་སླབ་ནི་འདུག་པ་ལགས། ཨ་ཅོ་ལས་བླུ་མི་ཕན་ཐོགས་ལས་གཞན་མེདཔ་བཟུམ་ཅིག་སྦེ་དེ་སྦེ་ཡར་སོངམ་ཨིན་པས། ད་ཐུགས་ལུ་བསྣམ་དགོཔ་ཅིག་ག་ཅི་འདུག་ཟེར་བ་ཅིན་ད་ག་ར་ཟེར་གསུངས་ནི་མེད་རུང་ཏེ་ད་དེ་གི་ནང་ལུ་མ་བཏུབ་བཏུབ་སྦེ་གནང་མི་འདི་ཚུ་གིས་བཟུམ་ཅིག་འབད་བ་ཅིན་རབས་ཆད་དེ་སྦེ་ར་སྒྲ་གདངས་ཀྱི་གནས་འདི་ཚུ་བཟུམ་ཅིག་ར་འབད་རུང་རྩ་གཞུང་དང་འཁྲིལ་ཏེ་གིས་སྦེ་མ་བཏུབ་བཏུབ་སྦེ་ར་གནང་དོ་འོང་། དེ་ལས་ལྷབ་མི་ཏེ་རུང་ད་དེ་ལུ་སྤྲོ་བ་སྐྱེ་མི་འདི་ཚུ་གིས་བཟུམ་ཅིག་ར་འབད་རུང་དབྱེ་བ་འདི་ཚུ་མ་བཏུབ་བཏུབ་སྦེ་ར་ཕྱེ་དོ་འོང་། ཏེ་ད་ད་རེས་སྐབས་ཅིག་ཏེ་ད་ད་རེས་ནངས་པ་ལགས་གནས་སྟངས་ནང་ལུ་ཨ་ཙི་རེ་ཐབས་ཆག་མི་འདི་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ད་ཡར་ལས་ཏེ་ད་དེ་གི་སློབ་སྦྱོང་གནང་མི་འདི་ཚུ་གིས་བཟུམ་ཅིག་ར་འབད་རུང་ཏེ་གནམ་མེད་ས་མེད་ཅིག་ཤ་ཚ་ཏོག་ཏོ་མ་འབདཝ་ཅིག་སྦེ། དེ་ལས་ད་མར་ལས་ད་སློབ་ཆོས་ཚན་ད་ཞུ་མི་འདི་ཚུ་གིས་བཟུམ་ཅིག་ར་འབད་དེ་འབད་ས་ཅིག་རུང་ཏེ་དེ་ནང་ལུ་རང་གི་སྤྲོ་བ་ཐེབས་ཅིག་བསྐྱེད་དེ་གིས་སྦེ་ཏེ་རབས་ཆད་དབྱེ་བ་ཕྱེ་སྟེ་སྦེ་མ་ཆགས་པའི་མ་ལྷབ་པའི་སྐྱོན་ཅིག་ཨིན་པས། ཏེ་ད་ལས་ཕར་བཟུམ་ཅིག་འབད་བ་ཅིན་ཏེ་ཐུགས་ཁ་ལུ་བསྣམ་དགོ་པའི་གི་དྲན་གསོ་བཟུམ་ཅིག་སྦེ་ཏེ་ད་སློབ་དཔོན་གྱིས་གསུངས་མི་འདི་གུ་ལྗགས་ཉམས་འདི་གིས་སྦེ་ང་ར་གིས་དེ་སྦེ་ཞུ་དོ་ཟེར། ད་ཨ་ནི་ཆུང་ཀུ་ཅིག་འཕྲོ་མཐུད་ཆུང་ཀུ་ཅིག་ཞུ་དགོ་པས་ལགས། ཁ་ཅིག་མ་པ་ག་ར་ཞུ་བ་ཅིན་ནི་ཞུ་མི་ཚར་ཡི་ལགས། ཨིན་རུང་དོ་རུང་ཅིག་ཨ་ནི་ང་བཅས་བྱེད་འབྲེལ་དང་བྱེད་མེད་ལས་ཚིག་ཟེར། ད་འདི་གི་དོ་མཉམ་འདི་ཨིང་ལིཤ་ནང་འདི་ཐད་རི་བ་རི་འདི་ཨིན་ཟེར་འདི་ང་གིས་སླབ་མི་ཤེས་པས་ལགས། རི་ཕི་ལེག་སིབ་དང་ནོན་རི་ཕི་ལེག་སིབ་ཝརབ་བྱ་ཚིག། ད་ཨ་ནི་འདི་ཚུ་ཡང་ད་ཏེ་ ཏེ་ལག་ལེན་ནང་ལུ་ཡོདཔ་ཅིག་ག་ར་སླ་བསྲེ་ཀོ་བསྲེ་སྦེ་ལག་ལེན་འཐབ་འགྱོ་སྟེ་དཔེ་འབད་བ་ཅིན་ང་བཅས་རྫོང་ཁ་ནང་ལུ་ཨ་ནི་བཟུམ་ལེ་ཤ་འདུག་ལགས། མ་པ་འདུག་ནི་ཨིང་ལིཤ་ནང་ཡང་འདུག་འདུག་ནི། དེ་མང་ཉུང་འདི་ང་བཅས་རྫོང་ཁ་ནང་བཟུམ་ཅིག་མིན་འདུག་ལགས། ཨ་ནི་ཚུ་ག་ར་ཏེ་ཁ་སྐད་ཨིང་ལིཤ་འདི་གནམ་མེད་ས་མེད་སྟབས་བདེ་ཏོག་ཏོ་ཡོད་དོ་བཟུམ་རྫོང་ཁ་ནང་ག་ནི་ཡང་མེད་དོ་བཟུམ་སྦེ་མཐོང་མས། ལ་ལུ་ཕར་མེད་མི་ཚུ་ལེ་ཤ་འདུག་ལགས། ཕར་བ་ལྷགཔ་སྦེ། ལགས། དཔེ་འབད་བ་ཅིན་ཅ་ལོ་ཆ་ལོ་ཟེར་མི་འདི་ཚུ་ལགས། ཏེ་གསལ་བྱེད་ཀྱི་ཅ་དང་ཆ་འདི་མེན་མས། ང་བཅས་ད་དཔེར་ན་ལུ་ཨིང་ལིཤ་ནང་འབད་བ་ཅིན་བྲེཀ་བཅག་ནི་སྨོ་ལགས། ལགས། དེ་ལས་ཀྲུམ་གྲུམ་ཟེར་བཅག་ཆག་ཟེར། ད་ཕར་མི་གཅིག་གིས་སྦེ་བཅག་བཏང་བཏངམ་ཨིན་པ་ཅིན་བཅག་ཟེར། ཀྲུམ་བཏང་བཏངམ་ཨིན་པ་ཅིན་ཀྲུམ་ཟེར། དེ་ལས་ཁོ་ར་རང་བཞིན་གྱིས་སྦེ་འབད་མི་ག་ཡང་མེད་པར་ཏེ་ཆག་འགྱོ་འགྱོཝ་ཨིན་པ་ཅིན་ཏེ་ཆག་ཟེར། ཡང་གྲུམ་འགྱོ་འགྱོཝ་ཨིན་པ་ཅིན་གྲུམ་ཟེར། ཏེ་ག་ཅི་ལོ་ཀྲུམ་གྲུམ་ཟེར་བཅག་ཆག་ཟེར། དེ་ལས་དེ་བཟུམ་སྦེ་གོ་ལ་བཟུམ་ཅིག་ཤོག་གུ་དང་གོ་ལ་བཟུམ་ཅིག་འབད་བ་ཅིན་མི་གིས་སྦེ་ཕར་བྱེད་པ་པོ་གཅིག་གིས་སྦེ་འབད་མི་གཅིག་གིས་སྦེ་ཕུད་བཏང་བཏངམ་ཨིན་པ་ཅིན་ཕུད་ཟེར། ཁོ་ར་རང་བཞིན་གྱིས་སྦེ་རྙིངམ་འགྱོ་བུད་འགྱོ་འགྱོཝ་ཨིན་པ་ཅིན་ཟམ་འདི་གིས་སྦེ་བུད་བུདཔ་ཨིན་པ་ཅིན་ཏེ་བུད་ཟེར། ཨ་ནི་བཟུམ་འདི་ཚུ་ཡང་ལེ་ཤ་འདུག། ཨིན་རུང་ད་ནཱ་སླབ་པའི་སྒང་ལས་ཏེ་ངེ་གི་གོ་ལ་ཕུད་ཡར་སོ་ནུག་ཟེར། ཕུད་ཟེར་མི་འདི་བལྟ་བ་ཅིན་འབད་མི་ཅིག་ཡོད་དོ་བཟུམ་སྦེ། ཡར་སོ་ནུག་ཟེརཝ་ད་ལུ་ཏེ་ཁོ་ར་རང་བཞིན་གྱིས་འགྱོ་འགྱོཝ་བཟུམ་སྦེ། བཅག་ཡར་སོ་ནུག་ཟེར། བཅག་ཟེརཝ་ད་ལུ་འབད་མི་ཅིག་ཡོད་དོ་བཟུམ། ཏེ་ཡར་སོ་ནུག་ཟེརཝ་ད་ལུ་ཁོ་ར་རང་བཞིན་གྱིས་འགྱོ་འགྱོཝ་བཟུམ་སྦེ། ཏེ་ཨ་ནི་བཟུམ་འདི་ཚུ་ཡང་འདུག། ཏེ་ག་ནི་བ་ཡང་ལྷགཔ་སྦེ་ཏེ་ང་བཅས་ཀྱི་རྫོང་ཁ་ནང་ལུ་མ་པ་ཁ་སྐད་གཞན་མི་ལ་ལུ་ཅིག་ནང་ལུ་ཡང་འདུག། ཏེ་ཁ་སྐད་མང་ཤོས་ནང་མེད་པའི་གི་ཁྱད་ཆོས་ཞེ་ས་གི་ཚིག་དང་ཞེ་ས་གི་ཏེ་ལག་ལེན་འདི་ཚུ་འདི་ཏེ་ང་བཅས་ནང་ལུ་གཞན་དང་མ་འདྲཝ་སྦེ་ཨིན་རུང་ཨ་ནི་གི་ལག་ལེན་འདི་ཚུ་ནང་ལུ་ཡང་གནམ་མེད་ས་མེད་ཐབས་ཆག་འགྱོ་དོ་ལགས། དེ་སྒང་ང་བཅས་ཀྱི་སྐབས་ལུ་ང་བཅས་ཞེ་ས་གི་ཚིག་དང་སྒྲིག་ལམ་རྣམ་གཞག་ལོགས་སུ་སྦེ་མ་ལྷབ། ག་ར་ཕམ་ལས་དཔེ་ལྟ་གཡུས་ཁ་གི་རྒན་ཤོས་ལས་དཔེ་ལྟ་དེ་ར་ཏེ་ད་ལྟོ་ང་བཅས་ལག་ལེན་འཐབ་ཚུགས་པས་ལགས། ད་ད་ལྟོ་གི་དུས་ལུ་ཏེ་བཏོན་ཏེ་འབད་ས་ཅིག་རུང་ཡང་ཏེ་ལག་ལེན་འཐབ་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་དོ་ལགས། ད་ཨ་ནི་ཚུ་ང་བཅས་ཀྱིས་གཙོ་བོ་མ་བཟུང་པ་ཅིན་ཏེ་ང་བཅས་ཀྱི་ངོ་རྟགས་འདི་ར་ཡལ་ནི་མས། ཏེ་ཨ་ནི་འབད་ནི་འདི་གིས་ད་ང་གིས་ད་ཅི་ཞུ་མི་འདི་གཙོ་བོ་ར་རྫོང་ཁ་ཁོ་ར་ར་བཅོ་ཁ་རྐྱབ་དགོ་པས་ཟེར་མི་ཚུ་ཨ་ནི་བཟུམ་འདི་ཚུ་ཕར་རྫོང་ཁ་གི་ནང་ལུ་ཨ་ནི་བཟུམ་འདི་ཚུ་ལེགས་ཤོམ་སྦེ་བཅོ་ཁ་རྐྱབ་མེད་མི་ཚུ་བཙུགས་ཡོད་མི་འདི་ཚུ་ཏེ་ད་ལྷབ་སྟོན་གྱི་ཐབས་ལམ་འདི་ཚུ་སྒྲིག་སྦེ་འབད་དགོ་པས་ཟེར་ཞུ་མི་འདི་ཨ་ནི་ལགས། ལགས་ལགས། གཅིག་འདི་ང་བཅས་ར་ཏེ་མ་ཤེསཔ་ལྷབ་ས་འདི་ཏེ་ད་སློབ་གྲྭ་ནང་ལས་ཨིན་པས་སྨོ་ལགས། ད་སློབ་གྲྭ་ནང་གི་ཏེ་སློབ་སྟོན་འདི་ཚུ་བཟུམ་ཅིག་ར་འབད་རུང་ཏེ་ད་རུང་ལྷན་ཁག་གི་ཁ་ཐུག་ལས་སྦེ་རྩ་གཞུང་ཏེ་བཟོ་འོང་མི་འདི་དང་གཅིག་ཁར་འཁྲིལ་དགོཔ་འབདཝ་ད་ལུ་དེ་ལས་འབད་གི་རུང་ནཱ་ལུ་དོན་ཚན་ཅིག་བཀོད་དེ་གིས་འབད་དུ་ད་རྩ་གཞུང་ལེགས་ཤོམ་བཟོ་དགོཔ་འདུག་ཟེར། ལེགས་ཤོམ་འདི་ཏེ་ད་ལེགས་བཅོས་འདི་ག་ཏེ་ལས་ཕར་བཏང་དགོཔ་འདུག་ག། དེ་ཅིག་གོ་སྐབས་ཕུལ་གེ། ལགས་སོ་ལགས་སོ། ཏེ་ད་སླབ་ནི་ཡང་ཡང་ཟ་ཡ་ལགས། མ་པ་རང་ར་མཁས་མཁས་འདྲཝ་སྦེ་ཏེ་ང་གིས་ཞུ་མི་འདི་ཨིན་ཟེར་འདི་མེན། ཏེ་ང་ར་གིས་ཧ་གོ་མི་ཅིག་ནཱ་ལུ་ཞུ་སྦེ་སླབ་ཨིན་ལགས། ཏེ་ད་ལྷབ་ནི་གི་གཞི་འདི་ར་རྩ་གཞུང་འདི་ཨིན་མས་སྨོ་ལགས། སློབ་ཕྲུག་གི་ལྷབ་མི་སློབ་དཔོན་གྱིས་སྟོན་ནི་གི་གཞི་བཞག་ས་འདི་ར་རྩ་གཞུང་འདི་ཨིན་མས། ཏེ་ད་ཨ་ནི་འབདཝ་ད་རྩ་གཞུང་འདི་ཏེ་དོན་དག་འདི་ག་དེ་སྦེ་ལེགས་ཤོམ་ཡོད་དེ་འབད་ས་ཅིག་རུང་དེ་གི་གོ་རིམ་འདི་སྒྲིག་ཏོག་ཏོ་སྦེ་མེད་པ་ཅིན་ཏེ་དེ་ལས་ལྷབ་སྟོན་འབད་ནི་ནང་ལུ་གནམ་མེད་ས་མེད་དཀའ་ངལ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་དང་པ་ཅིག་ལུ་གོ་རིམ་འདི་སྒྲིག་ཏོག་ཏོ་སྦེ་དགོ་པས་ལགས། ང་བཅས་བཞེས་སྒོ་ར་འབད་དེ་འབད་ས་ཅིག་རུང་ཏེ་ཚོད་མ་ཧེ་མ་ཟ་ཏེ་ལྟོ་ཤུལ་མ་ཟ་སྦེ་འབད་བ་ཅིན་ཁ་ཚ་བོ་མ་བདེ་སྨོ། ཏེ་ལྟོ་གི་ཨ་ཁ་འདི་ཧེ་མ་བཏང་དེའི་ཤུལ་ཤུལ་ད་ཏེ་ཚོད་མ་ཙི་ར་ཙི་ར་བཏང་སྦེ་རང་གི་གོ་རིམ་དང་འཁྲིལ་སྐྱེམས་ཐོབ་པ་ཅིན་དེའི་ཤུལ་ཤུལ་ད་ཇ་རེ་འཐུང་ཡང་དྭཝ་རེ་ཧུབ་ཆ་རེ་འཐུང་སྦེ་འབད་བ་ཅིན་གོ་རིམ་སྒྲིག་ཏོག་ཏོ་སྦེ་འགྱོཝ་མས། ཏེ་ཨ་ནི་བཟུམ་སྦེ་ར་ཧེ་མ་ལྷབ་ནི་འདི་ཧེ་མ་ར་ལྷབ། བར་ན་ཀོ་ལྷབ་ནི་འདི་བར་ན་ར་ལྷབ། ཤུལ་མ་ལྷབ་ནི་འདི་ཤུལ་མ་ར་ལྷབ་སྦེ་སྦེ་ཏེ་འགྱོ་བ་ཅིན་དེ་ལས་ལྷབ་མི་དང་སྟོན་མི་འདི་ཚུ་ལུ་སྟབས་བདེ་ཏོག་ཏོ་སྦེ་འགྱུར་ཆེ་ཏོག་ཏོ་སྦེ་ཨ་ནི་སྦེ་འགྱོ་ནི་མས་པ་ལགས་གཅིག། ཏེ་དེ་ལས་གཅིག་འདི་མང་ཉུང་འདི་ཚུ་ལགས། མང་ཉུང་འདི་ཚུ་ཡང་ཏེ་ཡོདཔ་ཅིག་འབག་མ་ཐེག་པའི་གི་ཏེ་ཁུར་ཆ་འདི་ཚུ་ཏེ་སྣུམ་འཁོར་ཅིག་ནང་ལུ་ཨེབ་ད་རྐྱབ་སྟེ་དོ་བཟུམ་གྱི་ཏེ་གནས་སྟངས་ང་བཅས་ར་གིས་ཨ་ནི་སྦེ་བལྟཝ་ད་ཨ་ནི་སྦེ་མཐོངམ་མས་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་རྫོང་ཁ་འདི་ཏེ་ཧེ་མ་གི་ཏེ་སློབ་སྟོན་འདི་ཚུ་ང་བཅས་ར་ཏེ་མོ་ནཱས་ཊིཀ་ཨེ་ཌུ་ཀེ་ཤཱན་ཟེར་ཏེ་ང་བཅས་ད་གྲྭ་ས་ནང་ལས་ཕར་ཆོས་སྡེ་ནང་ལས་ཕར་ཏེ་ལྷབ་སྦྱང་འབད་བའི་གི་ཨ་ནི་གུ་ལུ་ཏེ་གཞི་ཚུགས་ཏེ་གི་སྦེ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ཨ་ཙི་ཙི་ཨ་ནི་གི་ཁྲིམས་ཅིག་མ་ཉམས་ར་འབད་འབདཝ་ཤུལ་ལས་ཏེ་མང་ཤོས་ཅིག་ར་ཡར་ལས་མར་སློབ་དཔོན་གྱིས་བཤད་པ་རྐྱབ་ནི་དང་མར་ལས་སློབ་ཕྲུག་གིས་ཉན་ནི་འདི་གུ་ར་ཤུགས་ཐལ་འགྱོ། ཏེ་ཡར་ལས་མར་སླབ་ནི་ཅིག་དང་མར་ལས་ཉན་ནི་ཅིག་འབད་བའི་སྒང་ལས་ཏེ་དང་ན་དོན་ཚན་འདི་ག་དེ་ཅིག་ཡོད་རུང་ར་ཨ་ནི་མ་རྫོགས་པའི་གི་དཔེ་མི་སྲིད་པས་ཏེ་ལགས། ཡོདཔ་ཅིག་ཧ་ལམ་ཅིག་སྦེ་ཨ་ནི་སེ་ལེ་བཱས་ཀ་ཝ་རེཇ་ཟེར་སླབ་མས་པ་ཏེ་ལགས། ནངས་པ་ཤུགས་ཆེ་ཤོས་ར་ཨ་ནི་མས། ཨ་ནི་གུ་ར་གཙོ་བོ་སྟོནམ་མས་པ་ལགས། མར་ལྷབ་མི་གིས་ཤེས་མ་ཤེས་གུ་གཙོ་བོ་མེན་པར་ཞིན་ན་ཏེ་ཨ་ནི་རྫོགས་སྦེ་སྟོན་ནི་འདི་གུ་ར་ཤུགས་བཏོན། ཏེ་འདི་རྫོགས་མ་ཚུགས་པའི་དཔེ་མི་སྲིད་པས། ཏེ་མགྱོགས་སུ་སྦེ་ཧ་སུ་སྦེ་རྫོགས་པའི་སྒང་ལས་ད་ཁུར་ཆ་མི་ལང་མས་ཟེར། སྟོན་ནི་གི་དོན་ཚན་ར་གང་མིན་འདུག། དོ་རུང་དོན་ཚན་ཐེབས་བཀལ། ཏེ་གཙོ་བོ་གཙོ་བོ་འདི་ར་ཏེ་ཨ་ནི་ད་རེས་ནངས་པ་གི་དུས་ཚོད་ལུ་འབད་བ་ཅིན་ད་རུང་Student Centered Teaching ཟེར་སྨོ་ལགས། སློབ་ཕྲུག་གཙོ་བོ་བསྟེན་ཐོག་ལས་སྦེ་ཏེ་སློབ་སྟོན་འབད་ནི་འདི་རུང་སློབ་དཔོན་གྱིས་བཤད་པ་རྐྱབ་སྟེ་མེན་པར་ཞིན་ན་སློབ་དཔོན་གྱིས་དཔེ་ཆ་སྟོནམ་མེན་པར་ཞིན་ན་དཔེ་ཆ་ ལྷབ་ཐངས་སྟོན། ཏེ་ལྷབ་ནི་འདི་སློབ་ཕྲུག་ཁོང་ར་གིས་སྦེ་ཏེ་ལྷབ་སྟེ་གིས་སྦེ་འགྱོ་སྦེ་འབད། དེ་ལས་དེ་ནང་ལུ་སྦྱོང་ལཱ་འདི་ཚུ་མང་སུ་སྦེ་འབད་བའི་སྒང་ལས་ཏེ་གནམ་མེད་ས་མེད་ལེགས་ཤོམ་སྦེ་སྦྱངམ་མས་པ། ཏེ་ཨ་ནི་གི་དོན་ལུ་འབད་བ་ཅིན་ཏེ་དུས་ཚོད་འདི་ཚུ་གནམ་མེད་ས་མེད་མང་སུ་དགོ་པས། ཏེ་ཨ་ནི་སྦེ་འབདཝ་ད་ལུ་ད་སློབ་གྲྭ་ནང་ལས་ཕར་འདི་ང་གིས་ད་སློབ་གྲྭ་ནང་དཔེ་ཆ་མ་སྟོན་པར་ཡུན་རིངམོ་ཡར་སོ་ཡི། ཏེ་ལོ་ཡོདཔ་ཅིག་15 16་དེ་ཡར་སོ་ཡི། ད་མཐོ་རིམ་སློབ་གྲྭ་ནང་སྟོན་སྦེ་འབད་ནི་འདི་གིས་ད་ད་ལྟོ་གི་གནས་སྟངས་ནང་ག་དེ་སྦེ་ཡོད་ག་ང་ད་ཞུ་དོ་བཟུམ་སྦེ་ཞིབ་འཚོལ་ཡང་མ་འབད་ཞིབ་འཇུག་ཡང་མ་འབད། ང་གིས་གནམ་མེད་ས་མེད་ཅིག་རྒྱུས་མིན་ནུག། ཏེ་ཨིན་རུང་ལོ་རྒྱུས་རེ་འདི་གོ་ཡི་ལགས། ད་ང་རའི་ད་མཐོ་རིམ་སློབ་གྲྭ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་མཐོ་རིམ་སློབ་གྲྭ་ནང་རྫོང་ཁ་གང་ལྷབ་ནི་ཡོད་མི་རེ་གཉིས་ལྷབ་ནི་ཡོད་མི་འདི་ཚུ་ཨ་ནི་སྦེ་ཡོད་ལགས། དོན་ཚན་གནམ་མེད་ས་མེད་ཨེ་ཏ་རྐྱབ་སྟེ་བཞག། ཏེ་དེ་ཡོདཔ་ཅིག་ཏེ་ཚུད་ཙམ་ཅིག་སྦེ་ཏེ་ཚུད་ཙམ་ཅིག་སྦེ་མ་འབད་བར་ཏེ་སྟོན་ར་མི་ཚར་ཡི་ལགས། ཏེ་སྟོན་ཚརཝ་སྦེ་སྟོན་དགོ་པའི་སྒང་ལས་ཏེ་དེ་ལས་ཏེ་ལྷབ་མི་གིས་ལྷབ་མ་ཚར་སྟོན་མི་གིས་སྟོན་མ་ཚར་སྦེ་ཏེ་སྟོན་ནི་གུ་གཙོ་བོ་སྟོན་སྦེ་སྦྱང་ནི་གུ་གཙོ་བོ་སྟོན་མི་ཚུགས་པར་ཨ་ནི་བཟུམ་སྦེ་ལུས་འགྱོཝ་མས་པ། ཏེ་ཨ་ནི་འབད་ནི་འདི་གིས་ང་ར་གིས་འབད་བ་ཅིན་སློབ་གྲྭ་ནང་ལས་ཕར་ད་རེས་ག་དེ་སྦེ་ཡོད་ག་མ་ཤེས། དེ་སྒང་བཟུམ་ཅིག་འབད་བ་ཅིན་ཡོདཔ་ཅིག་མར་སློབ་རིམ་ཏེ་སློབ་གྲྭ་ཆུང་བ་ལས་འགོ་བཟུང་སྟེ་ཡར་ཡོདཔ་ཅིག་ད་ལྟོ་མཐོ་རིམ་སློབ་གྲྭ་ནང་ཡང་ཨ་ནི་སྦེ་ཡོད་དེ་ལགས། མར་སློབ་རིམ་སློབ་གྲྭ་ཆུང་བ་ལས་འགོ་བཟུང་ཡར་མཐོ་རིམ་སློབ་གྲྭ་ནང་ཚུན་ཚོད་ཏེ་ག་ཅི་ལོ་ཀ་ཀུ་དེ་ལས་ག་ཅི་ལོ་དབྱངས་གསལ་བྱེད་དེ་ལས་ག་ཅི་ལོ་མིང་ཚིག་དེ་ལས་ག་ཅི་ལོ་ད་ཕྲད་རྣམ་དབྱེ་ག་ར་ཏེ་མར་ལས་ར་འགོ་བཙུགས་ཡར་ཚུན་ཚོད་ར་ཨ་ནི་སྦེ་ཡོད་པས། ད་ཨ་ནི་ཚུ་གོ་རིམ་ཟེར་ག་ནི་ཡང་མེད་པར་སྦེ་མེན། གོ་རིམ་འདི་འདི་འོང་སྨོ་ལགས། ཏེ་ཨིན་རུང་ཡོདཔ་ཅིག་ཆུང་ཀུ་ར་ཆུང་ཀུ་ར་ག་ཏེ་ལས་ཕར་ཡོད་པས། ཏེ་དེ་བཞིན་ངོ་མ་འདི་འབད་བ་ཅིན་རོགས་མར་ཞིབ་འཇུག་ནང་འདི་ཏེ་དང་པ་ར་ཡིག་ངོ་ར་ལེགས་ཤོམ་སྦེ་ཤེས། ཡི་གུ་གི་སྒྲ་འདི་ར་ལེགས་ཤོམ་སྦེ་དག་སྦེ་ལྷབ། དེ་ལས་སྦེ་འབད་ཞིནམ་ལས་ཏེ་ཡི་གུ་ལས་སྦེ་ཏེ་དེ་ལས་མིང་ཚིག་གྲུབ་དགོ་པས་སྨོ་ལགས། དེ་ལས་མིང་འདི་ཚུ་སྦྱང་། དེ་ལས་མིང་ལེ་ཤ་སྦྱང་སྦེ་འབད་སྒང་ལས་དེ་ལས་མིང་འདི་ཚུ་ཏེ་གཅིག་ཁར་མཐུད་ནི་གི་ཏེ་ཚིག་བཟོ་ནི་མས། ཏེ་ཚིག་འདི་ཚུ་བཟོ་སྦེ་སྒང་ལས་དེ་ནང་ལུ་ཏེ་བརྡ་སྦྱོར་འདི་ཚུ་ལྷབ་སྦེ་ཨ་ནི་སྦེ་རིམ་པ་བཞིན་དུ་སྦེ་ཏེ་ཨ་ནི་བཟུམ་སྦེ་མར་ལས་ར་སྒྲ་དག་ཏོ་སྦེ་མེད་ག་ཟེར་བ་ཅིན་མར་ལས་ར་ཡོད། དེ་ལས་ཡར་ཚུན་ཚོད་ར་ཡོད། ཏེ་དེ་ལས་འདི་མར་ལས་འགོ་ལས་མཇུག་ཚུན་ཚོད་ག་ར་སླ་བསྲེ་མ་བསྲེ་སྦེ་ཨ་ནི་སྦེ་འབད་སྦེ་སྒང་ལས་ཅིག་གནམ་མེད་ས་མེད་ཆུ་མ་ཐོན་མི་འདི་དེ་ལས་བརྟེན་ཏེ་མེན་ན་ཟེར་ཨ་ནི་སྦེ་མནོཝ་མས། ཏེ་ཨ་ནི་འབད་ནི་འདི་གིས་རྩ་གཞུང་ནང་ལས་ཕར་ཨ་ཙི་རེ་ཨ་ནི་བཟུམ་སྟབས་བདེ་ཏོག་ཏོ་གོ་རིམ་སྒྲིག་ཏོག་ཏོ་དེ་ལས་ག་ཅི་ལོ་ཨ་ནི་མང་ཉུང་རན་ཏོག་ཏོ་ཏེ་ཨ་ནི་སྦེ་བཟོ་དགོཔ་འདུག་ཟེར། དེ་ལས་གཅིག་འདི་ད་ད་རེས་ནངས་པ་ལེ་ཤ་དྲག་པས་ལགས། དེ་སྒང་བཟུམ་ཅིག་འབད་བ་ཅིན་ང་བཅས་རྫོང་ཁ་གི་ཏེ་སློབ་དེབ་འདི་ཚུ་ནང་ལས་ཕར་ཡོདཔ་ཅིག་མང་ཤོས་རྫོང་ཁ་དང་ཆོས་སྐད་ང་བཅས་ད་ཅི་ལོ་རྒྱུས་ཐོན་ཡི་སྨོ། རྫོང་ཁ་དང་ཏེ་ཆོས་སྐད་ཟེར་སླབ་རུང་རུང་ཏེ་བོད་དབུས་གཙང་གི་སྐད་ཨིན་མས་སྨོ་ལགས། བོད་སྐད་ཨིན་མས། ཏེ་ཨ་ནི་འདི་ཚུ་ཏེ་སླ་བསྲེ་རྐྱབ། ཏེ་དེ་ལས་མཁས་པ་འདི་ཚུ་གིས་ཡོདཔ་ཅིག་ཕྱེད་ཀ་ཆོས་སྐད་ཕྱེད་ཀ་རྫོང་ཁ་སྦེ་སླབ། དེ་ལས་དེ་མར་ཨ་ལུ་ཚུ་གིས་ཏེ་ཧ་གོ་མ་ཚུགས། ཏེ་ཨ་ནི་བཟུམ་སྦེ་ཏེ་རྫོང་ཁ་ཡང་མེན་ཆོས་སྐད་ཡང་མེན་པར་ག་ར་སླ་བསྲེ་ཀོ་བསྲེ་སྦེ་འགྱོ་སྦེ་ཏེ་ཨ་ནི་བཟུམ་སྦེ་འདུག་ལགས། ཏེ་དེ་ལས་ད་ཅི་འདི་ག་ཅི་ལོ་ང་བཅས་ཨ་ནི་གཙོ་བོ་གཙོ་བོ་ར་ང་རའི་ཁ་ཐུག་ལས་ང་ཧེ་མ་ལས་ཨ་ནི་ལས་རིམ་འདི་ཚུ་ནང་ལས་ཕར་ཞུ་ཡི། ཧེ་མ་ང་བཅས་ཀྱི་སྐབས་ལུ་འབད་བ་ཅིན་ཨ་ནི་ལྷབ་ནི་ལཱ་ཁག་ཤོས་འདི་ཨིང་ལིཤ་འདི་མས་པ་ཏེ་ལགས། ཨིང་ལིཤ་སྦྱང་མ་ཚུགས་པར་ག་ར་ཨིང་ལིཤ་གི་དཀའ་ངལ་འདུག་ཏེ་ལགས། ཨིང་ལིཤ་སྦྱང་མ་ཚུགས། སྦྱང་སྟེ་འབད་རུང་སླབ་མ་ཚུགས། ཏེ་ད་རེས་ནངས་པ་ཡང་མ་པ་རེ་གཉིས་ཨ་ནི་སྦེ་ར་འདུག་ཏེ་ལགས། ཨིང་ལིཤ་འདི་གནམ་མེད་ས་མེད་སླབ་དགོ་མནོ། དེ་ལས་ཏེ་ག་ཅི་ལོ་སླབ་མ་ཚུགས། ཏེ་ཡུདཔ་ཅིག་ལས་སླབ་དགོ་མནོ་ཡི་ཟུག་གིས་ཏེ་དུས་ཅི་སླབ་མ་ཚུགས་རུང་ཆང་དྲངམ་ད་སླབ། ཏེ་ཨ་ནི་བཟུམ་སྦེ་འདུག། ཏེ་ད་དེ་སྒང་འབད་བ་ཅིན་མ་པ་ཨ་ནི་ཨིང་ལིཤ་འདི་སྦྱང་ནི་ལཱ་ཁག། ཏེ་རྫོང་ཁ་འདི་གནམ་མེད་ས་མེད་དཀའ་ངལ་མིན་འདུག། ཤེས་མི་ལེ་ཤ་མེད་རུང་ཤེས་མི་ཚུ་གིས་ལེགས་ཤོམ་སྦེ་ཤེས་པས་པ་ཏེ་སྨོ་ལགས། ད་ད་ལྟོ་གི་དུས་ཚོད་ནང་བཟུམ་ཅིག་འབད་བ་ཅིན་ཨིང་ལིཤ་འདི་ཨ་ནི་སླབ་ནི་དང་ཉན་ནི་ནང་ལུ་འདི་དཀའ་ངལ་མིན་འདུག་ཏེ་ལགས། ཨ་ལུ་སློབ་གྲྭ་ནང་མ་འགྱོ་ལས་ར་ཨིང་ལིཤ་སྦྱང་ནི་འོང་མས་ཏེ་ལགས། ང་བཅས་ལོ་ལོ་སྦེ་ལྷབ་ལྷབ་འདི་ཨ་ལུ་སློབ་གྲྭ་ནང་འགྱོ་ར་མ་འགྱོ་མི་ཚུ་འབདཝ་ད་ཁ་ཁོང་བདེ་ཏེ་ལགས། ཁོང་གིས་སླབ་མི་ང་བཅས་ཀྱིས་ཧ་ཡང་གོ་མི་ཚུགས་པས། ག་ཅི་ལོ་ཁོང་གིས་སླབ་དོ་བཟུམ་སྦེ་ང་བཅས་ཀྱིས་སླབ་ཡང་མི་ཤེས་པས། དེ་འབད་ནི་འདི་གིས་དེ་ནང་འདི་ཡར་ལོང་ཚུགས་མི་འདི་ཧོང་དགོཔ་མིན་ནུག་ཟེར་མནོཝ་མས་པ་ལགས། འབད་ཚུགས་མི་འདི་སྟོན་དགོཔ་མིན་ནུག་ཟེར། ཤེས་མི་འདི་སྟོན་དགོཔ་མིན་ནུག། ད་ལྟོ་ཨ་ལུ་ཚུ་གི་དཀའ་ངལ་འདི་ག་ཅི་སྨོ། རྫོང་ཁ་ཨིན་མས་ཏེ་ལགས། ཏེ་མ་ཤེས་མི་འདི་རྫོང་ཁ་ཨིན་མས་ཟེར་སླབ། རྫོང་ཁ་འདི་གཙང་ཏ་ར་བཞག། ཨིང་ལིཤ་འདི་གནམ་མེད་ས་མེད་མར་བློ་གསར་ནང་ལས་ཕར་གེཊ་གི་སྒོ་ཡི་རྩ་ལུ་ཕར་ལྷོད་པའི་སྒང་ལས་ར་ཏེ་ཕྱི་གླིང་པའི་གི་དྲིམ། ཕྱི་གླིང་པའི་སྐད། ཕྱི་གླིང་པའི་གི་ཅ་ཆས། ཕྱི་གླིང་པའི་མཐོང་སྣང་འདི་ཚུ་གནམ་མེད་ས་མེད་མཐོངམ་མས་ཏེ་ལགས། ཏེ་ནང་ཁོངས་ནང་འཛུལ་བའི་སྒང་ལས་ཏེ་གཞན་མི་འདི་ལུ་རྫོང་ཁ་ལས་སྦེ་ཨིང་ལིཤ་རྐྱབ་དགོ་པས་ཏེ་ལགས། ཏེ་ཨ་ནི་བཟུམ་སྦེ་འདུག། ཏེ་ཨ་ནི་འབད་ནི་འདི་ང་རའི་གི་བསམ་པ་ལས་འབད་བ་ཅིན་ཨ་ལུ་ཚུ་གི་སེམས་འདི་ཆུང་ཀུ་སྒང་ལུ་ཤོར་དགོཔ་འབད་བ་ཅིན་ཨ་ནི་ཚོས་ག་ནི་ཡང་མ་རྐྱབ་པའི་གི་རས་དཀརཔོ་འདི་བཟུམ་ཅིག་མས་པ། ཏེ་ཨ་ནི་རས་དཀརཔོ་སྦེ་སྡོད་པའི་སྒང་ལས་ར་ཨ་ནི་ཁར་ཚོས་འདི་རྫོང་ཁ་གི་ཚོས་འདི་རྐྱབ་ད་པ་ཅིན་ཏེ་ཤུལ་ལས་ཚོས་གཞན་མི་འདི་ཚུ་ག་དེ་སྦེ་རེག་སྟེ་འབད་ས་ཅིག་རུང་གཞི་ངོ་མ་འདི་ཏེ་རྫོང་ཁ་གི་ཚོས་གཞི་འདི་ར་སྡོད་ནི་མས་པ། ཏེ་ཨ་མ་ཁ་ཚོས་གཞི་དཀརཔོ་འདི་གུ་དང་པ་ར་ཏེ་ཨིང་ལིཤ་ཕྱི་ཁ་གི་ཚོས་འདི་རྐྱབ་སྦེ་བཞག་པའི་སྒང་ལས་ཏེ་དེ་ལས་ཨ་ནི་ཁ་ལུ་ཏེ་ཚོས་འདི་ཐེངས་མ་གཅིག་རེག་ཞིནམ་ལས་ཏེ་དེ་གུ་ལུ་ཚོས་གཞན་རྐྱབ་པའི་སྒང་ལས་ག་དགོ་དོ་བཟུམ་མའི་གི་ཏེ་ཚོས་གཞི་འདི་ཐོན་ར་མི་བཏུབ་པས་ཏེ་སྨོ་ལགས། ཏེ་ཨ་ནི་འབད་ནི་འདི་གིས་ཨ་མི་ཁ་གི་འདི་ང་བཅས་རྫོང་ཁ་སྦེ་རྩ་བའི་གཙོ་བོ་བཏོན་ད་པ་ཅིན་ནཱ་ལས་ཡར་ད་ཨིང་ལིཤ་འདི་བར་ཁ་ཞོར་ཁར་སྦྱང་ནི། དེ་ལས་ནཱ་ལས་ཡར་ད་ཨ་ནི་སྐད་ཡིག་གི་ལམ་ལུགས་འདི་ཚུ་སློབ་རིམ་ཡར་འགྱོ་སྒང་ལས་ལེ་ཤ་ལྷབ་སྟེ་འགྱོ་ནི་འདུག། ཏེ་ཨ་ནི་སྦེ་ལྷབ་པའི་སྒང་ལས་ཏེ་གཉིས་ཆ་ར་ཟུང་འབྲེལ་སྦེ་སྒྲིང་སྒྲི་སྦེ་ང་བཅས་ར་གིས་དེ་མ་སྦྱངམ། དེ་ལས་གནས་སྟངས་དང་བསྟུན་རོགས་ཕྱི་ཁ་གིས་དེ་ལྷབ་ཚུགསཔ་སྦེ་ཨ་ནི་སྦེ་འགྱོ་ནི་གི་གོ་སྐབས་འདུག། ཏེ་དེ་འབདཝ་ད་ད་རྫོང་ཁག་གཞན་ཁ་ལས་ཕར་ག་དེ་སྦེ་ཡོད་ག་མ་ཤེས། ཏེ་ང་བཅས་ར་ཐིམ་ཕུག་འདི་ཁྲོམ་ཚོགས་སྦོམ་ཤོས་ཅིག་ནང་ཐིམ་ཕུག་ཨིན་མས། ཐིམ་ཕུག་བཟུམ་ཅིག་ཁར་བལྟ་བ་ཅིན་ད་སྒོམ་ཁྲི་མ་ཆེ་ཨ་ནི་ད་ཀིན་ཌར་གཱར་ཌེན་ཟེར་སླབ་མས་སྨོ། དེ་ལས་ག་ཅི་ལོ་ད་ཨ་ནི་ག་ཅི་ལོ་ནར་ས་རི། ཨ་ལུ་གཅེས་སྐྱོང་དང་། ཨ་ལུ་གཅེས་སྐྱོང་གི་ཏེ་ད་ལྟེ་བ་འདི་ཚུ་སྒོམ་ཁྲི་མ་ཆེ་ད་སྐྱོན་བརྗོད་སྦེ་ཞུཝ་མེན། ཏེ་ང་ར་གིས་མཐོང་མི་ཅིག་ཞུ་ཡི། དྲན་གསོ་སྦེ་ཕུལ། ལགས། ཏེ་ད་ཨ་ནི་ཁ་གི་འདི་འགྱུར་བཅོས་ཅིག་བཏང་ཚུགས་པ་ཅིན་ཟེར་ངེ་གི་བསམ་པ་འདི་ཏེ་ཨ་ནི་ར་ཨིན་ལགས། ཨ་ནི་ཁ་ལུ་འདི་ནཱ་ཐད་རི་འབད་བ་ཅིན་ཨ་ནི་ཁ་ལུ་སློབ་དཔོན་འདི་ཚུ་ཡང་ཏེ་སློབ་དཔོན་གཞན་མི་གིས་མི་བཏུབ་ནི་མས་ལགས། ང་གིས་འབད་བ་ཅིན་མི་གིས་རྩིཝ་མས། ད་ཨ་ནི་ཏེ་རོགས་མ་པ་ཨིང་ལིཤ་ནང་འབད་བ་ཅིན་ཏེ་འདི་ཆོས་ཚན་གཞན་མི་སྟོན་མི་ར་གནམ་མེད་ས་མེད་ཁྱད་ཆོས་དགོ་དོ་འོང་ལགས། མི་ཁ་ལུ་ཨ་ལུ་དང་གཅིག་ཁར་འབྲེལ་བ་འཐབ་ད་ལུ་ཏེ་དེ་རིགས་ཀྱི་ཁྱད་ཆོས་དགོ་པས་ཏེ་སྨོ་ལགས། ད་ང་བཅས་རྫོང་ཁ་བཟུམ་ཅིག་ནང་འབད་བ་ཅིན་ཏེ་མ་ཨ་ལུ་ཆུང་ཀུ་ལུ་འདི་ཀ་ཁ་ག་ང་འདི་ཨ་ལུ་ཆུང་ཀུ་ལུ་འདི་ག་གིས་སྟོན་ཚུགས་པ་ཟེར་ང་ལས་ཡོདཔ་ཅིག་ག་ནི་ཡང་མ་ཤེས་མི་ཅིག་འབད་རུང་ཡོདཔ་ཅིག་རྫོང་ཁ་ལས་འབད་མི་མ་ཨིང་ལིཤ་ལས་འབད་ཅིག་གིས་འབད་རུང་སྟོན་ཚུགས་དོ་བཟུམ་སྦེ་ཏེ་སློབ་གྲྭ་གཞུང་གི་སློབ་གྲྭ་ནང་ལས་ཕར་ཨ་ནི་བཟུམ་སྦེ་འདུག་ལགས། ཆོས་ཚན་གཞན་མི་སྟོན་མི་གིས་ཏེ་རྫོང་ཁ་གི་ཨ་ནི་ཡི་གུ་གི་སྒྲ་འདི་ཚུ་སྟོནམ་སྦེ། ང་གིས་འབད་བ་ཅིན་ནཱ་ཐད་རི་འབད་བ་ཅིན་ཨ་ནི་ཁ་གི་འདི་ཏེ་ད་གནམ་མེད་ས་མེད་དོན་དག་སྦོམ་གྱི་སྐོར་ལས་མེན་རུང་དོན་དག་ཆུང་ཀུ་ཨིན་མས། ཨིན་རུང་ཨ་ནི་ཆུང་ཀུ་འདི་སྒྲ་དག་སྤུས་དག་སྦེ་ཤེས་མི་ལགས། ཡི་གུ་རེ་རེ་བཞིན་དུ་གི་སྒྲ་གདངས་འདི་ཚུ་བརྗོད་སྒྲ་འདི་ཚུ་ཏེ་ཨ་ནི་ཐོགས་ཆགས་ག་ནི་ཡང་མེད་པར་འཛོལ་བ་ག་ནི་ཡང་མེད་པར་ཤེས་མི་གི་ཏེ་སློབ་དཔོན་འདི་ཚུ་བཙུགས་སྦེ་འབད་བ་ཅིན་ཏེ་ཨ་ནི་གིས་འདི་གནམ་མེད་ས་མེད་ཡུན་བརྟན་གྱི་ཏེ་ཕན་པ་འོང་ནི་མས། ཏེ་ཨ་ནི་མས་འདི་ཨ་ནི་ཁ་ལུ་ཨ་ནི་ཅིག་ཏེ་གཙོ་བོ་བཏོན་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཏེ་དེ་རྩ་གཞུང་དང་འབྲེལ་བ་འདུག་ཟེར་མནོ་སྦེ་སྦེ་ང་ཨ་ནི་གི་གྲལ་ཁར་སྦེ་ཞུ་ཡི་ལགས། ཨ་ནི་ལགས་ད་ད་རེས་ནངས་པ་གི་ཏེ་ད་ཨ་ནི་གཞོན་སྐྱེས་གཞོན་སྐྱེས་ཟེར་སླབ་དོ་རུང་འབད་དོ་འབད་སོ་ཅི་རུང་ཡང་ཨ་ལུ་ཆུང་ཀུ་འདི་ཚུ་གི་ཐད་ཁར་ལྷོདཔ་ད་ལུ་ལགས། ད་ཅི་ནཱ་གིས་ནཱ་ཞུ་གནང་དོ་བཟུམ་སྦེ་ཏེ་ང་བཅས་ལོ་མ་ཧེང་བཟོ་ཅིག་ཏེ་བྱང་མི་འོང་འདི་རོགས་ཁོང་ད་ལྟོ་ནཱ་ལས་མར་ཡོདཔ་ཅིག་ཁ་ཐོན་ཏེ་ལོ་གཉིས་གསུམ་འགྱོ་མི་འདི་ཚུ་ད་ལྟོ་སྤུས་དག་སྦེ་ལགས་ཨིང་སྐད་བཟུམ་ཅིག་ར་འབད་རུང་ཐོགས་ཆགས་ག་ནི་ཡང་མེད་པར་ཨ་ནི་སྦེ་སླབ་མས། ང་རའི་ཁ་ཐུག་ལས་འབད་བ་ཅིན་ད་ང་ར་ཟེར་མེན་པར་ཡོདཔ་ཅིག་མ་ཤོར་སྤྱིར་བཏང་གི་བསམ་འཆར་འདི་ཕམ་འདི་ཚུ་གིས་འབད་ར་འབད་ཞིན་ན་ཕ་གིས་ག་སྦེ་བུ་ཡི་ལམ་ཟེར་སླབ་པའི་སྒང་ལས་ཕམ་འདི་ཚུ་གིས་ར་དེ་ནང་ལུ་ཏེ་རྩ་ཅིག་འགན་མི་དགོ་ག་ཚ་གྱང་ཅིག་ཏེ་ཐུགས་ཁ་ལུ་ཏེ་བསྣམ་མི་དགོ་ག་ཟེར་ཏེ་མང་ཤོས་ཅིག་གིས་ར་བསམ་འཆར་ཅིག་ཏེ་བཀོདཔ་མས་པ་ལགས། ཨ་ནི་འབདཝ་ད་ལུ་ནཱ་གིས་ད་ཨ་ནི་གི་ཐད་ཁར་ལུ་ལྷོདཔ་ད་ལུ་ལགས་དྲན་གསོ་རེ་བདེན་ལགས། ཏེ་འགན་ཁུར་འདི་རུབ་སྟེ་འབག་དགོ་པས་ཏེ་ལགས། ཏེ་ཨ་ལུ་འདི་རུང་སློབ་དཔོན་དང་སློབ་གྲྭ་གི་ཨ་ལུ་མེན་རྐྱངམ་ཅིག་མེན་མས་པ་ཏེ་སྨོ་ལགས། རྒྱལ་ཁབ་ཀྱི་ཨ་ལུ་ཨིན་མས་ལགས། སློབ་དཔོན་གྱི་སློབ་ཕྲུག་ཨིན་མས་ལགས། དེ་ལས་ཏེ་རང་གི་ཨ་ལུ་ཨིན་མས་ལགས། ཨའི་གི་ཨ་ལུ་ཨིན་མས། ཨ་པ་གི་ཨ་ལུ་ཨིན་མས། ཕོ་རྒནམ་གྱི་ནུ་གཅུང་ཨིན་མས། ཨ་ཞེམོ་གི་ནུམོ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ང་བཅས་ར་ག་ར་གིས་ར་ཏེ་འགན་ཁུར་འདི་འབག་དགོ་པས། འབག་དགོ་འདི་འབད་ས་ཅིག་རུང་ད་ང་གིས་ད་ཅི་ཞུ་དོ་བཟུམ་སྦེ་ཨིང་ལིཤ་གི་ད་སླབ་ནི་དང་ཉན་ནི་ནང་ལུ་འདི་དཀའ་ངལ་མིན་འདུག་ཟེར་མི་འདི། ཨའི་དང་ཨ་པ་ཡང་ང་བཅས་ནཱ་ཁྲོམ་ཚོགས་ནང་བཟུམ་ཅིག་འབད་བ་ཅིན་ཨའི་དང་ཨ་པ་ཡང་མང་ཤོས་ཅིག་ཏེ་ད་ཁག་ཆེཝ་ད་འདི་ཕར་སྦེ་ར་བཞག། མ་པ་ལས་ར་དུས་རྒྱུན་གྱི་ཁྱིམ་ནང་གི་ཏེ་བློ་སླབ་འདི་འབད་ས་ཅིག་རུང་ག་ར་ཏེ་ཨིང་སྐད་ནང་སླབ་མི། ཡར་རྒྱང་མཐོང་འདི་ཏེ་སྒོ་ཕྱེཝ་ཅིག་ཏེ་རྒྱང་མཐོང་ནང་ལས་ཕར་ཐོན་ནི་ག་ར་ཏེ་རོགས་ཀྱི་སྐད་ནང་ལས་ཕར། དེ་ལས་ད་ཨ་ལུ་ལྟཝ་རྐྱབ་ནི་གི་ཏེ་དོན་ལུ་སྦེ་ཨ་ལུ་གི་ལག་པར་ཏེ་འགྲུལ་འཕྲིན་དང་ཏེ་དེ་ལས་ཨ་ནི་ཨའི་པེཌ་ལོ་ཟེར་མི་འདི་ཚུ་ཏེ་ཊེབ་འདི་ཚུ་ཊེབ་ལེཊ་འདི་ཚུ་སྤྲོད་བཞགཔ་མས། ཏེ་སྤྲོད་བཞག་པའི་སྒང་ལས་ཏེ་དེ་ནང་ལུ་ཏེ་མཐོང་རིགས་མཐོང་ཚད་ཅིག་ག་ར་ཏེ་ཨ་ནི་ཏེ་རོགས་ཕྱི་ཁ་གི་ཨིང་སྐད་ཀྱི་ཐོག་ལུ་སྦེ་འབད་མི་ཙང་ཙང་འབད་ནི་འདི་གིས་ཏེ་ག་ཅི་ར་འབད་རུང་ཨ་ནི་སྦེ་ཨིན་མས། རོགས་གློག་རིག་འབད་དེ་སྦེ་ཀམ་པིའུ་ཊར་འབད་དེ་འབད་ས་ཅིག་རུང་ཏེ་ནཱ་ལས་ཕར་ད་ཕར་ཁོང་གི་ཨ་ནི་ཧཱརཌ་ཌིསཀ་ཟེར་སླབ་མས་སྨོ་ཤིག་ལགས། ཏེ་ཨ་ནི་ཁ་ལུ་ག་ཅི་བཙུགས་མི་འདི་ལོག་ང་བཅས་ཀྱིས་ཁ་ཕྱེཝ་ད་ཕར་ལས་དེ་ར་སྟོན་སྤྲོདཔ་མས་པ་ཏེ་ལགས། ཏེ་ཅོག་ར་གཅིག་སྦེ་ཏེ་ཨ་ལུ་གི་མིག་ཏོ་གིས་མཐོང་ས་དང་རྣམ་ཅོ་གིས་གོ་ས་ག་དེ་མངམ་སྦེ་འབདཝ་མས། ཨ་ནི་འདི་ནཱ་ཨ་ལུ་ཚུ་གི་ཏེ་སེམས་ཧཱརཌ་ཌིསཀ་ཟེར་སླབ་རུང་ཏེ་ཁོང་ཀུན་གཞི་རྣམ་ཤེས་འདི་མས་ཏེ་སྨོ་ཤིག་ལགས། སེམས་ཁར་འཛུལཝ་མས། ཏེ་ཁོང་གི་སེམས་ཁར་དེ་འཛུལ་ཞིནམ་ལས་ཏེ་ཁ་ནང་ལས་སླབ་ད་སེམས་ཁར་ཡོད་མི་འདི་ར་ཁ་ནང་ལས་ཐོན་འོངམ་མས་པ་ཏེ་ལགས། ཏེ་ཨ་ནི་འབད་ཞིནམ་ལས་ཏེ་ད་དེ་ནང་ལུ་སྟབས་མ་བདེཝ་འདི་ཨ་ནི་ཚུ་བཟུམ་ལེ་ཤ་འདུག། ཏེ་ད་ཁྱིམ་ནང་ལུ་འབད་དེ་འབད་ས་ཅིག་རུང་དེ་ལས་མི་སྡེ་ནང་ལས་ཕར་འབད་དེ་འབད་ས་ཅིག་རུང་ལས་རིམ་ནང་ལས་ཕར་འབད་དེ་འབད་ས་ཅིག་རུང་ང་བཅས་ར་ཆ་ཁྱབ་ཀྱིས་ག་ར་གིས་རང་རང་སོ་སོ་གི་ཅིག་ཁྱོད་ཀྱི་ངེ་གི་ཨིན་ཟེར་བཞག་མ་ད་པར་རང་རང་སོ་སོ་གི་ཏེ་མི་རེ་རེ་བཞིན་དུ་གིས་ཏེ་འགན་ཁུར་འབག་སྦེ་སྦེ་དོ་འབྲེལ་དགོ། ཏེ་ལྷག་པར་དུ་ང་ད་ཅི་ཞུ་དོ་བཟུམ་སྦེ་གཙོ་བོ་གཙོ་བོ་འདི་ར་ནི་ཆུང་ཀུ་སྒང་གི་སེམས་འདི་དྭངས་འཕྲོས་འཕྲོས་སྦེ་སྡོད་པའི་སྒང་སྤྲོད་མི་འདི་གཙོ་བོ་ཨ་ནི་ལུ་རག་ལས་པས། ང་བཅས་བཟུམ་ཅིག་འབད་བ་ཅིན་ཆུང་ཀུ་སྒང་མི་ནང་སྦེ་གཡུས་ཁར་སྦོམ་སྦོམ་སྦེ་ཨ་ལུ་འབད་ནི་འདི་གིས་ཏེ་ཆུང་ཀུ་སྒང་ལས་ཏེ་གོང་མ་ལུ་གུས་ཞབས་འབད་ནི། ཏེ་རོགས་ཀྱི་མིག་ཏོ་ཏེ་ཐེར་འབའ་རི་སྦེ་ཡར་ད་མ་བལྟ་ནི། མགུ་ཏོ་སྐེདཔ་མར་སྒུར་ནི་ལོ། དེ་ལས་ཕྱག་དབང་བཅར་ནི་ལོ། དེ་ལས་ཞེ་ས་གི་ཚིག་ལག་ལེན་འཐབ་ནི་ལོ། བཟའ་བཅའ་འགྲོ་ཞིནམ་ལོ་ཟེར་མི་འདི་ཚུ་ཏེ་ཆུང་ཀུ་སྒང་ལས་ར་ཨ་ནི་གུ་གོམས་གོམས་འབད་ནི་འདི་གིས་ད་རེས་ནངས་པ་རོགས་གཞན་མི་གིས་ཏེ་ཕྱི་གླིང་པའི་ལུགས་སྲོལ་སྦེ་གནམ་མེད་ས་མེད་མི་ཕྱུགཔོ་འདི་ཚུ་གི་ འབད་དོ་བཟུམ་སྦེ་ང་བཅས་འབད་ནི་ག་དེ་སྦེ་རྩིས་རྐྱབ་སྟེ་འབད་རུང་འགྱོ་ར་མི་བཏུབ་པས། ལགས། ཏེ་དེ་ང་བཅས་ཨ་ནི་སེམས་འདི་དྭངས་འཕྲོས་འཕྲོས་སྦེ་སྡོད་པའི་སྒང་ཨ་ནི་བཙུགས་ད་ནི་འདི་གིས་ཏེ་དེ་དང་ཅོག་ར་གཅིག་སྦེ་ར་ཨ་ནི་ཨ་ལུ་ཆུང་ཀུ་འདི་ཚུ་གུ་ར་ང་བཅས་ཀྱིས་ཨ་ཙི་ཙི་ཤུགས་བཏོན་ཚུགས་པ་ཅིན་དེ་ར་དྲག་ནི་མས་ཟེར་མནོཝ་མས། ལགས། ད་ལྟོ་གི་འདི་བཅུད་བསྟིམ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་མི་ཅིག་འོང་ཆུང་ལས་ད་ལྟ་ཅིག་འོང་ཏེ་ལས་ཀྱི་ཏེ་ཇོ་འདི་སྒྲིག་དགོ་པས། ཏེ་ནཱ་གིས་དེ་སྦེ་གསུངས་གནང་དེས་ཟེར་ཞུ་ནི། དེ་དང་གཅིག་ཁར་ད་རིས་ཀྱི་ཏེ་ལས་རིམ་ཕུལ་ནི་གི་དུས་ཚོད་འདི་དེམ་ཅིག་སྦེ་རྫོགས་སོ་ལགས། ད་རེས་ང་བཅས་ར་རྫོང་ཁ་ཡར་དྲག་གཏང་ནི་གི་དོན་ལུ་དེ་ནང་ལུ་ཏེ་སློབ་དཔོན་གྱི་ཐབས་ཤེས་རུང་ནཱ་ལུ་ད་ནཱ་གིས་ཏེ་ཞལ་ཆུ་བདའ་སྟེ་ར་ཏེ་ཞུ་དགོ་པས། ད་ཞིབ་འཚོལ་འབདཝ་མེད་དེ་ར་འབད་དེ་འབད་ས་ཅིག་རུང་ལོ་མང་ཧེང་ཟེར་ཅིག་གི་ཏེ་ཉམས་མྱོང་གུ་གཞི་བཞག་སྟེ་གིས་སྦེ་འབད་ཞིནམ་ད་ལུ་ད་རེས་ནཱ་ལས་མར་ཏེ་དོན་ཚན་གསུམ་ཁག་ཆེ་ཏོག་ཏོ་ཏེ་གསུམ་དེ་ཅིག་ལུས་ཅི་ལགས། གོ་སྐབས་ཅིག་ཞུ་སྟེ་གིས་སྦེ་འབད་ཞིནམ་ད་ལུ་ཏེ་བསྟུད་མ་གི་བདུན་ཕྲག་ནང་ལུ་ལས་རིམ་འདི་དེ་སྦེ་ཕུལ་དགོ་པས་ཟེར་ཞུ་ནི། ད་ཅི་ག་ད་རེས་ནཱ་དུས་ཚོད་བཏོན་གནང་མི་འདི་ལུ་དགའ་ཚོར་ཡོད། བསྟུད་མ་གི་ནང་ལུ་བཟུམ་ཅིག་ར་འབད་རུང་ཏེ་དེ་སྦེ་ར་དུས་ཚོད་བཏོན་ཏེ་གིས་སྦེ་འབད་ཞིནམ་ད་ལུ་ད་ཁག་ཆེ་བའི་གི་གཏམ་འདི་ཏེ་ང་བཅས་ར་རྒྱལ་ཡོངས་ལུ་ཏེ་ཤེས་ནི་གི་གོ་སྐབས་འདི་དེ་སྦེ་ལེན་གནང་ཟེར་ཞུ་ནི། ད་ཅི་ག་ད་རེས་ཀྱི་ཏེ་མཐའ་འཁོར་དང་ལམ་སྲོལ་གྱི་ལས་རིམ་ནང་ལུ་ལམ་སྲོལ་གྱི་ཏེ་ང་བཅས་ར་གི་ད་གཞི་རྟེན་ཁག་ཆེ་ཤོས་ཅིག་ཨིན་པའི་རྫོང་ཁ་གི་ཁ་སྐད་འདི་ཏེ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ཐུགས་ལུ་བསྣམ་དགོཔ་དང་ཏེ་འདི་ནང་ལུ་བཅོ་ཁ་རྐྱབ་སའི་གི་ས་གོ་དག་པ་ཅིག་འདུག། དེ་གི་ཐོག་ལུ་ཏེ་རྒྱལ་འཛིན་མཐོ་རིམ་སློབ་གྲྭ་གི་ལེགས་སྦྱར་བ་སློབ་དཔོན་ཀུན་ལེགས་ཚེ་རིང་ཁོ་ར་གིས་ཏེ་ཉམས་མྱོང་ལུ་གཞི་བཞག་སྟེ་གིས་སྦེ་ཏེ་བཀོད་དེ་ཡོད་པའི་གི་དོན་ཚན་གཉིས་ཀྱི་ཐོག་ལུ་དེམ་ཅིག་སྦེ་ཞུ་ཚར་ཡི། ད་ཅི་ཞུ་དོ་བཟུམ་སྦེ་ཏེ་ནཱ་ལས་མར་དོན་ཚན་ལྷག་ལུས་འདི་ཚུ་བཟུམ་ཅིག་འབད་བ་ཅིན་ཏེ་བསྟུད་མ་གི་བདུན་ཕྲག་ནང་ལུ་དེ་སྦེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། བཀའ་དྲིན་ཆེ། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872་དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་7་པའི་སྤྱི་ཚེས་31་དྲོ་པའི་ཆུ་ཚོད་9་དང་སྐར་མ་30་ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་8་པའི་སྤྱི་ཚེས་5་དྲོ་པའི་ཆུ་ཚོད་9་དང་སྐར་མ་30་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོའི་འབྲུག་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱི་རྩ་ཁྲིམས་ཆེན་མོའི་རྩ་ཚན་22་21་པ་དང་འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་194་པ་དང་འཁྲིལ་རྒེད་འོག་205་ཡི་རྒེད་འོག་ཚོགས་སྡེ་དང་བསམ་གྲུབ་ལྗོངས་མཁར་ཁྲོམ་སྡེའི་གནས་ཡུན་འདི་སྤྱི་ལོ་2027་སྤྱི་ཟླ་དང་པའི་སྤྱི་ཚེས་21་ལུ་ཚང་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་འབདཝ་ལས་གནས་ཡུན་ཚང་ཞིནམ་ལས་ལོག་བཙག་འཐུ་འགོ་འདྲེན་མ་འཐབ་ཚུན་གྱི་དུས་ཚོད་ནང་འཁོད་ཧེ་མ་ལས་འགོ་འདྲེན་འཐབ་སྲོལ་ཡོད་པའི་རྫོང་ཁག་ཚེས་བཅུ་སྔར་ག་ཨིན་པའི་འགོ་འདྲེན་འཐབ་ཆོགཔ་མ་གཏོགས་གཞན་མི་ངོམ་ཚུ་དང་བཟའ་ཚང་མི་སྡེ་བདག་སྐྱོང་ལས་ཚོགས་དང་ལས་སྡེ་ག་གིས་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ལས་འཛེམ་དགོ། རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་བདག་སྐྱོང་དང་ས་གནས་གཞུང་གི་ལཱ་གཡོག་དེ་ལས་ལས་སྡེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་དུས་ཚོད་ཁར་ཐོབ་ཚུགསཔ་བཟོ་ནི་གི་དོན་ལུ་བརྡ་དོན་འདི་རང་སོའི་མངའ་ཁོངས་ལུ་ཡོད་པའི་མི་སྡེ་དང་ ཁྱེད་ཀྱི་འགོ་ཁྲིདཔ་ཚུ་ལས་བརྒྱུད་དེ་ཁྱབ་སྤེལ་མཛད་གནང་ཟེར་མས། གཙོ་འགན་གྱི་ཉིནམ་དང་ལས་སྣ་ཚུ་ཡོད་པའི་བཙག་འཐུའི་ལས་འཆར་གཏན་འཁེལ་འདི་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལ་སྒྲིག་མཐུན་བརྡ་འཕྲིན་ཅིག་ཤུལ་ལས་སྤེལ་ནི་ཨིན། དེ་འབདཝ་ལས་སྤྱི་ལོ་2027ས་གནས་གཞུང་གི་བཙག་འཐུ་འདི་དཀའ་ངལ་མེད་པར་རང་མོས་རྣམ་དག་དང་ཁྲིམས་མཐུན་ཐོག་འགོ་འདྲེན་འཐབ་ནི་ལུ་མི་སེར་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ནང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ནོར་རྩིས་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322་600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo la, and a very warm welcome to the news bulletin from the BBS with me, Thinley Yangchen Dorji. Let's take a look at our headlines. His Holiness the Je Khenpo administers Buddha Amitabha blessing as Ha Moenlam Chenmo concludes. 25 hotels receive ESB interest subsidy. Hoteliers raise concerns over eligibility rules. And Bhutanese women taxi drivers face safety risk on the job. Now the details. The 25th Ha Moenlam Chenmo concluded today with His Holiness the Je Khenpo administering the Buddha Amitabha blessing. The 8-day religious gathering brought together thousands of devotees from Ha and other parts of the country for prayers and blessings. The first ever Moenlam Chenmo in Bhutan was held in Ha in the year 2000 under the guidance of His Holiness the Je Khenpo. Since then, the annual gathering has become an important religious event for devotees across the country. Hotels and restaurant owners call for greater clarity and consistency in policies affecting the hospitality sector. Hoteliers raised concerns over issues ranging from hotel classification, assessment, and certification, among others, during a special annual general meeting of the Hotel and Restaurant Association of Bhutan, HRAB. The meeting brought together over 60 hotel owners and general managers. One of the major concerns for hoteliers is whether the existing requirements are practical for all hotels, given the differences in location, property design, and tourist flow. For instance, hoteliers in Bumthang are finding it difficult to meet the tourism department's requirement to maintain a certain number of permanent staff, as the district receives tourists on a seasonal basis. Hotel Classification System for Bhutan 2024 mandates a minimum of 7 up to 10 permanent staff for every 10 rooms, depending on each hotel's star ratings. They said that with lower occupancy and revenue during off-season, retaining permanent staff and paying their salaries becomes a challenge. Some hotels have instead been hiring and training local workers temporarily. However, hoteliers said these workers are not recognized under the Department of Tourism's requirement. ལོ་གཅིག་ལུ་ཟླཝ་དྲུག་དེ་ཅིག་ཏེ་ད་ཊུ་རིསཊ་ཨ་ཙི་རེ་འོང་ནི་ཡོད། In a year, 6 months are considered the off-season, while tourists come mainly during the other 6 months. It is basically seasonal. However, the government and the Department of Tourism's requirement to maintain permanent staff is challenging for us because we are facing financial constraints and have no means to pay them. Some hotels even close during the off-season and allow their staff to return home. However, I would be grateful if the department allows some flexibility with the hotel classification requirements. སྤྲོད་མ་ཚུགས་པར་ཏེ་ལཱ་ཁག་བཏང་ནི་ཡོད་ཟེར། Hoteliers also questioned whether traditional Bhutanese designs are being adequately considered during hotel assessments. They add some properties, particularly the old ones, may not fit the standard requirements because of their architectural features. Moreover, they called for greater consistency in assessments, saying hotel classification should be based on clear and standardized criteria rather than differing interpretations of individual assessors. ར་ལམ་ལུགས་ཚར་རེ་གསརཔ་འོང་འབདཝ་ད་ཐོ་འདི་ཚར་རེ་ཕོགཔ་མས་ཟེར་ཞུ་ནི་ལགས། The implementation of any new policy always brings challenges at first. Over the past 10 years, the Department of Tourism has changed the assessment policy three times. It is true that HRAB was consulted, but implementation has created challenges and inconveniences. We are now working towards improving it. ད་ལྟོ་འདི་ཏེ་བཟོ་དོ་ཟེར་ཞུ་ནི་ལགས། ད་རེས་ཀྱི་ཏེ་ཨེ་སེསི་མེནཊ་གསརཔ་དང་འཁྲིལཝ་ད་ལུ། The new assessment requires us to spend money in several areas. Given the situation we are already in, where business is not doing well, this only adds to our difficulties. We are being asked to renovate and upgrade our hotels for the assessment, but many of us are facing financial challenges. ཏེ་ཨ་ནི་གིས་ང་བཅས་ཀྱི་ཨེ་སེསི་མེནཊ་ནང་ལས་མཐར་འཁྱོལ་མ་ཚུགས་པར། They also pointed out that hotels have their own trained internal assessors, but their assessments are not taken into account during the classification process. According to officials from the Department of Tourism, the 2024 hotel classification guidelines were revised in consultation with the HRAB, taking their feedback into consideration. Officials also said there is a scope to address some of the issues after the certification process. They said the issues can be reviewed once the certification committee completes its work. A feedback mechanism will also be developed to allow hoteliers to provide input and facilitate future improvements. The classification system is intended to ensure that hotels meet minimum requirements for infrastructure, facilities, service quality, hygiene, safety, and staffing. With additional information from Kezang Chophel, this is Sonam Yuden for BBS News. Out of the 284 hotels that applied for the Economic Stimulus Program loan interest subsidy, only 25 have qualified so far. While some hoteliers say the eligibility criteria have left many struggling businesses without support, the government says the subsidy is meant only for operational hotels in genuine financial distress because the fund is limited. The selected hotels received more than 7.2 million ngultrum in interest support under the 850 million ngultrum from ESP loan interest subsidy scheme. According to the Royal Monetary Authority, five two-star, 16 three-star, and four four-star hotels have been approved for the subsidy as of June. 15 of the approved hotels are in Thimphu, followed by four each in Paro and Chukha and two in Gelephu. Under the program, the government will pay 4% of the loan interest, while financial institutions will cover an additional 1% for 1 year starting next month. To receive the subsidy, hotels must obtain a verification letter from the Department of Tourism. This requires a valid star certification, registration under the tourism registration system, and a valid business license. Hotels must also be operational and have an active loan repayment record. However, during the Hotel and Restaurant Association of Bhutan's special annual general meeting yesterday, some hotel owners questioned the eligibility criteria, saying many financially distressed hotels are unable to qualify for the subsidy. Hotel owners says hotels were issued only technical clearance by the former Tourism Council of Bhutan, which they argue should also be accepted as proof of eligibility. ཧོ་ཊེལ་རྐྱབ་སྦེ་འབདཝ་ད་སྔོན་མ་ང་བཅས་ When we constructed our hotels, there was no tourist registration system or anything similar. We only had the technical clearance issued by the then Tourism Council of Bhutan. Without considering this clearance, many other criteria have been included in the scheme. We have also informed the director of the Department of Tourism. Why can't the technical clearance be used as a supporting document to avail of the subsidy? འབད་མི་ཚུགས་ག་ཟེར་མི་འདི་ཨ་ནི་ལགས། ཏེ་ང་བཅས་ཀྱིས་མང་ཤོས་ར་མ་དངུལ་ད་ལྟོ་མངམ་བཏང་མ་ཚུགས་འདི་གིས་ཕན་ཐབས་ཡང་གནམ་མེད་ས་མེད་སྦོམ་ཅིག། As many of us couldn't pay back the majority of our loans, the subsidy support does not benefit us much. Even if we try to avail ourselves of the subsidy, there are a lot of challenges. We have to get certified after an assessment by the DOT. Then we have to actively register on the TRS. Only then will we have a chance to get the subsidy. བཞིན་དུ་ཏེ་འདི་ནང་ལུ་ཏེ་ལག་ལེན་འཐབ་པ་ཅིན་རྐྱངམ་ཅིག་ཏེ་ང་བཅས་ཀྱིས་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། According to the director of the tourism department, some hotels are not operational even if they have the technical clearance certificate. Therefore, the certificate is not enough to get the ESP loan interest subsidy. He added that the fund for the subsidy is limited and only seriously distressed operational hotels are eligible for the subsidy. He said some non-operational hotels had applied for the subsidy. There are nearly 400 hotels in the country. The government has already provided various support to hospitality sector since the pandemic, including loan deferments and a moratorium on repayments. RMA data show that hotels had borrowed more than 24.5 billion ngultrum across 1,113 loan accounts as of March this year. Three-star hotels alone accounted for 17 billion ngultrum. However, more than 400 million ngultrum of these loans have since turned into non-performing loans. Nearly 9.2 billion ngultrum in loans across 178 accounts remain under deferment. With additional information from Sonam Yuden, this is Kezang Chophel for BBS News. Bhutan today received more than 2.4 billion ngultrum from the Government of India under the High Impact Community Development Projects, or HICDP. With the latest disbursement, Bhutan has received 7.35 billion ngultrum of the 10 billion ngultrum committed by the Government of India under the HICDP initiative. The funding is being used to support community development projects across the country, including drinking water supply schemes, construction and improvement of farm roads, installation of chain link fencing, development of irrigation channels, and other essential rural infrastructure. According to the Ambassador of India to Bhutan, more than 570 HICDP projects have been approved under the 13th Five-Year Plan. Of these, over 140 projects have been completed over the past 2 years, while the remaining 140, that is 430, are currently under implementation. Bhutan is set to transition into an aging society by next year. For many senior citizens, growing old can also mean spending more time alone, stepping away from work, declining physical health, and becoming increasingly dependent on others. Health professionals say these changes are contributing to a growing number of elderly people seeking help for mental health conditions. Many Bhutanese have looked forward to old age as a quieter chapter of life, a time to pray, reflect, and find peace after years of working and raising a family. But behind these familiar scenes, not every elderly person finds comfort. As children move away, spouses pass on, and physical health begins to decline, some older Bhutanese are left battling loneliness, anxiety, and depression in silence. At the National Referral Hospital, psychiatrists see four to five new elderly patients with mental health conditions every month. They say dementia is the most common condition among older patients, often causing memory loss, confusion, and behavioral changes. Sometimes they get delusional la, where they feel that it's a persecutory delusion, where they feel like their family is out to harm them la. And this is very risky both for the elderly themselves as well as for the carers la. He says dementia is only one part of the picture. They are also treating depression, anxiety, and alcohol-related disorders, among other adults with chronic illnesses, often making mental health problems worse. World Health Organization identifies loneliness and social isolation as major risk factors for mental health problems in later life. The Royal Society for Senior Citizens, a civil society organization, says changing family dynamics and increasing migration has left some seniors spending more time alone. One thing is now country are going through serious concerns of migration, out migration, then a lot of senior citizens are left alone back at home. The organization says strengthening family bonds remains one of the most effective ways to protect the mental well-being of older people. It also believes stronger social protection and community care services are becoming increasingly important as Bhutan's population ages. If there is social protection system where elderlies are taken care, not only elderlies, like persons living with disabilities, then I guess like some of the mental issues can also solve through social protection, meaning that financially benefits can also promote in healthy mental health la. Moreover, National Statistics Bureau found that nearly 40% experience multidimensional insecurity, including challenges related to income, health, and social support. To bridge these gaps, community organizations and health workers are expanding support services. The Royal Society for Senior Citizens runs a home and community-based long-term care program, allowing elderly people to receive care in the comfort of their own homes. Home community based ཟེརཝ་ད་ལུ། We call it home community-based care out of respect for our senior citizens. The service is delivered in the comfort of their own homes, and that's the whole purpose of the program. ཞབས་ཏོག་འདི་འཇམ་ཏོང་ཏོ་སྦེ་ཕུལ་ཚུགས་པས་པ། From the hospital policy side, there is a priority for any registration and any services for the elderly population. And apart from that, we also provide outreach services to the Gensho Tsamkang, and where a psychiatrist and a counselor goes and once a month and provides services. So However, these services are centralized. Many elderly people, especially those living outside the capital city, still struggle to access support. With the elderly population projected to reach over 7% of the total population next year, ensuring senior citizens are not just physically cared for, but also supported in maintaining their mental health and well-being is essential. Singye Dema, BBS News. For a small but growing number of Bhutanese women, driving a taxi has become a route to economic independence. But many say the job carries risks that reach well beyond the road, which includes harassment, threat to their personal safety, and a financial penalty that comes from having to stop work before dark. In this story, our reporter Tashi Dekar looks at the pressures women taxi drivers face and how organizations such as Respect, Educate, Nurture and Empower Women, RENEW, is working to support them through training, counseling, and growing network of peers. Across the country, women remain a small minority behind the wheel of Bhutan's taxis. There are around 200 of them. For many of them, the appeal of the work is practical. It offers flexible hours and immediate, steady cash income, an important consideration for single mothers and women who are the sole earners in their households. But the same job exposes these women to risks that male drivers are far less likely to face. Several female taxi drivers told BBS that late-night fares, often the most profitable, can also be the most dangerous, particularly when passengers are intoxicated or under the influence of other substances. A driver in her mid-40s who asked not to be identified described a night last year when a younger passenger she had picked up began making sexual advances and then attacked her. Trapped inside her own taxi, she honked repeatedly and screamed for help. It was around 11:30 at night. Later, a couple of people told me they had heard my screams, but assumed it was just an argument between a couple, so they didn't intervene. I kept trying to escape, but I could not because he was holding me down. He punched me and strangled me. At that moment, I genuinely thought I was going to die. She was raped before police personnel on duty in the area and nearby residents reached the vehicle. Today, she is back behind the wheel. She says she has no choice besides driving a taxi and earn a living. Her account is not unique. Another driver recalled a passenger on a trip from Paro to Thimphu who refused to leave her taxi and pressured for intimacy in exchange for money. I repeatedly told him that I was not interested and asked him to get out of the car. He then claimed that his actual destination was in Changzamtog and said he would pay an additional fare if I dropped him there. When we reached his destination, he refused to get out of the car. As I attempted to step out of the vehicle, he grabbed and touched my hand and thighs. I quickly got out of the car, removed his belongings from the taxi and left. I was so shaken by the incident that I did not even collect the taxi fare. She says shame kept her from reporting the incident to the authorities, a barrier that women support workers say prevents many such cases from ever being recorded. A third driver described a passenger who offered her thousands of ngultrum to spend the night with him and raised the offer when she refused. He then told me he could even pay me 6,000 if I agreed to spend the night with him. That's when I told him that if he was serious, I would report him to the police. It took a lot of effort to get him out of my car. After that incident, I stopped driving late at night. I no longer work until 10 p.m. like I used to because I don't feel safe anymore. That decision, shared by many women drivers, comes at a real economic cost. Peak demand and best fares often come in the evenings and on weekends. By logging off before dark, women effectively cut their earning window. It is against this backdrop that ReNew began working specifically with female taxi drivers since recently. They organize awareness sessions and trainings designed to help them recognize, respond to, and report abuse. Now, first of all, why we chose the taxi drivers is because it's not that they are just vulnerable to issues, but also because we also looked at the other side of their strength. They have the potential to, you know, create awareness and also spread what ReNew is trying to do and how ReNew is trying to help the women in general. ང་ཕམ་ཨ་ལུ་གི་བུ་གཞི་དང་གཅིག་ཁར་ཕམ་ཡ་བྲལ་གྱི་ཨམ་སྲུ་ཅིག་ཨིན་ལགས། ཏེ་ང་ར་ཊེག་སི I am a divorcee and have been carrying the responsibilities of both parents. This workshop taught me valuable lessons on balancing my work and my responsibilities as a parent, especially how to manage my time better with my child. ཏེ་ད་ང་གིས་ཡོན་ཏན་གསརཔ་ལེ་ཤ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ང་གླ་འཁོར་བཏང་མི་ཅིག་ཨིན། ཏེ་ང་སིང་གཱལ་པེ་རེནཊ། I am a single mother and a taxi driver. The three-day workshop taught me how to better manage my time with my children. It also helped me understand how to respond to verbal sexual harassment, including which authorities to contact and where to seek support. ག་ཏེ་ལུ་ཨིན་ཕོརམ་འབད་དགོཔ་ཨིན་ན་ཨ་ནི་ཚུ་ཧ་གོ་ཡི་ཟེར་ཞུ་ནི་ལགས། Besides providing general support, ReNew is now carrying out an assessment to better understand the specific challenges and support needs of female taxi drivers. Its findings, expected soon, are intended to guide future interventions and advocacy. So when it comes to cases that ReNew has received so far are physical abuse, followed by sexual abuse, economic abuse, and workplace harassment. So when I say about cases, in total so far, we have received 597 cases, which also includes women taxi drivers. Earlier media reports state that the Bhutan Taxi Association is also intervening to ensure the safety of women taxi drivers through a pilot project to install cameras in their vehicles. It also planned women-only location-based groups for members to reach for help during an emergency. At the national level, survivors of violence can also reach the 24-hour 1098 helpline for women and children, which offers confidential support and referrals. For the women themselves, the support that has mattered most may be one another. Through ReNew sessions, drivers facing similar challenges say they have found space to share their experiences and build confidence. It has provided them a network that extends beyond the route, connecting them as colleagues, as mothers, and as women navigating the same difficult terrain. Tashi Dekar, BBS News. A great report there by Tashi Dekar. And if you're experiencing any of this harassment, the hotline to call is 1098 la. A reminder of the headlines. His Holiness the Je Khenpo administers Buddha Amitabha blessing as Ha Moenlam Chenmo concludes. 25 hotels receive ESP interest subsidy. Hoteliers raise concerns over eligibility rules. Bhutanese women taxi drivers face safety risk on the job. And now in our weather forecast, brought to us by the National Centre for Hydrology and Meteorology, mostly cloudy to cloudy weather with light rainfall is expected across the country towards the evening and night hours, with moderate rainfall likely over southern parts during the next three days. Thunderstorms accompanied by lightning are also expected at isolated places during the same period. Do take care of yourself. And for more news, we have our website, which you can log on to. It's www.bbs.bt. We're also on Twitter, X, formerly known as Twitter, X. We're also on Instagram, TikTok, Facebook, so do give us a like and a follow there. On behalf of the team bringing you the news and the programs, thank you very much for being with us. The Election Commission of Bhutan thereby notifies the general public that under Article 22, 21 of the Constitution and Section 194 of the Election Act of the Kingdom of Bhutan, 2008, the term of office of the 205 Gewog Tshogdes and Samdrup Jongkhar Thromde shall conclude on 21 January 2027. All individuals, families, communities, administrations, organizations, and agencies are advised to avoid organizing social and religious events during this period, other than the age-old annual Dzongkhag Tshechu, which may proceed as usual. All Dzongkhag, Gewog, and Thromde administrations, local government functionaries, and agencies are requested to disseminate this notice widely within their jurisdictions, including through community and religious leaders, to ensure timely public awareness. The definitive election schedule, including poll day and related milestones, shall be issued through a formal notification under the Election Act 2008 in due course. The Commission calls on all citizens and agencies to extend their full cooperation toward a smooth, free and fair conduct of the second phase of the fourth local government elections 2027. The Bhutan Broadcasting Service is pleased to announce that the written examination for the post of Assistant ICT Officer will be held on 31st of July 2026 from 9:30 AM onwards. The viva voce will be held on 5th of August 2026 from 9:30 AM onward at the head office, Chubachu in Thimphu. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. The Bhutan Development Bank notifies all valued customers to reactivate your dormant accounts that have had no transactions for over one year. You can reactivate your account by visiting https://selfservices.bdb.bt or visit your nearest BDB branch office. If you no longer wish to maintain the account, please visit your nearest BDB branch office to complete account closure process. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. With the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོག་ནང་ར་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it top covers. ཡར་ལས་ཨ་ནི་ཁབ་ཏོ་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་གྱང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སིབ་ཅན་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chamber to press honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycombs in the machines separately, you have to spin it machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Tsipjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको sir. Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा। अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कसरी चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ? रानी पाउँछ सर, रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Election Commission of Bhutan thereby notifies the general public that under Article 22(21) of the Constitution and Section 194 of the Election Act of the Kingdom of Bhutan, 2008, the term of office of the 205 Gewog Tshogdes and Samdrup Jongkhar Thromde shall conclude on 21 January 2027. All individuals, families, communities, administrations, organizations, and agencies are advised to avoid organizing social and religious events during this period, other than the age-old annual Dzongkhag Tshechu, which may proceed as usual. All Dzongkhag, Gewog, and Thromde administrations, local government functionaries, and agencies are requested to disseminate this notice widely within their jurisdictions, including through community and religious leaders, to ensure timely public awareness. The definitive election schedule, including poll day and related milestones, shall be issued through a formal notification under the Election Act 2008 in due course. The Commission calls on all citizens and agencies to extend their full cooperation toward a smooth, free and fair conduct of the second phase of the fourth local government elections 2027. The Bhutan Broadcasting Service is pleased to announce that the written examination for the post of Assistant ICT Officer will be held on 31st of July 2026 from 9:30 AM onwards. The Viva Voce will be held on 5th of August 2026 from 9:30 AM onward at the head office, Chubachu in Thimphu. Please note that all shortlisted candidates must report according to the given schedule. Candidates must bring original documents for verification during the Viva Voce. The list of shortlisted candidates is available on the official website www.bbs.bt. The Bhutan Development Bank notifies all valued customers to reactivate your dormant accounts that have had no transactions for over one year. You can reactivate your account by visiting https://selfservices.bdb.bt or visit your nearest BDB branch office. If you no longer wish to maintain the account, please visit your nearest BDB branch office to complete account closure process. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེལ་མི་དང་དེ་བ་ལྷག་པའི་སྐྱེལ་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཁུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. Kuzuzangpo la, and a very warm welcome to the news bulletin from the BBS with me, Thinley Yangchen Dorji. Let's take a look at our headlines. His Holiness the Je Khenpo administers Buddha Amitabha blessing as Ha Moenlam Chenmo concludes. 25 hotels receive ESP interest subsidy. Hoteliers raise concerns over eligibility rules. And Bhutanese women taxi drivers face safety risk on the job. Now the details. The 25th Ha Moenlam Chenmo concluded today with His Holiness the Je Khenpo administering the Buddha Amitabha blessing. The 8-day religious gathering brought together thousands of devotees from Ha and other parts of the country for prayers and blessings. The first ever Moenlam Chenmo in Bhutan was held in Ha in the year 2000 under the guidance of His Holiness the Je Khenpo. Since then, the annual gathering has become an important religious event for devotees across the country. Hotels and restaurant owners call for greater clarity and consistency in policies affecting the hospitality sector. Hoteliers raise concerns over issues ranging from hotel classification, assessment, and certification, among others, during a special annual general meeting of the Hotel and Restaurant Association of Bhutan, HRAB. The meeting brought together over 60 hotel owners and general managers. One of the major concerns for hoteliers is whether the existing requirements are practical for all hotels, given the differences in location, property design, and tourist flow. For instance, hoteliers in Bumthang are finding it difficult to meet the tourism department's requirement to maintain a certain number of permanent staff, as the district receives tourists on a seasonal basis. Hotel Classification System for Bhutan 2024 mandates a minimum of 7 up to 10 permanent staff for every 10 rooms, depending on each hotel's star ratings. They said that with lower occupancy and revenue during off-season, retaining permanent staff and paying their salaries becomes a challenge. Some hotels have instead been hiring and training local workers temporarily. However, hoteliers said these workers are not recognized under the Department of Tourism's requirement. ལོ་གཅིག་ལུ་ཟླཝ་དྲུག་དེ་ཅིག་ཏེ་ད་ཊུ་རིསཊ་ཨ་ཙི་རེ་འོང་ནི་ཡོད། In a year, 6 months are considered the off-season, while tourists come mainly during the other 6 months. It is basically seasonal. However, the government and the Department of Tourism's requirement to maintain permanent staff is challenging for us because we are facing financial constraints and have no means to pay them. Some hotels even close during the off-season and allow their staff to return home. However, I would be grateful if the department allows some flexibility with the hotel classification requirements. སྤྲོད་མ་ཚུགས་པར་ཏེ་ལཱ་ཁག་བཏང་ནི་ཡོད་ཟེར། Hoteliers also questioned whether traditional Bhutanese designs are being adequately considered during hotel assessments. They add some properties, particularly the old ones, may not fit the standard requirements because of their architectural features. Moreover, they called for greater consistency in assessments, saying hotel classification should be based on clear and standardized criteria rather than differing interpretations of individual assessors. ལམ་ལུགས་ཚར་རེ་གསརཔ་འོང་འབདཝ་ད་ཐོ་འདི་ཚར་རེ་ཕོགཔ་མས་ཟེར་ཞུ་ནི་ལགས། The implementation of any new policy always brings challenges at first. Over the past 10 years, the Department of Tourism has changed the assessment policy three times. It is true that HRAB was consulted, but implementation has created challenges and inconveniences. We are now working towards improving it. ད་ལྟོ་འདི་ཏེ་བཟོ་དོ་ཟེར་ཞུ་ནི་ལགས། ད་རེས་ཀྱི་ཏེ་ཨེ་སེསི་མེནཊ་གསརཔ་དང་འཁྲིལཝ་ད་ལུ། The new assessment requires us to spend money in several areas. Given the situation we are already in, where business is not doing well, this only adds to our difficulties. We are being asked to renovate and upgrade our hotels for the assessment, but many of us are facing financial challenges. ཏེ་ཨ་ནི་གིས་ང་བཅས་ཀྱིས་ཨེ་སེསི་མེནཊ་ནང་ལས་མཐར་འཁྱོལ་མ་ཚུགས་པར། They also pointed out that hotels have their own trained internal assessors, but their assessments are not taken into account during the classification process. According to officials from the Department of Tourism, the 2024 Hotel Classification Guidelines were revised in consultation with the HRAB, taking their feedback into consideration. Officials also said there is a scope to address some of the issues after the certification process. They said the issues can be reviewed once the certification committee completes its work. A feedback mechanism will also be developed to allow hoteliers to provide input and facilitate future improvements. The classification system is intended to ensure that hotels meet minimum requirements for infrastructure, facilities, service quality, hygiene, safety, and staffing. With additional information from Kezang Chofel, this is Sonam Yuden for BBS News. Out of the 284 hotels that applied for the Economic Stimulus Program loan interest subsidy, only 25 have qualified so far. While some hoteliers say the eligibility criteria have left many struggling businesses without support, the government says the subsidy is meant only for operational hotels in genuine financial distress because the fund is limited. The selected hotels received more than 7.2 million ngultrum in interest support under the 850 million ngultrum from ESP loan interest subsidy scheme. According to the Royal Monetary Authority, five two-star, 16 three-star, and four four-star hotels have been approved for the subsidy as of June. 15 of the approved hotels are in Thimphu, followed by four each in Paro and Chukha and two in Gelephu. Under the program, the government will pay 4% of the loan interest, while financial institutions will cover an additional 1% for 1 year starting next month. To receive the subsidy, hotels must obtain a verification letter from the Department of Tourism. This requires a valid star certification, registration under the tourism registration system, and a valid business license. Hotels must also be operational and have an active loan repayment record. However, during the Hotel and Restaurant Association of Bhutan's special annual general meeting yesterday, some hotel owners questioned the eligibility criteria, saying many financially distressed hotels are unable to qualify for the subsidy. Hotel owners says hotels were issued only technical clearance by the former Tourism Council of Bhutan, which they argue should also be accepted as proof of eligibility. ཧོ་ཊེལ་རྐྱབ་འབདཝ་ད་སྔོན་མ་ང་བཅས་ When we constructed our hotels, there was no tourist registration system or anything similar. We only had the technical clearance issued by the then Tourism Council of Bhutan. Without considering this clearance, many other criteria have been included in the scheme. We have also informed the director of the Department of Tourism. Why can't the technical clearance be used as a supporting document to avail of the subsidy? འབད་མི་ཚུགས་ག་ཟེར་མི་འདི་ཨ་ནི་ལགས། ཏེ་ང་བཅས་ཀྱིས་མང་ཤོས་ར་མ་དངུལ་ད་ལྟོ་མངམ་བཏང་མ་ཚུགས་འདི་གིས་ཕན་ཐབས་ཡང་གནམ་མེད་ས་མེད་སྦོམ་ཅིག། As many of us couldn't pay back the majority of our loans, the subsidy support does not benefit us much. Even if we try to avail ourselves of the subsidy, there are a lot of challenges. We have to get certified after an assessment by the DOT. Then we have to actively register on the TRS. Only then will we have a chance to get the subsidy. བཞིན་དུ་ཏེ་འདི་ནང་ལུ་ཏེ་ལག་ལེན་འཐབ་པ་ཅིན་རྐྱངམ་ཅིག་ཏེ་ང་བཅས་ཀྱིས་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། According to the director of the tourism department, some hotels are not operational even if they have the technical clearance certificate. Therefore, the certificate is not enough to get the ESP loan interest subsidy. He added that the fund for the subsidy is limited and only seriously distressed operational hotels are eligible for the subsidy. He said some non-operational hotels had applied for the subsidy. There are nearly 400 hotels in the country. The government has already provided various support to hospitality sector since the pandemic, including loan deferments and a moratorium on repayments. RMA data show that hotels had borrowed more than 24.5 billion ngultrum across 1,113 loan accounts as of March this year. Three-star hotels alone accounted for 17 billion ngultrum. However, more than 400 million ngultrum of these loans have since turned into non-performing loans. Nearly 9.2 billion ngultrum in loans across 178 accounts remain under deferment. With additional information from Sonam Yuden, this is Kezang Chophel for BBS News. Bhutan today received more than 2.4 billion ngultrum from the Government of India under the High Impact Community Development Projects, or HICDP. With the latest disbursement, Bhutan has received 7.35 billion ngultrum of the 10 billion ngultrum committed by the Government of India under the HICDP initiative. The funding is being used to support community development projects across the country, including drinking water supply schemes, construction and improvement of farm roads, installation of chain link fencing, development of irrigation channels, and other essential rural infrastructure. According to the Ambassador of India to Bhutan, more than 570 HICDP projects have been approved under the 13th Five-Year Plan. Of these, over 140 projects have been completed over the past 2 years, while the remaining 140, that is 430, are currently under implementation. Bhutan is set to transition into an aging society by next year. For many senior citizens, growing old can also mean spending more time alone, stepping away from work, declining physical health, and becoming increasingly dependent on others. Health professionals say these changes are contributing to a growing number of elderly people seeking help for mental health conditions. Many Bhutanese have looked forward to old age as a quieter chapter of life, a time to pray, reflect, and find peace after years of working and raising a family. But behind these familiar scenes, not every elderly person finds comfort. As children move away, spouses pass on, and physical health begins to decline, some older Bhutanese are left battling loneliness, anxiety, and depression in silence. At the National Referral Hospital, psychiatrists see four to five new elderly patients with mental health conditions every month. They say dementia is the most common condition among older patients, often causing memory loss, confusion, and behavioral changes. Sometimes they get delusional la, where they feel that it's a persecutory delusion, where they feel like their family is out to harm them la. And this is very risky both for the elderly themselves as well as for the carers la. He says dementia is only one part of the picture. They are also treating depression, anxiety and alcohol-related disorders, among other adults with chronic illnesses, often making mental health problems worse. World Health Organization identifies loneliness and social isolation as major risk factors for mental health problems in later life. The Royal Society for Senior Citizens, a civil society organization, says changing family dynamics and increasing migration has left some seniors spending more time alone. One thing is now country are going through serious concerns of migration, out migration, then a lot of senior citizens are left alone back at home. The organization says strengthening family bonds remains one of the most effective ways to protect the mental well-being of older people. It also believes stronger social protection and community care services are becoming increasingly important as Bhutan's population ages. If there is social protection system where elderlies are taken care, not only elderlies, like persons living with disabilities, then I guess like some of the mental issues can also solve through social protection, meaning that financially benefits can also promote in healthy mental health la. Moreover, National Statistics Bureau found that nearly 40% experience multidimensional insecurity, including challenges related to income, health, and social support. To bridge these gaps, community organizations and health workers are expanding support services. The Royal Society for Senior Citizens runs a home and community-based long-term care program, allowing elderly people to receive care in the comfort of their own homes. Home community based ཟེརཝ་ད་ལུ། We call it home community-based care out of respect for our senior citizens. The service is delivered in the comfort of their own homes, and that's the whole purpose of the program. ཞབས་ཏོག་འདི་འཇམ་ཏོང་ཏོ་སྦེ་ཕུལ་ཚུགས་པས་པ། From the hospital policy side, there is a priority for any registration and any services for the elderly population. And apart from that, we also provide outreach services to the རྒན་གསོ་མཚམས་ཁང, and where a psychiatrist and a counselor goes and once a month and provides services. So However, these services are centralized. Many elderly people, especially those living outside the capital city, still struggle to access support. With the elderly population projected to reach over 7% of the total population next year, ensuring senior citizens are not just physically cared for, but also supported in maintaining their mental health and well-being is essential. Singye Dema, BBS News. For a small but growing number of Bhutanese women, driving a taxi has become a route to economic independence. But many say the job carries risks that reach well beyond the road, which includes harassment, threat to their personal safety, and a financial penalty that comes from having to stop work before dark. In this story, our reporter Tashi Dekar looks at the pressures women taxi drivers face and how organizations such as Respect, Educate, Nurture and Empower Women, RENEW, is working to support them through training, counseling, and growing network of peers. Across the country, women remain a small minority behind the wheel of Bhutan's taxis. There are around 200 of them. For many of them, the appeal of the work is practical. It offers flexible hours and immediate, steady cash income, an important consideration for single mothers and women who are the sole earners in their households. But the same job exposes these women to risks that male drivers are far less likely to face. Several female taxi drivers told BBS that late-night fares, often the most profitable, can also be the most dangerous, particularly when passengers are intoxicated or under the influence of other substances. A driver in her mid-40s who asked not to be identified described a night last year when a younger passenger she had picked up began making sexual advances and then attacked her. Trapped inside her own taxi, she honked repeatedly and screamed for help. It was around 11:30 at night. Later, a couple of people told me they had heard my screams, but assumed it was just an argument between a couple, so they didn't intervene. I kept trying to escape, but I could not because he was holding me down. He punched me and strangled me. At that moment, I genuinely thought I was going to die. She was raped before police personnel on duty in the area and nearby residents reached the vehicle. Today, she is back behind the wheel. She says she has no choice besides driving a taxi and earn a living. Her account is not unique. Another driver recalled a passenger on a trip from Paro to Thimphu who refused to leave her taxi and pressured for intimacy in exchange for money. I repeatedly told him that I was not interested and asked him to get out of the car. He then claimed that his actual destination was in Changzamtog and said he would pay an additional fare if I dropped him there. When we reached his destination, he refused to get out of the car. As I attempted to step out of the vehicle, he grabbed and touched my hand and thighs. I quickly got out of the car, removed his belongings from the taxi and left. I was so shaken by the incident that I did not even collect the taxi fare. She says shame kept her from reporting the incident to the authorities, a barrier that women support workers say prevents many such cases from ever being recorded. A third driver described a passenger who offered her thousands of ngultrum to spend the night with him and raised the offer when she refused. He then told me he could even pay me 6,000 if I agreed to spend the night with him. That's when I told him that if he was serious, I would report him to the police. It took a lot of effort to get him out of my car. After that incident, I stopped driving late at night. I no longer work until 10 p.m. like I used to because I don't feel safe anymore. That decision, shared by many women drivers, comes at a real economic cost. Peak demand and best fares often come in the evenings and on weekends. By logging off before dark, women effectively cut their earning window. It is against this backdrop that ReNew began working specifically with female taxi drivers since recently. They organize awareness sessions and trainings designed to help them recognize, respond to, and report abuse. Now, first of all, why we chose the taxi drivers is because it's not that they are just vulnerable to issues, but also because we also looked at the other side of their strength. They have the potential to, you know, create awareness and also spread what ReNew is trying to do and how ReNew is trying to help the women in general. ང་ཕམ་ཨ་ལུ་གི་བུ་གཞི་དང་གཅིག་ཁར་ཕམ་ཡ་བྲལ་གྱི་ཨམ་སྲུ་ཅིག་ཨིན་ལགས། ཏེ་ང་ར་ཊེག་སི། I am a divorcee and have been carrying the responsibilities of both parents. This workshop taught me valuable lessons on balancing my work and my responsibilities as a parent, especially how to manage my time better with my child. ཏེ་ད་ང་གིས་ཡོན་ཏན་གསརཔ་ལེ་ཤ་ར་ཐོབ་ཅི་ཟེར་ཞུ་ནི་ཨིན་ལགས། ང་གླ་འཁོར་བཏང་མི་ཅིག་ཨིན། ཏེ་ང་སིང་གཱལ་པེ་རེནཊ། I am a single mother and a taxi driver. The three-day workshop taught me how to better manage my time with my children. It also helped me understand how to respond to verbal sexual harassment, including which authorities to contact and where to seek support. ཏེ་ལུ་ཨིན་ཕོརམ་འབད་དགོཔ་ཨིན་ན་ཨ་ནི་ཚུ་ཧ་གོ་ཡི་ཟེར་ཞུ་ནི་ལགས། Besides providing general support, ReNew is now carrying out an assessment to better understand the specific challenges and support needs of female taxi drivers. Its findings, expected soon, are intended to guide future interventions and advocacy. So when it comes to cases that ReNew has received so far are physical abuse, followed by sexual abuse, economic abuse, and workplace harassment. So when I say about cases, in total so far, we have received 597 cases, which also includes women taxi drivers. Earlier media reports state that the Bhutan Taxi Association is also intervening to ensure the safety of women taxi drivers through a pilot project to install cameras in their vehicles. It also planned women-only location-based groups for members to reach for help during an emergency. At the national level, survivors of violence can also reach the 24-hour 1098 helpline for women and children, which offers confidential support and referrals. For the women themselves, the support that has mattered most may be one another. Through Renew sessions, drivers facing similar challenges say they have found space to share their experiences and build confidence. It has provided them a network that extends beyond the route, connecting them as colleagues, as mothers, and as women navigating the same difficult terrain. Tashi Dekar, BBS News. A great report there by Tashi Dekar. And if you're experiencing any of this harassment, the hotline to call is 1098 la. A reminder of the headlines. His Holiness the Je Khenpo administers Buddha Amitabha blessing as Haa Moenlam Chenmo concludes. 25 hotels receive ESP interest subsidy. Hoteliers raise concerns over eligibility rules. Bhutanese women taxi drivers face safety risk on the job. And now in our weather forecast, brought to us by the National Centre for Hydrology and Meteorology, mostly cloudy to cloudy weather with light rainfall is expected across the country towards the evening and night hours, with moderate rainfall likely over southern parts during the next three days. Thunderstorms accompanied by lightning are also expected at isolated places during the same period. Do take care of yourself. And for more news, we have our website, which you can log on to. It's www.bbs.bt. We're also on Twitter, X, formerly known as Twitter, X. We're also on Instagram, TikTok, Facebook, so do give us a like and a follow there. On behalf of the team bringing you the news and the programs, thank you very much for being with us. The Election Commission of Bhutan thereby notifies the general public that under Article 22, 21 of the Constitution and Section 194 of the Election Act of the Kingdom of Bhutan, 2008, the term of office of the 205 Gewog Tshogdes and Samdrup Jongkhar Thromde shall conclude on 21 January 2027. All individuals, families, communities, administrations, organizations, and agencies are advised to avoid organizing social and religious events during this period, other than the age-old annual Dzongkhag Tshechu, which may proceed as usual. All Dzongkhag, Gewog, and Thromde administrations, local government functionaries, and agencies are requested to disseminate this notice widely within their jurisdictions, including through community and religious leaders, to ensure timely public awareness. The definitive election schedule, including poll day and related milestones, shall be issued through a formal notification under the Election Act 2008 in due course. The Commission calls on all citizens and agencies to extend their full cooperation toward a smooth, free and fair conduct of the second phase of the fourth local government elections 2027. The Bhutan Broadcasting Service is pleased to announce that the written examination for the post of Assistant ICT Officer will be held on 31st of July 2026 from 9:30 AM onwards. The viva voce will be held on 5th of August 2026 from 9:30 AM onward at the head office, Chubachu in Thimphu. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. The Bhutan Development Bank notifies all valued customers to reactivate your dormant accounts that have had no transactions for over one year. You can reactivate your account by visiting https://selfservices.bdb.bt or visit your nearest BDB branch office. If you no longer wish to maintain the account, please visit your nearest BDB branch office to complete account closure process. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེལ་མི་དང་དེ་བ་ལྷག་པའི་སྐྱེལ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་ཀི་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, The scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. ཚིག་འཇམ་གྱི་ད་ཨ་ནི་འབདཝ་ད་ལུ་བྱང་གི་གོང་དེ་ཨ་ནི། Comparing the honeybees honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Arena Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས་ཨ་ནཱ་ལུ། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Tsipjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས། ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་གྱང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་གཙོ་བོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Tsibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Election Commission of Bhutan thereby notifies the general public that under Article 22, 21 of the Constitution and Section 194 of the Election Act of the Kingdom of Bhutan, 2008, the term of office of the 205 Gewog Tshogdes and Samdrup Jongkhar Thromde shall conclude on 21 January 2027. All individuals, families, communities, administrations, organizations, and agencies are advised to avoid organizing social and religious events during this period, other than the age-old annual Dzongkhag Tshechu, which may proceed as usual. All Dzongkhag, Gewog, and Thromde administrations, local government functionaries, and agencies are requested to disseminate this notice widely within their jurisdictions, including through community and religious leaders, to ensure timely public awareness. The definitive election schedule, including poll day and related milestones, shall be issued through a formal notification under the Election Act 2008 in due course. The Commission calls on all citizens and agencies to extend their full cooperation toward a smooth, free and fair conduct of the second phase of the fourth local government elections 2027. The Bhutan Broadcasting Service is pleased to announce that the written examination for the post of Assistant ICT Officer will be held on 31st of July 2026 from 9:30 AM onwards. The viva voce will be held on 5th of August 2026 from 9:30 AM onward at the head office, Chubachu in Thimphu. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. The Bhutan Development Bank notifies all valued customers to reactivate your dormant accounts that have had no transactions for over one year. You can reactivate your account by visiting https://selfservices.bdb.bt or visit your nearest BDB branch office. If you no longer wish to maintain the account, please visit your nearest BDB branch office to complete account closure process. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེལ་མི་དང་དེ་བ་ལྷག་པའི་སྐྱེལ་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment.